ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་དགེ་སྐྱོང་བའི་དགེ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆོས་སྲིད་འབྲུག་གི་གནས་ཚུལ་བསྡུས་དང་དེ་གི་རྟིང་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ལྕོགས་ཐེབས་སྦེ་ཐོབ་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལོ་ལྔའི་འཆར་གཞི་13པའི་ནང་གསོ་བའི་ཞབས་ཏོག་ཚུ་འབྲུག་མི་ག་ར་ལུ་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ནང་ལུ་གཙོ་རིམ་བཟུང་ཟེར་བཤད་ཅི། གསོ་བའི་བློན་པོ་བདེ་ཆེན་དབང་མོ་གིས་ད་རེས་རྒྱལ་ཁབ་ནང་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་མ་ཚུགས་པའི་སྟབས་མ་བདེཝ་ཡོདཔ་སྦེ་གསུངས་ཡི། ཨིན་རུང་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དེ་གིས་གསོ་བའི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་འབྲུག་མི་རྒྱལ་ཁབ་ཀྱི་ས་གནས་ག་ཏེ་ར་སྡོད་རུང་ག་ར་ལུ་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། Health equity is something that we have been very འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་རེ་བ་ཨིན། ཏེ་ད་རེས་མོ་ནད་དང་གཤག་བཅོས་ཚུ་གཙོ་བསྟེན་སྨན་ཁང་ཚུ་ནང་ལུ་མ་གཏོགས་གཙོ་བསྟེན་སྨན་ཁང་མེད་ས་ལས་ཕར་སྡོད་མི་ཚུ་ལུ་ཞབས་ཏོག་དེ་ཐོབ་མ་ཚུགས་པར་ཡོད། དེ་གིས་སྦེ་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་དགོཔ་དེ་ཨིན། ཏེ་ད་རེས་སྨན་ཁང་ཚུ་ནང་ལས་ཕར་དྲུང་འཚོ་ལངམ་སྦེ་མེད་རུང་ཞབས་ཏོག་དེ་ལུང་ཕྱོགས་སྨན་ཁང་གཞི་བཙུགས་འབད་དེ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིན། What we did was we adopted a cluster model. ཏེ་གསོ་བའི་བློན་པོ་གིས་ཉེ་འདབས་རྫོང་ཁག་ཚུ་གི་དོན་ལས་མཉམ་བསྡོམས་ཀྱི་སྨན་ཁང་བདུན་དེ་ཅིག་ཡོདཔ་ད་དེ་ནང་ལས་གསོ་བའི་མཁས་མཆོག་ཚུ་གིས་ཞབས་ཏོག་ཚུ་བྱིན་དོ་ཟེར་ཨིན་མས། ད་རུང་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་ཡང་བརྩམས་དོ་ཡོདཔ་སྦེ་བཤད་ཅི། Equity, I think, going forward in the 13th five-year plan will be a འཆར་གཞི་13པའི་ནང་གསོ་བའི་ཞབས་ཏོག་འདྲ་མཉམ་སྦེ་བཟོ་བའི་སྒང་ལས་དཔེར་ན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་ལུ་ཞབས་ཏོག་ཐོབ་མི་ཚུ་ལུ་ནག་ནང་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ཁོང་གཉིས་ཆ་ར་འབྲུག་པའི་མི་སེར་འབདཝ་ལས་ཞབས་ཏོག་དེ་འདྲ་མཉམ་སྦེ་ར་ཐོབ་དགོཔ་འདུག། Carrying the future of this country, so they deserve the best of the care. ཏེ་ད་རུང་གསོ་བའི་ལྷན་ཁག་གིས་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་གཙོ་རིམ་གྱི་ལས་རིམ་དང་གསོ་བའི་ལྟ་སྐོར་གྱི་ལས་རིམ་བཟུམ་གྱི་ཐབས་ལམ་ཚུ་ཡང་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གི་མི་སྡེ་ལས་ཚོགས་ཚུ་གིས་འབད་བ་ཅིན་ད་ལས་ཕར་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་ནི་ཨིནམ་ལས་གོང་འཕེལ་དང་ཡར་དྲག་སྦོམ་སྦེ་འགྱུར་བའི་རེ་བ་བསྐྱེད་དོ་ཟེར་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་མི་སྡེ་ལས་ཚོགས་ཚུ་གིས་བཤད་དེ་ཡོདཔ་ཨིན། ཏེ་མི་སྡེ་ལས་ཚོགས་ཚུ་གིས་བཅའ་ཁྲིམས་2022ཅན་མ་དང་འཁྲིལཝ་ད་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་དགོཔ་ཨིན་མས། ཉིནམ་གཉིས་ཀྱི་ཞལ་འཛོམས་དེ་ནང་མི་སྡེ་ལས་ཚོགས་20ལྷགཔ་ཅིག་གི་འགོ་འཛིན་ཚུ་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་བློན་པོ་གཅིག་ཁྲི་འཛིན་སྦེ་བསྐོ་མི་དེ་གིས་ཁོང་གི་ཞབས་ཏོག་ཚུ་ཡར་དྲག་གཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། The common understanding was that this is a big སྤྱིར་བཏང་ལུ་ཨ་ནི་འདི་གོ་སྐབས་སྦོམ་ཅིག་ཨིན་མས་ཟེར་མནོ་དོ། དེ་གིས་སྦེ་དབང་འཛིན་འདི་ཧེང་སྐལ་ར་ཤུགས་ཡོདཔ་བཟོ་ཡི། ནང་སྲིད་བློན་པོ་སྦེ་ཁྲི་འཛིན་འབདཝ་ལས་དབང་འཛིན་འདི་སྒྲིང་སྒྲིང་ཐོན་ནི་ཨིནམ་མ་ཚད་དེ་གིས་འབྲུག་ལུ་ཡོད་པའི་མི་སྡེ་ལས་ཚོགས་ཚུ་ལུ་ཁེ་ཕན་འབྱུང་འོང་། Make the authority stronger. འདི་ག་ལས་ང་བཅས་ཨོ་ཐོ་རི་ཊི་འདི་ཁག་ཆེ་བའི་གི་ཨ་ནི་ཅིག་བཙུགས་ཏེ་བཟུམ་ཅིག་སྦེ་མཐོང་ནི་མས་པ་ལགས། བློན་པོ་ཅིག་ར་ཡོད་ཟེར་བ་སྨོ་ཤིག་ལགས། ཅེར་འདི་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཅེར་ང་བཅས་ར་གིས་ཨི་ལེཀཊ་རྐྱབ་སྦེ་བཀལ་དོ་པ་ལགས། ཏེ་ད་ཨ་ཙི་ཅིག་ང་བཅས་ཀྱི་ཨོ་ཐོ་རི་ཊི་འདི་གིས་གཞན་ཁར་བློ་སླབ་དགོ་དེ་འབད་རུང་ཤུགས་གནམ་མེད་ས་མེད་ཅིག་མེད་དོ་བཟུམ་མཐོང་ཡི། ད་བློན་པོ་ཅིག་ར་ཡོད་པའི་སྒང་ལས་ཨ་ཙི་ཅིག་ཏེ་ད་ག་གིས་ཁག་ཆེ་བའི་ཆ་བཞག་ནི་མས་མེན་ན་ལགས། ད་ང་བཅས་ལུ་འདི་ཕན་ནི་མས་ལགས་ནི། མི་སྡེ་ནང་ལུ་ཞབས་ཏོག་དང་འཆར་གཞི་བཟུམ་ཅིག་འབད་དོ་བ་ཕར་ཞབས་ཏོག་འདི་ཚུ་ཕུལ་ནི་གི་གཞུང་གིས་ལྷོད་མ་ཚུགས་མི་ཚུ་ནང་ལས་ཕར་ཏེ་གཞུང་མིན་ལས་ཚོགས་འདི་ཚུ་གིས་ལྷོདཔ་སྦེ་ཁྱབ་ཚུགསཔ་སྦེ་འབད་ནི་གི་སྲིད་བྱུས་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཅིག་ནང་སྲིད་ཀྱི་བློན་པོ་འདི་ཁྲི་འཛིན་སྦེ་མཛད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་འབད་བ་ཅིན་ཏེ་ད་ང་བཅས་ཡང་བསྐྱར་དུ་དེ་བཟུམ་གྱི་གྲོས་བསྟུན་རེ་ཞལ་འཛོམས་རེ་ནང་ཞུ་བ་ཅིན་ཨ་ནི་ང་བཅས་ཀྱི་འགན་ཁག་འགན་འཁྲི་ལས་རིམ་འདི་ཚུ་ཡར་གྱི་མཁྱེན་ཞིནམ་ལས་རྒྱབ་སྐྱོར་གནང་ནི་མས་པ་ལགས། གཞུང་འབྲེལ་དུ་ལྷོད་ལྷོདཔ་ནང་ལུ་ཡར་དྲུང་ཆེན་མདོ་ཆེན་དེ་ལས་བློན་པོ་འབད་བ་ཅིན་སྨོ་ལགས། ཨ་ནེམ་ཅིག་ལྷོད་ལྷོདཔ་ནང་ལུ་ཨ་ནེམ་ཅིག་འདུག་པ་ལགས། ས་གོ་ལེ་ཤ་འདུག་པ། གེཊ་བཟུམ་ཅིག་མས་པ་ལགས། ཏེ་ད་ལྟོ་གི་རོགས་བློན་པོ་ར་ཕྲང་ཕྲང་ཨ་ནི་ཡོད་པ་ཅིན་ཏེ་ཅིག་ལས་འབདན་ང་བཅས་སི་མི་སྡེ་ལས་ཚོགས་ནང་འདི་ཕན་པ་ཡོདཔ་བཟུམ་ཅིག་མས། ཕྲང་ཕྲང་ང་བཅས་ཀྱིས་ཡར་བློན་པོ་གིས་ཞུ་བློན་པོ་གིས་མཁྱེན་ཚུགས་ནི་མས་པ་ལགས། དེ་ལས་མི་སྡེ་ལས་ཚོགས་དབང་འཛིན་གྱི་འཐུས་མིའི་གྱངས་ཁ་ཡང་ལྔ་ལས་བདུན་ལུ་ཡར་སེང་འབད་ནུག། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ད་རེས་མི་སྡེ་ལས་ཚོགས་ཚུ་ལུ་གོ་སྐབས་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་བསྟུན་གྲོས་འབད་ནུག། ད་རེས་རྒྱལ་ཁབ་ནང་མི་སྡེ་ལས་ཚོགས་54ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་དངུལ་ཀྲམ་ས་ཡ་48ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཏེ་ཁ་ཙ་སྒོ་འབྱེད་འབད་ཡོདཔ་ལས་ཏེ་དུས་ཅི་ལས་རྒེད་འོག་དེ་ནང་གི་མི་སེར་ཚུ་ལྕང་ལ་སྒང་ཆུ་མ་ལང་པའི་གི་དཀའ་ངལ་མི་ཐོན་ནི་ཨིན་མས། ཏེ་ལས་འགུལ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱིས་འགོ་འདྲེན་འཐབ་ནུག། ཨ་ནི་འདི་ཆུ་དཀར་པོ་ཟེར་མི་ཆུའི་རྐ་ཁ་ལས་འོང་མི་ཞིང་ཆུའི་གཡུར་བ་འདི་ཨིན། ཏེ་ཆུའི་རྐ་འདི་ཡང་གླང་ཆེན་ཕུག་རྒེད་འོག་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། གཡུར་བ་འདི་ཡང་སྡེ་ཟུར་150དེ་ཅིག་གིས་རྫོང་ཁག་བཟོ་རིག་ལས་ཚན་དང་དམག་མི་ཚུ་དང་གཅིག་ཁར་སྦེ་རྐྱབ་ནུག། ཏེ་གཡུར་བ་འདི་གིས་གླང་ཆེན་ཕུག་རྒེད་འོག་གི་གླང་ཆེན་ཕུག་སྟོད་དང་སྨད་དེ་ལས་ཟླ་བ་ཐང་གཡུས་ཚན་ཚུ་ནང་བཟའ་ཚང་130ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ད་ལྟོ་ཚུན་ཚོད་ཆུ་གཡུར་ལེགས་ཤོམ་ཅིག་མེད་ནི་དེ་གིས་གཡུས་དེ་ཚུ་ནང་གི་མི་སེར་ཚུ་གིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་སྡོད་ནུག། ད་ལྟོ་ཚུན་ཚོད་ནི་ལགས་ཨ་རིང་རྐྱབ་དགོ་མནོ་རུང་ར་ལགས་ལྕང་ལཱ་རྐྱབ་དགོ་མནོ་རུང་ར་ཆུ་གིས་མ་ལང་པར་དཀའ་ངལ་ཐོན་པས་ལགས། གེ་ཛ་འདི་ཚུ་བཏབ་དེ་ལས་རྡོ་མ་ཤིན་འདི་ཚུ་བཙུགས་བཞག་པས་ལགས། ཏེ་ད་རེས་འདི་ཆུ་ཏེ་དཀའ་ངལ་མེདཔ་འབད་ནི་དཀའ་ངལ་སེལ་ཨ་ད་རིན་པོ་ཆེ་གིས་བདེ་སྲུང་པྲོ་ཇེཀཊ་ནང་ལུ་བཙུགས་དེ་ལས་ཆུ་འཐེན་གནང་མི་འདི་ལུ་ད་རེས་འགོ་བཙུགས་ཏེ་ཨ་རིང་འདི་ལྕང་ལཱ་རྐྱབ་ཚུགས་འོང་ཟེར་རེ་བ་སྦོམ་སྦེ་ར་བསྐྱེད་དེ་ར་ཡོད་ཟེར་ཞུ་དོ་ལགས། ཞིང་ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་སྟེ་ལོ་ཐོག་ཚུ་ཡང་སྐྱེ་མི་བཏུབ་པས། ཨིན་རུང་ཆུའི་ལས་འགུལ་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། अहिलेको यो नयाँ प्रोजेक्टबाट चाहिँ ཆུའི་ལས་འགུལ་མཇུག་བསྡུ་ཡོདཔ་ལས་ཆུ་མ་ལང་ལངམ་སྦེ་ཐོབ་ཚུགས་ནི་མས། ད་ལྟོ་ཚུན་ཚོད་ཞིང་ཆུ་མེད་ནི་དེ་གིས་རྡོག་མ་གི་ཤིང་ཚུ་ཡང་གནམ་དགུན་སྐམ་འགྱོཝ་མས། ཨིན་རུང་ད་ལས་ཕར་གནམ་དགུན་ཡང་ཚོད་བསྲེ་དང་རྡོག་མ་གི་ལཱ་ཚུ་འབད་ནི་ཨིན་མས། अब चाहिँ अब विन्टरको टाइममा पनि སྡེ་ཟུར་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་7བཙུགས་ཡོདཔ་མ་ཚད་ཆུའི་རྐ་ཁ་ལུ་ཆུ་མཛོད་ཁང་ཅིག་ཡང་རྐྱབ་ནུག། ཏེ་བཟོ་སྐྲུན་གྱི་ལཱ་ཚུ་ཡང་གཞེས་ཧིང་གི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནུག། ཞིང་ཆུའི་ལས་འགུལ་མཇུག་བསྡུཝ་དང་འབྲེལ་ཏེ་སོ་ནམ་འགོ་དཔོན་ཚུ་གིས་ས་ཆ་སྟོངམ་སྦེ་བཞག་སྟེ་ཡོད་མི་ཨེ་ཀར་20དེ་ཅིག་ལོག་སྟེ་བཟའ་སྤྱོད་འབད་བཏུབ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གླང་ཆེན་ཕུག་རྒེད་འོག་ནང་ལས་ལོ་ལྟར་བཞིན་དུ་ཆུམ་ཊོན་280དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་1གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཆ་བགོ་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་ དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་2གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་ངན་པ་དབྱིབས་ལ་སྟོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་གཟིགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་དང་འདོད་ཅན་གྱི་མི་ངོམ་གྱི་ངོ་སྤྲོད་ཚུ་གི་གྲས་ལས་ད་རིས་ཀྱི་འདི་འབད་བ་ཅིན་ཏེ་ཆུ་ཁ་རྫོང་ཁག་དང་མོང་སྒར་རྫོང་ཁག་གི་ཏེ་དང་འདོད་ཅན་གྱི་མི་ངོམ་གཉིས་ཀྱི་ངོ་སྤྲོད་ཀྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལེགས་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་རྩིས་རྐྱབ་ཞིནམ་ལས་ཁྱོད་ཀྱི་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་འབད་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་གཟིགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ང་བཅས་ར་རྒྱལ་ཡོངས་ཚོགས་སྡེ་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་ཀྱི་ལས་རིམ་ཚུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གཟིགས་འབུལ་ཕུལ་བའི་སྒང་ར་ཡོད་ཟེར་ཞུ་ནི། ད་རེས་བཟུམ་ཅིག་འབད་བ་ཅིན་ཏེ་ཆུ་ཁ་རྫོང་ཁག་ནང་ལས་དང་འདོད་ཅན་གྱི་མི་ངོམ་ཧེམ་པྲ་སཱད་རའི་ཏེ་ང་ར་ཡོངས་འབྲེལ་གྱི་ཐོག་ལས་སྦེ་ནཱ་གློག་འཕྲིན་གྱི་ཐོག་ལས་ཡོངས་འབྲེལ་ཟུམ་གྱི་ཐོག་ལས་སྦེ་འབྲེལ་བ་འཐབ་ནི་ཨིན་ཟེར། ད་དང་པ་ར་ང་གིས་ནཱ་ལས་ཞུ་མི་འདི་གསན་ཚུགསཔ་འདྲཝ་ཅིག་འབད་བ་ཅིན་ནཱ་གིས་ཏེ་ང་གིས་ཞུ་མི་རྫོང་ཁག་དང་ནཱ་གི་མཚན་དང་ཁ་སྐོང་སྦེ་ནཱ་གི་རྒེད་འོག་དེ་ལས་རྫོང་ཁག་དེ་ལས་འདི་དང་ཆ་འདྲཝ་སྦེ་ཏེ་ནཱ་གི་ཤེས་ཚད་དང་ཉམས་མྱོང་གི་རིམ་པ་འདི་ཚུ་ག་དེ་སྦེ་ར་ཡོད་ག་ཅིག་ནཱ་ལས་གསལ་གནང་ཟེར་ཞུ་ནི་ལགས། ལགས། ད་དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་ལུ་ད་དེ་བཟུམ་སྦེ་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ང་རའི་ངོ་སྤྲོད་འདི་ཞུ་འདྲཝ་ཅིག་འབད་བ་ཅིན་ད་ང་རའི་མིང་འདི་འབད་བ་ཅིན་ཧེམ་པྲ་སཱད་རའི། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གཡུས་དང་སྤྱི་འོག་ལིང་ཏེན་ཟེར་མི་འདི་ཁ་ལས་ཨིན་ཟེར་ཞུ་ནི་ལགས། ད་ང་ར་གི་གསལ་བྱེད་འབད་བ་ཅིན་ད་གཙུག་ལག་གོང་མའི་ཤེས་ཡོན་འདི་ཏེ་ནཱ་ལནྡྲ་གཙུག་ལག་སློབ་སྡེ་ནང་ལས་MSc Ecology and Environment ཟེར་སླབ་མས། ད་སྤྱིར་བཏང་ད་རང་བཞིན་གནས་སྟངས་འདི་དང་འབྲེལ་བའི་གི་སྲོག་ཆགས་ཀྱི་རིགས་ད་རི་དྭགས་སེམས་ཅན་སེམས་མེད་འདི་ཚུ་གི་ནང་ལས་སློབ་སྦྱོང་འབད་ཡི་ཟེར་ཞུ་ནི་ལགས། ད་ཉམས་མྱོང་གི་ཐད་དུ་ད་གནམ་ལོ་2009ལུ་ད་བཀྲ་ཤིས་སྒང་རང་བྱུང་ལག་ཤེས་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འཕྲུལ་རིག་གི་ནང་ལུ་ཏེ་ཕྱག་ཞུ་སྟེ་ཡོད་ཟེར་ཞུ་ནི་ལགས། ལགས། མ་པ་གོ་གནས་ཏེ་གོ་ས་སྦོམ་སྦེ་བཞེས་ཏེ་གི་སྦེ་ཕྱག་མ་ཞུ་སྟེ་ར་འབད་རུང་གསུང་བྱོན་པའི་སྒང་ལས་ར་ད་དཀའཝ་སྤྱད་འོང་བའི་མི་ངོམ་ཅིག་འབདཝ་ལས་ཏེ་སྤྱིར་བཏང་ད་མི་སེར་གྱི་དཀའ་སྡུག་སྡུག་བསྔལ་སྟབས་བདེཝ་མ་བདེཝ་ཚུ་ལེགས་ཤོམ་སྦེ་ར་ཧ་གོ་ནི་འདི་གིས་ད་དུས་ཅི་ད་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འཐུས་མི་གི་གྲངས་སུ་རང་ཡང་བཅའ་མར་གཏོགས་དོ་ཟེར་ཞུ་དོ་ལགས། ལགས། ནཱ་གི་ཤེས་ཚད་དང་ཉམས་མྱོང་ལུ་གཞི་བཞག་པ་ཅིན་ཏེ་ཤེས་ཚད་འདི་ཨིན་པ་ཅིན་མཐའ་འཁོར་དང་འབྲེལ་བའི་རང་བཞིན་གནས་སྟངས་དང་འབྲེལ་བའི་གི་ཤེས་ཚད་ཅིག་བཞེས་ཏེ་གི་སྦེ་འདུག། ཨིན་ཏེ་གི་སྦེ་འབད་རུང་ཕྱག་ལཱ་གནང་གནང་བའི་གི་ཉམས་མྱོང་འདི་འབད་བ་ཅིན་ཏེ་འཕྲུལ་རིག་ནང་སྦེ་ཨིན་ཟེར་ནཱ་ལས་དེ་སྦེ་གསལ་གནང་དེས་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ནཱ་ལུ་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་དུས་རབས་21པའི་གི་དུས་ཚོད་འདི་ཏེ་འཕྲུལ་རིག་གི་གནམ་ལངས་ལངས་པའི་གི་འཛམ་གླིང་ཅིག་འབདཝ་ད་ང་བཅས་ར་གི་རྒྱལ་ཁབ་འདི་ད་ལྟོ་འཕྲུལ་རིག་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཡར་རྒྱས་མ་འགྱོཝ་བཟུམ་སྦེ་ ཏེ་སྤྱིར་བཏང་ང་བཅས་ར་གི་རྒྱལ་ཁབ་ནང་ལུ་ཡར་རྒྱས་འགྱོ་སྦེ་རྩིས་ཏེ་གི་སྦེ་འབད་རུང་འཛམ་གླིང་གི་གནས་ཚད་ནང་འབད་བ་ཅིན་དུམ་གྲ་ཅིག་རྒྱལ་ཁབ་གཞན་མི་དང་དོ་འགྲན་འབད་མ་ཚུགས་པའི་གི་གནས་སྟངས་འདི་དེ་སྦེ་ར་ཡོད་ཡོད་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ནང་ལུ་ནཱ་གི་ད་རེས་དང་འདོད་ཅན་གྱི་མི་ངོམ་སྦེ་བཅའ་མར་གཏོགས། གལ་སྲིད་ནཱ་གི་གདམ་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ཕྱག་འགན་བསྣམས་མི་ལས་བརྟེན་ཏེ་གི་སྦེ་ནཱ་གི་འཕྲུལ་རིག་དང་འབྲེལ་བའི་གི་གོ་སྐབས་ཅིག་ག་ཅི་ར་བཟོ་ཚུགསཔ་སྦེ་གཟིགསཔ་མས་ག། ཨ་ནི་ཅིག་གསལ་གནང་ཟེར་ཞུ་ནི་ལགས། ལགས། ད་སྤྱིར་བཏང་ད་འཕྲུལ་རིག་ཟེར་མི་འདི་དཔེར་ན་ལུ་ད་ཁག་གཉིས་ཁ་ཐུག་ལུ་ཡོད་པའི་གི་ད་གྱི་ཅུང་བཟུམ་ཅིག་ལུ་ཆ་བཞགཔ་ཨིན་ལགས། ག་དེམ་ཅིག་སྦེ་ཏེ་ལག་ལེན་ལེགས་ཤོམ་ཚུལ་མཐུན་སྦེ་མ་འཐབ་འདྲཝ་ཅིག་འབད་བ་ཅིན་ལགས། ད་འདི་ལུ་ཆ་བཞག་སྟེ་སྦེ་ད་ག་དེམ་ཅིག་སྦེ་ཏེ་གོ་སྐབས་འདི་བཟུམ་ཅིག་སྦེ་ཐོབ་སྟེ་འབད་བ་ཅིན་འདི་ཚུ་ཏེ་ལམ་ལུགས་དང་ད་གཅིག་ཁར་འབྲེལ་ཏེ་ཏེ་ག་ར་ལུ་ད་ཕན་པ་ཕན་ནི་ག་ར་གཞི་བཞག་སྟེ་ཏེ་འདི་དང་འབྲེལ་བའི་གི་ཏེ་ལམ་ལུགས་དང་སྲིད་བྱུས་ཏེ་ལེགས་ཤོམ་སྦེ་ཏེ་བཟོ་སྟེ་ཏེ་ག་ར་ལུ་ཆ་ཚང་ཏེ་ཁྱབ་ཚུགས་པའི་གི་ཏེ་སྲིད་བྱུས་དང་ལམ་ལུགས་ཚུ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ལགས། ད་ལྟོ་ནཱ་གིས་ཨ་ནེ་སྦེ་གཟིགསཔ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་འཕྲུལ་རིག་གོང་འཕེལ་གཏང་ནི་གི་དོན་ལུ་སྲིད་བྱུས་འབད་རུང་འཆར་གཞི་འབད་རུང་སྟབས་མ་བདེཝ་ཅིག་ག་ཅི་གཟིགསཔ་མས་ག། ཨ་ནི་ཅིག་གསུང་གནང་ཟེར་ཞུ་ནི། ད་འཕྲུལ་རིག་དང་འབྲེལ་བའི་གི་ད་སྟབས་མ་བདེཝ་འདི་འབད་བ་ཅིན་ཏེ་ད་གཙོ་བོ་ར་ད་འདི་གི་ཉེན་སྲུང་འདི་ཨིན་པས་པ་ལགས་ཅིག། ད་ཉེན་སྲུང་འདི་ཡོདཔ་སྦེ་བཟོ་དགོ་པ་ཅིན་ཏེ་འཕྲུལ་རིག་ཧ་གོ་མི་མི་ཅིག་ར་དགོ། ཏེ་འདི་ནང་ལུ་འཕྲུལ་རིག་འདི་ཧ་གོ་མི་ཡོདཔ་ལས་བརྟེན་ཏེ་ཏེ་འདི་ཚུ་ཧ་གོཝ་བཟོ་ནི་གི་ཐབས་ལུ་ཏེ་ཁྲིམས་ལུགས་དང་སྲིད་བྱུས་འདི་དང་ཅོག་ར་འཐདཔ་སྦེ་ར་བརྩམ་དགོཔ་འདུག་ལགས། ལགས། ཁྲིམས་ལུགས་དང་སྲིད་བྱུས་ཟེརཝ་ད་ལུ་ནཱ་གིས་ཐད་ཀར་དུ་སྦེ་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ལགས། ཁྲིམས་ལུགས་ཨ་ནི་བཟུམ་ཅིག་ཡོད་པ་ཅིན་ང་བཅས་འཕྲུལ་རིག་ལས་བརྟེན་པའི་གི་ཉེན་ཁ་འདི་མེདཔ་སྦེ་འགྱོ་ནི་མས། འཕྲུལ་རིག་ལས་བརྟེན་པའི་གི་གོ་སྐབས་འདི་བཟོ་དགོཔ་འདྲཝ་ཅིག་འབད་བ་ཅིན་སྲིད་བྱུས་ཨ་ནི་བཟུམ་ཅིག་ཁྲིམས་ཨ་ནི་བཟུམ་ཅིག་ཟེར་མི་ཅིག་ནཱ་གིས་ཐུགས་བཞེད་ཅིག་ག་དེ་སྦེ་གནང་ཡི་ག། ཨ་ནི་ཅིག་གསན་གནང་ཟེར་ལགས། ལགས། ད་འཕྲུལ་རིག་འདི་ད་ལོ་ཚད་ལས་འབད་བ་ཅིན་ད་18ལས་ཡར་ད་ངོ་མ་ར་ཨིན་པ་ཅིན་དེ་སྦེ་འདུག་པ་ལགས། ཏེ་ཨིན་རུང་ད་འཕྲུལ་རིག་ག་ར་ལག་ལེན་འཐབ་འགྱོ་བའི་སྒང་ལས་ཏེ་ག་ར་གི་ལག་པར་ཚུདཔ་སྦེ་འགྱོཝ་མས་པ་ལགས། ཏེ་ཨ་ནེ་སྦེ་འགྱོཝ་ད་ལུ་ཏེ་ཡང་ཅིན་འབདན་ཏེ་ང་བཅས་ཀྱིས་ཏེ་ཨ་ནི་ཕར་ལས་ཚུར་ཏེ་བརྡ་འཕྲིན་ལེན་ས་གི་ནང་ལས་ར་ཏེ་སྒོ་ཡངས་དྲགས་སྦེ་མེན་པར་ཏེ་ཕར་ལོ་ཚད་ལས་བལྟ་སྟེ་སྦེ་ཏེ་ཕར་ལས་ཨ་ནི་རྒྱུན་འབྲེལ་འདི་འཐབ་བཏུབ་སྦེ་བཟོ་བ་ཅིན་ཏེ་ཉེན་སྲུང་འདི་ལེགས་ཤོམ་སྦེ་འོང་ནི་བཟུམ་ཅིག་མཐོངམ་མས་ལགས། ལགས། ད་འཕྲུལ་རིག་ལས་བརྟེན་པའི་གི་དཀའ་ངལ་ག་ཅི་ཡོད་ག། འཕྲུལ་རིག་ལས་བརྟེན་པའི་གི་དཀའ་ངལ་ཏེ་འཕྲུལ་རིག་ལས་བརྟེན་པའི་གི་དཀའ་ངལ་འདི་དང་པ་ད་རང་བཞིན་གནས་སྟངས་ལུ་གནས་པའི་གི་ཏེ་ཨི་ཝེསཊ་ཟེར་སླབ་མས། ཏེ་འདི་ཚུ་གནམ་མེད་ས་མེད་ཐོན་ཏེ་འདུག་ལགས། གཅིག་ཨ་ནི་ཏེ་ད་ལག་ལེན་གྱི་ནང་ལུ་བལྟ་བ་ཅིན་ད་ལོ་ན་ཆུང་ཀུ་ད་ཨ་ལོ་ད་ལོ་1ལས་ཡར་ད་ག་ར་གིས་ཏེ་འདི་ལོངས་སྤྱོད་ཏེ་ག་དེམ་ཅིག་སྦེ་ཏེ་ལེགས་ཤོམ་སྦེ་ཏེ་སྲིད་བྱུས་དང་ལམ་ལུགས་འདི་མེད་པ་ཅིན་ཏེ་མི་སོ་སོ་གིས་ད་ཏེ་སོ་སོ་ཕྱོགས་ཁ་ཐུག་ལུ་གཡོག་སྟེ་སྦེ་ཏེ་རང་གི་བསམ་པ་སེམས་བསྐྱེད་ཏེ་མེདཔ་ཐལ་ནི་གི་ཉེན་ཁ་ཡང་མཐོངམ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་ད་རེས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་དང་འདོད་ཅན་གྱི་མི་ངོམ་སྦེ་ཆུ་ཁ་རྫོང་ཁག་ནང་ལས་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ཆུ་ཁ་རྫོང་ཁག་གི་གནས་ཚད་ནང་བཟུམ་ཅིག་འབད་བ་ཅིན་མི་སེར་ལུ་དགོས་མཁོ་ཡོད་པའི་གི་གནས་སྟངས་ཅིག་ག་ཅི་འདུག་ག། མི་སེར་ལུ་དཀའ་ངལ་ཡོད་པའི་གི་གནས་སྟངས་ཅིག་ག་ཅི་འདུག་ག། ད་ད་ཅི་མ་པ་ནཱ་གིས་འཕྲུལ་རིག་གི་སྐོར་ལས་གསུངས་གནང་སྟེ་འཕྲུལ་རིག་འདི་སྤྱིར་འཛམ་གླིང་ནང་མས། ལྷག་པར་དུ་ཡང་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་འབདཝ་ད་ད་ཆུ་ཁ་རྫོང་ཁག་ནང་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གིས་ག་དེ་སྦེ་གཟིགསཔ་མས་ལགས། མི་སེར་གྱི་དགོས་མཁོ་དང་དཀའ་ངལ་ཅིག་ག་ཅི་ར་ཡོདཔ་སྦེ་མཐོང་ཡི་ཟེར། ཏེ་དགོས་མཁོ་འདི་ད་དགོཔ་འདི་ད་དཔེར་ན་ང་རའི་གི་གཡུས་ལུ་ཆ་བཞག་ན་ཏེ་ད་ལྟོ་ཚུན་ཚོད་ལུ་ཏེ་བརྡ་བརྒྱུད་ཀྱི་ད་བརྡ་བརྒྱུད་ཟེར་རུང་ད་སོ་ཤལ་ཨ་ནི་ནེཊ་ཝརཀ་ཨིན་མས་པ་ལགས། ཏེ་ཨ་ནི་ཚུ་ལེགས་ཤོམ་སྦེ་ཚུལ་མཐུན་སྦེ་མ་པ་ལས་ར་ལག་ལེན་འཐབ་མ་བཏུབ་ཡོད་ལགས། ད་ནེ་ཊི་ཝརཀ་ད་མོ་བཱའིལ་ནེ་ཊི་ཝརཀ་གི་ཨིན་པས་ཅིག་ཏེ་འཕྲལ་འཕྲལ་ར་འདི་ཏེ་ཕར་བློ་སླབ་བཏུབ་པའི་གི་ཏེ་ཕར་ལས་རྒྱུན་འགྲུལ་ཡང་འཐབ་མ་བཏུབ་པའི་ཨ་ནེ་སྦེ་གནས་སྟངས་ཨ་ནེ་བཟུམ་ཅིག་ཡང་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་དཀའ་ངལ་འདི་སེལ་དགོ་པ་ཅིན་རྒྱལ་ཡོངས་ཚོགས་སྡེ་ནང་ལུ་གོ་སྐབས་ཅིག་མཐོངམ་མས་ག་ལགས་ནཱ་གིས། མི་སེར་གྱི་དགོས་མཁོ་དང་དཀའ་ངལ་འདི་མི་སེར་གྱི་དགོས་མཁོ་སྒྲུབ་ནི་དང་དཀའ་ངལ་སེལ་ནི་གི་དོན་ལུ་ད་ལྟོ་ནཱ་ལས་གསུང་མི་གི་དཀའ་ངལ་དང་རྒྱལ་ཡོངས་ཚོགས་སྡེ་གི་འགན་ཁུར་ནི་འབྲེལ་བ་ཅིག་ག་དེ་སྦེ་ཡོདཔ་སྦེ་གཟིགསཔ་མས་ལགས། མ་པ་ཐད་ཀར་དུ་འབྲེལ་བ་འདི་མེད་ལགས། ཨིན་རུང་ད་ཐབས་ལམ་ད་བཏོན་བཏུབ་པའི་གི་ས་གོ་འདི་འོང་ཟེར་ར་མནོཝ་མས་ལགས། ག་སྨོ་ཟེར་ན་ད་མི་སེར་ལས་གྲུབ་སྟེ་སྦེ་ཡར་འགྱོ་འགྱོཝ་མི་ངོམ་ཅིག་ཨིན་པས་ལགས། ཏེ་དེ་སྦེ་ཨིནམ་ད་ལུ་ཏེ་རང་གིས་མར་མི་སེར་ལུ་ཏེ་རྒྱབ་སྐྱོར་ཅིག་འདི་གནང་དགོ་པས་ལགས། ད་ག་དེམ་ཅིག་སྦེ་ད་འབད་ར་འབད་ནི་ཨིན་ཟེར་མནོ་སྟེ་སྦེ་འབད་བ་ཅིན་ཏེ་ཐབས་དང་གནས་སྐབས་བརྒྱ་དང་སྟོང་སྦེ་ཐོན་འོང་ཟེར་མེན་པ་ལགས། འདི་དང་ཅོག་ར་འཐདཔ་སྦེ་ར་ཏེ་མི་འབད་ཏེ་ལེ་ལོ་སྦེ་སྡོད་འབད་བ་ཅིན་ཏེ་འདི་ཅོག་ར་འཐདཔ་སྦེ་ར་མི་འབད་ནི་གི་ཐབས་དང་གནས་སྐབས་སྦེ་དེ་བཟུམ་ཅིག་ར་ཐོན་མཐོང་པས་ཟེར་དེ་སྦེ་ཧ་གོཝ་མས་ལགས་ང་འབད་བ་ཅིན་ལགས། ལགས། ད་ད་རེས་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན། དེ་ལས་རང་གི་ས་གོ་རྒེད་འོག་མས་རྫོང་ཁག་མས་ཁྲོམ་སྡེ་ཚུ་ནང་ལས་ཕར་ངོ་སྤྲོད་ལྟ་སྐོར་རེ་གནང་པར་བྱོན། དེ་བཟུམ་སྦེ་གོམས་འདྲིས་ལྟ་སྐོར་རེ་གནང་པར་བྱོན་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་འདི་ཚུ་ནཱ་གི་ཁ་ཐུག་ལས་མི་མང་ལུ་བཤདཔ་ད་ལུ་མི་སེར་གྱི་ཁ་ཐུག་ལས་ས་གོ་ནང་གི་མི་མང་གི་ཁ་ཐུག་ལས་འདི་ཚུ་ལུ་ངོས་ལེན་ཅིག་ག་དེ་སྦེ་འདུག་ལགས། ཨིན་པས་མནོ་ཅིག་ཁོང་གིས་དེ་སྦེ་བཏང་ནུག་ག་ལགས། ག་དེ་སྦེ་འདུག་ལགས། ད་མ་པ་མི་མང་ཆེ་བ་ཅིག་གིས་ད་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ར་ཏེ་གནམ་མེད་ས་མེད་ཅིག་ཏེ་གསལ་ཏོག་ཏོ་སྦེ་ཧ་མ་གོཝ་འདུག་ལགས། མ་པ་འདི་འདི་ཁྱབ་ཆེ་བ་ད་བརྒྱ་ཆ་80་དེ་ཅིག་ར་ཧ་གོ་སྦེ་ཡར་སོ་འདུག་ལགས། ད་འདི་ཨིན་རུང་ང་བཅས་ཀྱིས་ཤེས་ཏེ་སྦེ་དེ་སྦེ་སླབ་དགོཔ་འདི་ཁག་ཆེ་བས་ལགས། ཏེ་ང་ཕར་གོམས་འདྲིས་ལྟ་སྐོར་ནང་ལུ་ཕར་འགྱོ་རེ་འགྱོ་ཅི། ཏེ་ག་དེམ་ཅིག་སྦེ་ཨ་ནེ་སྦེ་དྲི་བ་བཀོད་མི་རེ་ཐོན་སྦེ་འབད་བ་ཅིན་ཤེས་ཏེ་སྦེ་ལེགས་ཤོམ་སྦེ་ར་ཏེ་སླབ་ཅི་ཨིན་ལགས། ལགས། ད་ང་བཅས་ཆུ་ཁ་རྫོང་ཁག་འདི་ནཱ་རྒྱལ་ས་ལྟེ་བའི་གི་ཉེ་འདབས་ཀྱི་རྫོང་ཁག་ཅིག་ཨིན་པའི་གི་ཁར་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ཅིག་གི་ཚོང་འབྲེལ་འཐབ་ས་གི་ལྟེ་བ་ཡང་ཕུན་ཚོགས་གླིང་ལུ་ཨིན་སྨོ་ལགས། དེ་ལས་བརྟེན་ཏེ་གིས་སྦེ་དངུལ་འབྲེལ་དང་འབྲེལ་བའི་གི་ཤེས་ཡོན་ཚུ་ཡང་ཏེ་དར་ཁྱབ་བཏང་ས་གི་ལམ་ཅིག་ཏེ་མར་ཕུན་ཚོགས་གླིང་ལས་སྦེ་མཐོངམ་ཨིན་པས་ཟེར། ཨ་ནི་འབདཝ་ད་མི་སེར་གྱི་ཁ་ཐུག་ལས་ཏི་རུ་ང་བཅས་ར་གི་རང་སོའི་གི་འོང་འབབ་བཟོ་ནི་གི་དོན་ལུ་ཐབས་ལམ་ཅིག་མནོ་བསམ་ཅིག་ག་ཅི་བཏངམ་མས་ལགས། མི་སེར་གྱིས་རེ་བ་ཅིག་ག་དེ་སྦེ་བསྐྱེདཔ་མས་ཟེར་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་འབདཝ་ད་ང་བཅས་ཚོང་འབྲེལ་གྱི་ལྟེ་བ་འདི་ཕུན་ཚོགས་གླིང་ཨིན། དེ་ལས་བརྟེན་ཏེ་གིས་སྦེ་ང་བཅས་ཆུ་ཁ་རྫོང་ཁག་ནང་ལུ་ཚོང་འབྲེལ་ལས་བརྟེན་པའི་གི་གོ་སྐབས་ཅིག་ཨ་ནི་ཡོད། ནཱ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་གནང་དགོཔ་ཡོད་ཟེར་མི་ཅིག་མི་སེར་གྱི་ནང་ལུ་ཞུ་བ་ཅིག་ག་དེ་སྦེ་འོང་ནི་འདུག་ལགས། ད་ང་གོམས་འདྲིས་ཨ་ནེ་སྦེ་ལྟ་སྐོར་ནང་ལུ་ཕར་འགྱོ་སྦེ་འབདཝ་ད་ལོགས་སུ་སྦེ་ར་ད་མ་པ་ཨ་ནི་བཟུམ་ཅིག་འདི་ཏེ་ཁོང་གིས་གསུང་ནི་མིན་འདུག་ལགས། ཨིན་རུང་ད་ཁོང་གི་གདོང་གི་ཏེ་རྣམ་འགྱུར་ཏེ་ཨ་ནེ་སྦེ་བློ་སླབ་ཐངས་རེ་བལྟཝ་ད་ཏེ་རེ་བ་རེ་ཆེ་འདི་འདི་སྦོམ་སྦེ་ར་བསྐྱེད་དེ་འདུག་ལགས། ད་མ་པ་ཏེ་དམངས་གཙོ་གི་ལམ་ལུགས་འགོ་བཙུགས་ད་ལོ་ངོ་15་དེ་ཅིག་ལང་དོ་ལགས། ད་གནམ་ཐེ་མནོ་བསམ་བཏང་སྦེ་འབདཝ་ད་ལུ་ད་གནས་སྟངས་འདི་ག་བཟུམ་ཅིག་ལུ་ལྷོད་དོ་ཟེར་བ་ཅིན་ད་དཔེར་ན་ད་མར་ཚལ་པའི་ནང་ལུ་སྡོད་པའི་གི་མ་ཧེ་གི་སེམས་འདི་ཡར་གངས་རི་གུ་བཏང་། ལགས། ཏེ་གངས་རི་ཏེ་ཁཝ་ཏེ་མར་ཞུ་ནི་མེད་པའི་གི་ཏེ་དཀའ་ངལ་བཟུམ་ཅིག་ཡང་མཐོངམ་མས། མ་པ་འདི་འདི་ད་སྤང་ནང་གི་རྩྭ་འདི་འདི་ད་ཆུ་ནང་ལུ་ཏེ་ཧྲིལ་བུ་སྦེ་འགྱོ་མི་བཏུབ་དོ་འོང་ལགས། ལགས། ཨིན་རུང་ཏེ་ཐབས་ལམ་གནམ་མེད་ས་མེད་བསྟེན་དགོཔ་འདི་ཏེ་གལ་ཆེ་བ་ཅིག་ར་མཐོངམ་མས་ལགས། ལགས། ཏེ་ནཱ་གིས་དཔེ་གཉིས་ལུ་བཞག་སྟེ་གིས་སྦེ་གསུངས་དེས་ཟེར་ལགས། མ་ཧེ་ཚ་དགུཔ་དེ་ར་སྒུག་སྟེ་གིས་སྦེ་འདུག་ཟེར། ཏེ་མི་སེར་གྱི་རེ་བ་དང་རེ་ཆེ་འདི་ཨིན་པ་ཅིན་མི་སེར་གྱི་རེ་བ་དང་རེ་ཆེ་འདི་ཨ་ནེམ་ཅིག་སྦོམ་སྦེ་བསྐྱེདཔ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་དང་རེ་ཆེ་སྒྲུབ་ནི་གི་དོན་ལུ་ནཱ་གིས་ཐབས་ལམ་ཅིག་གཞན་དང་མ་འདྲ་བའི་གི་ཐབས་ལམ་ཅིག་ག་ཅི་བཏོན་ཏེ་གིས་སྦེ་ཁོང་གི་རེ་བ་འདི་སྒྲུབ་ཚུགསཔ་སྦེ་འབད་ནི་ཨིན་ན་ཅིག་ཟེར་གནང་ཟེར་ལགས། ལགས། ད་ཕར་མི་སེར་ལུ་ཕྱག་ཞུ་ནི་གི་ད་ཕྱག་ཞུ་ཐངས་འདི་འདི་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ ཨིནམ་ད་ལུ་ད་ག་ར་ད་ག་ཅི་ར་ལཱ་དང་བྱ་བ་ད་ཕྱག་ལཱ་ད་ཡར་ལས་འབདཝ་ད་ལུ་ཏེ་ཁྲིམས་དང་སྲིད་བྱུས་ཀྱི་སྒོ་ལས་འབད་དགོཔ་ལས་བརྟེན་ད་སྔོན་མ་ར་ད་སྟབས་མ་བདེཝ་ག་ཏེ་ལུ་འདུག། ཏེ་ཨ་ནི་ཅིག་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་བས་པ་ལགས། ཏེ་སྟབས་མ་བདེཝ་འདི་ཡར་མེན་པར་ད་མར་སྦེ་ཐོནམ་འབད་དོ་བ་ལགས། ཏེ་ཨ་ནི་འདི་ཧ་གོ་ཞིནམ་ལས་ད་འདི་ག་དེ་སྦེ་འབད་ནི་སྨོ། ཏེ་ཨ་ནི་འབདཝ་ད་ལུ་ཕན་ག་ཅི་ར་འདུག་ག། ཏེ་སྔོན་མ་བཟོ་བཟོཝ་འདི་གིས་ཏེ་སྟབས་མ་བདེཝ་ག་བཟུམ་ཅིག་ཐོན་དོ་ག། ཏེ་འདི་ཚུ་ཧ་གོ་སྟེ་སྦེ་ཏེ་ལེགས་ཤོམ་སྦེ་ཏེ་དོ་རུང་བསྐྱར་ཞིབ་འབད་ནི་གི་ཡོད་རུང་བསྐྱར་ཞིབ་ཅིག་འབད། ཏེ་སོ་སོ་ཏེ་གསརཔ་ཏེ་བརྩམ་དགོ་འདི་ར་འབད་རུང་ཏེ་འདི་བརྩམ་དགོ་མི་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཨ་ནི་སྦེ་ཏེ་འབད་དགོཔ་བཟུམ་ཅིག་མཐོངམ་མས་ལགས། ལགས་སོ། ང་ར་གིས་ཞུ་བ་ཕུལ་བཞིན་དུ་ནཱ་གིས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ང་བཅས་རྒྱང་བསྒྲགས་ལུ་ཏེ་གོ་སྐབས་དེ་སྦེ་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་མི་མང་ལུ་ཞུ་དགོཔ་འདི་ཏེ་ང་བཅས་ལ་ལུ་ཅིག་རྒྱང་བསྒྲགས་ཀྱི་ས་གོ་ནང་ལས་སྦེ་ཕུལ། ལ་ལུ་ཅིག་ཡོངས་འབྲེལ་གྱི་ཐོག་ལས་སྦེ་ཕུལ་འབདཝ་ད་ཐུགས་ཀྱིས་ཏེ་དོགས་པ་རེ་བཞེས་ནི་གི་ཉེན་ཁ་ཡང་ཏེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་ང་བཅས་ཀྱིས་ནཱ་ལྷོད་མི་ཚུ་ཏེ་རོགས་ཁོང་ར་དོན་རྐང་བཙུགས་སྦེ་ནཱ་བྱོན་མི་ཚུ་ནཱ་ལས་སྦེ་ར་གོ་སྐབས་ཕུལ་དོ། དོན་རྐང་བཙུགས་སྦེ་བྱོན་མ་ཚུགས་ཏེ་གིས་སྦེ་འབད་རུང་རང་སོའི་ས་གོ་ནང་ལས་བཅའ་མར་གཏོགས་ནི་གི་དང་འདོད་འདི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་གོ་སྐབས་ཕུལ་དང་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གི་ཏེ་ངོ་སྤྲོད་ཀྱི་ལས་རིམ་འདི་ཨིན་པ་ཅིན་ཆུ་ཁ་རྫོང་ཁག་ནང་ལས་ཏེ་དང་འདོད་ཅན་གྱི་མི་ངོམ་ཅིག་དང་གཅིག་ཁར་ཏེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ་ཡི་ཟེར། ཏེ་ད་རེས་ཀྱི་རིམ་པ་འདི་འབད་བ་ཅིན་དེམ་ཅིག་སྦེ་མཇུག་བསྡུ་ཡི། ཏེ་ལོག་ཤུལ་ལས་ནཱ་ལས་ཕར་ཏེ་ང་བཅས་ཀྱི་ངོ་སྤྲོད་ཀྱི་ལས་རིམ་ཚུ་ཕུལཝ་ད་ལུ་སྐུ་གཟུགས་བཟང་པོ་སྦེ་མཇལ་གེ་ཟེར་ཞུ་ནི། ག་ར་ལུ་བཀའ་དྲིན་ཆེ་ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་ང་བཅས་ར་བཙག་འཐུ་རནམ་ལས་བརྟེན་ཏེ་གིས་སྦེ་འབྲུག་མི་རེ་རེ་བཞིན་དུ་ལུ་ཏེ་འགན་ཁུར་ཡང་ཕོགཔ་ཨིན་པས། འགན་ཁུར་འབག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་དང་འདོད་ཅན་གྱི་མི་ངོམ་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་མི་སེར་ལུ་གདམ་ཁ་ཅིག་སྤྲོད་ཚུགས་པ་ཅིན་ཟེར། མི་སེར་གྱི་ཕྱག་ཅིག་ཞུ་ཚུགས་པ་ཅིན་ཟེར། རྒྱལ་ཁབ་ལུ་ཏེ་དུམ་གྲ་ཅིག་ར་ཨིན་རུང་ཏེ་ཕྱག་ཞུ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ཏེ་དེ་ནང་ལུ་དང་མི་སེར་ལུ་གདམ་ཁ་ཕུལ། ཏེ་གདམ་ཁ་འདི་ཏེ་མི་སེར་གྱིས་སྦེ་ལེགས་ཤོམ་སྦེ་ཐུགས་བཞེད་གནང་སྟེ་གིས་སྦེ་འབད་ཞིནམ་ད་ལུ་གདམ་ཁ་འདི་མ་འཛོལ་ནི་གི་དོན་ལུ་ཏེ་རང་གིས་བཅའ་སྒྲིག་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དང་འདོད་ཅན་གྱི་མི་ངོམ་འདི་ཚུ་གིས་འབད་དེ་འབད་ས་ཅིག་རུང་རང་གི་ལྕོགས་གྲུབ་དང་ཏེ་ཉམས་མྱོང་ག་དེ་སྦེ་ཡོད་ག་ཏེ་མི་མང་གི་ཁེ་ཐབས་ཀྱི་དོན་ལུ་ཏེ་གཡུས་སྒོ་འདི་ཚུ་ནང་ལས་ཕར་བྱོན་ཏེ་སྒོ་བཤལ་ཏེ་གིས་སྦེ་ངོ་སྤྲོད་འབད་དང་འབད་བཞིན་པ་ར་ཡོད། ཏེ་དེ་གིས་མ་ཆགས་པ་ཅིན་ཏེ་ད་ཆགས་མི་ཚུགས་པས་ཟེར་འདྲཝ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་དང་འབྲེལ་བ་འཐབ་སྟེ་གིས་སྦེ་འབད་ཞིནམ་ད་ལུ་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ཁོང་ར་གི་ངོ་སྤྲོད་ཀྱི་ལས་རིམ་ནང་ལུ་ཡང་ཏེ་གྲལ་ཁར་གཏོགས་མི་ཡོད་ཟེར་ཞུ་ནི། ད་ད་རིས་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་ཁོང་ར་ནཱ་རྒྱལ་ས་ཐིམ་ཕུག་ལུ་མེད་དེ་འབད་ས་ཅིག་རུང་ཏེ་ད་འཕྲུལ་ཆས་ལས་བརྟེན་ཏེ་གིས་སྦེ་ཏེ་ཛུམ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ངོ་སྤྲོད་དྲི་ལན་གྱི་ལས་རིམ་ནང་ལུ་བཅའ་མར་གཏོགས་མི་ཅིག་ཨིན་ཟེར་ཞུ་ནི། ད་ད་རིས་དང་འདོད་ཅན་གྱི་མི་ངོམ་ཏེ་མོང་སྒར་རྫོང་ཁག་ནང་ལས་ཏེ་ཚེ་རིང་རྡོ་རྗེ་དང་གཅིག་ཁར་ལུ་ངོ་སྤྲོད་དྲི་ལན་གྱི་ལས་རིམ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་དང་པ་ར་ད་ནཱ་གི་ད་ངོ་སྤྲོད་ཀྱི་ལས་རིམ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་གི་མཚན་འདི་ང་གིས་ཞུ་ད་ཡི། ཏེ་ད་ནཱ་གི་ཤེས་ཚད་དང་ཉམས་མྱོང་གི་སྐོར་ལས་སྦེ་ཏེ་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རིས་བསོད་ནམས་ཅན་གྱི་འབྲུག་མི་ཆེ་འབྲིང་ཆུང་གསུམ་གྱི་སྐུ་མདུན་ལུ་མོང་སྒར་རྫོང་ཁག་རྩ་མང་རྒེད་འོག་བན་ཇར་སྤྱི་འོག་ནང་ལས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚེ་རིང་རྡོ་རྗེ་གིས་སྐུ་གཟུགས་བཟང་པོ་དང་བཅས་པའི་ངོ་སྤྲོད་ཀྱི་ལས་རིམ་འདི་གཟིགས་པ་ལེགས་སོ་ཞུ་ནི་ཨིན་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚུ་གི་ངོ་སྤྲོད་ལས་རིམ་བརྩམས་གནང་མི་འདི་ལུ་ག་ནི་བ་བཀའ་དྲིན་དགའ་ཚོར་ཡོད་ཡོད་ཟེར་ཞུ་ནི་དང་འབྲེལ་ཏེ་གིས་དང་འདོད་ཅན་གྱི་མི་ངོམ་ང་ར་གི་ཁ་ཐུག་ལས་ངོ་སྤྲོད་མ་ཞུ་བའི་གི་སྔ་གོང་ལུ་དུས་ཅི་གནམ་ལོ་ཆུ་མོ་ཡོས་ལོ་གི་གནམ་ལོ་གསར་ཚེས་ལུ་བཀྲ་ཤིས་བདེ་ལེགས་ཡོད་ཡོད་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་ལས་རིམ་ཅིག་ཞུ་བ་ཅིན་ང་ར་གི་ངོ་སྤྲོད་འདི་ད་ལྟོ་ཞུ་མི་བཟུམ་ཅིག་ར་ཨིན་ལགས། ནཱ་གིས་གསུང་དོ་བཟུམ་ཅིག་ར་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ང་ར་གི་མིང་འབད་བ་ཅིན་ཚེ་རིང་རྡོ་རྗེ་ཨིན། ཏེ་ང་ར་གི་སྐྱེས་ལོ་འབད་བ་ཅིན་43ལང་སྟེ་ཡོད་ཟེར་ཞུ་ནི་ཨིན་ལགས། ང་ར་གི་གཡུས་འདི་མོང་སྒར་རྫོང་ཁག་རྩ་མང་རྒེད་འོག་ བན་ཇར་སྤྱི་འོག་ལས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་སྦེ་མི་མང་གི་སྐུ་མདུན་ལུ་བཅར་དོ་ཞུ་ནི་ལགས། ད་ང་ར་གི་ཤེས་ཡོན་དང་ཉམས་མྱོང་གི་སྐོར་ལས་ཞུ་བ་ཅིན་ང་ར་སྤྱི་ལོ་1989ལས་འགོ་བཙུགས་ཏེ་གིས་མོང་སྒར་རྫོང་ཁག་རྩ་མང་རྒེད་འོག་རྩ་མང་སློབ་གྲྭ་ཆུང་བ་ལས་འགོ་བཙུགས་ཏེ་ཡོན་ཏན་སྦྱངས་ཏེ་གིས་རྒྱལ་པོ་ཞིང་སློབ་གྲྭ་ཆེ་བ་ཚུན་ཚོད་དཔེ་ཆ་ལྟ་ནི་གི་གོ་སྐབས་ཐོབ་པའི་གི་ཤུལ་ལུ་ང་ར་དཔེ་ཆ་འཕྲོ་མཐུད་དེ་ལྷབ་ནི་གི་རེ་བ་བསྐྱེད་ས་ཅི་རུང་ར་ཕམ་ཉམ་ཆུང་གི་བུ་ཚུ་ཅིག་འབད་བ་ལས་བརྟེན་ཏེ་གིས་ཤེས་ཡོན་འཕྲོ་མཐུད་སྦྱང་ནི་གི་གོ་སྐབས་འདི་ལེན་མ་ཚུགས་པར་ཟླཝ་དག་པ་ཅིག་གཡུས་ཁར་སྡོད་པའི་གི་ཤུལ་ལུ་སྤྱི་ལོ་2000ལོ་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་གི་ནང་ལུ་ལོ་ངོ་གཉིས་ཀྱི་ཁྲིམས་ཀྱི་ལག་ཁྱེར་གྱི་སྦྱོང་བརྡར་འབད་ནི་གི་གོ་སྐབས་ཐོབ་ཞིནམ་ལས་སྤྱི་ལོ་2003ལུ་སྦྱོང་བརྡར་ཚུ་ལེགས་ཤོམ་སྦེ་མཐར་འཁྱོལ་ཞིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀའ་རྒྱ་དང་འཁྲིལ་ཏེ་གིས་དྲང་ཁྲིམས་ལྷན་སྡེ་གི་མངའ་འོག་མཐའ་ཟུར་གྱི་རྫོང་ཁག་དེ་སྒང་གློག་མེ་དང་འཁོར་ལམ་གྱི་མཐུན་རྐྱེན་མེད་པའི་གི་རྫོང་ཁག་མགར་ས་ཁྲིམས་ཀྱི་འདུན་སར་རྩོད་དྲུང་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཞུ་ནི་ལགས། དེ་ལས་འབྲུག་རྩ་བ་གསུམ་ལུ་དད་དམ་གཙང་མའི་གི་ཐོག་ལུ་ཕྱག་ཕྱི་གང་དྲག་ཞུ་སྡོད་པ་གིས་མ་ཚད་སེམས་བག་ཡངས་ཀྱི་ཐོག་ལུ་མ་སྡོད་པར་ཤེས་ཡོན་གྱི་འཕྲོ་མཐུད་དེ་ལྷབ་ནི་གི་རེ་བ་བསྐྱེད་སྡོད་པའི་གི་མཐའ་མ་ལུ་སྤྱི་ལོ་2009གི་ལོ་ལུ་གཞུང་ཞབས་བཀའ་དྲིན་ཆེ་ནི་དེ་གིས་ལོ་ངོ་ལྔ་གི་ཁྲིམས་ཀྱི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་དོན་ལུ་རྒྱ་གར་རྒྱལ་ཁབ་ས་གནས་སྦེང་ལོར་ཟེར་ས་ལུ་ཁྲིམས་ཀྱི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་པའི་གི་མཐའ་མ་ལུ་སྤྱི་ལོ་2014གི་ལོ་ལུ་སྦྱོང་བརྡར་ཚུ་ལེགས་ཤོམ་སྦེ་མཐར་ཕྱིན་ཏེ་གིས་ལོག་སྟེ་ར་དྲང་ཁྲིམས་ལྷན་སྡེ་གི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཞིནམ་ལས་སྤྱི་ལོ་2017ལུ་ད་རུང་ར་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་གི་ནང་ལུ་རྒྱལ་གཞུང་ཁྲིམས་ཀྱི་གཙུག་ལག་མཐོ་རིམ་གོང་མའི་གི་སློབ་སྦྱོང་གི་དོན་ལུ་ལོ་ངོ་གཅིག་གི་རིང་གོ་སྐབས་ཐོབ་ཞིནམ་ལས་སྤྱི་ལོ་2018ཀྱི་ཚུན་ལོ་ངོ་ཧ་ལམ་15ཙམ་དྲང་ཁྲིམས་ལྷན་སྡེ་གི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་པའི་གི་མཐའ་མ་ལུ་རང་གི་བློ་འདོད་དང་འཁྲིལ་ཏེ་གིས་ད་ལྟོ་དང་འདོད་ཅན་གྱི་མི་ངོམ་སྦེ་མ་ཐོན་པའི་གི་སྔ་གོང་ལུ་མི་མང་གི་དོན་ལུ་མ་བཅར་བའི་གི་ཧེ་མ་ཧ་ལམ་ལོ་ངོ་བཞི་དེ་ཅིག་ང་ར་གི་སྒེར་གྱི་ཁྲིམས་དོན་ཞབས་ཏོག་གི་ཡིག་ཚང་བཙུགས་ཏེ་གིས་མི་མང་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་ཕུལ་སྡོད་ཅི་ཞུ་ནི་ལགས། ལགས་སོ་ལགས་སོ་ལགས། ད་ནཱ་གི་ཏེ་ཤེས་ཚད་འདི་ཏེ་ད་ཁྲིམས་དང་འབྲེལ་བའི་གི་ཤེས་ཡོན་སྦྱང་སྟེ་དེ་བཟུམ་སྦེ་ཏེ་ཕྱག་ལཱ་གནང་ནི་གི་གོ་སྐབས་འདི་ཏེ་ཁྲིམས་དང་འབྲེལ་བའི་གི་ཏེ་ཕྱག་ལཱ་ཙང་ཙ་ར་གནང་ནི་གོ་སྐབས་ཐོབ་སྦེ་འབདཝ་ད་ལུ་ད་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ཁྲིམས་བཟོ་གི་ལཱ་ཁྲིམས་བསྐྱར་ཞིབ་འབད་ནི་གི་ཏེ་ཕྱག་ལཱ་གནང་དགོ་པའི་གི་འགན་ཁུར་འབད་འབདཝ་ད་ལུ་ད་ལྟོ་འབད་དེ་འབད་ས་ཅིག་རུང་ཁྲིམས་བརྩམ་ནི་དང་དེ་ཚུ་གོ་སྐབས་མ་ཐོབ་སྟེ་འབད་རུང་ཏེ་དྲང་ཁྲིམས་ལྷན་སྡེ་གི་ནང་ལས་ཕར་ཡང་ཕྱག་ཞུ་ནི་གོ་སྐབས་ཐོབ་ནུག། ད་དམིགས་བསལ་སྦེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་ཏེ་དམིགས་དོན་ཅིག་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ་ལགས། ད་མ་པ་མི་སེར་གྱི་རེ་བ་འདི་བདེ་སྐྱིད་འདི་ཨིན་ཞུ་ནི་ལགས། བདེ་སྐྱིད་ཀྱི་རྩ་བ་འདི་གཙོ་བོ་ག་ཅི་སྨོ་ཟེར་བ་ཅིན་ཁྲིམས་འདི་ལུ་རག་ལས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་ར་ཧེ་མ་དྲང་ཁྲིམས་ལྷན་སྡེ་ནང་ལུ་ལོ་ངོ་བཅུ་ཕྲག་ལས་ལྷག་སྟེ་གིས་ཕྱག་ཞུ་ནི་གི་གོ་སྐབས་ཐོབ། ཕྱག་ཞུ་སྡོད་པའི་གི་རྣམ་འགྱུར་དང་ད་རེས་ཏེ་དང་འདོད་ཅན་གྱི་འདེམས་ངོ་སྦེ་མ་ཐོན་པའི་སྔ་གོང་ལུ་ང་རའི་གི་སྒེར་གྱི་ཁྲིམས་དོན་ལས་སྡེ་གི་ནང་ལུ་ལཱ་འབད་དོ་ད་ལུ་ཁྲིམས་དང་འབྲེལ་བའི་གི་སྟབས་བདེ་མིན་ཚུ་ཐོན་པའི་གི་ཉམས་མྱོང་དང་འཁྲིལ་བའི་གི་སྐབས་ལུ་མི་སེར་གྱི་བདེ་སྐྱིད་ཀྱི་གནས་ཐབས་ལུ་ཁྲིམས་འདི་སྟབས་བདེ་ཏོག་ཏོ་བཟོ་དགོཔ་འདི་ངེས་གཏན་འདུག་པ་ལས་བརྟེན་ཁྲིམས་བཟོ་ནི་དང་ཁྲིམས་བསྐྱར་ཞིབ་འབད་ནི་ཁྲིམས་ལེགས་ཤོམ་བཟོ་ནི་གི་ཁྲིམས་འདི་གིས་མ་ཚད་པར་མ་གཏོགས་པ་ཅིན་མི་སེར་ལུ་ཕན་པ་མེད་པའི་གི་ཁྲིམས་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ཆ་མེད་བཏང་ནི་ཁ་སྐོང་བཟོ་ནི་གི་ས་གོ་འདི་སྤྱི་ཚོགས་ལུ་རྐྱངམ་ཅིག་ལུ་མ་གཏོགས་དེ་ལས་གཞན་ལུ་དབང་ཆ་མེད་པའི་གི་སྟབས་ཀྱིས་ཏེ་དམངས་གཙོའི་གི་རིམ་ལུགས་ནང་ལུ་མི་སེར་གྱི་རེ་འདོད་སྒྲུབ་ནི་གི་དོན་ལུ་རྒྱལ་གཞུང་གི་བཟོ་བཀོད་ཀྱི་བརྟག་ཞིབ་ཚུ་དེ་ལས་མི་མང་བསྐྱར་ཞིབ་ཀྱི་ཐོག་ལས་མི་སེར་གྱི་ཞི་བདེ་དང་བདེ་སྐྱིད་ཀྱི་དོན་ལུ་དགོས་གལ་དང་བསྟུན་པའི་གི་ཁྲིམས་བཟོ་ནི་འདི་ག་ནི་བ་གལ་གནད་ཆེ་བ་ལས་བརྟེན་ཏེ་ག་ཨིནམ་འདི་ག་གིས་མ་མཁྱེནམ་མེད་ཟེར་ཞུ་ནི་འདི། ལགས། ལྷག་པར་དུ་མི་དབང་མངའ་བདག་རིན་པོ་ཆེ་གི་མཆོག་གིས་སྤྱི་ལོ་2014དབྱིན་ཟླ་ལྔ་པའི་གི་དབྱིན་ཚེས་16ལུ་སྤྱི་ཚོགས་གཉིས་པའི་གི་ཚོགས་ཐེངས་གསུམ་པ་ནང་ལུ་ཚོགས་ཐེངས་གསུམ་པ་དབུ་བཞུགས་མཛད་གནང་མི་གི་རྣམ་འགྱུར་ལུ་ཚོགས་མང་ལུ་བཀའ་སློབ་གསེར་གྱི་ཐིགས་པ་ག་དེ་སྦེ་གནང་ནུག་གོ་ཟེར་བ་ཅིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་རྒྱལ་ཁབ་ནང་ལུ་ཁྲིམས་འདི་མགྱོགས་འཕེལ་དང་མང་འཕེལ། ཨིང་ལིཤ་ནང་ཞུ་བ་ཅིན་པྲོ་ལི་ཕེ་རེ་ཤཱནསི། དེ་ལས་ཁྲིམས་ཆ་འདྲ་བ་ཌུབ་ལི་ཀེ་ཤཱནསི་ཡོད་མི་ཚུ་ མཐུན་ཏོག་ཏོ་བཟོ་ནི་དང་ལགས་སོ། སྒྲིང་སྒྲིང་བཟོ་ནི་བརྟན་ཏོག་ཏོ་བཟོ་ནི་གི་བཀའ་སློབ་བཟང་པོ་ཅིག་གནང་སྟེ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ད་རེས་ང་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་དམངས་གཙོ་གི་རིང་ལུགས་འདི་མི་སེར་ཚུ་ལུ་གསོལ་རས་སྦེ་འགན་ཁུར་ཚུ་རྩིས་སྤྲོད་གནང་མི་གི་སྐབས་ལུ་ང་ར་ཡང་ཁག་ཆེ་ལྡན་པའི་འབྲུག་གི་མི་ཁུངས་ཅིག་ཨིན་པའི་གི་ཆ་ལས་ལགས་སོ། འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་ནང་ལུ་ལྷག་བསམ་རྣམ་དག་གི་སྒོ་ལས་གོ་སྐབས་ལེན་ཏེ་འབྲུག་རྩ་བ་གསུམ་ལུ་སྔར་བ་ཡང་ལྷག་སྦེ་ཆ་རྒྱ་ཆེ་དྲགས་ཀྱི་ཐོག་ལས་ཕྱག་ཞུ་ནི་གི་གོ་སྐབས་དང་དུས་སྐབས་ཚུ་ཐོབ་འོང་ཟེར་བའི་གི་ལགས་སོ། ཡིད་ཆེས་བསྐྱེད་དོ་ཞུ་ནི་ལགས། ལགས་སོ་ལགས། ད་ནཱ་གིས་ཏེ་ད་ལོ་ངོ་མང་རབས་ཅིག་ཏེ་ཁྲིམས་དང་འབྲེལ་བའི་ཞབས་ཏོག་ཕུལ་ནི་ནང་ལུ་ཏེ་ཕྱག་ཞུ་ཡོད་པའི་འབདཝ་ད་ལུ་ཏེ་ད་ད་རེས་ཏེ་ད་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་འབད་ཞིནམ་ད་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཏེ་ཁྲིམས་བཟོ་ནི་ཏེ་ཁྲིམས་ཏེ་བསྐྱར་ཞིབ་འབད་ནི་ནང་ལུ་ཏེ་དང་འདོད་བསྐྱེད་སྦེ་འབདཝ་ད་ལུ་ད་ཧེ་མ་ནཱ་ཕྱག་ལཱ་གནང་སྦེ་བཞུགསཔ་ད་ལུ་མི་སེར་ལུ་དགོས་མཁོ་མེད་པའི་གི་ཁྲིམས་དང་ཡང་ཅིན་སྟབས་མ་བདེ་བའི་གི་ཁྲིམས་རེ་ཏེ་གཟིགས་གཟིགསཔ་ཡོདཔ་ཨིན་ན་ལགས། ལགས་སོ་ལགས། ད་འདི་གི་སྐོར་ལས་ཞུ་བ་ཅིན་མི་སེར་ལུ་མི་སེར་གྱི་སྟབས་བདེཝ་མ་བདེཝ་གི་ཁྲིམས་འདི་ང་བཅས་འདི་ནང་ལུ་ཕྱག་ཞུ་མི་ཅིག་འབདཝ་ད་ལུ་རྐྱངམ་ཅིག་གིས་ཧ་མི་གོ་ཞུ་ནི་ལགས། ཁྲིམས་འདི་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་དབུགས་གཏོང་ལེན་འབད་མི་གི་རླུང་མ་དང་ཅོག་འཐདཔ་ཅིག་ཨིན་ཞུ་ནི་ལགས། རླུང་མ་འདི་ང་བཅས་ཀྱི་དབུགས་ནང་ན་འཐེན་དོ་བ་ཕྱི་ཁར་གཏོང་ད་གི་འདི་ག་གིས་ཚོར་སྣང་ཅིག་མི་འབྱུང་ཞུ་ནི་ལགས། ཁྲིམས་དང་རྒྱབ་འགལ་འབྱུང་མི་གི་མི་ངོམ་འདི་ཚུ་གིས་རྐྱངམ་ཅིག་འདི་ཚུ་གི་ཁྲིམས་ཀྱི་རྒྱབ་དཔེ་ཅིག་ཞུ་བ་ཅིན་ང་བཅས་ར་ནདཔ་འདི་ན་བ་ཅིན་སྨན་ཁང་ཨིན་ལགས་བསྟེན་ས་འདི། ཨོ་ལགས། ཏེ་མི་སེར་འདི་བདེ་བ་ཅིག་མེད། དེ་ལས་མི་སེར་འདི་ལུ་དཀའ་སྡུག་ཅིག་བྱུང་པ་ཅིན་རྒྱབ་བསྟེན་ས་འདི་ཁྲིམས་ཨིན་ལགས། ཨིན་པའི་ལས་བརྟེན་ཏེ་གིས་ཁྲིམས་ལུ་སྟབས་མ་བདེཝ་ཅིག་ཞུ་བ་ཅིན་ཞུ་མི་ཚར་ཞུ་ནི་ལགས། ལགས་སོ། ད་ང་གིས་རྒྱབ་འགལ་ཟེརཝ་ད་ལུ་ད་ཅིག་ཞུ་བ་ཅིན་ང་བཅས་ར་གི་ཁྲིམས་འདི་གཙོ་བོ་ར་མ་འདི་རྩ་ཁྲིམས་ཆེན་པོ་ལུ་བཞག་དགོ་ཟེར་ལགས། མ་འདི་རྩ་ཁྲིམས་ཆེན་པོ་བཞག་དགོ་མི་འདི་ང་བཅས་ར་གི་བུ་ཚུ་ཅིག་སྐྱེ་དགོ་པ་ཅིན་ཕ་དགོ་པས་ལགས། ལགས་སོ། ཕ་མེད་པ་ཅིན་ཏེ་བྲང་གི་བྲང་སྟེ་འོང་པས་ལགས། འདི་དང་ཅོག་འཐདཔ་སྦེ་ཁྲིམས་འབད་ཅི་རུང་ར་འདི་དང་ཆ་འདྲཝ་ཅིག་ཨིན་ལགས། ལགས་སོ། རྩ་ཁྲིམས་ཆེན་པོ་དང་རྒྱབ་འགལ་ཡོད་པའི་ཁྲིམས་ཅིག་ཡར་སོང་འགྱོ་བ་ཅིན་མི་སེར་ལུ་ཕན་པ་མི་ཐོགས་ལགས། ལགས་སོ། ཡང་ཨ་ནི་བཟུམ་ཅིག་གི་ཁྲིམས་མ་ཧེ་བཟུམ་ཅིག་བྱིན་ཏེ་གིས་ང་ར་གི་དང་འདོད་ཅན་གྱི་མི་ངོམ་སྦེ་ཐོན་དགོ་མི་གི་དམིགས་ཡུལ་འདི་ཡང་འདི་ཨིན། འདི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་དྲགས་ཅིག་འབད་བ་ཅིན་ད་ཅི་ང་ར་གིས་གོང་ལུ་ཞུ་དོ་བཟུམ་སྦེ་འདི་ནང་ལུ་ཁྲིམས་བརྩམ་ནི་གི་དེ་ལས་ཁྲིམས་ལེགས་བཅོས་འབད་ནི་གི་ཁྲིམས་དེ་ལས་འདི་གིས་མ་ཚད་པར་ང་བཅས་ར་གིས་བསྒྱུར་བཅོས་འབད་དགོཔ་ཆ་མེད་བཏང་དགོཔ་ག་ཅི་ར་འབད་ཅི་རུང་ཁྲིམས་ཀྱི་ནང་ལུ་འབད་ནི་གི་ཨིན་ཟེར་ཞུ་ནི་ལགས། ལགས། དེ་ལས་ང་བཅས་ར་གི་བཙག་འཐུ་དང་འབྲེལ་བ་བཙག་འཐུ་མེན་པར་ད་ལྟོ་གི་ང་བཅས་ར་གི་འབྲེལ་བ་ཚོགས་སྡེ་གི་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་འདི་ར་ད་ཅི་གི་ལན་འདི་དེ་ཅིག་སྦེ་ཞུ་བ་ཅིན་ཞུ་ཡང་མི་ཚར་ལགས། ཨེམ་ཅིག་ཨིན་ཞུ་ནི་ལགས། ལགས་ལགས་ལགས། ད་ནཱ་གི་ཤེས་ཡོན་འདི་དང་འབྲེལ་བའི་གི་ཏེ་ཕྱག་ལཱ་གནང་ནི་གི་གོ་སྐབས་ལུ་བལྟ་སྟེ་གིས་སྦེ་ཏེ་དེ་བཟུམ་མའི་གི་ཏེ་དང་འདོད་བསྐྱེད་དེ་གིས་ཏེ་དེ་སྦེ་མཛད་ཡི་ཟེར། ཏེ་མ་པ་ག་དེ་སྦེ་ར་ཨིན་ས་ཅི་རུང་ད་བཙག་འཐུ་ཟེར་བའི་སྒང་ལས་ཏེ་གཅིག་རྒྱལ་ཁ་ཐོབ་ཏེ་གཅིག་བཙག་འཐུ་མ་གྲུབ་པར་ལུས་ནི་གི་ཏེ་ཉེན་ཁ་གོ་སྐབས་ཏེ་དེ་སྦེ་ཡོདཔ་ད་ལུ་ཏེ་ད་གཙོ་བོ་ར་ཏེ་ད་བཙག་འཐུ་འདི་གྲུབ་དགོཔ་འདྲཝ་ཅིག་འབད་བ་ཅིན་མི་སེར་གྱི་བློ་གཏད་དང་ཡིད་ཆེས་དགོ་པས་ལགས། མི་སེར་གྱི་བློ་གཏད་དང་ཡིད་ཆེས་འདི་སྐྱེ་དགོཔ་འདྲཝ་ཅིག་འབད་བ་ཅིན་ཆ་བཞག་བཏུབ་པའི་གི་མི་ངོམ་ཅིག་སྦེ་རང་གིས་ཏེ་མི་སེར་ལུ་དེ་སྦེ་སྟོན་དགོ་ནི་མས། ཨ་ནི་འབདཝ་ད་ལུ་ནཱ་གི་ད་ཆ་བཞག་བཏུབ་པའི་གི་ཁྱད་ཆོས་ཅིག་ག་ཅི་ཡོད་གོ་ལགས་ནཱ་ལུ། ད་ང་ར་ཡང་ཁྲིམས་ཀྱི་ཉམས་མྱོང་ཅིག་ཡོད་མི་གི་ཆ་ལས་འབད་དེ་གིས་ང་ར་ཡང་དྲང་ཁྲིམས་ལྷན་སྡེ་ནང་ལུ་ལོ་ངོ་15་ཙམ་ཅིག་ཕྱག་ཞུ་དེ་གིས་མ་ཚད་པར་ང་ར་གི་སྒེར་གྱི་ཁྲིམས་དོན་གྱི་ལས་སྡེ་ཨ་ནི་ནང་ལུ་ཕྱག་ཞུ་མི་སེར་གྱི་ཞབས་ཏོག་ཕུལ་བའི་སྐབས་ལུ་དེ་ནང་ལུ་ཁྲིམས་དང་རྒྱབ་འགལ་སྟབས་མ་བདེཝ་བདེཝ་ག་དེམ་ཅིག་ཡོད་ཞུ་ནི་ལགས། དཔེ་ཅིག་སྦེ་བཞག་པ་ཅིན་ད་རེས་རྒྱབ་འགལ་དང་ཨིན་ཀོན་སིས་ཊེན་སི་ཞུ་བ་ལགས། ལགས་སོ། དེ་ནང་ལུ་ག་དེ་སྦེ་སྟབས་མ་བདེཝ་ཡོད་སྨོ་ཟེར་བ་ཅིན་དཔེ་ཅིག་བཞག་པ་ཅིན་ད་ནང་ཁ་ནང་འགྲིག་ཟེར་སླབ་མས་ལགས། ནང་ཁ་ནང་འགྲིག་གི་འདི་ཕོ་དང་མོ་འདི་གི་དམིགས་ཡུལ་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་མ་པ་བཟའ་ཚང་འདི་ལགས་སོ། ཡ་བྲལ་མི་འགྱོ་ནི་གི་བཟའ་ཚང་ནང་ལུ་སྟབས་མ་བདེ་བར་ལེགས་ཤོམ་སྦེ་སྡོད་ནི་གི་ཐབས་ལམ་ཅིག་ཨིན་མས་ལགས། ཨིན་དེ་འབད་ས་ཅི་རུང་ཁྲིམས་ལོགས་ཅིག་ཁ་ལས་བལྟ་བ་ཅིན་ད་ད་རེས་འབད་སའི་ཁྲིམས་འདི་ད་ཁ་སྐོང་འདི་ཡར་སོངམ་མས་ལགས། ལགས་སོ། འདི་གི་ཁ་སྐོང་མ་འགྱོ་ཧེ་མ་ན་ཧིང་ཚུན་ཚོད་འདི་ང་བཅས་ར་གི་རྒྱལ་ཡོངས་འགག་སྡེ་གི་ལགས་སོ། བཅའ་ཁྲིམས་པུ་ལིསི་ཨེཀཊ་འདི་ནང་ལུ་ག་དེ་སྦེ་ཡོད་ཟེར་བ་ཅིན་པུ་ལིསི་གི་མི་གིས་ ཁྲིམས་དང་རྒྱབ་འགལ་ཡོད་མི་མི་འདི་དང་ནང་འགྲིག་འབད་མི་ཆོག་ལགས། དེ་གི་ཨ་ནི་ཅིག་ཡོད་པས་ལགས། དོན་ཚན་ཅིག། ལགས་སོ། ཨ་ནི་འབདཝ་ལས་བརྟེན་ཏེ་གིས་འབདཝ་ད་ལུ་ད་ནང་འཁོད་བཙུགསཔ་ཅིག་གིས་འབད་བ་ཅིན་གཙོ་བོ་ར་ནང་འཁོད་འདི་སྒྲིག་ཚུགས་པ་ཅིན་ཏེ་ལགས་སོ། ནང་འགྲིག་རྐྱབ་ཚུགས་པའི་ཡོད་པས་ལགས། ཨ་ནི་བཟུམ་སྦེ་སྟབས་མ་བདེཝ་བདེཝ་རྒྱབ་ས་ར་ཡོད་ལགས། ཞུ་བ་ཅིན་ཞུ་ཡང་མི་ཚར། ལགས་སོ། ད་དུས་ཚོད་དང་འཁྲིལ་ཏེ་གིས་སྦེ་དྲི་བ་མཇུག་ཅིག་གོ་སྐབས་ཕུལ་གེ་ལགས། ནཱ་གི་ལན་འདི་མདོར་བསྡུས་ཅིག་སྦེ་སྐར་མ་གཅིག་ནང་ལུ་སྦེ་གསུང་གནང་ཟེར་ལགས། ད་དུས་ཚོད་གང་མིན་ནུག། ཨ་ནི་འབདཝ་ད་ད་གལ་སྲིད་ཀྱིས་ནཱ་གི་ཏེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་སྲིད་བྱུས་དང་ལམ་ལུགས་བརྩམ་ནི་གི་གོ་སྐབས་ཡང་ཐོབ་ནི་ཨིན་པས། ཨ་ནི་འབདཝ་ད་ལུ་ད་ལྟོ་སྤྱིར་བཏང་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་གུ་སྦེ་སོང་སྟེ་ཏེ་ད་ཐད་ཀར་ཏེ་མོང་སྒར་རྫོང་ཁག་ལུ་ཕན་པའི་གི་སྲིད་བྱུས་དང་ལམ་ལུགས་ཅིག་ཏེ་ག་ཅི་བརྩམ་ནི་གི་རེ་བ་ཡོད་གོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ང་ར་གོམས་འདྲིས་ཕར་ལུ་ངོ་སྤྲོད་ཀྱི་ལས་རིམ་ཅིག་ནང་ལུ་འགྱོཝ་ད་ལུ་དེ་གི་ཁ་ཐུག་ལས་ཤེས་རྟོགས་ག་དེ་སྦེ་བྱུང་ཡི་ཟེར་བ་ཅིན་གཡུས་ཁ་ལས་ཕར་ལུ་ལགས་སོ། སོ་ནམ་པ་ཚུ་ལུ་སོ་ནམ་ཞིང་ལམ་ལག་ལེན་གྱི་ཐད་དུ་ལྷག་པར་དུ་ཡང་གནམ་བྱཱར་ཆར་ཆུ་འབེབས་པའི་གི་དུས་ལུ་ཚ་གྱང་སྦོམ་ཤོས་ར་ལངས་ཏེ་འདུག་ཟེར་ཞུ་ནི་ལགས། གྲོང་གསེབ་ནང་ལས་ཕར་སྡོད་མི་གི་འཚོ་བ་ཡར་དྲག་བཏང་ཐབས་ལུ་འཁོར་ལམ་གྱི་མཐུན་རྐྱེན་ཚུ་མེད་ཐབས་མེདཔ་ཅིག་འབདཝ་ལས་བརྟེན་ཏེ་གིས་བཙག་འཐུ་ལས་གྲུབ་པའི་གི་གཞུང་རིམ་བྱོན་ཚུ་ག་བྱོན་ཏེ་འབད་ས་ཅི་རུང་ར་རྒྱལ་ཁབ་མཐའ་དབུས་མེད་པར་འཁོར་ལམ་ཚུ་སེལ་དང་སེལ་བཞིན་པ་འདུག་ཟེར་ཞུ་ནི་ལགས། དེ་གིས་མ་ཚད་ང་རའི་གི་གཙོ་རིམ་དང་པ་ཅིག་འདི་ར་འཆར་གཞི་དང་ལས་སྣ་ཚུ་ལུ་བསྐྱར་ཞིབ་འབད་དེ་སོ་ནམ་ཞིང་ལམ་ཚུ་ནང་ལས་ཕར་དུས་ནམ་ར་འབད་རུང་སྣུམ་འཁོར་གྱི་འགྲོ་འགྲུལ་འཐབ་ཚུགས་པའི་གི་བཟོ་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས། ཏེ་ནཱ་གིས་ངོ་སྤྲོད་མ་བཏུབ་བཏུབ་སྦེ་ར་ཏེ་ཞུ་གནང་ཡི། ཏེ་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ཟེར་ཞུ་ནི་ལགས། ཏེ་ད་ལས་རིམ་གཟིགས་མི་ག་ར་འབད་དེ་འབད་ས་ཅི་རུང་ཏེ་གཙོ་བོ་ར་ཏེ་ད་ཁག་ཆེ་བའི་གི་གཏམ་འདི་ཡང་བསྐྱར་གསུངམ་མས། ཏེ་རང་གི་གདམ་ཁ་འདི་འཛོལ་མ་སོང་ཟེར། ཏེ་ད་ལོ་གཅིག་ནང་ལུ་ལོ་ལྔ་ནང་ལུ་ཏེ་ཚར་གཅིག་ལས་བརྒལ་གོ་སྐབས་མི་ཐོབ་ཨིན་པས། ཏེ་ཨ་ནི་འབདཝ་ད་ལུ་གོ་སྐབས་འདི་འཕྲོ་བརླག་མ་བཏང་པར་འབད་ཞིནམ་ད་ལུ་ཏེ་ད་ལྕོགས་གྲུབ་ཡོད་པའི་གི་མི་ངོམ་ཅིག་བློ་གཏད་ཚུགས་པའི་གི་མི་ངོམ་རང་གི་དོན་དག་རྒྱབ་ཁར་བཅུག་སྟེ་གིས་སྦེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཏེ་ཕྱག་ལཱ་གནང་ཚུགས་མི་གི་ཏེ་མི་ངོམ་ཅིག་ཏེ་གདམ་འཐུ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ག་ར་གིས་ཏེ་ང་བཅས་ར་འགན་ཁུར་འབག་སྟེ་གིས་སྦེ་འབད་ཞིནམ་ད་ལུ་མི་ལྕོགས་གྲུབ་ཅན་འདི་གདམ་ཁ་རྐྱབ་ཚུགསཔ་སྦེ་ར་ཏེ་མཛད་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་20ལས་སྤྱི་ཟླ་གསུམ་པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧོནམ། ཨིན། ལྒང་ཕུ་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། ཡ་ དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནུག། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལེགས་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་སི་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞིའི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་24 གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་24 གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱས་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། ལས་མི་བདག་སྐྱོང་ལམ་ལུགས་ཟེར་ཡོངས་འབྲེལ་གྱི་མཐུན་རྐྱེན་ཅིག་འགོ་བཙུགས་ཏེ་ཡོདཔ་ཨིན་རུང་མི་མང་ཤོས་ཅིག་གིས་དེ་གི་སྐོར་ལས་ཧ་མ་གོ་བཟུམ་ཅིག་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ར་ཐོབ་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལོ་ལྔའི་འཆར་གཞི་13པའི་ནང་ལུ་གསོ་བའི་ཞབས་ཏོག་ཚུ་འབྲུག་མི་ག་ར་གིས་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ནང་ལུ་གཙོ་རིམ་བཟུང་ཟེར་བཤད་ཅི། གསོ་བའི་བློན་པོ་བདེ་ཆེན་དབང་མོ་གིས་ད་རེས་རྒྱལ་ཁབ་ནང་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་མ་ཚུགས་པའི་སྟབས་མ་བདེཝ་ཡོདཔ་སྦེ་གསུངས་ཡི། ཨིན་རུང་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དེ་གིས་གསོ་བའི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་འབྲུག་མི་རྒྱལ་ཁབ་ཀྱི་ས་གནས་ག་ཏེ་ར་སྡོད་རུང་ག་ར་ལུ་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། Health equity is something that we have been very འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་རེ་བ་ཨིན། ཏེ་ད་རེས་མོ་ནད་དང་གཤག་བཅོས་ཚུ་གཙོ་བསྟེན་སྨན་ཁང་ཚུ་ནང་ལུ་མ་གཏོགས་གཙོ་བསྟེན་སྨན་ཁང་མེད་ས་ལས་ཕར་སྡོད་མི་ཚུ་ལུ་ཞབས་ཏོག་དེ་ཐོབ་མ་ཚུགས་པར་ཡོད། དེ་གིས་སྦེ་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་དགོཔ་དེ་ཨིན། ཏེ་ད་རེས་སྨན་ཁང་ཚུ་ནང་ལས་ཕར་དྲུང་འཚོ་ལངམ་སྦེ་མེད་རུང་ཞབས་ཏོག་དེ་ལུང་ཕྱོགས་སྨན་ཁང་གཞི་བཙུགས་འབད་དེ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིན། What we did was we adopted a cluster model. ཏེ་གསོ་བའི་བློན་པོ་གིས་ཉེ་འདབས་རྫོང་ཁག་ཚུ་གི་དོན་ལས་མཉམ་བསྡོམས་ཀྱི་སྨན་ཁང་བདུན་དེ་ཅིག་ཡོདཔ་ད་དེ་ནང་ལས་གསོ་བའི་ཁྱད་ཆོས་ཚུ་གི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། ད་རུང་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་ཡང་བརྩམ་དོ་ཡོདཔ་སྦེ་བཤད་ཅི། Equity, I think, going forward in the 13th 5-year plan will be a འཆར་གཞི་13པའི་ནང་གསོ་བའི་ཞབས་ཏོག་འདྲ་མཉམ་སྦེ་བཟོ་བའི་སྒང་ལས་དཔེར་ན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་ལུ་ཞབས་ཏོག་ཐོབ་མི་ཚུ་ལུང་ནག་ནང་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ཁོང་གཉིས་ཆ་ར་འབྲུག་པའི་མི་སེར་འབདཝ་ལས་ཞབས་ཏོག་དེ་འདྲ་མཉམ་སྦེ་ར་ཐོབ་དགོཔ་འདུག། Carrying the future of this country, so they deserve the best of the care. ཏེ་ད་རུང་གསོ་བའི་ལྷན་ཁག་གིས་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་གཙོ་རིམ་གྱི་ལས་རིམ་དང་གསོ་བའི་ལྟ་སྐོར་གྱི་ལས་རིམ་བཟུམ་གྱི་ཐབས་ལམ་ཚུ་ཡང་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལཱ་གཡོག་བྱིན་མི་དང་ལཱ་འབད་མི་ཚུ་གི་ཁ་ཐུག་ལས་ལཱ་གི་གནས་སྟངས་དང་འབྲེལ་བའི་ཉོགས་བཤད་བཀོད་ནིའི་དོན་ལུ་ཏེ་ལས་མི་བདག་སྐྱོང་ལམ་ལུགས་ཟེར་ཡོངས་འབྲེལ་གྱི་མཐུན་རྐྱེན་ཅིག་འགོ་བཙུགས་ཏེ་ཡོདཔ་ཨིན་རུང་མི་མང་ཤོས་ཅིག་གིས་དེ་གི་སྐོར་ལས་གསལ་རི་རི་སྦེ་ཧ་མ་གོ་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་བསམ་རྩེ་ལུ་སྦེ་སྦྱོང་བརྡར་ཅིག་འགོ་འདྲེན་འཐབ་པའི་སྐབས་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ཧུ་གི་ལས་མི་ལས་ཁུངས་ཀྱིས་བཤད་དེ་ཡོདཔ་ཨིན། ཏེ་ལས་ཁུངས་དེ་དང་འཁྲིལ་བ་ཅིན་ན་ཧིང་ཁོང་འབད་སར་ལས་མི་དང་འབྲེལ་བའི་ཉོགས་བཤད་བཀོད་མི་དེ་450དེ་ཅིག་ལས་བརྒལ་མ་ཐོན་ཟེར་ཨིན་མས། ཏེ་ཉོགས་བཤད་བརྒྱ་ཆ་80དེ་ཅིག་ར་ཏེ་བཟོ་སྐྲུན་ལས་སྡེ་ཚུ་ནང་ལས་ཨིན་མས། བསམ་རྩེ་ལུ་སྦེ་འགོ་འདྲེན་འཐབ་མི་བདུན་ཕྲག་གཅིག་གི་སྦྱོང་བརྡར་དེ་ནང་རྒྱལ་ཁབ་ནང་ལས་ལས་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། སྦྱོང་བརྡར་གྱི་དོན་ཚན་ཚུ་གི་གྲས་ལས་གཅིག་དེ་དུས་བསྟུན་འབད་དེ་ཡོད་པའི་ལས་མི་བདག་སྐྱོང་ལམ་ལུགས་ཀྱི་སྐོར་ལས་ཨིན་མས། ལམ་ལུགས་དེ་བརྒྱུད་དེ་ལས་མི་ལས་ཁུངས་ཀྱིས་ལས་མི་དབྱེ་ཞིབ་དང་ལས་མི་གི་རྩོད་རྙོག་སེལ་ནི་དེ་ལས་ལས་མི་ཚུ་ཡི་མི་སྡེ་ཉེན་སྲུང་གི་ལཱ་ཚུ་ག་ར་ཡོངས་འབྲེལ་ནང་སྦེ་འབད་ཚུགས་ནི་ཨིན་མས། སིས་ཊམ་མ་འོངམ་ད་འདི་ག་ར་ཌོ་ཀུ་མེནཊ་འབད་དགོ། དེ་ལས་པ་ལཱས་ཨ་ནི་སིས་ཊམ་འདི་མེདཔ་ད་ལུ་ད་མི་འདི་ཚུ་ཡར་ང་བཅས་ཌི་པཱརཊ་མེནཊ་ཨོཕ་ལེ་བར་ནང་ཀེསི་བཙུགས་འོང་ཁོ་ར་ར་འོང་དུས་ཚོད་འདི་ཚུ་འཕྲོ་བརླག་བཏང་། དེ་ལས་པ་ལཱས་ལ་ལུ་འདི་ར་ང་བཅས་ཀྱི་ཨེག་ཛམ་པཱལ་ད་སྦྱིན་བདག་ལ་ལུ་ལུ་ང་བཅས་ཀྱིས་ཡང་ཅིན་ཕའིན་རེ་འདྲཝ་བཀལ་བ་ཅིན་ད་རུང་ཕའིན་སྤྲོད་པར་ཡར་ཌི་པཱརཊ་མེནཊ་ཨོཕ་ལེ་བར་ནང་འོང་དགོ་ལགས། སོ་ད་ལྟོ་ཨ་ནི་ཐུརུ་སིས་ཊམ་ང་བཅས་ག་ར་ཨོན་ལའིན་སྦེ་ལགས། ཨིན་རུང་ལས་མི་ལས་ཁུངས་ཀྱིས་འབད་བ་ཅིན་ཡོངས་འབྲེལ་གྱི་ལམ་ལུགས་གསརཔ་འདི་གི་སྐོར་ལས་མི་མང་ཤོས་ཅིག་གིས་ཧ་མི་གོ་དོ་ཡོདཔ་ལས་གནད་དོན་ལེ་ཤ་ཅིག་ར་སྙན་ཞུ་མ་འབད་བར་ལུས་ཏེ་འོང་ཟེར་ཨིན་མས། ཧེ་མ་གི་ང་བཅས་ཚར་གཅིག་ལོནཆ་འབད་སྡོད་ད་ནཱ་ལས་ལཱ་འབད་མ་བཏུབ་པས་ལགས། ད་ལྟོ་འདི་ང་བཅས་ཀྱིས་ག་ཅི་ར་ཨིན་མས་ལོ་ཅིན་ཅིག་སེལཕ་ཨིནས་པེག་ཤཱན་ཟེར་སེལཕ་ཨེ་སེསི་མེནཊ་ཟེར། ད་འབྲུག་རྒྱལ་ཁབ་ནང་ལུ་ང་བཅས་ཨེན་ཊར་པ་རའིཛ་མ་འདྲཝ་ད་ནམ་བར་ལས་འབད་བ་ཅིན་ཧ་ལམ་ད་ང་བཅས་ལེ་བར་ཨོ་ཕི་སར་འབད་བ་ཅིན་ཧོལ་བྷུ་ཊཱན་ནང་ལུ་27དེམ་ཅིག་འདུག། ད་27གྱིས་ག་ར་ཀ་བར་འབད་མི་ཚུགས་ལགས། སོ་ཀ་བར་འབད་མ་ཚུགསཔ་ད་རུང་དེ་ལས་ལ་ལུ་ནང་ལྷོད་མ་ཚུགས། དེ་ལས་ཨེགསི་པ་ལོའི་ཊེ་ཤཱན་ཧ་ལམ་འདུག་སྨོ་ལགས། དུས་བསྟུན་འབད་དེ་ཡོད་མི་ལམ་ལུགས་འདི་གིས་ཡོངས་འབྲེལ་ནང་སྦེ་ལས་མི་ཉོགས་བཤད་བཀོད་ནི་གིས་མ་དོ་བར་ལཱ་གཡོག་བྱིན་མི་དང་ལས་མི་ག་གིས་ཨིན་རུང་ལཱ་ས་ལུ་རྐྱེན་ངན་རེ་འབྱུང་མི་ཚུ་སྙན་ཞུ་འབད་ཚུགས་ནི་ཨིནམ་མ་ཚད་ནང་འཁོད་ཀྱི་ལམ་ལུགས་དང་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་སྲིད་བྱུས་ཚུ་ཞུ་བ་འབད་ཚུགས་ནི་ཨིན་མས། དེ་གུ་ལམ་ལུགས་འདི་ནང་ཚོང་ལཱ་འབད་མི་ཚུ་དང་ཁོང་གི་ལཱ་འབད་མི་ཚུ་ཡི་བརྡ་དོན་ཁ་གསལ་ཚུ་ཡང་བཞག་ནི་ལུ་ཕན་ཐོགས་ནི་ཨིན་མས། ཏེ་ལས་མི་བདག་སྐྱོང་ལམ་ལུགས་འདི་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་ན་ཧིང་སྤྱི་ཟླ་ལྔ་པའི་ནང་སྒོ་འབྱེད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་གི་མི་སྡེ་ལས་ཚོགས་ཚུ་གིས་འབད་བ་ཅིན་ད་ལས་ཕར་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་ནི་ཨིནམ་ལས་གོང་འཕེལ་དང་ཡར་དྲག་སྦོམ་སྦེ་འགྱུར་བའི་རེ་བ་བསྐྱེད་དོ་ཟེར་མས། ཏེ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་མི་སྡེ་ལས་ཚོགས་ཚུ་གིས་བཤད་དེ་ཡོདཔ་ཨིན། ཏེ་མི་སྡེ་ལས་ཚོགས་ཀྱི་བཅའ་ཁྲིམས་2022ཅན་མ་དང་འཁྲིལཝ་ད་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་དགོཔ་སྦེ་ཨིན་མས། ཉིནམ་གཉིས་ཀྱི་ཞལ་འཛོམས་དེ་ནང་མི་སྡེ་ལས་ཚོགས་ཁལ་ལྷགཔ་ཅིག་གི་འགོ་འཛིན་ཚུ་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་བློན་པོ་གཅིག་ཁྲི་འཛིན་སྦེ་བསྐོ་མི་དེ་གིས་ཁོང་གི་ཞབས་ཏོག་ཚུ་ཡར་དྲག་གཏང་ནི་ནང་ལུ་ཕན་ཐོགས་ཟེར་ཨིན་མས། The common understanding was that this is a big སྤྱིར་བཏང་ལུ་ཨ་ནི་འདི་གོ་སྐབས་སྦོམ་ཅིག་ཨིན་མས་ཟེར་མནོ་དོ། དེ་གིས་སྦེ་དབང་འཛིན་འདི་ཧེང་སྐལ་ར་ཤུགས་ཡོདཔ་བཟོ་ཡི། ནང་སྲིད་བློན་པོ་སྦེ་ཁྲི་འཛིན་འབདཝ་ལས་དབང་འཛིན་འདི་སྒྲིང་སྒྲིང་ཐོན་ནི་ཨིནམ་མ་ཚད་དེ་གིས་འབྲུག་ལུ་ཡོད་པའི་མི་སྡེ་ལས་ཚོགས་ཚུ་ལུ་ཁེ་ཕན་འབྱུང་འོང་། Make the authority stronger. འདི་ག་ལས་ང་བཅས་ཨོ་ཐོ་རི་ཊི་འདི་ཁག་ཆེ་བའི་གི་ཨ་ནི་ཅིག་བཙུགས་ཏེ་བཟུམ་ཅིག་སྦེ་མཐོང་ནི་མས་པ་ལགས། བློན་པོ་ཅིག་ར་ཡོད་ཟེར་བ་སྨོ་ཤིག་ལགས། ཅེ་ཡར་འདི་ད་ལྟོ་ཚུན་འབད་བ་ཅིན་ང་བཅས་ཅེ་ཡར་ང་བཅས་ར་གིས་ཨི་ལེཀ་རྐྱབ་སྦེ་བསྐོ་དོ་པ་ལགས། ཏེ་ད་ཨ་ཙི་ཅིག་ང་བཅས་ཀྱི་ཨོ་ཐོ་རི་ཊི་འདི་གིས་གཞན་ཁར་བློ་སླབ་དགོ་དེ་འབད་རུང་ཤུགས་གནམ་མེད་ས་མེད་ཅིག་མེད་དོ་བཟུམ་མཐོང་ཡི། ད་བློན་པོ་ཅིག་ར་ཡོད་པའི་སྒང་ལས་ཨ་ཙི་ཅིག་ཏེ་ད་ག་གིས་ཁག་ཆེ་བའི་ཆ་བཞག་ནི་མས་མེན་ན་ལགས། ད་ང་བཅས་ལུ་འདི་ཕན་ནི་མས་ལགས་ཨ་ནི། མི་སྡེ་ནང་ལུ་ཞབས་ཏོག་དང་འཆར་གཞི་བཟུམ་ཅིག་འབད་དེ་ཕར་ཞབས་ཏོག་འདི་ཚུ་ཕུལ་ནི་གི་གཞུང་གིས་ལྷོད་མ་ཚུགས་མི་ཚུ་ནང་ལས་ཕར་ཏེ་གཞུང་མིན་ལས་ཚོགས་འདི་ཚུ་གིས་ལྷོདཔ་སྦེ་ཁྱབ་ཚུགསཔ་སྦེ་འབད་ནི་གི་སྲིད་བྱུས་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཅིག་ནང་སྲིད་ཀྱི་བློན་པོ་འདི་ཁྲི་འཛིན་སྦེ་མཛད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་འབད་བ་ཅིན་ཏེ་ད་ང་བཅས་ཡང་བསྐྱར་དུ་དེ་བཟུམ་གྱི་གྲོས་བསྟུན་རེ་ཞལ་འཛོམས་རེ་གནང་ཞུ་བ་ཅིན་ཨ་ནི་ང་བཅས་ཀྱི་འགན་ཁག་འགན་འཁྲི་ལས་རིམ་འདི་ཚུ་ཡར་གྱི་མཁྱེན་ཞིནམ་ལས་རྒྱབ་སྐྱོར་གནང་ནི་མས་པ་ལགས། གཞུང་འབྲེལ་དུ་ལྷོད་ལྷོདཔ་ནང་ལུ་ཡང་དྲུང་ཆེན་མདོ་ཆེན་དེ་ལས་བློན་པོ་འབད་བ་ཅིན་སྨོ་ལགས། ཨ་ནེམ་ཅིག་ལྷོད་ལྷོདཔ་ནང་ལུ་ཨ་ནེམ་ཅིག་འདུག་པ་ལགས། ས་གོ་ལེ་ཤ་འདུག་པ། གེཊ་བཟུམ་ཅིག་མས་པ་ལགས། ཏེ་ད་ལྟོ་གི་རོགས་བློན་པོ་ར་ཕྲང་ཕྲང་ཨ་ནི་ཡོད་པ་ཅིན་ཏེ་ཅིག་ལས་འབདན་ང་བཅས་མི་སྡེ་ལས་ཚོགས་ནང་འདི་ཕན་པ་ཡོདཔ་བཟུམ་ཅིག་མས། ཕྲང་ཕྲང་ང་བཅས་ཀྱིས་ཡང་རོགས་བློན་པོ་གིས་ཞུ་བའི་བློན་པོ་གིས་མཁྱེན་ཚུགས་ནི་མས་པ་ལགས། དེ་ལས་མི་སྡེ་ལས་ཚོགས་དབང་འཛིན་གྱི་འཐུས་མིའི་གྱངས་ཁ་ཡང་ལྔ་ལས་བདུན་ལུ་ཡར་སེང་འབད་ནུག། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ད་རེས་མི་སྡེ་ལས་ཚོགས་ཚུ་ལུ་གོ་སྐབས་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་བསྟུན་གྲོས་འབད་ནུག། ད་རེས་རྒྱལ་ཁབ་ནང་མི་སྡེ་ལས་ཚོགས་54ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་དངུལ་ཀྲམ་ས་ཡ་48ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཁ་ཙ་སྒོ་འབྱེད་འབད་ཡོདཔ་ལས་ཏེ་དུས་ཅི་ལས་རྒེད་འོག་དེ་ནང་མི་སེར་ཚུ་ལྕང་ལཱ་ཁར་ཆུ་མ་ལང་པའི་དཀའ་ངལ་མི་ཐོན་ནི་ཨིན་མས། ཏེ་ལས་འགུལ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱིས་འགོ་འདྲེན་འཐབ་ནུག། ཨ་ནི་འདི་ཆུ་དཀར་པོ་ཟེར་མི་ཆུའི་རྐ་ཁ་ལས་འོང་མི་ཞིང་ཆུའི་གཡུར་བ་འདི་ཨིན། ཏེ་ཆུའི་རྐ་འདི་ཡང་གླང་ཆེན་ཕུག་རྒེད་འོག་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། གཡུར་བ་འདི་ཡང་སྡེ་ཟུར་150དེ་ཅིག་གིས་རྫོང་ཁག་བཟོ་རིག་ལས་ཚན་དང་དམག་མི་ཚུ་དང་གཅིག་ཁར་སྦེ་རྐྱབ་ནུག། ཏེ་གཡུར་བ་འདི་གིས་གླང་ཆེན་ཕུག་རྒེད་འོག་གི་གླང་ཆེན་ཕུག་སྟོད་དང་སྨད་དེ་ལས་ཟླ་བ་ཐང་གཡུས་ཚན་ཚུ་ནང་བཟའ་ཚང་130ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ད་ལྟོ་ཚུན་ཚོད་ཆུ་གཡུར་ལེགས་ཤོམ་ཅིག་མེད་ནི་དེ་གིས་གཡུས་དེ་ཚུ་ནང་གི་མི་སེར་ཚུ་གིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་སྡོད་ནུག། ད་ལྟོ་ཚུན་ཚོད་ནི་ལགས་ཨ་རིང་རྐྱབ་དགོ་མནོ་རུང་ར་ལགས་ལྕང་ལཱ་རྐྱབ་དགོ་མནོ་རུང་ར་ཆུ་གིས་མ་ལང་པར་དཀའ་ངལ་ཐོན་པས་ལགས། གེ་ཛ་འདི་ཚུ་བཏབ་དེ་ལས་རྡོ་མ་ཤིན་འདི་ཚུ་བཙུགས་བཞག་པས་ལགས། ཏེ་ད་རེས་འདི་ཆུ་ཏེ་དཀའ་ངལ་མེདཔ་འབད་ནི་དཀའ་ངལ་སེལ་ད་རིན་པོ་ཆེ་གིས་ཏེ་བདེ་སྲུང་པྲོ་ཇེཀཊ་ནང་ལུ་བཙུགས་དེ་ལས་ཆུ་འཐེན་གནང་མི་འདི་ལུ་ད་རེས་འགོ་བཙུགས་ཏེ་ཨ་རིང་འདི་ལྕང་ལཱ་རྐྱབ་ཚུགས་འོང་ཟེར་རེ་བ་སྦོམ་སྦེ་ར་བསྐྱེད་དེ་ར་ཡོད་ཟེར་ཞུ་དོ་ལགས། ཞིང་ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་སྟེ་ལོ་ཐོག་ཚུ་ཡང་སྐྱེ་མི་བཏུབ་པས། ཨིན་རུང་ཆུའི་ལས་འགུལ་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། अहिलेको यो नयाँ प्रोजेक्टबाट चाहिँ ཆུའི་ལས་འགུལ་མཇུག་བསྡུ་ཡོདཔ་ལས་ཆུ་མ་ལང་ལངམ་སྦེ་ཐོབ་ཚུགས་ནི་མས། ད་ལྟོ་ཚུན་ཚོད་ཞིང་ཆུ་མེད་ནི་དེ་གིས་རྡོག་མ་གི་ཤིང་ཚུ་ཡང་གནམ་དགུན་སྐམ་འགྱོཝ་མས། ཨིན་རུང་ད་ལས་ཕར་གནམ་དགུན་ཡང་ཚོད་བསྲེ་དང་རྡོག་མ་གི་ལཱ་ཚུ་འབད་ནི་ཨིན་མས། अब चाहिँ अब विन्टरको टाइममा पनि བདེ་སྲུངཔ་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་7བཙུགས་ཡོདཔ་མ་ཚད་ཆུའི་རྐ་ཁ་ལུ་ཆུ་མཛོད་ཁང་ཅིག་ཡང་རྐྱབ་ནུག། ཏེ་བཟོ་སྐྲུན་གྱི་ལཱ་ཚུ་ཡང་གཞེས་ཧིང་གི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནུག། ཞིང་ཆུའི་ལས་འགུལ་མཇུག་བསྡུཝ་དང་འབྲེལ་ཏེ་སོ་ནམ་འགོ་དཔོན་ཚུ་གིས་ས་ཆ་སྟོངམ་སྦེ་བཞག་སྟེ་ཡོད་མི་ཨེ་ཀར་20དེ་ཅིག་ལོག་སྟེ་བཟའ་སྤྱོད་འབད་བཏུབ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གླང་ཆེན་ཕུག་རྒེད་འོག་ནང་ལས་ལོ་ལྟར་བཞིན་དུ་ཆུམ་ཊོན་280དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕྱི་མི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། ལས་མི་བདག་སྐྱོང་ལམ་ལུགས་ཟེར་ཡོངས་འབྲེལ་གྱི་མཐུན་རྐྱེན་ཅིག་འགོ་བཙུགས་ཏེ་ཡོདཔ་ཨིན་རུང་མི་མང་ཤོས་ཅིག་གིས་དེ་གི་སྐོར་ལས་ཧ་མ་གོ་བཟུམ་ཅིག་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནམ་གཤིས་དང་ཞིབ་འཚོལ་འབད་བ་ཅིན་རྒྱལ་ཁབ་ཀྱི་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་1་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཆ་བགོ་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལག་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལག་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཏེ་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ཀྱི་ད་ལྟོ་གི་ལས་རིམ་འདི་འབད་བ་ཅིན་ཏེ་ང་བཅས་ར་སྤྱི་ལོ་2023་གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུའི་དོན་ལུ་ཏེ་དང་འདོད་ཅན་གྱི་མི་ངོམ་གྱི་ངོ་སྤྲོད་ལས་རིམ་ཚུ་གི་གྲས་ལས་ཏེ་ད་རིས་ཀྱི་འདི་མོང་སྒར་རྫོང་ཁག་གི་དང་འདོད་ཅན་གྱི་མི་ངོམ་གཉིས་ཀྱི་ངོ་སྤྲོད་ལས་རིམ་འདི་རྒྱང་བསྒྲགས་ཞུ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གསོ་བའི་ལྷན་ཁག་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001་ཅན་མི་གི་དོན་ཚན་16་དང་ཚག་5་དང་འཁྲིལ་ཏེ་སྤྱི་ཟླ་2་པའི་གི་སྤྱི་ཚེས་20་ལས་སྤྱི་ཟླ་3་པའི་གི་སྤྱི་ཚེས་21་ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཏེ་གི་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧོནམ། ཨིན། ལྒང་ཕུག་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞིའི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་24 གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ 336523 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་24 གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་དུས་ཅི་ང་བཅས་ར་གནམ་ལོ་སྤྱི་ལོ་2023གྱི་ཏེ་དང་འདོད་ཅན་གྱི་རྒྱལ་ཡོངས་ཚོགས་སྡེ་གི་མི་ངོམ་ཚུ་དང་གཅིག་ཁར་ལུ་ཏེ་དྲི་ལན་འབད་དེ་གིས་སྦེ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་ནང་ལས་ཏེ་ཚེ་རིང་རྡོ་རྗེ་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་སློབ་དཔོན་ཚེ་རིང་ཁྱོད་ར་གི་ངོ་སྤྲོད་ཅིག་གསུངས། ཏེ་འདི་དང་གཅིག་ཁར་ལུ་ཁྱོད་ར་གི་ཤེས་ཡོན་དང་ཤེས་ཚད་དེ་ལས་གཞན་ཉམས་མྱོང་འདི་ཚུ་ཡང་ཏེ་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་དེ་བཟུམ་སྦེ་ང་བཅས་ཀྱི་དང་འདོད་ཅན་གྱི་མི་ངོམ་ཚུ་ལུ་འབྲུག་རྒྱང་བསྒྲགས་ཀྱི་ངོ་སྤྲོད་ཀྱི་ལས་རིམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་དམངས་གཙོའི་རིང་ལུགས་ལུ་ཞལ་འདེབས་སྦོམ་སྦེ་ཕུལ་ཚུགས་མི་རྫོང་ཁག་ང་ར་གི་མོང་སྒར་རྫོང་ཁག་འདི་གི་ནང་དོན་ཉིད་ལས་ག་ནི་བ་ཚོགས་བསགས་བསགས་ང་རའི་ཕམ་སྤུན་ཆ་རྟ་ལྟོ་ཚང་རྟ་ཕོ་རྣམ་གསུམ་ང་ར་ལྕགས་དཀར་རྒེད་འོག་གི་མི་སེར་ཡོངས་ལུ་སྒོ་གསུམ་གུས་པའི་གི་སྒོ་ལས་བདེ་མོ་ཚེ་རིང་རྡོ་རྗེ་བློ་བདེ་ར་ནཱ་རོའི་སྐུ་མདུན་ལུ་ཚར་གཅིག་ཕྱག་བཅར་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ཤེས་ཚད་འབད་བ་ཅིན་2011ལུ་རྒྱ་གར་ཏཱ་མིལ་ནཱ་ཌུ་བྷ་ར་ཐེར་གཙུག་ལག་སློབ་སྡེ་ནང་ལས་ཚོང་རིག་འཛིན་སྐྱོང་ནང་མཐར་འཁྱོལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་གིས་མ་དོ་བར་2013གྱི་བཙག་འཐུ་ནང་ལུ་ཡང་ཕར་དགྲ་མེད་རྩེ་སྔ་ཚང་འདེམས་ཁོངས་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཡང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལུ་ཡང་གནམ་མེད་ས་མེད་རྒྱབ་སྐྱོར་གང་དྲག་མཛད་བཀའ་དྲིན་ཆེ་ཟེར་ཞུ་ནི་ལགས། 2018ཀྱི་བཙག་འཐུ་ནང་ལུ་ཡང་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཕར་ལྕགས་དཀར་རྒེད་འོག་ནང་ལས་ང་གིས་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་བཙག་འཐུ་ཟེར་ཞུ་ནི་འདི་ལགས། ང་བཅས་ར་བཙག་འཐུ་ག་ཅི་ནང་འབད་རུང་བཅའ་མར་གཏོགས་དགོ་ཟེར་ཞུ་ནི་སྦེ་ཨིན་ལགས། ན་ཧིང་2021ལུ་ཡང་ས་གནས་གཞུང་གི་བཙག་འཐུ་ནང་ང་གིས་བཅའ་མར་གཏོགས་ཡི། ང་ར་གི་རྒེད་འོག་གི་མི་སེར་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་བུ་ང་ཡང་རང་གི་དམ་ཆོས་ལུ་སེམས་དང་བསོད་ནམས་མེདཔ་ལས་བརྟེན་བཙག་འཐུ་གྲུབ་མ་ཚུགས། དེ་འབད་ནི་འདི་གིས་སེམས་ཕམ་ལང་ལོང་ཧམ་ག་ནི་ཡང་སྐྱེ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ང་གི་ལཱ་གི་ཉམས་མྱོང་འབད་བ་ཅིན་ལགས། ལོ་གསུམ་གྱི་རིང་ལུ་ང་གིས་གློག་བརྙན་བཟོ་མི་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ལོ་བརྒྱད་དགུ་ལྷགཔ་ཅིག་ང་ར་ཚོང་ལཱ་ཅིག་འབད་དེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་གིས་ཐུགས་བསམ་དེ་སྦེ་བཞེས་དོ་འོང་ལགས། མི་ཨ་ནི་འདི་ལོག་ཅི་ལོག་ཅི་ར་བཅའ་མར་གཏོགས་མས་ཟེར། དེ་ཅིག་འབདཝ་ད་འདི་བཙག་འཐུ་ནང་ཚར་ཐེངས་བཞི་དེ་ཅིག་ང་གིས་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་བཅའ་མར་གཏོགས་དགོ་མི་དམིགས་ཡུལ་འདི་ཡང་ང་ར་ཧེ་མ་ཆུང་ཀུ་སྒང་ལས་ར་ང་ར་དེ་བཟུམ་སྦེ་སྲིད་དོན་པ་ཅིག་འབད་ནི་གི་ལྷག་པར་དུ་མི་སེར་ལུ་ཕྱག་ཞུ་ནི་གི་རེ་བ་ཅིག་ཡོད་ནི་འདི་གིས་ང་ར་ཅིག་ཞི་གཡོགཔ་ནང་ལུ་ཡང་གོ་སྐབས་མ་ལེན་པར་ང་ར་མཐོ་རིམ་ཤེས་ཚད་རྫོགས་སྦེ་ལོ་གཉིས་དེ་ཅིག་ལས་ར་ང་གིས་ ཏེ་དེ་བཟུམ་སྦེ་སྲིད་དོན་ཚོགས་པ་ནང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ནཱ་གི་ཁ་ཐུག་ལས་ཏེ་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་གནམ་ལོ་2013ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་ཏེ་དེ་ནང་ལུ་ཏེ་བཅའ་མར་གཏོགས། གནམ་ལོ་ཏེ་2018ནང་ལུ་བཟུམ་ཅིག་འབད་རུང་ཏེ་དེ་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས། དེ་ལས་ཏེ་གནམ་ལོ་2021གི་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ཁྱེད་ར་ས་གནས་གཞུང་གི་དེ་ནང་ཡང་ཏེ་བཅའ་མར་གཏོགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་རིས་ཏེ་ཐེངས་གསུམ་གསུམ་དེ་ཅིག་ཏེ་དེ་སྦེ་བཙག་འཐུ་ནང་ལུ་ཏེ་ནཱ་གིས་བཅའ་མར་གཏོགས་ཏེ་གིས་སྦེ་དེ་སྦེ་ཟེར་ཅི་རུང་ཏེ་བཙག་འཐུ་འདི་གྲུབ་མ་ཚུགས་པས་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ད་འདི་ནཱ་གི་ཁ་ཐུག་ལས་བཙག་འཐུ་མ་གྲུབ་ཚུན་ཚོད་ཀྱི་བར་ན་ལུ་ཚར་གཅིག་བཙག་འཐུ་གྲུབ་སྦེ་ར་དེ་སྦེ་ད་འདི་ནང་ལུ་ཏེ་མི་ངོམ་སྦེ་ཐོན་ཞིནམ་ལས་ཏེ་བཅའ་མར་གཏོགས་ཏེ་གིས་སྦེ་འབད་ནི་ཨིན་ན། ཡང་ཅིན་ནཱ་གིས་ད་རིས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དེ་སྦེ་བཅའ་མར་གཏོགས་དགོ་མི་གི་ད་དམིགས་ཡུལ་སོ་སོ་ཅིག་ར་ཡོདཔ་ཨིན་ན། འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་ནང་ཚར་གཅིག་བཅའ་མར་གཏོགས་ཞིནམ་ལས་ལགས། གཙོ་བོ་ར་ང་བཅས་མི་སེར་ལུ་གདམ་ཁ་བྱིན་ནི་འདི་ག་ནི་བ་གལ་ཆེ་ཟེར་ཞུ་ནི་སྦེ་ཨིན་ལགས། སྐལ་བ་ཅན་གྱིས་མ་གཏོགས་རེ་བ་ཅན་གྱིས་མི་ཐོབ་ཟེར་དོ་བཟུམ་སྦེ་ལགས། ཚར་གཅིག་མ་ཐོབ་ཞིནམ་ལས་ད་འབདན་མི་ཨ་ནི་འདི་གིས་ཕུང་དཀྲུག་སྲི་དཀྲུག་མདའ་དཀྲུག་འབད་དེ་མ་ཐོབ་ཟེར་ལ་ལུ་གིས། ད་འབདན་བཞག་དགོ་ནི་སྨ་རེ་ཟེར། དེ་སྦེ་ཐུགས་བསམ་བཞེས་མི་འདི་ཚུ་གིས་མ་འོངས་མི་སེར་ལུ་ཕན་མི་ཐོགས་ཟེར་ཞུ་ནི་ཨིན་ལགས། དེ་བཟུམ་མ་མི་གིས་ཕན་མི་ཐོགས་ལགས་མི་སེར་ལུ། ད་ང་ར་རྒྱལ་ཡོངས་ཚོགས་སྡེ་ནང་འདི་ཅིག་བཅའ་མར་གཏོགས་དགོ་མི་གནད་དོན་འདི་ཡང་ད་ཁས་བླངས་གསལ་བསྒྲགས་ཞུ་ནི་གི་ང་བཅས་གོ་སྐབས་མིན་འདུག་ལགས། ད་ལྟོ་ངོ་སྤྲོད་ཀྱི་ལས་རིམ་ཨིན་མས། ཨིན་རུང་ཁས་བླངས་གསལ་བསྒྲགས་འདི་ཚུ་ལགས་ཞུ་ཡང་མི་དགོ་པས་ལགས། མི་ང་ར་གི་རྒེད་འོག་ཐ་ན་རྒེད་འོག་བདུན་ཐ་ན་རྒེད་འོག་17གྱི་མི་སེར་འདི་ཚུ་གིས་མཁྱེན་ར་མཁྱེན་ཟེར་ཞུ་ནི་སྦེ་ལགས། ང་གིས་ཁས་བླངས་གསལ་བསྒྲགས་ག་ཅི་ཡོདཔ་ཨིན་ན། ག་ཅི་འབད་ནི་གི་བསམ་འཆར་ཡོདཔ་ཨིན་ན། ད་ནཱ་ལས་སྦེ་གི་གསུང་དོ་བཟུམ་སློབ་དཔོན་གྱི་དྲི་བ་ལུ་ལན་ཅིག་རྐྱབ་པ་ཅིན་གཙོ་བོ་ར་གལ་སྲིད་ག་དེམ་ཅིག་སྦེ་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ། ཁྲིམས་བཟོ་ལྷན་སྡེ་གི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འདི་ལགས་ང་ར་བསྐྱར་ཞིབ་དང་ཏེ་ཁྲིམས་བཟོ་ནི་ཁག་དག་པ་ཅིག་ར་ཡོད་ཟེར་ཞུ་ནི་སྦེ་ལགས། དེ་གི་ནང་དོན་ཉིད་ལས་གཙོ་བོ་ར་ང་སྔོན་མ་2013གྱི་ལོ་ནང་ལུ་ཡང་ཞུ་ཡི། 18ལུ་ཡང་ཞུ་ཡི་ལགས། གཙོ་བོ་ར་ང་ར་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་མི་གནད་དོན་འདི་ང་བཅས་ཁྲིམས་ཁག་གསུམ་གནམ་མེད་ས་མེད་ཁག་ཆེཝ། དང་པ་ང་བཅས་ར་ཕོ་མོ་ཡ་བྲལ་གྱི་བཅའ་ཁྲིམས་ཅིག་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། གཉིས་པ་དབང་བཙོང་བདེ་སྤྱོད་ཟེར་རེཔ་ཀེསི་ཟེར་ཨིང་སྐད་ནང་འབད་བ་ཅིན་དེ་གི་བཅའ་ཁྲིམས་ཅིག་ཡང་ང་བཅས་ཀྱིས་བསྐྱར་ཞིབ་ལེགས་ཤོམ་སྦེ་ར་འབད་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། གསུམ་པ་ཟེརཝ་ད་ལུ་ཁྱིམ་གླར་སྤྱོད་ཀྱི་བཅའ་ཁྲིམས་ལགས། ཨིང་སྐད་ནང་འབད་བ་ཅིན་ཊེ་ནེན་སི་ཨེཀཊ་ཟེར། ཨ་ནི་གསུམ་ལུ་གཙོ་བཏོན། དེ་གིས་མ་དོ་བར་ཁང་གླ་གི་བཅའ་ཁྲིམས་ལགས། ད་ལྟོ་GSP ལོ་ESP ལོ་EX ལོ་ཨ་ནི་སྦེ་འདུག་པ་ལགས། ཏེ་མངམ་ར་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་ཞི་གཡོག་ནང་ཞི་གཡོག་ཆུང་བ་འདི་ཚུ་ལུ་ཐོ་ཕོག་དོ་ཟེར་ཞུ་ནི་སྦེ་ལགས། དེ་གི་བཅའ་ཁྲིམས་ཅིག་ཡང་ང་གིས་ག་དེ་དྲག་དྲག་བསྐྱར་ཞིབ་འབད་འདུག་ག་རང་ཨིན་ནི་འདི་ང་ཚོང་རིག་ནང་དཔེ་ཆ་ལྟ་མི་ཅིག་ལགས། ཨིན་རུང་ང་བཅས་མོང་སྒར་རྫོང་ཁག་ནང་ལུ་ཁྲིམས་ཀྱི་ཁྱད་ཆོས་ལེ་ཤ་ཡོད་ལགས། མོང་སྒར་རྫོང་ཁག་ནང་མི་དོ་ལགས། འབྲུག་རྒྱལ་ཁབ་ནང་ཡོད་ལགས་ཁྲིམས་ཀྱི་ཁྱད་ཆོས། དེ་ཚུ་འབད་ས་ཅོག་ཧབ་རང་གིས་ཞིབ་འཚོལ་རེ་འབད་དེ་འབད་བ་ཅིན་འདི་རང་གི་ཤེས་ཚད་འདི་ཚོང་རིག་ནང་ཡོད་རུང་རང་གི་ཁྲིམས་བཟོ་གི་འཐུས་མི་སྦེ་འབད་མི་ཚུགས་ཟེར་བའི་དཔེ་རྩ་དང་པོ་ལས་ར་མེད་ཟེར་ཞུ་ནི་ཨིན་ལགས། ལགས་སོ། ད་ད་ཅི་ནཱ་གིས་ཏེ་ཉམས་མྱོང་འདི་ཚུ་གསུངས་སྦེ་འབདཝ་ད་ལུ་ཏེ་ད་རིས་ནཱ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་ཨིན་ཟེར་ཟེརཝ་ད་ལུ་དེ་གཉིས་འབྲེལ་བ་ཅིག་ག་དེ་སྦེ་འདུག་ག། ད་ལྟོ་ཚུན་ཚོད་ཁྱེད་ར་ཕྱག་ལཱ་མཛད་མི་ཉམས་མྱོང་འདི་གིས་ད་རིས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ཕྱག་ལཱ་མཛད་ནི་གི་ནང་ལུ་ཏེ་འབྲེལ་བ་ཅིག་ག་དེ་སྦེ་འདུག་ལགས། ནཱ་གི་ཁ་ཐུག་ལས་འབད་བ་ཅིན་ལགས། བཀའ་དྲིན་ཆེ་ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ང་ར་ཚོང་འཆམ་འཆམ་རེ་འབད་སྡོད་མི་མི་ཅིག་ཨིན་ལགས། ཨིན་རུང་ཁྲིམས་རོགས་ཚོགས་ཁང་ཆེན་མོ་ཚོགས་འདུ་གི་ཁྲིམས་བཟོ་འདི་ཡང་ཚོགས་སྡེ་གིས་བསྐྱར་ཞིབ་འབད་བའི་སྐབས་ལུ་ལེགས་ཤོམ་སྦེ་ར་ང་གིས་ཧབ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་གིས་མ་དོ་བར་ཚོང་གི་ནང་འབད་བ་ཅིན་ལགས། ཁྲོམ་ཡན་ལག་ཁྲོམ་དེ་ལས་ཨི་ཁུང་ནང་ལས་ཕར་ཁྲལ་བསྡུ་ནི་མེད་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་ཀྱིས་ཁྲིམས་བཟོ་མ་གཏོགས་ཕར་ལག་ལེན་འཐབ་ད་ང་བཅས་ཀྱི་སྒྲིག་གཞི་དང་ཨ་ནི་ལམ་ལུགས་ཅིག་འདུག་པ་ལགས། ལགས། ཅིག་འབད་བ་ཅིན་ཚོང་ལཱ་གོ་སི་རི་ལོ་ཨིང་སྐད་ནང་འབད་གོ་སི་རི་ཨ་ནི་འབད་མི་འདི་ཚུ་ལུ་ད་ཁྲལ་མང་ཉུང་སྦེ་བཀལ་ནི་ཅིག་འདུག་ལགས། དེ་འབདཝ་ད་རོགས་རྫོང་ཁ་ནང་ག་ཅི་སླབ་ཨིན་ན་མི་ཤེས་པས་ལགས། ཨ་ནི་ཧཱརཌ་ཝེར་ཟེར་སླབ་ནི་པ་ལགས། ཅིག་ལགས་ཧཱརཌ་ཝེར་ཤོབ་ལགས། ཨ་ནི་བཟུམ་སྦེ་ལགས། ཨ་ནི་འདི་ཚུ་ནང་རེ་ཤོ་སིས་ཊམ་ཟེར་ཅིག་འདུག་པ་ལགས། མར་ལས་ག་དེམ་ཅིག་བཏོན་ནུག་ག་མར་ལས་འབུམ་60 70གི་ཚོང་རེ་བཏོན་བཏོནམ་འབད་བ་ཅིན་ཧ་ལམ་ལོ་གཅིག་ནང་ལུ་150 70ཨ་ནི་སྦེ་ཁྲལ་ཅིག་བཀལ་ནི་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་ག་དེ་སྦེ་འདུག་ག་ཁྲམ་སམ་ས་ར་ཁ་བཏང་དགོཔ་མེད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་མཛད་མི་འདི་ཚུ་གིས་མ་བཏུབ་བཏུབ་སྦེ་ལེགས་ཤོམ་སྦེ་མཛད་ལགས། ང་བཅས་མོང་སྒར་རྫོང་ཁག་ནང་ལུ་ བཙག་འཐུ་གྲུབ་མི་འཐུས་མི་ག་ར་ན་གཞོན་ཨིན་ལགས། ན་གཞོན་ལུ་དཔེ་གནམ་མེད་ས་མེད་དཔེ་བཟང་པོ་འདི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཚེ་རིང་རྡོ་རྗེ་ང་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་གིས་ཡང་ག་དེ་དྲག་དྲག་དཔེ་ལེགས་ཤོམ་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ད་ང་ར་ང་གིས་མི་སེར་འདི་ཚུ་ལུ་གསོལ་འདེབས་ཅིག་ཞུ་དགོ་པས་ལགས། མི་ཨ་ནི་འདི་ལོག་ཅི་ལོག་ཅི་བཅའ་མར་གཏོགས་མས། ངོ་ཚ་ནི་ཡང་མིན་འདུག་ཟེར་ཐུགས་བསམ་བཞེས་མ་ད་ཟེར་ཞུ་ནི་ཨིན་ལགས། ལགས་སོ། ང་ར་བཅའ་མར་གཏོགས་པའི་ ད་ལྟོ་ནཱ་གིས་གསུངས་མི་གུ་ལོག་འཕྲོ་མཐུད་དེ་ར་ཞུ་གེ་ལགས། ད་ནཱ་གིས་ད་དེ་སྦེ་ལོག་ཅི་ར་གསུངམ་ཨིན་མས་ལགས། ད་ལོག་ཅི་ལོག་ཅི་ར་ད་རིས་བཙག་འཐུ་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཏེ་མི་འདི་ཚུ་གི་ཁ་ཐུག་ལས་དེ་སྦེ་མཐོངམ་འབདཝ་ད་ལུ་ཏེ་ཁྱེད་ཀྱི་ཁ་ཐུག་ལས་འབད་ཚུགསཔ་ཅིག་ཏེ་ཁྱེད་ཀྱི་ཁ་ཐུག་ལས་འབད་ནི་ཟེར་དེ་སྦེ་སླབ་ཨིན་མས་ལགས། ད་ང་གིས་ནཱ་ལས་མར་ཏེ་དྲི་བ་ཅིག་ག་ཅི་ཞུ་ནི་ཡོདཔ་སྨོ་ཟེར་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་རྒེད་འོག་ནང་ལུ་ད་ས་གནས་གཞུང་ནང་ལུ་ར་འདི་ནང་ལུ་བཅའ་མར་གཏོགས་པའི་གི་སྐབས་ལུ་མི་སེར་འདི་ཚུ་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ཚོགས་རྒྱན་ཅིག་ཏེ་ནཱ་གིས་ཐོབ་མ་ཚུགས་རྒྱལ་ཁ་ཐོབ་མ་ཚུགསཔ་ད་ལུ་ད་རིས་ཏེ་དང་པ་རྒེད་འོག་ནང་ལས་སྦེ་བརྒྱུད་དེ་གིས་སྦེ་རྫོང་ཁག་རྫོང་ཁག་ནང་ཅིག་ནང་ལུ་ཏེ་དེ་སྦེ་ཏེ་རྒྱལ་ཁ་ཐོབ་དགོཔ་འབདཝ་ད་ལུ་ནཱ་གི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ། ད་རིས་ཀྱི་ཐད་ཁར་ལུ་འབད་བ་ཅིན་ལགས་རྒེད་འོག་ནང་ལས་ར་རྒྱབ་སྐྱོར་མེདཔ་བཟུམ་ཅིག་ཏེ་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་རྫོང་ཁག་གི་གནས་ཚད་ནང་ལུ་ཏེ་དེ་སྦེ་བཅའ་མར་གཏོགསཔ་ད་ལུ་ཏེ་ནཱ་གིས་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། བཀའ་དྲིན་ཆེ་ལགས། དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ང་བཅས་ས་གནས་གཞུང་ནང་འབད་བ་ཅིན་ནཱ་ལུ་སྦེ་ག་དེམ་ཅིག་མཁྱེན་ཟེར་ཞུ་ནི་ཨིན་ལགས། ཧེ་མ་ར་སྤྱི་འོག་ནང་ལས་བཙག་འཐུ་གྲུབ་དགོ་ཟེར་ཞུ་ནི་ཨིན་ལགས། ཏེ་སྤྱི་འོག་ནང་ལས་ང་གིས་བཙག་འཐུ་རྒྱལ་སྦེ་ར་གྲུབ་ཅི་ཟེར་ཞུ་ནི་ཨིན་ལགས། ང་ལུ་དོ་འགྲན་འབད་མི་འདི་གནམ་མེད་ས་མེད་མི་སེར་ལུ་གནམ་མེད་ས་མེད་ཕྱག་ལེགས་ཤོམ་སྦེ་ཞུ་མི་དོ་འགྲན་པ་འདི་དང་ངམ་ཅིག་ང་དོ་འགྲན་འབད་དགོཔ་ཐལ་ཅི་ཟེར་ཞུ་ནི་ཨིན་ལགས། ང་ར་ལྕགས་མཁར་རྒེད་འོག་གི་མི་སེར་འདི་ཚུ་ལུ་ང་ལུ་མ་དགའཝ་བྱ་བ་ང་ལུ་ག་ནི་ཡང་བཀལ་བཀལཝ་མེད་ཟེར་ཞུ་ནི་ཨིན་ལགས། ད་དཔྱེ་སྦེ་ཞུ་བ་ཅིན་2013ལུ་ང་གིས་ཚོགས་རྒྱན་བརྒྱ་ཆ་ལས་འབད་བ་ཅིན་ང་ར་རྒེད་འོག་ནང་ལས་བརྒྱ་ཆ་60དེ་ཅིག་ཐོབ་ཅི་ལགས། ཏེ་2018ལུ་ཡང་ང་གིས་བརྒྱ་ཆ་70ལྷགཔ་ཅིག་ཐོབ་ཅི་ལགས། དེ་བཟུམ་སྦེ་ས་གནས་གཞུང་གི་སྐབས་ལུ་ཡང་ཧེ་མ་ཐོབ་མི་ཚོགས་རྒྱན་དང་ད་ལྟོ་ཐོབ་ང་གིས་ས་གནས་གཞུང་ནང་བཅའ་མར་གཏོགསཔ་ད་ཐོབ་མི་ཚོགས་རྒྱན་འདི་ཧེ་མ་ཐོབ་མི་ལས་ལོག་ལྟབ་ཀྱིས་ང་གིས་ཚོགས་རྒྱན་མཐོ་ཤོས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་དེ་གིས་ང་ར་རྒེད་འོག་གི་མི་སེར་འདི་ཚུ་གིས་ང་ལུ་མ་དགའཝ་འདི་མ་པ་ར་བཀལ་ནི་མེད་ཟེར་ཞུ་ནི་སྦེ་ཨིན་ལགས། ནཱ་བུ་འདི་ཚུ་གིས་རྒྱབ་སྐྱོར་མཛད་ཡང་མཛད་འོང་། ཏེ་མཛད་ནི་གི་རེ་བ་དང་སྨོན་ལམ་ཡང་ངེའི་ཁ་ཐུག་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ནཱ་ཏེ་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ད་རིས་ཏེ་མི་ངོམ་ཚེ་རིང་རྡོ་རྗེ་ཁྱེད་ལུ་བློ་གཏད་དགོ་པ་ཅིན་མི་སེར་འདི་ཚུ་གི་ཁ་ཐུག་ལས་སྦེ་ཏེ་ནཱ་ལུ་བློ་གཏད་དེ་གིས་སྦེ་ཁྱེད་ལུ་ཏེ་ཚོགས་རྒྱན་རེ་བཙུགས་དགོ་པ་ཅིན་ད་ཁྱེད་ལུ་ཁྱད་ཆོས་མ་འདྲཝ་ཅིག་ག་ཅི་བཟུམ་ཅིག་ཡོད་ག། ཁྱེད་ཀྱི་ཁ་ཐུག་ལས་སྦེ་ད་རིས་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་སྤྱིར་བཏང་མི་སེར་དང་རྒྱལ་ཁབ་ནང་ལུ་ཕན་པའི་གི་སྲིད་བྱུས་ལམ་ལུགས་རེ་ཏེ་འདི་ནང་ལུ་ཏེ་བསྐྱར་ཞིབ་རེ་མཛད་ནི་གི་འདི་ཚུ་ཏེ་ནཱ་གིས་མནོ་བསམ་རེ་ག་དེ་སྦེ་བཏང་སྟེ་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། འདི་ཡང་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ལོག་ཅི་ལོག་ཅི་བཅའ་མར་གཏོགས་མི་མི་རྒྱལ་འདི་ཡང་ཡང་ཟབ་རང་དོན་ལྟ་ནི་མི་འོང་ཟེར་ཞུ་ནི་ཨིན་ལགས། མངམ་གིས་ར་རང་དོན་ལྟ། ད་འབདན་བཞག་དགོ་པས་ཟེར་བཅའ་མར་ལོག་མ་གཏོགས་པར་ཏེ་རོགས་མི་སེར་འདི་ཚུ་གིས་ཡང་ང་བཅས་སྲིད་དོན་པ་ཚུ་ལུ་ཨའོ་ཚར་གཅིག་མ་ཐོབ་ཞིནམ་ལས་འདི་ལོག་བཅའ་མར་གཏོགས་ནི་ཡང་མིན་འདུག་ཟེར་ཐུགས་བསམ་བཞེས་མས་ཟེར་ཞུ་ནི་ཨིན་ལགས། ཏེ་དྲང་སྟེ་ར་ཞུ་དགོ་ལགས། གཙོ་བོ་ར་གལ་སྲིད་ག་དེམ་ཅིག་སྦེ་ང་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཞིབ་འཚོལ་ཅིག་རྐྱབ་སྦེ། ད་ང་གིས་དཔྱེ་འབད་བ་ཅིན་ང་གིས་ལྷམ་ཆ་400དེ་ཅིག་ང་གིས་ཕར་མི་སེར་འདི་ཚུ་ལུ་བཀྲམ་སྤེལ་འབད་འབདཝ་མས་ལགས། དེ་གིས་ཏེ་ལྷམ་གྱི་ནམ་བར་ག་ར་ནམ་བར་དགུ་ཙང་ཙང་འབག་འགྱོ་བ་ཅིན་མི་སེར་འདི་ཚུ་ལུ་ཕན་མི་ཐོགས་ཟེར་ཞུ་ནི་ཨིན། དགོཔ་ཁག་ཆེ་ག་ཅི་ཚོགས་འདུ་ནང་ལུ་ག་ཅི་མཛད་མི་འདི་ང་བཅས་ཀྱིས་བསྐྱར་ཞིབ་འབད་དགོཔ་འདུག་ག། དེ་ལས་མི་སེར་འདི་ཚུ་ཡང་ཅིག་བསྟུན་གྲོས་འབུལ་ནང་བཙུགས། ལྷག་པར་དུ་ང་བཅས་སྨོ་སྒར་རྫོང་ཁག་གི་ཞི་གཡོག་གཅིག་བ་གཅིག་ཁྱད་ཆོས་ཡོད་ཟེར་ཞུ་ནི་ཨིན་ལགས། དེ་ཚུ་ཡང་ཅིག་བསྟུན་གྲོས་འབད། ལགས་འདི་གིས་མ་དོ་བར་འབྲུག་རྒྱལ་ཁབ་ཀྱི་ཁྱད་ཆོས་འདི་ཚུ་ཡང་ཅིག་བསྟུན་གྲོས་འབད་ཞིབ་འཚོལ་འབད་ག་ཅི་མཛད་མི་འདི་ཡང་ཚོགས་ཁང་ཆེན་མོ་ནང་ལུ་དབུ་འཕང་མཐོ་བའི་ཚོགས་ཁང་ནང་ལུ་ཡང་ཟབ་བ་ཟབ་དགག་བཞེས་དང་འཚེར་ཉམས་མེད་པར་ཞུ་ནི་གི་ཁས་བླངས་དམ་བཅའ་ང་གིས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས། ད་རིས་ནཱ་གིས་གནམ་ལོ་2013ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཚོགས་འདུ་ནང་ལུ་བཅའ་མར་གཏོགས། གནམ་ལོ་2018ནང་ལུ་ཚོགས་སྡེ་ནང་ལུ་བཅའ་མར་གཏོགས། དེ་ལས་ས་གནས་གཞུང་གི་ནང་ཡང་བཅའ་མར་གཏོགས། ད་རིས་གནམ་ལོ་ཏེ་སྤྱི་ལོ་2023གྱི་ནང་ལུ་ཏེ་བཅའ་མར་གཏོགས་འབདཝ་ད་ལུ་ཏེ་བཙག་འཐུ་ནང་ལུ་ར་ད་རིས་ཚར་བཞི་ནཱ་གིས་བཅའ་མར་གཏོགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་མི་སེར་ཚུ་དང་གཅིག་ཁར་ལུ་འགྱོ་སྟེ་གིས་སྦེ་ཏེ་ཁྱེད་ར་གིས་ངོ་སྤྲོད་འདི་ཚུ་འབད་ཏེ་ཁྱེད་ར་གིས་འདི་ཚུ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ཡང་ངོས་ལེན་ར་འདུག་ག། ཡང་མི་སེར་འདི་ཚུ་གི་ཁ་ཐུག་ལས་ད་ཨ་ནི་མི་ངོམ་འདི་ད་ལོག་ཅི་ལོག་ཅི་ར་ང་བཅས་ར་ནཱ་འོང་སྟེ་གིས་སྦེ་ར་ཡོད་ཟེར་ཏེ་ལ་ལུ་གིས་དེ་སྦེ་ཏེ་སླབ་མི་ཡང་འོང་ལགས། ད་ཨ་ནི་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་འདུག། ཁོང་གི་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ནཱ་གི་ཁ་ཐུག། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ཧེ་མ་ཕམ་ཕམ་གྱི་ཉམས་མྱོང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཕམ་རུང་རང་སེམས་མ་ཤི་ཟེར་ཞུ་ནི་འདི་ཨིན་ལགས། དེ་གིས་ད་མ་དོ་བར་ལགས་ང་ར་གི་མི་སེར་འདི་ཚུ་གིས་ང་ལོག་སྟེ་སྦེ་ངོ་སྤྲོད་ནང་འགྱོ། ཚེ་རིང་རྡོ་རྗེ་མནོ་སྟེ་ལྟ་བུ་ཚུ་གིས་ཕྱག་དབང་ལུ་བཅར་དོ་མས་ཟེར་རྐྱབ་ད་ལུ་ལེགས་ཤོམ་ཨིན་མས་ཟེར། མི་ཆེ་ལུ་བལྟ་སྟེ་ཉེ་རང་མེན་ཟེར། ལ་ལུ་གིས་སེམས་ཤེས་གཅིག་གཅིག་ཁ་བཏང་ཅང་སྤྲོ་ནི་མིན་འདུག་ཟེར། ཨིན་རུང་མི་ཆེ་ཆེ་བའི་མི་ཆ་བཞག་ཚུགས་པས་ཟེར། དུས་ཅི་འབདན་ལ་ལུ་གིས་ལེགས་ཤོམ་སྦེ་སླབ་མི་ཡང་ཐོན་མས་ཟེར་ཞུ་ནི་ཨིན་ལགས། ད་དུས་ཅི་འབདན་ཁྱོད་ལུ་རྒྱབ་སྐྱོར་ཡོད་ཟེར། ཏེ་ལ་ལུ་གིས་འབད་བ་ཅིན་འདི་ཁྱོད་རྣོ་ངར་རྫོང་ཁག་ནང་ལས་འདི་མི་ལེ་ཤ་ཅིག་ར་ཐོན་ནུག་སླབ་མི་ཤེས་པས། ཨིན་རུང་ང་བཅས་ཁ་ཐུག་ལས་འདི་རྒྱབ་སྐྱོར་མཛད་འོང་། ནཱ་བུ་འདི་ཚུ་གིས་དཔེ་སྟོན་བཟང་པོ་སྟོན་མས་ཟེར། མ་འོངས་ད་ལྟོ་འཕྲལ་གྱི་སྐབས་ལུ་རྐྱངམ་ཅིག་མེན་པར་ཕུགས་ཀྱི་སྐབས་ལུ་ཡང་ན་གཞོན་འདི་ཚུ་ལུ་དཔེ་སྟོན་ལེགས་ཤོམ་སྟོན་མས་ཟེར་བཅའ་མར་གཏོགས་མི་འདི་ལུ་གནམ་མེད་ས་མེད་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་བཀའ་དྲིན་བསམ་མི་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་འདི་ཨིན་ལགས། ལགས། དེ་གིས་མ་དོ་བར་ཏེ་ང་རྣོ་ངར་རྫོང་ཁག་གི་རྒེད་འོག་གཉིས་ལས་ལྷོད་མ་ཚུགས་ཟེར་ཞུ་ནི་འདི་ཨིན་ལགས། ཁེངས་དང་སྲིད་ལམ་འདི་དེ་ལུ་འདི་ང་མ་པ་ར་བཅའ་མ་ཚུགས་ཟེར་ཞུ་ནི་འདི་ཨིན་ལགས། ང་བཅས་ར་ངོ་སྤྲོད་འབད་ནི་གི་དུས་ཚོད་ར་ཚང་སྟེ་ཏེ་ཐུགས་ཀྱི་མཛད་པ་བཞེས་གནང་ཟེར་ཞུ་ནི་ཨིན་ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་དུས་ཡུན་སྐར་མ་གཅིག་གི་རིང་ལུ་བྱིན་གེ་ལགས། ད་ནི་འབདཝ་ད་ལུ་ད་རིས་ནཱ་གི་ཏེ་མི་སེར་ཚུ་དང་གཅིག་ཁར་ལུ་ཏེ་འབྲེལ་བ་ཅིག་ག་དེ་སྦེ་བཞག་ཡི་ག། ཡང་ཅིན་ཏེ་ད་རིས་ཚོགས་རྒྱན་རན་པའི་སྒང་ལས་རྐྱངམ་ཅིག་ཏེ་གཡུས་ཁ་ལུ་འགྱོ་སྟེ་གི་སྦེ་རྫོང་ཁག་ནང་ལུ་འགྱོ་སྟེ་གི་འབྲེལ་བ་རེ་འཐབ་དོ་ག། ཨ་ནི་ཅིག་ལགས། མཇུག་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་ཅིག་ནཱ་འགྱོཝ་ད་ང་གིས་མི་སེར་འདི་ཚུ་ལུ་ཨ་ནེ་སྦེ་ང་ཞུ་དོ། ད་དུས་ཚོད་ཨིན་སྨ་རེ་ཟེར་ལགས། ལ་ལུ་གིས་གནམ་མེད་ས་མེད་ཉམ་ཆུང་གི་བུ་ཨིན་ཟེར། ལ་ལུ་གིས་ཏི་རུ་དང་ལྟོ་གོ་ས་ཐོག་ཁར་བཙོང་། ལ་ལུ་གིས་དངུལ་གནམ་མེད་ས་མེད་དཀའཝ་སྤྱད་ཟེར་འོང་ནི་གི་དུས་ཚོད་ཅིག་ཨིན། ད་ལྟོ་ཁྱེད་མི་སེར་འདི་ཚུ་ར་འབད་རུང་ཐུགས་རིག་དྲན་དགོ་ཟེར་ཞུ་ནི་ཨིན་ལགས། ཨིན་རུང་ཚེ་རིང་རྡོ་རྗེ་ང་ར་གི་ཁ་ཐུག་ལས་འབད་བ་ཅིན་ང་ར་མི་སེར་འདི་ཚུ་མཉམ་གཅིག་མ་2013ནང་ང་ར་རྒྱབ་སྐྱོར་འབད་མི་འདི་ཚུ་ཏེ་ཨ་རྟག་ར་ང་གིས་བརྒྱུད་འཕྲིན་རེ་བཏང་མི་ཚུ་ལུ་ཏེ་འཕྲལ་འཕྲལ་རེ་ལོ་གསར་ཨ་ནི་བཟུམ་ནང་བཀྲ་ཤིས་བདེ་ལེགས་རེ་ཕུལ། དེ་སྦེ་ར་འབད་དེ་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ང་ར་གི་ཤར་ཕྱོགས་སྤོང་སྒར་རྫོང་ཁག་གི་མི་སེར་དང་ལྷག་པར་དུ་ང་ར་ལྕགས་མཁར་རྒེད་འོག་གི་མི་སེར་ཡོངས་ལུ་གལ་སྲིད་ག་དེམ་ཅིག་སྦེ་འདེམས་ངོ་ཚེ་རིང་རྡོ་རྗེ་ང་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་བསམ་པ་སེམས་ཀྱི་བཟང་པོ་སྒོ་ལས་ཡང་དག་པའི་ལྟ་བ་ལེན་ཏེ་ར་ནཱ་བུ་འདི་ཚུ་ལུ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ནཱ་བུ་འདི་ཚུ་ཐུགས་ཕམ་ར་མི་བཅུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ཏེ་ང་བཅས་ར་ཏེ་མོང་སྒར་རྫོང་ཁག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཏེ་ཚེ་རིང་རྡོ་རྗེ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་སྤྱི་ཚོགས་བཞི་པའི་གི་འབྲུག་གི་རྒྱལ་ཡོངས་ཚོགས་སྡེའི་བཙག་འཐུ་2023འདི་འཕྲལ་འཕྲལ་ར་འགོ་འདྲེན་འཐབ་རནམ་ལས་བརྟེན་ཏེ་གིས་སྦེ་ད་རེས་སྐབས་སུ་བབས་པའི་གི་ཏེ་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་ཀྱི་རིམ་པ་ཅིག་སྒྲིག་སྟེ་གིས་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་རེས་ཀྱི་ནང་བཟུམ་ཅིག་འབད་བ་ཅིན་མོང་སྒར་རྫོང་ཁག་ནང་ལས་ཏེ་དང་འདོད་ཅན་གྱི་མི་ངོམ་བཀྲ་ཤིས་དཔལ་འབྱོར་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གི་ཁ་ཐུག་ལས་ནཱ་གི་རྫོང་ཁག་དང་ཏེ་ནཱ་གི་མཚན་ཅིག་ལས་བརྒལ་མ་ཞུ་ཟེར། ངེ་གི་འཕྲོ་མཐུད་དེ་གིས་སྦེ་ནཱ་གི་ཤེས་ཚད་ཀྱི་རིམ་པ་འདི་ཚུ་ག་དེ་སྦེ་ར་བཞེས་ཡི་ག། དེ་གི་ཤུལ་ལས་ཕྱག་ལཱ་གནང་གནང་བའི་གི་ཉམས་མྱོང་འདི་ཚུ་ག་དེ་སྦེ་ར་ཡོད་ག་ཅིག་ནཱ་ལས་ཞུ་གནང་ཟེར་ལགས། ལགས། དང་པ་ར་ད་རིས་ནཱ་གཟའ་སྐར་འཕྲོད་སྦྱོར་ག་ནི་བ་བཟང་པོའི་གི་ཏེ་ད་ཉིནམ་འདི་ཁར་ལུ་ད་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ར་གི་སྲིད་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་འདི་ཚུ་གི་དོན་ལས་ངོ་སྤྲོད་ཀྱི་ལས་རིམ་གྱི་བྱ་འགུལ་རིམ་པ་འདི་ཚུ་ལུ་ཏེ་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་བཀྲ་ཤིས་དཔལ་འབྱོར་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་རའི་མོང་སྒར་རྫོང་ཁག་གི་རྒེད་འོག་17གྱི་མི་སེར་དང་ཏེ་ཕམ་སྤུན་ཆ་གཉེན་ཉེ་འཁོར་དང་ད་ལྟོ་ཚང་ལྷག་པར་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྫོང་ཁག་20ནང་ལས་ཕར་བཞུགས་ཏེ་ཡོད་མི་ཏེ་ང་བཅས་ར་མོང་སྒར་རྫོང་ཁག་གི་མི་སེར་དང་ཕྱི་རྒྱལ་ཁབ་ཏེ་ཡུ་ཨེསི་དང་ཨོསི་ཊྲེ་ལི་ཡ་ཏེ་མི་ཌལ་ཨིསཊ་ནང་ལས་ཕར་བཞུགས་མི་གི་ང་བཅས་རའི་མོང་སྒར་རྫོང་ཁག་གི་མི་སེར་ཆེ་འབྲིང་ཆུང་གསུམ་ཏེ་ག་ར་གི་དོན་ལུ་ཏེ་ད་རིས་ང་ར་གི་ལཱ་དང་གཡོག་ཡོད་དེ་གིས་འབད་རུང་རྒྱབ་ཁར་བཅུག་སྟེ་གིས་སྦེ་ཏེ་ནཱ་བུ་གི་སྐུ་མདུན་ལུ་ཏེ་གདོང་བཟང་སྟེ་གིས་སྦེ་ང་བཅས་རའི་སྲིད་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་མོང་སྒར་རྫོང་ཁག་ནང་ལས་དང་འདོད་ཅན་གྱི་འདེམས་ངོ་སྦེ་ཏེ་ང་གིས་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་ང་ར་གི་ལཱ་གི་ཉམས་མྱོང་དང་ ཏེ་ཤེས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་ང་ར་ཧེ་མ་ཆུང་ཀུ་སྒང་ལས་ར་ཏེ་ང་ར་གིས་གཡུས་ཁ་ལུ་བལྟ་ཡི་ཟེར་ཞུ་ནི་ལགས། ཆོས་ཡོན་ཏན་འདི་ནང་ལས་ཏེ་ད་ང་ར་སློབ་རིམ་གསུམ་པ་ཚུན་ཚོད་ཏེ་ཡ་འདི་སློབ་གྲྭ་ཆུང་བ་ནང་ལུ་བལྟ་ཡི་ཟེར་ཞུ་ནི་ལགས། ཏེ་སློབ་རིམ་གསུམ་པ་ལས་ཏེ་ང་ར་གི་ཕམ་ཡང་ཉམ་ཆུང་ཅིག་འབདཝ་ལས་ཏེ་ཕམ་གྱི་ཆ་རོགས་འབད་མི་དགོ་པས་ཟེར་ཏེ་ང་ར་གིས་ཏེ་ཕམ་གྱིས་སློབ་གྲྭ་ནང་ལས་བཏོན་བཞག་སྦེ་ཏེ་ལོ་ངོ་བཞི་ལྷག་ཙམ་ཅིག་ཏེ་གཡུས་ཁ་ལུ་ཏེ་ཕམ་གྱི་ཆ་རོགས་འབད་དེ་གིས་སྦེ་ནོར་རྫིཔ་སྦེ་སྡོད་ཅི་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ཏེ་ང་ར་གིས་ལོག་སྟེ་ཏེ་ཆོས་ཡོན་ཏན་ལྷབ་ནི་གི་གོ་སྐབས་ཅིག་ཐོབ་ཞིནམ་ལས་ཏེ་ང་ར་གིས་བཀྲ་ཤིས་སྒང་རྫོང་ཁག་གི་སློབ་གྲྭ་ཁག་ནང་ལས་ཕར་སློབ་རིམ་10པ་ཚུན་ཚོད་ཕར་ལུ་བལྟ་ཡི་ཟེར་ཞུ་ནི་ལགས། དེ་ལས་སློབ་རིམ་11པ་དང་12པ་འདི་ང་ར་གིས་ཕར་མོང་སྒར་རྫོང་ཁག་ང་བཅས་རའི་རྒྱལ་པོ་ཤིང་ཏེ་མཐོ་རིམ་སློབ་གྲྭ་འོག་མ་ནང་ལུ་ཏེ་ཕྱག་ཞུ་ཡི་དཔེ་ཆ་བལྟ་ཡི་ཟེར་ཞུ་ནི་ལགས། ཕར་ལུ་ཏེ་ཕར་ལུ་དཔེ་ཆ་བལྟ་བའི་གི་ནམ་དུས་ལུ་ཏེ་ང་ར་གི་ཏེ་མཉམ་རོགས་ལྟོ་ཚང་ཚུ་དང་ན་གཞོན་ཆ་རོགས་ཚུ་གིས་ངེ་གི་མིང་འདི་འབད་བ་ཅིན་ཏེ་ད་མ་གཞི་ཏེ་ཊི་པི་ཊི་པི་ཙམ་ཅིག་ཏེ་འབོཝ་ཨིན་ཟེར་ཞུ་ནི་ལགས། མ་གཞི་གི་ཏེ་བཀྲ་ཤིས་དཔལ་འབྱོར་ཟེར་ཏེ་མང་ཤོས་ཅིག་གིས་ར་ཏེ་ཊི་པི་ཟེར་ལས་སླབ་ད་ཙམ་ཅིག་ཧ་གོ་ཟེར་ཞུ་ནི་ལགས། ད་ང་ར་གི་མཐོ་རིམ་ཤེས་ཚད་ཀྱི་འབད་བ་ཅིན་ང་བཅས་ར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ཏེ་བདག་སྐྱོང་དང་ཚོང་རིག་གི་ནང་ལུ་སྦེ་ཏེ་མཐར་འཁྱོལ་ཅི་ཟེར་ཞུ་ནི་ལགས། དེ་གི་ཤུལ་ལས་ཏེ་ང་ར་གི་གཙུག་ལག་གོང་མའི་ཤེས་ཡོན་འདི་ང་བཅས་ར་ཏེ་University of Canberra ཏེ་ད་ཨ་ནཱ་ལས་ཏེ་ད་ཚོང་རིག་དང་བདག་སྐྱོང་གི་ནང་ལུ་ཏེ་མཐར་འཁྱོལ་ཅི་ཟེར་ཞུ་ནི་ལགས། ཏེ་ང་ར་གི་ལཱ་གི་ཉམས་མྱོང་འབད་བ་ཅིན་ལོ་ངོ་11གི་ལྷག་ཙམ་ཏེ་ང་ར་གི་འབྲུག་རྒྱལ་ཉེན་སྲུང་ལས་འཛིན་ནང་ལུ་སྐྱིན་འགྲུལ་དང་ཉེན་བཅོལ་དང་འབྲེལ་བའི་གི་ཏེ་འདི་ནང་ལུ་ཏེ་ཉམས་མྱོང་ཡོད་ཟེར་ཞུ་ནི་ལགས། དེ་གི་ཤུལ་ལས་ཏེ་ང་ར་གིས་གོང་ཞུ་སྟེ་གིས་སྦེ་ལོ་ངོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ང་བཅས་ར་གི་ཕར་མོང་སྒར་རྫོང་ཁག་གི་རྒེད་འོག་17གྱི་ཏེ་ཕམ་སྤུན་ཆ་དང་མི་སེར་ཆེ་འབྲིང་ཆུང་གསུམ་གྱི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ང་དགོངས་ཞུ་ཞུཝ་ཨིན་ཟེར་ཞུ་ནི་ལགས། ཏེ་དགོངས་ཞུ་ཚར་ཞིནམ་ལས་ཏེ་ལོ་ངོ་གཉིས་ཀྱི་རིང་ལུ་ཏེ་ང་ར་གི་སྒེར་གྱི་ནང་ལས་ཕར་ཏེ་ཁག་འབག་དང་འབྲེལ་བ་ནང་ལུ་ཕར་ཡང་ཏེ་བཅའ་མར་གཏོགས་པའི་གི་ཏེ་ཉམས་མྱོང་ཏེ་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ཨིན་ལགས། ལགས་སོ། ནཱ་གི་ངོ་སྤྲོད་ཀྱི་རིམ་པ་འདི་ཚུ་རབ་དང་རིམ་པ་སྒྲིག་སྟེ་གིས་སྦེ་ར་གསུངས་གནང་ཡི། བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལུ་མོང་སྒར་རྫོང་ཁག་འདི་ང་བཅས་ར་གི་རྒྱལ་ཁབ་ནང་ལུ་རྒེད་འོག་17འབདཝ་ད་རྒེད་འོག་མཐོ་ཤོས་ཅིག་ཡོད་པའི་གི་རྫོང་ཁག་ཅིག་སྦེ་སྦེ་ནཱ་གི་རྫོང་ཁག་མོང་སྒར་རྫོང་ཁག་ནང་ལུ་རྒེད་འོག་17ག་ར་སྐོར་ར་རྐྱབ་ཚར་ཚར་བའི་གི་ལོ་རྒྱུས་སྦེ་གསུངས་དེས་ཟེར། ནཱ་གིས་གོམས་འདྲིས་ལྟ་སྐོར་རེ་བྱོན་ངོ་སྤྲོད་རེ་འབད་བར་བྱོན་འབདཝ་ད་ལུ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འདྲ་མཉམ་སྦེ་ག་དེ་སྦེ་འགྱོ་སྟེ་འདུག་ག་ཅིག་ག་དེ་སྦེ་གཟིགས་ཅི་ལགས། མོང་སྒར་རྫོང་ཁག་ནང་བཟུམ་ཅིག་འབད་བ་ཅིན། ལགས་ལགས། ནཱ་གིས་ད་དྲི་བ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་ནང་ལས་ཏེ་སྦོམ་ཤོས་ཅིག་ཏེ་རྒེད་འོག་གི་ཐད་དེ་འབད་རུང་ཏེ་མོང་སྒར་རྫོང་ཁག་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་རྒེད་འོག་17སྤྱི་འོག་86ཨིན་པས་ཟེར་ཞུ་ནི་ལགས། ལགས། ད་འདི་ནང་ལུ་ཏེ་ང་ར་གིས་ཏེ་གོ་སྐབས་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་གནང་བ་ཅིག་གནང་སྟེ་ངོ་སྤྲོད་ཀྱི་ལས་རིམ་ནང་ལུ་ཏེ་རྒེད་འོག་17ནང་ལུ་ཏེ་སྐོར་ར་རྐྱབ་ཚར་ཡི་ཟེར་ཞུ་ནི་ལགས། ད་འདི་ནང་ལུ་ལྷོད་པའི་སྐབས་ལུ་ཏེ་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་འདྲ་མཉམ་ག་ཅི་ར་འབད་དེ་གིས་འབད་རུང་ཏེ་མཐའ་ཟུར་གྱི་རྒེད་འོག་ཏེ་རེམ་གཉིསམ་ནང་ལས་ཕར་འབདཝ་ད་ལུ་ཏེ་ཧེ་མ་དང་ཕྱདཔ་ད་ཏེ་ལོག་ལྟབ་ཀྱིས་ར་ཏེ་ཡར་རྒྱས་ཏེ་སོང་སྟེ་འདུག་ཟེར་ཞུ་ནི་ལགས། ཏེ་ཧེ་མ་ལམ་མེད་ས་ལུ་ད་རེས་ལམ་ཡང་ལྷོད། དེ་ལས་གློག་མེ་འབད་དེ་འབད་རུང་ཆུ་གི་འབད་དེ་འབད་རུང་ཏེ་ལྷོད་དེ་འདུག་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ཏེ་རྒྱལ་ཁབ་ཀྱི་ཡར་རྒྱས་མདུན་དུ་སྤོ་བའི་གི་རྣམ་འདྲེན་ལུ་ཏེ་ཨ་ཙི་ཅིག་ཏེ་རེམ་གཉིསམ་རྒེད་འོག་ནང་ལས་ཕར་ཏེ་རྒྱབ་ཁར་ཏེ་ལུས་ཏེ་ར་འདུག་ཟེར་ཞུ་ནི་ལགས། ཏེ་ཡར་རྒྱས་ཀྱི་ཐད་ཁར་ལྷོདཔ་ད་ལུ་མང་ཤོས་ཅིག་ར་ཏེ་ང་བཅས་ར་གི་ཕར་སྣུམ་འཁོར་གྱི་ལམ་འདི་ཨིན་མས་ལགས། ཏེ་ལགས། སྣུམ་འཁོར་གྱི་ལམ་སོ་ནམ་ཞིང་ལམ་འདི་ཚུ་ནང་འབདཝ་ད་ལུ་ལ་དུལ་ནང་ལུ་ཏེ་རྒེད་འོག་མ་པ་ལས་ལས་ར་ཏེ་ད་ལེགས་ཤོམ་ཅིག་མིན་འདུག་ཟེར། ལམ་འདི་ལགས། ལམ་གྱི་གནས་སྟངས་སྐྱོ་དྲགས་སྦེ་ར་འདུག་ཟེར་ལགས། ད་འདི་ཚུ་ལུ་ཡང་ཏེ་ང་གིས་ཧོང་ཐོག་ལས་ཏེ་ཉམས་མྱོང་འདི་ཚུ་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ལགས། ད་གལ་སྲིད་ང་བཅས་ར་མོང་སྒར་རྫོང་ཁག་གི་ཕམ་སྤུན་ཆ་ཆ་ཁྱབ་དང་ང་བཅས་རའི་མི་སེར་ཡོངས་ཀྱི་ཁ་ཐུག་ལས་ཏེ་ང་ལུ་བློ་གཏད་དེ་གིས་སྦེ་དུས་ཅི་སྲིད་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ང་ལུ་གོ་སྐབས་ཅིག་གནངམ་འདྲཝ་ཅིག་འབད་བ་ཅིན་ཏེ་ང་གིས་ཧོང་ཐོག་ལས་འདི་ཚུ་གི་དཀའ་ངལ་སེལ་ནི་དང་སེལ་ཐབས་ལུ་གནམ་མེད་ས་མེད་ཏེ་རེ་ཆ་བསྐྱེད་དེ་ཡོད་ཟེར་ཞུ་ནི་ལགས། དང་པ་ལམ་གྱི་དཀའ་ངལ་ལས་འབད་གཉིས་པ་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་ག་ཅི་གི་ཐད་ལས་འབད་དེ་གིས་ར་འབད་རུང་ཏེ་ང་བཅས་ར་སོ་ནམ་དང་སྒོ་ནོར་གྱི་ཏེ་ཐོན་ཁུངས་འདི་ཚུ་ཡར་དྲག་གཏང་དགོཔ་གི་ས་གོ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་མ་གཞི་ད་ང་བཅས་ར་གིས་ཡར་རྒྱས་གཏང་དགོཔ་འདི་ལེ་ཤ་ཅིག་ར་འདུག། ཨིན་དེ་ར་འབད་རུང་མཁོ་ཆེ་བ་ང་བཅས་ར་རྒྱལ་ཁབ་ནང་ལུ་ཏེ་བརྒྱ་ཆ་60་70ལྷག་ཙམ་ཏེ་ང་བཅས་ར་ག་ར་མི་ནགཔ་ཨིན་པས་ལགས། གཡུས་ཁ་ལས་ཕར་བཞུགས་མི་གི་མི་སེར་ཨིན་པས་ལགས། ང་བཅས་ར་གི་ཕམ་སྤུན་ཆ་ཙང་ཙང་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་འདི་ཚུ་ལུ་ ཏེ་མ་གཞི་གཞུང་གི་ཁ་ཐུག་ལས་འབད་དེ་འབད་རུང་གཞུང་ག་བྱིན་ཏེ་གིས་ར་འབད་རུང་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་གིས་སྦེ་འདུག་ལགས། སོ་ནམ་དང་སྒོ་ནོར་འདི་ཚུ་ཡར་རྒྱས་བཏང་ནི་གི་ང་བཅས་ར་མི་སྡེ་གི་འཚོ་བ་གནས་སྟངས་ཡར་རྒྱས་བཏང་ཐབས་ཀྱི་དོན་ལུ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་འབད་དེ་འདུག་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་མཛད་དེ་འདུག་ལགས། ཨིནམ་ད་ལུ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ཕྱག་ལཱ་གནང་། སོ་ནམ་ཞིང་ནང་ལས་ཕར་ལཱ་ག་ཅི་ར་འབད་དེ་གིས་ར་འབད་རུང་ཐོན་ཤུགས་ཐོན་པའི་སྐབས་ལུ་ཐོན་ཁུངས་འདི་ཚུ་འོང་འབབ་ཐོན་པའི་སྐབས་ལུ་འདི་ཚུ་བཙོང་ནི་གི་ས་གོ་ཅིག་ཏེ་ལེགས་ཤོམ་ཅིག་གནས་སྐབས་མ་མཐོང་། ང་བཅས་རའི་ཕམ་སྤུན་ཆ་འདི་ཚུ་གིས་འདི་ལུ་གནས་སྐབས་ཅིག་མ་ཁེལ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ལམ་སྟོན་འབད་དགོཔ་གནམ་མེད་ས་མེད་ཏེ་དུས་ཚོད་རན་ན་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་ནང་ལུ་ཏེ་ང་བཅས་རའི་སྲིད་བྱུས་བསྐྱར་ཞིབ་འདི་ཚུ་ཏེ་ག་དེ་སྦེ་ར་ཡོད་ག་འདི་ཚུ་བསྐྱར་ཞིབ་འབད་དེ་གིས་སྦེ་གལ་སྲིད་ང་ལུ་ཏེ་ཐུགས་གཏད་དེ་གིས་སྦེ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ང་གི་ཧོངས་ཐོག་ལས་འདི་ཚུ་ཏེ་ད་ང་བཅས་རའི་གཞུང་ག་བྱིན་ཏེ་འབད་རུང་འདི་ལུ་གྲོས་འབུལ་ཕུལ་ཏེ་གིས་སྦེ་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་གཞུང་ལུ་ལགས། ད་གཞུང་ལུ་ཕུལ་དགོ་མི་འདི་ཕྱག་ལཱ་གནང་མི་གཙོ་བོ་གཞུང་ཨིན་པས་ལགས། ཏེ་ང་བཅས་ཀྱི་འདི་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པས་ལགས་འགན་ཁུར། ཏེ་ཨ་ནི་འབད་ནི་འདི་གིས་སྲིད་བྱུས་ལམ་ལུགས་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་གཞུང་ལུ་གྲོས་འབུལ་ཕུལ་ཏེ་གིས་སྦེ་ཏེ་ད་རེས་ནངས་པ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འབད་དེ་འབད་རུང་ཏེ་གཞུང་གཡོག་ལེགས་བཅོས་དང་དེ་ཐོག་ཁར་ལུ་ང་བཅས་ར་དཔལ་འབྱོར་གྱི་ལེགས་བཅོས་ལེགས་བསྒྱུར་འདི་ཏེ་དགོཔ་གི་ངེས་ཏིག་ཐད་རི་བ་རི་སྦེ་ང་བཅས་ར་གི་གོམ་རིན་པོ་ཆེ་གིས་འབད་དེ་གིས་འབད་རུང་ཏེ་དཔལ་འབྱོར་ལེགས་བཅོས་དང་གཞུང་གཡོག་ལེགས་བཅོས་ཏེ་དཔལ་འབྱོར་གྱི་འགྱུར་བ་ཁྲིམས་ཀྱི་འགྱུར་བ་འདི་ཚུ་ཏེ་འབག་འོང་དགོ་པའི་གི་ཏེ་གནས་པའི་ཞལ་ལས་ཡང་ལས་ཡང་དེ་སྦེ་བཀའ་སློབ་གནང་སྟེ་ཡོད་ཟེར་ཞུ་ནི་ལགས། ད་གལ་སྲིད་ང་ར་ག་དེམ་ཅིག་སྦེ་འདི་ནང་ལུ་དུས་ཅི་གི་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་ང་གིས་ཏེ་རྒྱལ་ཁ་ཐོབ་སྟེ་གིས་སྦེ་ཏེ་ང་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་ང་གི་ཧོངས་ཐོག་ལས་ཏེ་དམིགས་ཡུལ་དང་པ་དང་པ་འདི་ར་ཏེ་མངའ་བདག་རིན་པོ་ཆེ་གི་གོངམ་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཞི་སྒྲུབ་ཐབས་ལུ་གོངམ་རིན་པོ་ཆེ་གི་བཀའ་སློབ་དང་འཁྲིལ་ལམ་སྟོན་དང་འཁྲིལ་ཏེ་ཕྱག་ཞུ་ནི་གི་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་གིས་སྦེ་ཕྱག་ཞུ་ནི་གི་རེ་བ་ཨིན་ཟེར་ང་གི་ཁ་ཐུག་ལས་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན། ནཱ་གི་དམིགས་པ་དང་འཆར་སྣང་འདི་གཙོ་རིམ་དང་པ་འདི་ར་སོ་ནམ་གུ་སྦེ་ང་ར་གིས་འདི་ཧ་དེ་སྦེ་གོ་ཡི་ཟེར། འདི་དེ་སྦེ་ར་ཨིན་སྨོ་ཟེར་ཞུ་ནི། སོ་ནམ་གུ་གཞི་བཟུང་སྟེ་གིས་སྦེ་ཏེ་མི་སྡེ་གི་དཀའ་ངལ་འདི་སེལ་ནི་ཨིནམ་འདྲཝ་ཅིག་འབད་བ་ཅིན་ནཱ་གིས་ད་རེས་བཅའ་མར་གཏོགས་ས་གི་ས་གོ་འདི་མ་འཛོལ་ག་ཟེར་ལགས། ཐད་ཀར་དུ་མི་སེར་ལུ་ཕན་ཐོགས་དགོ་པ་ཅིན་འཛིན་སྐྱོང་གི་ཕྱག་ལཱ་ལས་བརྟེན་ཏེ་གིས་སྦེ་ཕན་ཐོགས་དགོ་པས། དེ་ནང་དོན་ནི་ལས་སྲིད་བྱུས་གསརཔ་བརྩམ། དེ་ལས་དུས་ཚོད་དང་བསྟུན་ཏེ་སྦེ་གི་འཆར་གཞི་གསརཔ་རེ་བཟོ། དེ་ལས་འཆར་དངུལ་འདི་ཚུ་གི་སྒོ་ལས་སྦེ་ཐད་ཀར་དུ་སོ་ནམ་གོང་འཕེལ་ནང་ལུ་ཏེ་རང་གིས་བཅའ་མར་གཏོགས་ཚུགས་པ་ཅིན་འདི་གིས་འགྱུར་བ་ཅིག་འོང་ནི་བཟུམ་སྦེ་ང་ར་གིས་འདི་དེ་སྦེ་མཐོངམ་མས་ཟེར་ཞུ་ནི། ཨིནམ་ད་ལུ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཐོན་འབད་མི་འདི་གིས་ཚོགས་སྡེ་གི་འགན་ཁུར་ལས་བརྟེན་ཏེ་གིས་སྦེ་འདི་ཚུ་ནང་ཐད་ཀར་དུ་རང་གིས་བཅའ་མར་གཏོགས་ཚུགས་པའི་གི་གོ་སྐབས་ཅིག་ག་དེ་སྦེ་གཟིགས་ཅི་ག་ནཱ་ལས། ལགས་སོ་ལགས། ནཱ་གིས་དྲི་བ་གསུངས་གནང་མི་འདི་གནམ་མེད་ས་མེད་ཏེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ཐད་ཀར་དུ་སོ་ནམ་གྱི་ཁ་ཐུག་ལས་འབདཝ་ད་ལུ་ཏེ་འདི་ཚུ་ད་ང་བཅས་ར་ད་ལྟོ་ཚུན་ཚོད་བར་ན་ལུ་གཞུང་གིས་ཕྱག་ལཱ་མ་གནང་མས་ཟེར། ཏེ་གཙུག་སྡེ་དང་ལས་ཁུངས་ལས་སྡེ་འདི་ཚུ་གིས་ཕྱག་ལཱ་མ་གནང་མས་ཟེར་ཞུ་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་འདི་ཚུ་སྔོན་མ་ལས་ར་ལམ་ལུགས་འདུག་ཟེར་ལགས། སྲིད་བྱུས་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གིས་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཐབས་ལམ་ག་ཅི་ར་ཡོད་དེ་གིས་ར་འབད་རུང་ཏེ་མཇུག་ལུ་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་ལོ་ཐོག་འདི་བསྡུ་བའི་གི་ནམ་དུས་ལུ་ཐོག་འདི་ནཱ་ཏེ་ར་ཚོད་དེ་གིས་སྦེ་ཕར་བཙོང་ནི་གི་དུས་ཚོད་རནམ་ད་ལུ་ཕར་བཙོང་སའི་ས་གོ་ཅིག་གོ་སྐབས་མ་ཐོབ་པར་ཏེ་ཨ་ནི་སྦེ་ཏེ་སྲིད་བྱུས་དང་འདྲཝ་སྟབས་མ་བདེཝ་ལེ་ཤ་འདུག་ལགས། ང་བཅས་རྒྱལ་ཁབ་ནང་འཁོད་ནང་རྐྱངམ་ཅིག་མེན་པས་ལགས། ཕྱིར་ཚོང་འཐབ་སྟེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཨོར་གེ་ནིཀ་ཟེར་སླབ་མས་སྨོ་ལགས། ད་ལྟོ་ཏེ་ང་བཅས་ར་གི་ས་ནང་ལས་ཐོན་མི་གི་ཏེ་རིགས་འདི་ཚུ་ད་ཨ་ནི་འདི་ཚུ་ཕྱིའི་རྒྱལ་ཁབ་ནང་ལས་ཕར་ཡང་དཔྱེ་འབད་བ་ཅིན་ཕར་ཐའི་ལེནཌ་ཕར་ཨིན་ཌི་ཡ་ལྡི་ལི་ནང་ལས་ཕར་ག་ཏེ་བཙོང་སྟེ་འབད་རུང་འདི་ཚུ་གོ་སྐབས་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་སོ་ནམ་པ་འདི་ཚུ་མགུ་འཐོམ་མི་ཚུགས་པས་ལགས། ང་བཅས་ར་གཡུས་ཁའི་ཕམ་སྤུན་ཆ་འདི་ཚུ་ཕར་ཚུར་སྐྱེལ་འདྲེན་གྱི་དོན་ལུ་ཏེ་མགུ་འཐོམ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་མགུ་འཐོམ་ནི་གི་དོན་ལུ་ཏེ་ད་ང་བཅས་ར་སྲིད་བྱུས་བསྐྱར་ཞིབ་འདི་ཚུ་འབད་ང་བཅས་ར་ལུང་ཕྱོགས་ཀྱི་ཡིག་ཚང་འདི་ཚུ་གཅིག་ཁར་ལུ་རྒྱལ་ཁབ་གཞན་མི་འདི་གཅིག་ཁར་ལུ་ཏེ་བསྟུན་གྲོས་རེ་འབད་ཏེ་ཨ་ནི་བཟུམ་གྱི་སྲིད་བྱུས་བསྐྱར་ཞིབ་ནང་ལུ་ཏེ་ང་བཅས་གཞུང་ནང་ལུ་བསྐྱར་ཞིབ་ཡོད་མི་འདི་ཚུ་འདི་ལུ་ཏེ་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་འབད་བ་ཅིན་ཏེ་ཐད་ཀར་དུ་ཕར་སོ་ནམ་ཞིང་ལཱ་ནང་ལུ་ཏེ་ཕྱག་ལཱ་གནང་སྟེ་གིས་སྡོད་པ་ལས་ཏེ་སྲིད་བྱུས་ནང་ལས་ཕར་ཏེ་བཅའ་མར་གཏོགས་ཏེ་གིས་སྦེ་ཨ་ནི་ནང་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ཚུགས་པ་ཅིན་ཏེ་མི་སེར་དམངས་ལུ་མི་དམངས་ལུ་འབྲུག་རྒྱལ་ཁབ་རྫོང་ཁག་21ལུ་ཕན་ཐོགས་ཚུགས་ནི་གི་ཏེ་རེ་བ་སྦོམ་སྦེ་ར་འདུག། གོ་སྐབས་ཡང་འདི་ནང་ལུ་མཇལཝ་མས་ཟེར་ཞུ་ནི་ལགས། ལགས་སོ། དེ་གི་འཕྲོ་ནེམ་འདི་གིས་སྦེ་ར་ང་ཞུ་གེ་ཟེར་ལགས། ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་བལྟ་བ་ཅིན་ཏེ་རྫོང་ཆོས་མཐུན་འབྲེལ་ལེ་ཤ་ཅིག་ཡོད་མི་གི་རྒྱལ་ཁབ་ཡོད་སྨོ་ལགས། ང་བཅས་ར་གི་ཁྱིམ་མཚེས་རྒྱལ་ཁབ་འབད་རུང་དེ་ལས་ལྷག་སྟེ་གི་སྦེ་རྒྱལ་ཁབ་ལེ་ཤ་ཅིག་ནང་ཕྱིར་ཚོང་དང་ནང་འདྲེན་འཐབ་པའི་གི་སྲོལ་ཡང་ཡོད། སྲིད་བྱུས་ཡང་ཡོད། ལམ་ལུགས་ཚུ་ཡང་དེ་སྦེ་ར་ཡོད་པའི་ཁར་ལུ་རྫོང་ཆོས་ཀྱི་གན་ཡིག་ཚུ་ཡང་བཟོ་སྟེ་གི་སྦེ་ཡོད་ཟེར། ད་མི་སེར་སོ་ནམ་པ་ཚུ་ལས་ཐོན་པའི་གི་རང་བཞིན་གྱི་ཐོན་སྐྱེད་འབད་རུང་སོ་ནམ་ལས་ཐོན་པའི་གི་ལོ་ཐོག་འདྲཝ་མ་འདྲཝ་ཐོན་སྐྱེད་ག་ཅི་གི་རིགས་འབད་དེ་གི་སྦེ་འབད་ཟེར་རུང་ཕྱིར་ཚོང་འཐབ་དགོཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་སྲིད་བྱུས་ཨ་ནི་བཟུམ་ཅིག་དུས་ཚོད་དང་བསྟུན་བསྟུན་པའི་གི་སྲིད་བྱུས་ཨ་ནི་བཟུམ་ཅིག་ཡོད། ང་བཅས་ཀྱི་ཁ་ཐུག་ལས་བསྐྱར་ཞིབ་འབད་དེ་གི་སྦེ་གྲོས་དོན་ཨ་ནི་བཟུམ་ཅིག་ཕུལ་ཚུགས་པ་ཅིན་དེ་གི་འགྱུར་བ་ཅིག་ཐེངས་པོ་ཅིག་ནང་འབག་ཚུགས་པའི་གི་འོས་འབབ་ཅིག་ནང་ལས་གཟིགས་དགོ་ནི་མས། ཨ་ནི་ཅིག་ག་ཅི་གཟིགས་ཅི་ཟེར། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་ལུང་ཕྱོགས་ཚོང་འབྲེལ་འདི་ཚུ་གིས་ཏེ་རྒྱལ་ཁབ་གཞན་མི་འདི་ཚུ་གཅིག་ཁར་ལུ་ཏེ་ལེ་ཤ་ཡོད་ཟེར་ཞུ་ནི་ལགས། དཔྱེ་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་བང་ལ་དེཤ་འདྲཝ་ཏེ་མར་ཨིན་ཌི་ཡ་གི་རྒྱལ་ཁབ་ཏེ་རྒྱ་གར་གྱི་རྒྱལ་ཁབ་ནང་ལས་ཕར་ང་བཅས་ཀྱིས་ཕྱིར་ཚོང་ཏེ་ད་ལྟོ་ཚད་ལུ་དང་ཏེ་དག་པ་ཅིག་ལས་སླབ་རྐྱབ་ནི་མིན་འདུག་ཟེར་ཞུ་ནི་ལགས། ཕྱིར་ཚོང་ད་ཨ་ནི་འབདཝ་ད་ལུ་ཏེ་གན་ཡིག་དང་ཨ་ནི་གི་ཆིངས་ཡིག་འདི་ཚུ་ནང་ལུ་ཏེ་ཞིབ་འཚོལ་ལེགས་ཤོམ་གྱིས་འབད་དེ་སྦེ་ཏེ་བསྐྱར་ཞིབ་འདི་གནམ་མེད་ས་མེད་འབད་ནི་གི་རན་ཆི་ནུག་ཟེར་ཞུ་ནི་ལགས། ལགས། ང་བཅས་ར་མི་སེར་སོ་ནམ་པ་འདི་ཚུ་མང་ཆེ་ཤོས་ར་ཏེ་ད་ཨ་ནི་བཟུམ་གྱི་ཕྱིར་ཚོང་འཐབ་ད་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ཅིག་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ནང་ལུ་ཡང་ཏེ་ང་རའི་ཧོངས་ལས་ཏེ་ཞིབ་འཚོལ་དུམ་གྲ་རེ་ཏེ་ཧེ་མ་ཡང་འབད་དེ་སྡོད་ཅི་ལགས། ཏེ་འབད་བའི་གི་ནམ་འདི་ལུ་ཏེ་ད་ཐད་ཀར་དུ་འབད་དགོཔ་འདི་ང་བཅས་ཀྱི་གཞུང་གིས་སྦེ་ར་ཏེ་ད་སེལ་དགོཔ་འདི་གལ་ཆེ་བས་ཟེར་ཞུ་ནི་ལགས། ཏེ་གཞུང་གིས་སེལཝ་ད་ལུ་འདི་ཚུ་ད་མི་སེར་གྱི་སྐུ་ཚབ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་མི་སེར་གྱི་ཏེ་བཙག་འཐུ་ལས་གྲུབ་པའི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ང་བཙག་འཐུ་གྲུབ་སྟེ་གིས་ཡར་སོང་པ་ཅིན་འདི་ཚུ་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་ཞིབ་འཚོལ་ལེགས་ཤོམ་ཅིག་འབད་ཏེ་གཞུང་ལུ་གྲོས་འབུལ་ཕུལ་ཏེ་གིས་སྦེ་ཏེ་གཞུང་གི་ལུ་ཕུལ་ནི་ཨིན་ཟེར་ཞུ་ནི་ལགས། ད་གཞུང་ལུ་ཕུལ་དགོ་མི་འདི་ཡང་ད་ཅི་ཞུ་དོ་བཟུམ་ར་ཨིན་ལགས། ཕྱག་ལཱ་གནང་མི་གཙོ་བོ་གཞུང་ཨིན་པས་ལགས། ང་བཅས་ར་གི་རྒྱལ་ཡོངས་ཚོགས་སྡེ་འབད་བ་ཅིན་ཏེ་དངུལ་དང་འབྲེལ་བ་གི་ནང་ལུ་ཏེ་བཅའ་མར་གཏོགས་ནི་གི་འདི་ལུ་དབང་ཚད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་སྲིད་བྱུས་དང་ཁྲིམས་ལུགས་ལས་བརྟེན་ཏེ་གིས་སྦེ་བསྐྱར་ཞིབ་འབད་དེ་གིས་སྦེ་འདི་ཕན་ཐོགས་ཚུགསཔ་ཅིག་གི་ཏེ་ཕྱག་ཞུ་ནི་གི་ཏེ་རེ་བ་དང་རེ་ཆེ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གི་ངོ་སྤྲོད་ནང་འབད་རུང་མི་ནག་པའི་གི་སྦུག་སུ་ཅིག་ཨིན་ཟེར་གསུངས་གནང་སྟེ། ནཱ་གི་དམིགས་པ་དང་འཆར་སྣང་འདི་ཚུ་ཡང་སོ་ནམ་གྱི་ཐོན་སྐྱེད་འདི་ཚུ་ལུ་གཙོ་བོ་བཟུང་སྦེ་བཞག། ཚོང་ལམ་དང་ཚོང་འབྲེལ་འདི་ཚུ་ནང་ལུ་བསྐྱར་ཞིབ་དང་ཁྲིམས་བཟོ་གི་འགན་ཁུར་ཅིག་འབག་སྟེ་གིས་སྦེ་འདི་ནང་འགྱུར་བ་ཅིག་འབག་ཚུགས་པ་ཅིན་མནོ་བའི་གི་རེ་བ་བསྐྱེད་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་མོང་སྒར་རྫོང་ཁག་ནང་ལས་དོན་རྐང་བཙུགས་སྦེ་ང་བཅས་ནཱ་བྱོན་པ་གིས་མ་ཚད་ནཱ་གི་ངོ་སྤྲོད་འདི་ཚུ་རབ་དང་རིམ་པ་སྒྲིག་སྟེ་གིས་སྦེ་ར་བཙུགས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་མི་ངོམ་ཚུ་གི་ངོ་སྤྲོད་ཀྱི་ལས་རིམ་ཚུ་དེ་སྦེ་བཟོ་ཕུལ་མི་འདི་གིས་ཏེ་བཙག་འཐུ་ནང་ལུ་ཐད་ཀར་དུ་རང་གི་འདེམས་ངོ་འདི་ཚུ་གདམ་ཁ་རྐྱབ་ནི་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། གསོ་བའི་ལྷན་ཁག་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། དེ་བི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ་ཧོནམ། ཨིན། ལྒང་ཕུ་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་བཤུ་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞིའི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ནངས་པ་རྒྱལ་ཁབ་ནང་འཁོད་ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་43བཞེས་པའི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནི་ཨིན་མས། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་ཚུ་མི་མང་རྩོད་བསྡུར་དང་སྤྱི་སྙོམས་འཛོམས་འདུ་ཚུ་ནང་འཛུལ་ཆོག་ཟེར་ཨིན་མས། ད་གནས་ཚུལ་ཁ་གསལ། ནངས་པ་རྒྱལ་ཁབ་ནང་འཁོད་ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་43བཞེས་པའི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནི་ཨིན་མས། ཏེ་མི་དབང་མཆོག་གི་འཁྲུངས་སྐར་དུས་སྟོན་འདི་ལོ་གསུམ་གྱི་རིང་ནད་ཡམས་ལས་བརྟེན་ལེགས་ཤོམ་སྦེ་བརྩི་སྲུང་ཞུ་མ་ཚུགས་རུང་ཏེ་ད་རེས་ལོ་འདི་ར་ཧེ་མ་ག་ཨིནམ་སྦེ་བརྩི་སྲུང་ཞུ་ནི་སྦེ་འདུག། ནངས་པ་རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་ཞབས་བརྟན་དང་དཀར་མེ་ཕུལ་ཏེ་སྦེ་འགོ་བཙུགས་ནིའི་ལས་རིམ་ཚུ་ཡོདཔ་ཨིན་མས། ཏེ་དུས་ཅི་གི་འཁྲུངས་སྐར་དུས་སྟོན་འདི་བཀའ་དྲིན་ཆེ་མི་དབང་མཆོག་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་ཞུ་ནི་ཨིན་མས། ཐིམ་ཕུག་ལུ་དུས་སྟོན་འདི་ལྕང་གླིང་མི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེའི་སྒང་སྐུ་མགྲོན་གཙོ་བོ་སྦེ་བློན་ཆེན་བྱོན་ནི་ཨིན་མས། དེའི་སྒང་གཞུང་གྲྭ་ཚང་དང་བློན་པོ་ལྷན་རྒྱས་དེ་ལས་སྤྱི་ཚོགས་ཀྱི་འཐུས་མི་དང་ཞི་གཡོགཔ་དེ་ལས་ཐིམ་ཕུག་ཁྲོམ་སྡེ་འོག་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་དང་མི་སེར་ཚུ་གིས་མི་དབང་མཆོག་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་བསམ་ནི་དང་སྨོན་ལམ་བཏབ་ནིའི་དོན་ལུ་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཚུ་རྫོང་ཁག་དེ་ནང་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་མེད་ནི་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཨིན་རུང་ད་རེས་དམ་ཕུ་ལུ་སྣུམ་འཁོར་གཉིས་སྟབས་གཅིག་ཁར་འཕྲུལ་ཐོག་བསྐྱར་གསོ་འབད་སའི་འཕྲུལ་ཆས་བཙུགས་པའི་སྒང་ར་ལྷོདཔ་ལས་ཏེ་ལཱ་དེ་མཇུག་བསྡུ་བའི་སྒང་ལས་ཁོང་གློག་མེ་ལུ་བརྟེན་པའི་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཏེ་ཁོང་གླ་འཁོར་བཏང་མི་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་ནི་འཕྲུལ་ཆས་བཙུགས་ནི་གི་ལཱ་དེ་མགྱོགས་སུ་ཅིག་སྦེ་འབད་ནི་མེད་ནི་དེ་གིས་ཏེ་ཁོང་གི་ཚོང་ལཱ་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་དང་པ་ཅིག་ཐུབ་ཆེན་རྡོ་རྗེ་ཨིནམ་ད་ཁོ་གི་གླ་འཁོར་འདི་ཡང་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལེན་ནུག། ཁོ་གིས་ད་ལྟོ་ཚུན་ཚོད་སྣུམ་འཁོར་གྱི་འཕྲུལ་ཐོག་འདི་ཁོ་རའི་ཁྱིམ་ནང་ལས་འཕྲུལ་ཆས་ཆུང་ཀུ་ཅིག་ཡོད་མི་འདི་གིས་བསྐྱར་གསོ་འབད་དེ་ཡོད་རུང་འཕྲུལ་ཆས་འདི་གིས་བསྐྱར་གསོ་འབད་བའི་གི་སྐབས་ལུ་དུས་ཚོད་ལེ་ཤ་འགོརཝ་མས་ཟེར་བཤད་ཅི། ད་ང་གིས་ཁྱིམ་ནང་ལས་རྐྱབ་དོ་ལགས། ད་ཁྱིམ་ནང་རྐྱབ་ནི་པོརོབ་ལེམ་ག་ཅི་ཟེར་བ་ཅིན་གནམ་མེད་ས་མེད་སི་ལོ་སྦེ་ལགས། ད་ཨ་ནི་ལུ་ག་དེམ་ཅིག་འགོར་འོང་ཟེར་བ་ཅིན་ད་ངེའི་ཅཱརཇ་འདི་ཧེབ་ཅིག་10%ཧེ་བ་ཅིན་ད་17ཨ་ཝརསི་འགོར་འོང་ལགས་ཟེར། ཏེ་17ཨ་ཝརསི་འདི་ད་ཝན་ནའིཊ་ནང་ལུ་ཕུལ་འགྱོ་མི་ཚུགས་པས་ལགས་བེ་ཊི་རི་འདི་ལགས། ཏེ་ཨ་ནི་ཏེ་ནངས་པ་དྲོ་པ་འགྱོ་ནི་གི་ཐོ་ཕོགཔ་མས་ལགས། ད་གལ་སྲིད་ག་དེམ་ཅིག་ལགས་ཨ་ནི་འདི་ཅཱར་ཇིང་འདི་གྲུབ་ཚུགས་པ་ཅིན་ད་ང་བཅས་ཀྱིས་ཨ་ནི་35མི་ནིཊསི་ནང་ལུ་ཕུལ་འགྱོ་འོང་ལགས། 80%ཅཱརཇ་རྐྱབ་སྦེ་འགྱོ་འོང་ལགས། ཏེ་ད་རེས་ཁྲོམ་ཁ་ལུ་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་ཞབས་ཏོག་མེད་ནི་དེ་གིས་ཐུབ་ཆེན་དང་ཁོ་བཟུམ་སྦེ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཁོ་གི་ཆ་རོགས་འདི་ཕྱི་རུ་ཆུ་ཚོད་6དེ་ཅིག་ལས་ར་ནངས་པ་གི་དོན་ལས་ཁྱིམ་ནང་ལུ་འཕྲུལ་ཐོག་བསྐྱར་གསོ་འབད་བར་འགྱོཝ་ཨིན་མས། དྲོ་པ་ཕར་ཁྱིམ་ནང་ལས་རྐྱབ་མི་དེ་གིས་ཉིནམ་གཅིག་ལང་ར་མི་ལང་པས། ཏེ་ཕྱི་རུ་ཨམ་ཅིག་ལུ་ལོག་ནཱ་ཁྱིམ་ནང་ལུ་ནཱ་འོང་སྦེ་རྐྱབ་དགོ་པས་ང་བཅས་ལུ། ཏེ་སྟབས་མ་བདེཝ་ལེ་ཤ་ཐོན་མས་ལགས། ཏེ་དུས་ནང་ཐོན་ལས་ང་བཅས་ལུ་ད་རུང་ལོན་སྤྲོད་དགོ་པས། ཏེ་ཟླཝ་གཅིག་ནང་ལུ་ང་བཅས་ཕྱི་རུ་འབད་བ་ཅིན་ཆུ་ཚོད་1ཚུན་ཚོད་ལཱ་འབད། ཧེ་མ་གི་ཨ་ནི་ང་བཅས་མ་ཁུག་གི་ག་རི་གི་འབད་བ་ཅིན་གླ་འཁོར་བཏང་མི་དེ། དེ་བཟུམ་སྦེ་ད་རུང་རྩི་རང་ལུ་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་མེད་ནི་དེ་གིས་གཞན་མི་རྫོང་ཁག་ནང་ལས་འོང་མི་གླ་འཁོར་བཏང་མི་ཚུ་ལུ་ཡང་སྟབས་མ་བདེཝ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཕྱི་ལས་འོང་མི་གླ་འཁོར་ཚུ་འཕྲུལ་ཐོག་བསྐྱར་གསོ་འབད་ནི་གི་དོན་ལས་ཚོང་ཁང་དང་ཟ་ཁང་གི་ཇོ་བདག་ཚུ་ལུ་སླབ་སྟེ་ཁོང་འབད་ས་ལས་བསྐྱར་གསོ་འབདཝ་ཨིན་མས། བསྐྱར་གསོ་འབད་བའི་གི་སྐབས་སུ་ལུ་ཏེ་གློག་མེ་གི་ད་འཐུས་འདི་ཡང་མི་ལེན་པས་ལགས། ཏེ་ལ་ལུ་ཅིག་གིས་ཏེ་རང་གི་ངོ་མ་ཤེསཔ་སྦེ་འབད་ནི་དེ་གིས་ཏེ་ཕར་དང་ཚུར་འགྱོ་སྦེ་འབདཝ་ད་ལུ་ཏེ་ནཱ་ས་གོ་ནང་ལྷོད་པའི་སྒང་ལས་ཏེ་བསྐྱར་གསོ་འབད་ས་གི་ས་གོ་མེད། ཏེ་ཕར་དང་ཚུར་ཏེ་རང་གི་ངོ་མ་ཤེས་མི་གི་མི་དང་གཅིག་ཁར་ལུ་ཏེ་འབད་སྦེ་འབདཝ་ད་ལུ་ད་དེ་ནང་ལུ་ད་གློག་མེ་གི་འཐུས་འདི་ད་སྤྲོད་ར་སྤྲོད་དགོ་པས་ཟེར་ཞུ་ནི་ལགས། སི་ཊེ་ཤཱན་འདི་ཡོདཔ་ཅིག་ད་ལོ་ཡང་ལང་དོ་ལགས། ད་ལཱ་འབད་བ་ཅིན་ཏེ་ཟླཝ་གཉིས་ཀྱི་ལཱ་མིན་འདུག་ལགས། ཨ་ནི་ཨ་ཙུམ་ཆུང་ཆུང་ཀུ་རྐྱབ་ནི་གི་ལགས། ཏེ་ཡང་ཏེ་གཞུང་གིས་ར་ངོས་ལེན་མ་འབད་ན་ཏེ་ཀོན་ཊེཀ་ཊར་གིས་ར་ཏེ་ཨ་ནི་ག་ཅི་ལོ་ཡང་མི་བཙོང་སྡོད་པས་ན། ཏེ་འབྲུག་རྒྱང་བསྒྲགས་ཀྱིས་དམ་ཕུ་ཁྲོམ་ཁར་འཕྲུལ་ཐོག་བསྐྱར་གསོ་གི་འཕྲུལ་ཆས་བཙུགས་མི་ཁག་འབགཔ་དང་གཅིག་ཁར་འགྲུལ་འཕྲིན་ནང་ལས་འབྲེལ་བ་འཐབ་པའི་གི་སྐབས་ལུ་ཁོ་གིས་ཁག་འབགཔ་གི་གན་རྒྱ་དང་འཁྲིལ་ལཱ་ག་ར་འབད་ས་དེ་ཡོད་རུང་ས་གོ་ནང་ལུ་རྩི་ནག་བཏང་དགོཔ་ཡོད་ཟེར་བཤད་ཅི། རྩི་ནག་བཏང་ནི་གི་ལཱ་འདི་ཡང་ད་རེས་ནངས་པ་ར་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་གཅིག་ཁར་ཡང་འགྲུལ་འཕྲིན་ནང་འབྲེལ་བ་འཐབ་པའི་གི་སྐབས་ལུ་ཁོང་འགོ་དཔོན་ཚུ་གིས་གློག་མེ་དང་འབྲེལ་བའི་ལཱ་ཚུ་མ་གཏོགས་གཞན་མི་ལཱ་ག་ར་མཇུག་བསྡུ་སྟེ་ཡོདཔ་སྦེ་བཤད་ཅི། ད་རུང་དབང་འཛིན་གྱིས་ལཱ་ལྷག་ལུས་ཚུ་འཕྲལ་མགྱོགས་ར་མཇུག་བསྡུ་ཚུགས་ཟེར་ཨིནམ་ད་དེ་སྒང་ལས་བསྐྱར་གསོ་འབད་སའི་ཞབས་ཏོག་འདི་ག་ར་གིས་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། ཏེ་ད་རེས་རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཞི་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལོ་ལྔ་འཆར་གཞི་13པའི་ནང་ལུ་གསོ་བའི་ཞབས་ཏོག་ཚུ་འབྲུག་མི་ག་ར་གིས་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ནང་གཙོ་རིམ་བཟུང་ཟེར་བཤད་ཅི། གསོ་བའི་བློན་པོ་བདེ་ཆེན་དབང་མོ་གིས་ད་རེས་རྒྱལ་ཁབ་ནང་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་མ་ཚུགས་པའི་སྟབས་མ་བདེཝ་ཡོདཔ་སྦེ་གསུངས་ཡི། ཨིན་རུང་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དེ་གིས་གསོ་བའི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནིའི་ནང་ལུ་ལྷན་ཐབས་བྱུང་ནི་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་འབྲུག་མི་རྒྱལ་ཁབ་ཀྱི་ས་གནས་ག་ཏེ་ར་སྡོད་རུང་ག་ར་ལུ་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། Health equity is something that we have been very འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་རེ་བ་ཨིན། ཏེ་ད་རེས་མོ་ནད་དང་གཤག་བཅོས་ཚུ་གཙོ་བསྟེན་སྨན་ཁང་ཚུ་ནང་ལུ་མ་གཏོགས་གཙོ་བསྟེན་སྨན་ཁང་མེད་ས་ལས་ཕར་སྡོད་མི་ཚུ་ལུ་ཞབས་ཏོག་དེ་ཐོབ་མ་ཚུགས་པར་ཡོད། དེ་གིས་སྦེ་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་དགོཔ་དེ་ཨིན། ཏེ་ད་རེས་སྨན་ཁང་ཚུ་ནང་ལས་ཕར་དྲུང་འཚོ་ལངམ་སྦེ་མེད་རུང་ཞབས་ཏོག་དེ་ལུང་ཕྱོགས་སྨན་ཁང་གཞི་བཙུགས་འབད་དེ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིན། What we did was we adopted a cluster model. ཏེ་གསོ་བའི་བློན་པོ་གིས་ཉེ་འདབས་རྫོང་ཁག་ཚུ་གི་དོན་ལས་མཉམ་བསྡོམས་ཀྱི་སྨན་ཁང་བདུན་དེ་ཅིག་ཡོདཔ་ད་དེ་ནང་ལས་གསོ་བའི་མཁས་མཆོག་ཚུ་གིས་ཞབས་ཏོག་ཚུ་བྱིན་དོ་ཟེར་ཨིན་མས། ད་རུང་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་ཡང་བརྩམ་དོ་ཡོདཔ་སྦེ་བཤད་ཅི། Equity, I think, going forward in the 13th 5-year plan will be a འཆར་གཞི་13པའི་ནང་གསོ་བའི་ཞབས་ཏོག་འདྲ་མཉམ་སྦེ་བཟོ་བའི་སྒང་ལས་དཔེར་ན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་ལུ་ཞབས་ཏོག་ཐོབ་མི་ཚུ་ལུ་ནང་ན་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ཁོང་གཉིས་ཆ་ར་འབྲུག་པའི་མི་སེར་འབདཝ་ལས་ཞབས་ཏོག་དེ་འདྲ་མཉམ་སྦེ་ར་ཐོབ་དགོཔ་འདུག། Carrying the future of this country, so they deserve the best of the care. ཏེ་ད་རུང་གསོ་བའི་ལྷན་ཁག་གིས་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་གཙོ་རིམ་གྱི་ལས་རིམ་དང་གསོ་བའི་ལྟ་སྐོར་གྱི་ལས་རིམ་བཟུམ་གྱི་ཐབས་ལམ་ཚུ་ཡང་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གི་མི་སྡེ་ལས་ཚོགས་ཚུ་གིས་འབད་བ་ཅིན་ད་ལས་ཕར་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་ནི་ཨིནམ་ལས་གོང་འཕེལ་དང་ཡར་དྲག་སྦོམ་སྦེ་འགྱུར་བའི་རེ་བ་བསྐྱེད་དོ་ཟེར་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་མི་སྡེ་ལས་ཚོགས་ཚུ་གིས་བཤད་དེ་ཡོདཔ་ཨིན་མས། ཏེ་མི་སྡེ་ལས་ཚོགས་ཀྱི་བཅའ་ཁྲིམས་2022ཅན་མ་དང་འཁྲིལ་བ་ཅིན་མི་སྡེ་ལས་ཚོགས་དབང་འཛིན་གྱི་ཁྲི་འཛིན་འདི་ནང་སྲིད་བློན་པོ་གིས་འབད་དགོཔ་ཨིན་མས། ཉིནམ་གཉིས་ཀྱི་ཞལ་འཛོམས་དེ་ནང་མི་སྡེ་ལས་ཚོགས་20ལྷགཔ་ཅིག་གི་འགོ་འཛིན་ཚུ་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་བློན་པོ་གཅིག་ཁྲི་འཛིན་སྦེ་བསྐོ་མི་དེ་གིས་ཁོང་གི་ཞབས་ཏོག་ཚུ་ཡར་དྲག་གཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། The common understanding was that this is a big སྤྱིར་བཏང་ལུ་ཨ་ནི་འདི་གོ་སྐབས་སྦོམ་ཅིག་ཨིན་མས་ཟེར་མནོ་དོ། དེ་གིས་སྦེ་དབང་འཛིན་འདི་ཧེང་སྐལ་ར་ཤུགས་ཡོདཔ་བཟོ་ཡི། ནང་སྲིད་བློན་པོ་སྦེ་ཁྲི་འཛིན་འབདཝ་ལས་དབང་འཛིན་འདི་སྒྲིང་སྒྲིང་ཐོན་ནི་ཨིནམ་མ་ཚད་དེ་གིས་འབྲུག་ལུ་ཡོད་པའི་མི་སྡེ་ལས་ཚོགས་ཚུ་ལུ་ཁེ་ཕན་འབྱུང་འོང་། Make the authority stronger. འདི་ག་ལས་ང་བཅས་ཨོ་ཐོ་རི་ཊི་འདི་ཁག་ཆེ་བའི་གི་ཨ་ནི་ཅིག་བཙུགས་སྡེ་བཟུམ་ཅིག་སྦེ་མཐོང་ནི་མས་པ་ལགས། བློན་པོ་ཅིག་ར་ཡོད་ཟེར་བ་སྨོ་ཤིག་ལགས། ཅེར་འདི་ད་ལྟོ་ཚུན་འབད་བ་ཅིན་ང་བཅས་ཅེར་ང་བཅས་ར་གིས་ཨི་ལེཀཊ་རྐྱབ་སྦེ་བསྐོ་དོ་པ་ལགས། ཏེ་ད་ཨ་ཙི་ཅིག་ང་བཅས་ཀྱི་ཨོ་ཐོ་རི་ཊི་འདི་གིས་གཞན་ཁར་བློ་སླབ་དགོ་དེ་འབད་རུང་ཤུགས་གནམ་མེད་ས་མེད་ཅིག་མེད་དོ་བཟུམ་མཐོང་ཡི། ད་བློན་པོ་ཅིག་ར་ཡོད་པའི་སྒང་ལས་ཨ་ཙི་ཅིག་ཏེ་ད་ག་གིས་ཁག་ཆེ་བའི་ཆ་བཞག་ནི་མེན་མེན་ན་ལགས། ད་ང་བཅས་ལུ་འདི་ཕན་ནི་མས་ལགས་ནི། མི་སྡེ་ནང་ལུ་ཞབས་ཏོག་དང་འཆར་གཞི་བཟུམ་ཅིག་འབད་དོ་བ་ཕར་ཞབས་ཏོག་འདི་ཚུ་ཕུལ་ནི་གི་གཞུང་གིས་ལྷོད་མ་ཚུགས་མི་ཚུ་ནང་ལས་ཕར་ཏེ་གཞུང་མི་ལས་ཚོགས་འདི་ཚུ་གིས་ལྷོདཔ་སྦེ་ཁྱབ་ཚུགསཔ་སྦེ་འབད་ནི་གི་སྲིད་བྱུས་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཅིག་ནང་སྲིད་ཀྱི་བློན་པོ་འདི་ཁྲི་འཛིན་སྦེ་མཛད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་འབད་བ་ཅིན་ཏེ་ད་ང་བཅས་ཡང་བསྐྱར་དུ་དེ་བཟུམ་གྱི་གྲོས་བསྟུན་རེ་ཞལ་འཛོམས་རེ་ནང་ཞུ་བ་ཅིན་ཨ་ནི་ང་བཅས་ཀྱི་འགན་ཁག་འགན་འཁྲི་ལས་རིམ་འདི་ཚུ་ཡར་གྱི་མཁྱེན་ཞིནམ་ལས་རྒྱབ་སྐྱོར་གནང་ནི་མས་པ་ལགས། གཞུང་འབྲེལ་དུ་ལྷོད་ལྷོདཔ་ནང་ལུ་ཡར་དྲུང་ཆེན་མདོ་ཆེན་དེ་ལས་བློན་པོ་འབད་བ་ཅིན་སྨོ་ལགས། ཨ་ནེམ་ཅིག་ལྷོད་ལྷོདཔ་ནང་ལུ་ཨ་ནེམ་ཅིག་འདུག་པ་ལགས། ས་གོ་ལེ་ཤ་འདུག་པ། གེཊ་བཟུམ་ཅིག་མས་པ་ལགས། ཏེ་ད་ལྟོ་གི་རོགས་བློན་པོ་ར་ཕྲང་ཕྲང་ཨ་ནི་ཡོད་པ་ཅིན་ཏེ་གཅིག་ལས་འབདན་ང་བཅས་ཟེར་མི་སྡེ་ལས་ཚོགས་ནང་འདི་ཕན་པ་ཡོདཔ་བཟུམ་ཅིག་མས། ཕྲང་ཕྲང་ང་བཅས་ཀྱིས་ཡར་བློན་པོ་གིས་ཞུ་བའི་བློན་པོ་གིས་མཁྱེན་ཚུགས་ནི་ཡོད་པ་ལགས། དེ་ལས་མི་སྡེ་ལས་ཚོགས་དབང་འཛིན་གྱི་འཐུས་མིའི་གྱངས་ཁ་ཡང་ལྔ་ལས་བདུན་ལུ་ཡར་སེང་འབད་ནུག། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ད་རེས་མི་སྡེ་ལས་ཚོགས་ཚུ་ལུ་གོ་སྐབས་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་བསྟུན་གྲོས་འབད་ནུག། ད་རེས་རྒྱལ་ཁབ་ནང་མི་སྡེ་ལས་ཚོགས་54ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ལཱ་གཡོག་བྱིན་མི་དང་ལཱ་འབད་མི་ཚུ་གི་ཁ་ཐུག་ལས་ལཱ་གི་གནས་སྟངས་དང་འབྲེལ་བའི་ཉོགས་བཤད་བཀོད་ནིའི་དོན་ལུ་ཏེ་ལས་མི་བདག་སྐྱོང་ལམ་ལུགས་ཟེར་ཡོངས་འབྲེལ་གྱི་མཐུན་རྐྱེན་ཅིག་འགོ་བཙུགས་ཏེ་ཡོད་རུང་མི་མང་ཤོས་ཅིག་གིས་དེ་གི་སྐོར་ལས་གསལ་རི་རི་སྦེ་ཧ་མ་གོཝ་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་བསམ་རྩེ་ལུ་སྦེ་སྦྱོང་བརྡར་ཅིག་འགོ་འདྲེན་འཐབ་པའི་སྐབས་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་འོག་གི་ལས་མི་ལས་ཁུངས་ཀྱིས་བཤད་དོ་ཡོདཔ་ཨིན། ཏེ་ལས་ཁུངས་འདི་དང་འཁྲིལ་བ་ཅིན་ན་ཧིང་ཁོང་འབད་ས་ལུ་ཏེ་ལས་མི་དང་འབྲེལ་བའི་ཉོགས་བཤད་བཀོད་མི་དེ་450དེ་ཅིག་ལས་བརྒལ་མ་ཐོན་ཟེར་ཨིན་མས། ཏེ་ཉོགས་བཤད་བརྒྱ་ཆ་80དེ་ཅིག་ར་བཟོ་སྐྲུན་ལས་སྡེ་ནང་ལས་ཨིན་མས། བསམ་རྩེ་ལུ་སྦེ་འགོ་འདྲེན་འཐབ་མི་བདུན་ཕྲག་གཅིག་གི་སྦྱོང་བརྡར་འདི་ནང་རྒྱལ་ཁབ་ནང་ལས་ལས་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། སྦྱོང་བརྡར་གྱི་དོན་ཚན་ཚུ་གི་གྲས་ལས་གཅིག་འདི་དུས་བསྟུན་འབད་དེ་ཡོད་པའི་ལས་མི་བདག་སྐྱོང་ལམ་ལུགས་ཀྱི་སྐོར་ལས་ཨིན་མས། ལམ་ལུགས་འདི་བརྒྱུད་དེ་ལས་མི་ལས་ཁུངས་ཀྱིས་ལས་མི་དབྱེ་ཞིབ་དང་ལས་མི་གི་རྩོད་རྙོག་སེལ་ནི་དེ་ལས་ལས་མི་ཚུ་གི་མི་སྡེ་ཉེན་སྲུང་གི་ལཱ་ཚུ་ག་ར་ཡོངས་འབྲེལ་ནང་སྦེ་འབད་ཚུགས་ནི་ཨིན་མས། སིསི་ཊམ་མ་འོངམ་ད་འདི་ག་ར་ཌོ་ཀུ་མེནཊ་འབད་དགོ། དེ་ལས་པ་ལཱས་ཨ་ནི་སིསི་ཊམ་འདི་མེདཔ་ད་ལུ་ད་མི་འདི་ཚུ་ཡར་ང་བཅས་ཌི་པཱརཊ་མེནཊ་ཨོཕ་ལེ་བར་ནང་ཀེསི་བཙུགས་འོང་། ཁོ་ར་ར་འོང་། དུས་ཚོད་འདི་ཚུ་འཕྲོ་བརླག་བཏང་། དེ་ལས་པ་ལཱས་ལ་ལུ་འདི་ར་ང་བཅས་ཀྱི་ཨེག་ཛམ་པཱལ་ད་སྦྱིན་བདག་ལ་ལུ་ལུ་ང་བཅས་ཀྱིས་ཡང་ཅིན་ཕའིན་རེ་འདྲཝ་བཀལ་བ་ཅིན་ད་རུང་ཕའིན་སྤྲོད་པར་ཡར་ཌི་པཱརཊ་མེནཊ་ཨོཕ་ལེ་བར་ནང་འོང་དགོ་ལགས། སོ་ད་ལྟོ་ཨ་ནི་ཐུརུ་སིསི་ཊམ་ང་བཅས་ག་ར་ཨོན་ལའིན་སྦེ་ལགས། ཨིན་རུང་ལས་མི་ལས་ཁུངས་ཀྱིས་འབད་བ་ཅིན་ཡོངས་འབྲེལ་གྱི་ལམ་ལུགས་གསརཔ་འདི་གི་སྐོར་ལས་མི་མང་ཤོས་ཅིག་གིས་ཧ་མི་གོ་དོ་ཡོདཔ་ལས་གནད་དོན་ལེ་ཤ་ཅིག་ར་སྙན་ཞུ་མ་འབད་བར་ལུས་ཏེ་འོང་ཟེར་ཨིན་མས། ཧེ་མ་གི་ང་བཅས་ཚར་གཅིག་ལོནཆ་འབད་སྡོད་ད་ནཱ་ལས་ལཱ་འབད་མ་བཏུབ་པས་ལགས། ད་ད་ལྟོ་འདི་ང་བཅས་ཀྱིས་ག་ཅི་ར་ཨིན་མོ་ལགས་ཅིན་ཅིག་སེལཕ་ཨིནས་པེག་ཤཱན་ཟེར་སེལཕ་ཨེ་སེསི་མེནཊ་ཟེར། ད་འབྲུག་རྒྱལ་ཁབ་ནང་ལུ་ང་བཅས་ཨེན་ཊར་པྲའིཛ་མ་འདྲཝ་ད་ནམ་བར་ལས་འབད་བ་ཅིན་ཧ་ལམ་ད་ང་བཅས་ལེ་བར་ཨོ་ཕི་སར་འབད་བ་ཅིན་ཧོལ་བྷུ་ཊཱན་ནང་ལུ་27དེམ་ཅིག་འདུག། ཙང་27གིས་ག་ར་ཀ་བར་འབད་མི་ཚུགས་ལགས། སོ་ཀ་བར་འབད་མ་ཚུགསཔ་ད་རུང་དེ་ལས་ལ་ལུ་ནང་ལྷོད་མ་ཚུགས། དེ་ལས་ཨེགསི་པོ་ལོའི་ཊེ་ཤཱན་ཧ་ལམ་འདུག་སྨོ་ལགས། དུས་མཐུན་འབད་དེ་ཡོད་མི་ལམ་ལུགས་འདི་གིས་ཡོངས་འབྲེལ་ནང་སྦེ་ལས་མི་ཉོགས་བཤད་བཀོད་ནི་གིས་མ་དོ་བར་ལཱ་གཡོག་བྱིན་མི་དང་ལས་མི་ག་གིས་ཨིན་རུང་ལཱ་ས་ལུ་རྐྱེན་ངན་རེ་འབྱུང་མི་ཚུ་སྙན་ཞུ་འབད་ཚུགས་ནི་ཨིནམ་མ་ཚད་ནང་འཁོད་ཀྱི་ལམ་ལུགས་དང་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་སྲིད་བྱུས་ཚུ་ཞུ་བ་འབད་ཚུགས་ནི་ཨིན་མས། དེ་གུ་ལམ་ལུགས་འདི་ནང་ཚོང་ལཱ་འབད་མི་ཚུ་དང་ཁོང་གི་ལཱ་འབད་མི་ཚུ་གི་བརྡ་དོན་ཁ་གསལ་ཚུ་ཡང་བཞག་ནི་ལུ་ཕན་ཐོགས་ནི་ཨིན་མས། ཏེ་ལས་མི་བདག་སྐྱོང་ལམ་ལུགས་འདི་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་ན་ཧིང་སྤྱི་ཟླ་ལྔ་པའི་ནང་སྒོ་འབྱེད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་དང་འཁྲིལ་བ་ཅིན་ཞི་གཡོགཔ་ཚུ་སྲིད་ལས་ཐ་དད་སྦེ་སྡོད་དགོ་ནི་དང་ཏེ་སྲིད་ཚོགས་ཀྱི་ཕྱོགས་སུ་གཏོགས་མ་ཆོགཔ་སྦེ་ཡོདཔ་ཨིན། ཏེ་དེ་འབདཝ་ལས་ཞི་གཡོགཔ་མང་ཤོས་ཅིག་གིས་ར་བཙག་འཐུ་གི་མི་མང་རྩོད་བསྡུར་དང་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་ལས་འཛེམ་སྡོད་དོ་ཡོདཔ་ཨིན་མས། ཏེ་ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་ཚུ་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་ལུ་འགྱོ་ཆོག་ཟེར་ཨིན་མས། རྒྱལ་ཁབ་ནང་སྤྱི་ཚོགས་ཀྱི་བཙག་འཐུ་ཚུ་རན་དོ་ཡོད་མི་དང་བསྟུན་མི་ཚུ་གིས་དང་འདོད་ཅན་གྱི་འདེམས་ངོ་ཚུ་ཡིས་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་སྦེ་ས་ལང་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་མ་གཏོགས་པར་སྡོད་མི་དེ་ཞི་གཡོགཔ་ཚུ་ཨིན་མས། ཏེ་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་ཞི་གཡོགཔ་ཅིག་གིས་སྲིད་ལས་ཐ་དད་སྦེ་སྡོད་ནི་དང་སྲིད་ཚོགས་ཀྱི་ཕྱོགས་སུ་གཏོགས་མི་ཆོགཔ་མ་ཚད་བཙག་འཐུའི་དོ་འགྲན་ནང་ལུ་བཅའ་མར་གཏོགས་མི་ཆོག་ཟེར་བཀོད་དེ་འདུག། ད་རུང་དེ་ནང་ཞི་གཡོགཔ་ཅིག་གིས་སྲིད་ཚོགས་ཅིག་དང་ཡང་ན་འཐུས་མི་ཅིག་ལུ་རྒྱབ་སྐྱོར་ཡང་ན་ལྡོག་ཕྱོགས་འབད་ནི་བརྡ་དོན་གང་རུང་སྤེལ་ནི་མི་འོང་ཟེར་ཨིན་མས། ཞི་གཡོགཔ་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོཝ་མས་ལགས། དེ་བཟུམ་སྦེ་ནཱ་ལུ་བཅའ་མར་གཏོགས་ནི་འདི་ལགས། ཏེ་ཨིན་རུང་ཏེ་ང་བཅས་ད་ཞི་གཡོགཔ་ཆ་ཁྱབ་འདི་ཚུ་ཡང་ཚོགས་རྒྱན་20ཅིག་འབད་ནི་འདི་གིས་ཏེ་རྒྱལ་ཁབ་ཀྱི་གནས་སྟངས་དང་ལམ་ལུགས་འདི་ཚུ་ཏེ་སྲིད་དོན་ཚོགས་པ་དང་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་པ་ཅིན་དེ་བཟུམ་མའི་གི་ནང་ལུ་བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། My opinion is while ང་རའི་བསམ་འཆར་འབད་བ་ཅིན་ཞི་གཡོགཔ་ཚུ་དེ་བཟུམ་མའི་འཛོམས་འདུ་ཚུ་ནང་འགྱོ་མི་ཆོག་ཟེར་བའི་ལམ་ལུགས་མེད་དེ་འབད་རུང་མི་ཚུ་གི་སྣང་བ་ལུ་ཞི་གཡོགཔ་ཚུ་དེ་བཟུམ་ནང་འགྱོ་མི་ཆོག་ཟེར་མནོ་སྡོདཔ་མས། Because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི་དབང་ཚད་ཨིན་མས། རང་རང་སོ་སོ་གི་ཏེ་ཉམས་མྱོང་དང་འཁྲིལ་ཏེ་གིས་སྦེ་མི་ངོམ་འདི་ག་འདི་ལེགས་ཤོམ་འདུག་ག། འབྲུག་རྒྱལ་ཁབ་ལུ་ག་གིས་ཕན་ཐོགས་ནི་མས་ག། འདེམས་ངོ་གིས་ཏེ་མི་སེར་ཚུ་ལུ་ག་གིས་ཕན་ཐོགས་ནི་མས་ག། དེ་འདི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་སྦེ་སྦེ་ང་བཅས་ར་གི་ཏེ་དབང་ཚད་འདི་ལག་ལེན་འཐབ་ཞིནམ་ལས་སྦེ་སྦེ་མི་ངོམ་ལེགས་ཤོམ་འདི་བཙག་འཐུ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་གཞུང་གཡོགཔ་འདི་ཚུ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་སྲིད་དོན་དང་གཅིག་ཁར་ལུ་འབྲེལ་བ་འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དེ་ཡང་ཁྲིམས་ལུགས་ཀྱི་གོ་བ་ད་ལོག་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། འཛོམས་ནི་ག་ཅི་བཟུམ་ནང་བཅའ་མར་གཏོགས་མ་ཆོགཔ་སྨོ་ཟེར་བ་ཅིན་ད་པར་ཊི་ཚོགས་པ་ཁོང་ར་གིས་ཀེམ་པེན་འབད། དེ་ལས་ད་འདེམས་ངོ་འབད་བ་ཅིན་འདེམས་ངོ་ཁོ་ར་གིས་ཀེམ་པེན་འབད། དེ་ལས་ཕར་ཕོ་རམ་རེ་ཨོར་ག་ནའིཛ་འབད་འབད་བ་ཅིན་ད་ཨ་ནི་བཟུམ་ནང་འདི་བཅའ་མར་གཏོགས་མི་ཆོག་ཟེར་ང་བཅས་ཀྱིས་ཨ་ནེ་སྦེ་སླབ་ནི་ཡོད་ལགས། ཨིན་དེ་ར་འབད་རུང་ར་ད་ཨི་ལེག་ཤཱན་ཀོ་མི་ཤ་ནར་བྷུ་ཊཱན་གྱིས་ལགས་ཁོང་གིས་འགོ་འདྲེན་འཐབ་སྟེ་གིས་ཏེ་པབ་ལིཀ་ཌི་བེཊ་དེ་ལས་པབ་ལིཀ་ཕོ་རམ་སྦེ་ཨོར་ག་ནའིཛ་འབད་ནི་འདུག་པ་ལགས། ཨ་ནི་བཟུམ་ནང་འབད་བ་ཅིན་ཏེ་ཞི་གཡོགཔ་ར་འབད་རུང་ཏེ་དེ་ལུ་བཅའ་མར་གཏོགསཔ་ད་ལུ་ཁྱད་ར་མེད་ཞུ་ནི་ལགས། རྩ་ཁྲིམས་ཆེན་མོའི་ནང་ལུ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཇོན་ཚད་དང་དྭངས་གསལ་འགན་འཁྲི་ལྡན་པའི་རྣམ་གཞག་གི་སྒོ་ལས་སྤྱི་འགན་སྒྲུབ་མི་རང་དབང་ཅན་དང་སྲིད་དོན་འབྲེལ་མེད་ཀྱི་ཞི་གཡོག་ཅིག་ཡར་དྲག་གཏང་ནི་དང་ངེས་གཏན་ཡོདཔ་བཟོ་དགོ་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་དངུལ་ཀྲམ་ས་ཡ་48ལྷགཔ་ཅིག་གནས་པའི་ཞིང་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཁ་ཙ་སྒོ་འབྱེད་འབད་ཡོདཔ་ལས་ཏེ་དུས་ཅི་ལས་རྒེད་འོག་དེ་ནང་གི་མི་སེར་ཚུ་ལྕང་ལཱ་ཁར་ཆུ་མ་ལང་པའི་དཀའ་ངལ་མི་ཐོན་ནི་ཨིན་མས། ཏེ་ལས་འགུལ་དེ་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱིས་འགོ་འདྲེན་འཐབ་ནུག། ཨ་ནི་འདི་ཆུ་དཀར་པོ་ཟེར་མི་ཆུའི་རྐ་ཁ་ལས་འོང་མི་ཞིང་ཆུའི་ཡུར་བ་འདི་ཨིན། ཏེ་ཆུའི་རྐ་འདི་ཡང་གླང་ཆེན་ཕུག་རྒེད་འོག་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། ཡུར་བ་འདི་ཡང་སྡེ་ཟུར་150དེ་ཅིག་གིས་རྫོང་ཁག་བཟོ་རིག་ལས་ཚན་དང་དམག་མི་ཚུ་དང་གཅིག་ཁར་སྦེ་རྐྱབ་ནུག། ཏེ་ཡུར་བ་འདི་གིས་གླང་ཆེན་ཕུག་རྒེད་འོག་གི་གླང་ཆེན་ཕུག་སྟོད་དང་སྨད་དེ་ལས་ཟླ་བ་ཐང་གཡུས་ཚན་ཚུ་ནང་བཟའ་ཚང་130ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ད་ལྟོ་ཚུན་ཚོད་ཆུ་ཡུར་ལེགས་ཤོམ་ཅིག་མེད་ནི་དེ་གིས་གཡུས་དེ་ཚུ་ནང་གི་མི་སེར་ཚུ་གིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་སྡོད་ནུག། ད་ལྟོ་ཚུན་ཚོད་ནི་ལགས་ཨ་རིང་རྐྱབ་དགོ་མནོ་རུང་ར་ལགས་ལྕང་ལཱ་རྐྱབ་དགོ་མནོ་རུང་ར་ཆུ་གིས་མ་ལང་པར་དཀའ་ངལ་ཐོན་པས་ལགས། གེ་ཛ་འདི་ཚུ་བཏབ་དེ་ལས་རྡོ་མ་ཤིན་འདི་ཚུ་བཙུགས་བཞག་པས་ལགས། ཏེ་ད་རེས་འདི་ཆུ་ཏེ་དཀའ་ངལ་མེདཔ་འབད་ནི་དཀའ་ངལ་སེལ་ད་རིན་པོ་ཆེ་གིས་བདེ་སྲུང་པྲོ་ཇེཀཊ་ནང་ལུ་བཙུགས་དེ་ལས་ཆུ་འཐེན་གནང་མི་འདི་ལུ་ད་རེས་འགོ་བཙུགས་ཏེ་ཨ་རིང་འདི་ལྕང་ལཱ་རྐྱབ་ཚུགས་འོང་ཟེར་རེ་བ་སྦོམ་སྦེ་ར་བསྐྱེད་དེ་ར་ཡོད་ཟེར་ཞུ་དོ་ལགས། ཞིང་ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་སྟེ་ལོ་ཐོག་ཚུ་ཡང་སྐྱེ་མི་བཏུབ་པས། ཨིན་རུང་ཆུའི་ལས་འགུལ་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། अहिलेको यो नयाँ प्रोजेक्टबाट चाहिँ ཆུའི་ལས་འགུལ་མཇུག་བསྡུ་ཡོདཔ་ལས་ཆུ་མ་ལང་ལངམ་སྦེ་ཐོབ་ཚུགས་ནི་མས། ད་ལྟོ་ཚུན་ཚོད་ཞིང་ཆུ་མེད་ནི་དེ་གིས་རྡོ་མ་གི་ཤིང་ཚུ་ཡང་གནམ་དགུན་སྐམ་འགྱོཝ་མས། ཨིན་རུང་ད་ལས་ཕར་གནམ་དགུན་ཡང་ཚོད་བསྲེ་དང་རྡོ་མ་གི་ལཱ་ཚུ་འབད་ནི་ཨིན་མས། अब चाहिँ अब विन्टरको टाइममा पनि སྡེ་ཟུར་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་7བཙུགས་ཡོདཔ་མ་ཚད་ཆུའི་རྐ་ཁ་ལུ་ཆུ་མཛོད་ཁང་ཅིག་ཡང་རྐྱབ་ནུག། ཏེ་བཟོ་སྐྲུན་གྱི་ལཱ་ཚུ་ཡང་གཞེས་ཧིང་གི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནུག། ཞིང་ཆུའི་ལས་འགུལ་མཇུག་བསྡུཝ་དང་འབྲེལ་ཏེ་སོ་ནམ་འགོ་དཔོན་ཚུ་གིས་ས་ཆ་སྟོངམ་སྦེ་བཞག་སྟེ་ཡོད་མི་ཨེ་ཀར་20དེ་ཅིག་ལོག་སྟེ་བཟའ་སྤྱོད་འབད་བཏུབ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གླང་ཆེན་ཕུག་རྒེད་འོག་ནང་ལས་ལོ་ལྟར་བཞིན་དུ་ཆུམ་ཊོན་280དེ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ནངས་པ་རྒྱལ་ཁབ་ནང་འཁོད་ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་43བཞེས་པའི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནི་ཨིན་མས། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་ཚུ་མི་མང་རྩོད་བསྡུར་དང་སྤྱི་སྙོམས་འཛོམས་འདུ་ཚུ་ནང་འཛུལ་ཆོག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་གི་དོན་ལུ་ད་འགྲེམས་ཐོག་ཚོགས་རྒྱན་དང་འབྲེལ་བའི་གནད་དོན་འདི་གི་ཐོག་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན་ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ལྟོ་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20236454དང་336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དངོས་མཐོང་གི་ལས་རིམ་ཕུལཝ་ད་ཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ཀྱི་ནཱ་ལས་ལས་རིམ་གྱི་ངོ་སྤྲོད་ཀྱི་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཟེར་ཐོན་ཏེ་འདི་དེ་སྦེ་མེན་ཟེར་ཞུ་ནི། ད་ད་ལྟོ་འདི་གཙོ་བོ་ར་ད་ང་དང་གཅིག་ཁར་ལུ་ད་རེས་ང་བཅས་ར་བཙག་འཐུ་ལྷན་ཚོགས་ནང་ལས་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཏེ་མདོ་ཆེན་ནཱ་བྱོན་ཏེ་ཡོད་ཟེར་ཞུ་ནི། ད་མདོ་ཆེན་དང་གཅིག་ཁར་ལུ་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ད་རེས་ནངས་པ་ཏེ་ང་བཅས་ད་ནཱ་ལས་མར་ལས་རིམ་འདི་ཚུ་གཅིག་ཤུལ་གཉིས་ཤུལ་སྦེ་བཏང་དོ་ལགས། ད་འདི་གཙོ་བོ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རནམ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་བཙག་འཐུ་གི་བྱ་སྒོ་གི་རིམ་པ་འདི་ཚུ་མང་རབས་ཅིག་ཡོདཔ་ལས་ད་འདི་ང་བཅས་ཀྱིས་ད་རེས་དུས་ཚོད་དང་འཁྲིལ་འཁྲིལ་དགོས་མཁོ་དང་འཁྲིལ་འཁྲིལ་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ཏེ་ཕུལ་འོང་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ད་ཧ་ལམ་ང་བཅས་ར་ད་ཞུ་འོང་འབད་རུང་འདྲ་ག་ར་ཏེ་ས་གོ་ཐེམ་ཐད་ཁར་ཕར་བཞུགས་མི་འདི་ཚུ་གིས་ད་འགྲེམས་ཐོ་ཚོགས་རྒྱན་གྱི་ཏེ་འདི་རང་སོ་གི་ཐོ་བཀོད་འབད་ནི་གི་དུས་ཚོད་འདི་རན་ར་རན་ཅི་ལས་བརྟེན་ཏེ་གིས་སྦེ་ད་འདི་ང་བཅས་འགྲེམས་ཐོ་ཚོགས་རྒྱན་འདི་ཐོ་བཀོད་འབད་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་ང་བཅས་ར་དྲི་ལན་གྱི་ལས་རིམ་ཅིག་ཕུལ་ཞུ་ནི། ཏེ་ད་ཅི་ང་གིས་གོང་ལུ་ངོ་སྤྲོད་ཞུ་དོ་བཟུམ་སྦེ་ཏེ་ད་རེས་ངེ་གི་སྐུ་མགྲོན་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་མདོ་ཆེན་ནཱ་བྱོན་ཏེ་ཡོད་ཟེར་ཞུ་ནི། ད་མདོ་ཆེན་གྱི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཞལ་གྱིས་བཞེས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་མ་པ་ང་བཅས་ར་ཨ་ནི་འགྲེམས་ཐོ་ཚོགས་རྒྱན་ཟེརཝ་ད་ལུ་ད་ནཱ་ལས་མར་བཙག་འཐུ་རིམ་ཐེངས་གསུམ་གསུམ་དེ་རེ་མཇུག་བསྡུ་ཡི། ད་འདི་བཟུམ་སྦེ་ར་ས་གནས་གཞུང་གི་བཙག་འཐུ་ཡང་རིམ་ཐེངས་གསུམ་གསུམ་དེ་རེ་མཇུག་བསྡུ་ཚར་འབདཝ་ད་ལུ་མི་སེར་ཚུ་གིས་ཧ་ལམ་མཁྱེན་ནི་འདི་ག་ར་གིས་མཁྱེན་དོ་འོང་ལགས། ད་ང་བཅས་ར་འགྲེམས་ཐོ་ཚོགས་རྒྱན་ཟེར་མི་ཚུ་ག་དེ་སྦེ་བཙུགས་དགོཔ་ཨིན། དེ་འབད་ཟེར་རུང་ད་རེས་ཐོ་བཀོད་ཀྱི་ད་ཧ་ལམ་ང་བཅས་འཇམ་ས་དཔའ་ཐོག་བཟུམ་ཅིག་འདུག། ད་འདི་གི་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། སློབ་དཔོན་ཚེ་དབང་རྣམ་གསུམ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་ཨ་རྟག་ར་ཞུ་སྲོལ་ཡོད་དོ་བཟུམ་སྦེ་ར་ཨིན། ཏེ་སྤྱིར་བཏང་འབྲུག་རྒྱང་བསྒྲགས་ལས་འཛིན་ལུ་དང་ལྷག་པར་དུ་ཏེ་དམིགས་བསལ་གྱིས་ཏེ་འབྲུག་རྒྱང་བསྒྲགས་ལས་འཛིན་ཏེ་ང་བཅས་ར་རྒྱང་མཐོང་གི་སྡེ་ཚན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་འབྲུག་མི་ཆེ་འབྲིང་ཆུང་གསུམ་ཏེ་ང་བཅས་ར་ཡར་ག་ར་ལུ་ཏེ་ནངས་པ་ཏེ་ང་བཅས་ར་ལོ་གསར་གྱི་བཀྲ་ཤིས་བདེ་ལེགས་ཕུལ་དོ་ཞུ་ནི་སྦེ་ཨིན་ལགས། འབྲུག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དང་ཏེ་ང་རའི་ཁ་ཐུག་ལས་སྦེ་ཏེ་ག་ར་ལུ་བཀྲ་ཤིས་བདེ་ལེགས་ཕུལ་དོ་ཞུ་ནི་སྦེ་ཨིན། ཏེ་ད་ད་རེས་ཀྱི་དོན་ཚན་འདི་ད་ལྟོ་སློབ་དཔོན་ཚེ་དབང་གིས་ནཱ་ཞུ་དོ་བཟུམ་སྦེ་ཏེ་ང་བཅས་ར་སྤྱི་ཚོགས་ཐེངས་བཞི་པ་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ནཱ་ཏེ་ར་ད་རན་ཡི་ཟེར་མས། ང་བཅས་ཁ་ཙ་ཁ་ཉིནམ་ལས་ཁྱབ་བསྒྲགས་འབད་ཚར་ཡི་ཞུ་ནི་སྦེ་ཨིན་ལགས། ཏེ་བཙག་འཐུ་འདི་ཁ་ཙ་ཁ་ཉིནམ་ཨིན་ཚེས་16་ཡི་ཚེས་ལས་ང་བཅས་ཀྱིས་ཁྱབ་བསྒྲགས་འབད་ཡི་ཟེར། ཏེ་ཁྱབ་བསྒྲགས་འབདཝ་ད་ལུ་ད་བཙག་འཐུ་འདི་ནང་ལུ་ཚོགས་རྒྱན་བཙུགས་ནི་ཁག་གཉིས་ཡོད་པས་ཞུ་ནི་སྦེ་ལགས། བཙུགས་ཐངས་ཀྱི་ཁག་གཉིས་ཡོད་པས་ཟེར། ད་ཏེ་ད་ལྟོ་སློབ་དཔོན་ཚེ་དབང་གིས་ནཱ་ལས་གསལ་དོ་བཟུམ་སྦེ་ཏེ་འབྲུག་མི་ག་ར་གིས་མཁྱེན་ཟེར། ཨིན་རུང་ཁག་ཆེ་གཏམ་ཡང་བསྐྱར་ཟེར་དོ་བཟུམ་སྦེ་ཁག་ཆེ་མི་འདི་ལོག་ཅི་ལོག་ཅི་ར་ཞུ་དགོ་པས་ཞུ་ནི་སྦེ་ཨིན་ལགས། ད་འབྲུག་མི་ཚུ་གིས་ལ་ལུ་ཅིག་གིས་ཏེ་ཨའོ་ང་བཅས་ཤེས་ཅི་ར་དོ་རུང་ཏེ་ལོག་ཅི་ར་ཟེར་ཐུགས་བཞེད་གནང་དོ་འོང་། ཏེ་དེ་འབདཝ་ད་དེ་སྦེ་ཐུགས་བཞེད་གནང་མ་ད་ཞུ་ནི་སྦེ་ཨིན་ལགས། ཏེ་ཁག་ཆེ་གཏམ་ཡང་བསྐྱར་ཟེར་དང་ཕུ་ལས་སླབ་སྲོལ་འདུག། ཏེ་ཨ་ནི་འབདཝ་ལས་ཏེ་ལོག་ཅི་ལོག་ཅི་ཞུ་མི་འདི་ཁག་ཆེཝ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚོགས་རྒྱན་ཁག་གཉིས་སྦེ་ཡོད་མི་འདི་གཅིག་འདི་ང་བཅས་འཕྲུལ་ཆས་ནང་ལུ་ཏེ་མི་དངོས་སུ་སྦེ་ཕར་བྱོན་ཏེ་སྦེ་བཙུགས་མི་འདི་ལུ་ཏེ་ང་བཅས་ཀྱིས་ཁག་གཅིག་སྦེ་བརྩི་ཡི་ཞུ་ནི་སྦེ་ཨིན་ལགས། ཁག་གཉིས་པ་འདི་གུ་ལྷོདཔ་ད་ལུ་འགྲེམས་ཐོ་ཚོགས་རྒྱན་ཟེར་ད་ང་བཅས་ར་གནས་སྟངས་ཀྱིས་སྦེ་ཏེ་བཅའ་ཁྲིམས་ནང་ལུ་ག་དང་ག་ལུ་ཐོབ་ཨིན་ན་རུང་ཧེ་མ་བཅའ་ཁྲིམས་བརྩམ་མི་འདི་ཚུ་གིས་ཏེ་མ་འོངས་པའི་མངོན་ཤེས་གཟིགས་ཏེ་སྦེ་གནས་སྟངས་ཨ་ནི་བཟུམ་སྦེ་ཐོན་པ་ཅིན་ཟེར་ཏེ་འགྲེམས་ཐོ་ཚོགས་རྒྱན་ཟེར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་འགྲེམས་ཐོ་ཚོགས་རྒྱན་འདི་ནང་ལུ་ང་བཅས་ཀྱིས་ཞིབ་འཚོལ་འབད་ལྟ་བའི་སྐབས་སུ་ལུ་ལོ་རེ་བཙག་འཐུ་ཚར་གཅིག་བ་ཚར་གཅིག་དྲགཔ་ཚར་གཅིག་བ་ཚར་གཅིག་དྲགཔ་སྦེ་ར་འགྱོ་ཡི་ཞུ་ནི་སྦེ་ཨིན་ལགས། གནམ་ལོ་2008་ཀྱི་ནང་འབད་བ་ཅིན་ཏེ་འགྲེམས་ཐོ་ཚོགས་རྒྱན་འདི་བཙུགས་པའི་སྐབས་སུ་ལུ་འགྲེམས་ཐོ་ཚོགས་རྒྱན་ཆ་མེད་ཨ་ཙི་རེ་འགྱོ་ཡི་ཞུ་ནི་སྦེ་ཨིན་ལགས། ཏེ་ནཱ་བུ་གིས་མཁྱེན། ང་གིས་གསང་མ་གསང་མེད་ཞུ་ནི་སྦེ་ཨིན་ལགས། ཏེ་ཆ་མེད་ལེ་ཤ་འགྱོ་ཡི་ཟེར། ཏེ་དེ་གུ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ད་ག་ཅི་སྦེ་ཆ་མེད་འགྱོ་ཡི་ན་ཟེར། ཆ་མེད་འགྱོ་མི་འདི་སྐྱོན་ག་ཅི་ཨིན་ན་ཟེར། དེ་ལས་ཏེ་ང་བཅས་ཀྱིས་ད་དྲུང་འཚོ་བཟུམ་ཅིག་སྦེ་ནད་གཞི་འཚོལ་ཞིནམ་ལས་ནད་ག་ཅི་ཨིན་ན་ཟེར། དེ་ལུ་སྨན་ག་ཅི་བླུག་དྲག་པས་ག་ཟེར། ཏེ་མི་སེར་ལུ་གོ་བརྡ་ལེགས་ཤོམ་སྦེ་ཕུལ་བའི་སྒང་ལས་ལོ་གཅིག་བ་ལོ་གཅིག་དེ་བ་དྲག་སྦེ་འགྱོ་ཡི་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ད་ལྟོ་གི་གནས་སྐབས་སུ་བབ་པ་ལུ་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཨིན་ཚེས་16་གི་ཚེ་ཁྱབ་བསྒྲགས་འབད་ཡི་ཞུ་ནི་སྦེ་ཨིན་ལགས། ཨིན་ཚེས་17་གི་ཚེ་ལས་ང་བཅས་ཀྱིས་ཐོ་བཀོད་རྐྱབ་ནི་འདི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། འགྲེམས་ཐོ་ཚོགས་རྒྱན་གྱི་ཐོ་བཀོད་རྐྱབ་ནི་འདི། ད་ཨ་ནི་འབདཝ་ད་ལུ་འགྲེམས་ཐོ་ཚོགས་རྒྱན་གྱི་ཐོ་བཀོད་རྐྱབ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། འགྲེམས་ཐོ་ཚོགས་རྒྱན་གྱི་ཐོ་བཀོད་འདི་ཞུན་དག་སྦེ་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ནཱ་ཚེ་དབང་ཟེར་མི་ཅིག་ཡོདཔ་འདྲཝ་ཅིག་ཚེ་དབང་འདི་ཝའི་བི་བི་ཨེསི་གི་ཚེ་དབང་ཨིན་ན་མེན་ན་མ་ཤེས་པས། ཏེ་ཡོདཔ་ཅིག་ཨིནམ་བཟུམ་ཅིག་སྦེ་ཏེ་ཞུན་དག་སྦེ་མེདཔ་འདྲཝ་ཅིག་འབད་བ་ཅིན་ནངས་པ་གནངས་ཚེ་སློབ་དཔོན་ཚེ་དབང་ལཱ་ཁག་སྦེ་ཕར་གཡུས་ཁར་བྱོན། ཚོགས་རྒྱན་འདི་བཙུགས་རནམ་ད་ཡ་ཁྱོད་འགྲེམས་ཐོ་ཚོགས་རྒྱན་ནང་ཨིན་མས་ཟེར། ཏེ་ཡང་ཅིན་ད་ང་འགྲེམས་ཐོ་ཚོགས་རྒྱན་ཐོབ་པས་ཟེར་མནོ་བ་ཅིན་འགྲེམས་ཐོ་ཚོགས་རྒྱན་མ་ཐོབ་པར་ལུས་ནི་ཉེན་ཁ་ཡོད་ཞུ་ནི་སྦེ། ཨ་ནི་འབད་ནི་འདི་ང་བཅས་ཐོ་བཀོད་འདི་གནམ་མེད་ས་མེད་ཞུན་དག་སྦེ་རྐྱབ་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁ་ཙ་ཁ་ཉིནམ་ཁྱབ་བསྒྲགས་འདི་འབད་ཚརཝ་ཅིག་ལས་ཁུངས་དང་ལས་སྡེ་འདི་ཚུ་ནང་ལས་ཏེ་ངོ་ཚབ་ཉིས་བརྩེགས་སྦེ་རེ་རེ་བཏོན་གནང་ཟེར་ཞུཝ་ད་ལུ་ ཏེ་ངོ་ཚབ་འདི་མང་ཤོས་ཅིག་ལས་ཁུངས་དང་ལས་སྡེ་མང་ཤོས་ཅིག་གི་ནང་ལས་ང་བཅས་ར་མི་སྟོབས་འགོ་དཔོན་འདི་རོགས་བཏོན་ཡི་ཟེར་ཞུ་ནི་སྦེ་ལགས། ཏེ་མི་སྟོབས་འགོ་དཔོན་འདི་འབད་བ་ཅིན་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་འབད་བ་ཅིན་མི་སྟོབས་འགོ་དཔོན་འདི་ང་བཅས་མི་ཨ་ནེམ་ཅིག་ཡོད་ཏེ་ཨ་ནེམ་ཅིག་ཡོད་ཟེར་ཡོདཔ་ཅིག་ཁྱད་མེད་པ་ལགས། ཏེ་ཨ་ནི་འབད་ཞིནམ་ལས་ཏེ་མི་སྟོབས་འགོ་དཔོན་འདི་ཚུ་ལུ་ཐོ་བཀོད་མི་སྟོབས་འགོ་དཔོན་ལུ་བརྒྱུད་དེ་སྦེ་ལེན་ནི་སྦེ་ཨིན་ཟེར་ཞུ་ནི་སྦེ་ལགས། མི་སྟོབས་འགོ་དཔོན་ལས་ལེན་ཏེ་འབད་བ་ཅིན་ང་བཅས་ལུ་མི་100གིས་ཐོ་ཐོབ་རུང་ཏེ་ངེས་ཏིག་སྦེ་ཐོབ་ཚུགས་ནི་མས་པ། ཨིན་ན་མེན་ན་ཟེར་དོགས་པ་ནཱ་ཡང་སྡོད་མི་དགོ་པས། ལ་ལུ་ཅིག་ཕར་ལས་ཚུར་བཀངམ་ད་ལུ་ཏེ་ང་བཅས་མི་སྟོབས་འགོ་དཔོན་ཚུ་ལུ་སྦྱོང་བརྡར་ཅིག་ཕུལ། ཨ་ནི་སྦེ་འབད་དགོ་ཨ་ནི་སྦེ་མཛད་དགོ་ཟེར་ནཱ་བུ་གིས་ཨ་ནི་སྦེ་མཛད་དགོ་ཟེར་ཞུཝ་ད་ལུ་ཏེ་ཁོང་གིས་ཕར་ལས་བཀང་མི་ག་ལས་ར་མ་ཚངམ་ཅིག་ཝའི་ཨ་ནི་མི་ཚངམ་མས་ཟེར་ཏེ་འབདཝ་མ་ལྟ་ཡང་སྲིད་ཟེར་སླབ་ཚུལ་བཟུམ་སྦེ་ཏེ་ང་བཅས་ར་མི་མངམ་སྦེ་འབད་ག་ལས་ལཱ་འདི་ལེགས་ཤོམ་སྦེ་ཞུན་དག་སྦེ་འབད་ཚུགས་པས་ཟེར་ཏེ་ང་བཅས་ཨ་ནི་སྦེ་མི་སྟོབས་འགོ་དཔོན་འདི་ཚུ་ལུ་སྦེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཅིག་དོ་ཤལ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ང་བཅས་ཡིག་ཚང་ནང་ལཱ་འབད་མི་དང་ཏེ་བཙག་འཐུ་དང་ཐད་ཀར་འབྲེལ་བ་ཡོད་མི་གི་ལས་ཁུངས་དང་ལྷན་ཁག་ལས་སྡེ་ཚུ་དེ་ར་སྟབས་བདེ། ད་ན་ཧིང་བཟུམ་ཅིག་འབད་བ་ཅིན་ང་བཅས་ནད་ཡམས་ཀྱི་སྐབས་ལུ་ཏེ་རོགས་སྒེར་པ་འདི་ཚུ་ཚོང་པ་འདི་ཚུ་ཨ་ནི་ཚུ་ལས་ཏེ་ང་བཅས་འགྲེམས་ཐོ་ཚོགས་རྒྱན་གྱི་ཐོབ་དབང་ཅིག་དེ་སྦེ་གནང་ཡོད་པ། ད་རེས་ཀྱི་འདི་ནང་དེ་སྦེ་ར་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་གནས་སྟངས་དང་འཁྲིལ་ཡར་སོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ན་ཧིང་གཞེས་ཧིང་ཟེརཝ་ད་ལུ་མང་ཤོས་ཅིག་གནམ་ལོ་2021ལུ་ང་བཅས་ཀྱི་ས་གནས་གཞུང་འདི་ནང་ལུ། ལགས། ཏེ་ས་གནས་གཞུང་འདི་ནང་འབད་བ་ཅིན་དམིགས་བསལ་གྱིས་སྦེ་ང་བཅས་ཀྱི་ཏེ་མི་སེར་ག་ར་གིས་མཁྱེན། དེའི་སྐབས་སུ་ལུ་འགྲོ་འགྲུལ་བཀག་དམ་ལོ་མི་ཕར་དང་ཚུར་འགྱོ་མ་བཅུག་ནི་སྦེ་ག་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་འདི་ང་བཅས་ཀྱི་བཅའ་ཁྲིམས་ནང་ལུ་ཐོབ་མི་འདི་ཐོབ་སྦེ་ར་མ་ཐོབ་མི་འདི་མ་ཐོབ་སྦེ་ར། ད་ང་བཅས་ར་ཏེ་ནད་གཞི་འདི་ང་བཅས་ར་རོགས་ད་ང་བཅས་དང་དོ་འགྲན་ཏེ་སྦེ་དུམ་གྲ་ཅིག་ཏེ་རོགས་ང་བཅས་ར་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་སྦེ་ག་ར་གིས་ང་བཅས་ལུ་གནམ་མེད་ས་མེད་བྱམས་བརྩེ་གཟིགསཔ་ལས་ཏེ་ཁབ་ཐེངས་འདི་ཁབ་ཐེངས་ལེན་ཐེངས་བཞི་བཞི་ར་རྐྱབ་འབྲུག་པའི་མི་འདི་ཚུ་ག་ར་སྒྲིང་སྒྲིང་སྦེ་ཡོད་ཞིནམ་ལས་ཏེ་ལྟ་བུ་ན་བུ་ར་ནད་ཡམས་ཀྱི་གནས་སྟངས་ནང་བཞུགས་སྡོད་པ་ཅིན་ང་བཅས་གོམ་མདུན་བཟང་མི་ཚུགས་པས་ཟེར་ཞིནམ་ལས་ཏེ་ད་ལོག་བཅའ་ཁྲིམས་ནང་ལུ་བཅའ་ཁྲིམས་ནང་ལས་ག་དེམ་ཅིག་ལུ་ཐོབ་མི་ཡོད་ཨ་ནི་ལུ་ཕུལ་ནི་སྦེ་ཏེ་གཞན་མི་འདི་ཚུ་ང་བཅས་བཅའ་ཁྲིམས་དང་ལས་ཕར་དང་ཚུར་འགལ་ཏེ་མེན་པར་ཨ་ནི་འོག་ལུ་སྦེ་ར་འབད་དོ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་སྔོན་མ་འབད་བ་ཅིན་ག་ར་ལུ་ཕུལ་ལོ། ད་ད་རེས་ནངས་པ་ག་ར་ལུ་ཕུལ་དོ་མེད་རུང་བཅའ་ཁྲིམས་ནང་ལས་ག་ག་ལུ་ཐོབ་པས་ག་ཨ་ནི་ཚུ་ལུ་ཧིང་སངས་ས་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཐོ་བཀོད་འདི་བཙག་འཐུ་ལྷན་ཚོགས་ཀྱི་ཏེ་ཡོངས་འབྲེལ་ཁ་བྱང་ད་ང་བཅས་ར་www.ecb.bt ཟེར་ཡོད་ལགས། ཨ་ནཱ་ལུ་ང་བཅས་ཀྱི་ཨ་ནི་དྲི་ཤོག་ཕོརམ་འདི་ཡོད་པས་ལགས། ཏེ་ཕོརམ་འདི་རང་གིས་ཕབ་ལེན་འབད་ཞིནམ་ཨ་ནི་བཀང་སྦེ་སྦེ་རང་རང་སོ་གི་མི་སྟོབས་འགོ་དཔོན་ལུ་ཕུལ་སྦེ་སྦེ་ཏེ་མི་སྟོབས་འགོ་དཔོན་འདི་ཚུ་ཏེ་ལན་ག་ར་བདེན་བཅོལ་འབད་འབད་ཞིནམ་ཏེ་འབད་ཞིནམ་ལས་སྦེ་མི་སྟོབས་འགོ་དཔོན་ལས་ཞུ་དགོ་མི་འདི་ར་ཐོབ་དགོ་མི་ཚུ་ལུ་མ་ཐོབ་དང་མ་ཐོབ་མི་ཚུ་ཐོབ་ལོང་མེད་མི་ཚུ་ལུ་ཐོབ་སྦེ་འབྱུང་ཟེར་མི་སྟོབས་འགོ་དཔོན་ལུ་ཞུ་བ་ཅིན་བདེན་བཅོལ་འབད་ཚུགས་པས་ལགས། ཏེ་ཨ་ནི་ངེས་ཏིག་ཨིན་ཟེར་མི་འདི་འབད་དགོཔ་འབད་ནི་འདི་གིས་ང་བཅས་ཀྱིས་ཨ་ནི་འབད་དོ་ཞུ་ནི་སྦེ། ད་ཡོངས་འབྲེལ་འཆར་སྒོ་གུ་ལས་ང་བཅས་ཀྱིས་དྲི་ཤོག་ཕོརམ་འདི་ཕབ་སྟེ་སྦེ་བཀང་སྟེ་འབད་ཞུ་རུང་བཀང་ཞིནམ་བཙག་འཐུ་ལྷན་ཚོགས་ནང་བཏང་མ་ད་པར་བཀང་ཞིནམ་རང་རང་སོ་གི་ང་བཅས་ར་ནང་འཁོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་རང་རང་སོའི་མི་སྟོབས་འགོ་དཔོན་ལུ་སྤྲོད་གནང་། མི་སྟོབས་འགོ་དཔོན་ལུ་ཞུ་ཞིནམ་ཏེ་ང་བཅས་ཀྱིས་ལེན་ནི་ཨིན་ཞུ་ནི་ལགས། བདེན་བཅོལ་འབད་ཞིནམ། ཏེ་ཨ་ནི་འདི་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་འབད་མི་ཆ་ཁྱབ་ཨིན་ཞུ་ནི་སྦེ་ལགས། རྒྱལ་ཁབ་ཕྱི་ཁ་ལུ་འབད་མི་འདི་ཏེ་རོགས་ཕྱི་ཁ་ལུ་ལུ་ཐོབ་ལམ་ཡོད་མི་ཡོད་ཞུ་ནི་སྦེ་ལགས། བཅའ་ཁྲིམས་དང་འཁྲིལཝ་ད་ལུ་ཨ་ནི་ཚུ་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་འགྲེམས་ཐོ་ཚོགས་རྒྱན་གྱི་ཏེ་ང་བཅས་སྡེ་ཚན་ཆུང་ཀུ་ཅིག་གཞི་བཙུགས་འབད་དེ་ཡོད་ཞུ་ནི་སྦེ་ལགས། ཏེ་ཨ་ནི་གི་ང་བཅས་ཀྱི་ཡོངས་འབྲེལ་ཁ་བྱང་འདི་ཏེ་ pboverseas@ecb.bt ཟེར་ཡོད་ལགས། ཏེ་ཨ་ནི་ཁ་ལས་ཁོང་གིས་ང་བཅས་ལུ་ཡང་ཅིན་ཏེ་ཕབ་ལེན་འབད་ཞིནམ་ཏེ་ག་ར་བཀང་ཞིནམ་སྦེ་མཇུག་སྟེ་ཡང་ཅིན་ང་བཅས་ལུ་ཨ་ནི་ཁ་ར་ཏེ་ཡོངས་འབྲེལ་ནང་ལུ་སྦེ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དེ་ཚུ་ངོས་ལེན་འབད་འོང་ཞུ་ནི་སྦེ། དེ་འབདཝ་ད་ལུ་ཕྱི་ཁར་བཞུགས་མི་ཨིན་པ་ཅིན་གཞུང་འབྲེལ་གྱི་དོན་ལུ་སྦེ་ཕྱི་ཁར་བཞུགས་མི་ཨིན་པ་ཅིན་ཕར་ལས་སྦེ་བཀང་ཞིནམ་ཁོང་རའི་གི་ནང་ལས་ཁུངས་དང་ལས་སྡེ་ག་ཡོད་ཨ་ནི་གི་མི་སྟོབས་འགོ་དཔོན་ལས་སྦེ་ཞུ་ནི་ཨིན་ཞུ་ནི་སྦེ་ལགས། ཏེ་ང་བཅས་ར་སློབ་ཕྲུག་སྦྱོང་བརྡར་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་སློབ་ཕྲུག་ཨིན་ཟེར་ང་སྦྱོང་བརྡར་འབད་མི་ཨིན་ཟེར་སྟོན་ནི་གི་དོན་ལུ་ཕར་སློབ་ཕྲུག་ཨིན་པ་ཅིན་སློབ་ཕྲུག་གི་རོགས་ཨང་གྲངས་ཅིག་སྤྲོད་སྤྲོདཔ་མས་པ་ལགས། ཕྱི་ཁ་ལས་ཕར་འབད་ང་བཅས་ནང་ལུ་ཡང་ཡོད་སྨོ་ལགས། སློབ་ཕྲུག་གི་ཨང་གྲངས་ཅིག་ཨ་ནི་འདི་བཙུགས་དགོ་ཞུ་ནི་སྦེ་ལགས། ང་སློབ་ཕྲུག་ཨིན་ཟེར་ནི་དོན་དུ་ལུ། སྦྱོང་བརྡར་འབད་མི་ཨིན་པ་ཅིན་ང་ཕར་སྦྱོང་བརྡར་འབད་འབདཝ་ཨིན། ཕར་གྱི་ཏེ་སློབ་ཁང་ག་ཅི་ནང་ཨིན་རུང་སྡེ་ཚན་ག་ཅི་ནང་ཨིན་རུང་ཨ་ནཱ་བཙུགས་ཅི་ཟེར་མི་གི་ཕར་ལས་ཀྱི་ཧེ་མ་ངོ་སྦྱོར་འབད་འབདཝ་གི་ཡི་གུ་ཅིག་འོང་མས་པ་ལགས། ཨ་ནི་ཡི་གུ་འདི་དྲབ་དགོ་ཞུ་ནི་སྦེ་ལགས། དེ་མེན་པ་ཅིན་ཕྱི་ཁར་སྡོད་མི་ག་ར་གིས་ཐོབ་དང་མ་ཐོབ་དང་བཙུགས་ད་པ་ཅིན་ད་རུང་ལ་ལུ་ཅིག་ཆ་མཉམ་གྱིས་ར་བཙུགས་དོ་ར་ཨིན་མས། ད་ལ་ལུ་ཅིག་ལུ་ཐོབ་མ་ཐོབ་འབད་བ་ཅིན་ཉོགས་བཤད་ཐོན་དོ་མས་པ་ལགས། ཏེ་རུང་ཐོབ་ལམ་ཡོད་མི་ཚུ་ལུ་ང་བཅས་ཀྱིས་ཕུལ་དོ། དེ་འབདཝ་ད་ང་ཐོབ་ལམ་ཡོད་མི་ཨིན་ཟེར་ ཏེ་བཏང་བཀའ་དྲིན་བསྐྱང་གནང་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་ང་བཅས་ཀྱིས་ད་རིས་ཏ་རིག་16ལས་ཕར་ལས་ཚུར་ཐོ་བཏངམ་ཅིག་རྫོང་ཁག་སྦོ་ལོགས་ཁར་ཡོད་པ་ཅིན་ཏེ་ཡོདཔ་ཅིག་ཏ་རིག་17 18ཅིག་ལུ་ནཱ་ལྷོད་པས། ཏ་རིག་17 18ཅིག་ལུ་ནཱ་ལྷོད་པ་ཅིན་19དེ་ཅིག་ལུ་བཀང་མི་ཤོར་ལོ་20ལུ་ལོག་བཏང་ད་པ་ཅིན་ཏེ་དེ་ལས་ཕར་ཧེ་མ་ལས་ལྷོད་རུང་གྱངས་ཁ་འདི་ང་བཅས་དོ་རུང་ཚོགས་ཀྱི་རེམ་ད་ལས་བརྒལ་རྐྱབ་ནི་མེད་ལགས། ཏེ་ཨ་ནི་འབད་ཞིནམ་ལས་མི་མང་རྩོད་བསྡུར་འདི་གཟིགས་ཞིནམ་ལས་བཏང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་པ་ད་མི་མང་རྩོད་བསྡུར་ཟེརཝ་ད་དུས་ཚོད་ད་ཧ་ལམ་ང་བཅས་ར་འགྲེམས་སྟོན་ཚོགས་རྒྱན་ཕུལ་ནི་གི་དུས་ཚོད་མཇུག་ཅིག་ནམ་ཨིན་ན་ཨ་ནི་ཚུ་ཡང་མཁྱེན་དགོཔ་ཁག་ཆེ་བས་ལགས། ད་འདི་ང་བཅས་ར་མི་མང་རྩོད་བསྡུར་འདི་མཇུག་མ་བསྡུ་ལས་ར་མཇུག་བསྡུ་ཞིནམ་ལས་རྐྱངམ་ཅིག་ཏེ་འདི་འགྲེམས་སྟོན་ཚོགས་རྒྱན་གྱི་དུས་ཚོད་འདི་མཇུག་བསྡུ་ཨིན་ན་ག་དེ་སྦེ་ཨིན་ན་ཨ་ནི་ཚུ། ད་ཨ་ནི་འདི་ད་ལྟོ་ང་ཞུ་མི་འདི་ཨ་ནི་ཨིན་ས་ལགས། རྫོང་ཁག་20འབདཝ་ད་ལུ་ང་བཅས་ཀྱིས་མི་མང་རྩོད་བསྡུར་འདི་དྲི་ཤོག་ལས་འབད་མི་ཚུགས་པས་སྨོ་ལགས། ད་ད་རིས་རྫོང་ཁག་གཅིག་གི་འདི་འབད་ས་ཅིག་ཨ་ནི་ཁ་གི་འདེམས་ངོ་ཆ་ཁྱབ་ཀྱིས་སྦེ་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་བཏང་ད་ནི་ཏེ་ལགས། ནངས་པ་ནཱ་གི་རྫོང་ཁག་འབད་བ་ཅིན་ནཱ་གི་ནངས་པ་འདི་བཏང་སྦེ་བཏང་ད་ནི་ལགས། གནངས་ཚེ་གཅིག་གིས་འབད་བ་ཅིན་བཏང་སྦེ་ཨ་ནི་འབད་ག་ལས་མཇུག་མཚམས་ཅིག་ལྷོད་པའི་སྒང་ལས་རྫོང་ཁག་གཅིག་དང་གཉིས་ལས་བརྒལ་མི་ལུས་པས་ཏེ་སྨོ་ཤིག་ལགས། ཨ་ནི་རྫོང་ཁག་མཇུག་མཇུག་གི་འདི་ཕར་ལས་ད་རིས་རྩོད་བསྡུར་མཇུག་བསྡུཝ་ཅིག་ནངས་པ་ར་བཏང་ད་པ་ཅིན་ཚུར་ས་གོ་ག་ཏེ་ལྷོད་དགོཔ་ཨིན་ན་ལྷོད་ར་ལྷོད་ཚུགས། ང་བཅས་ནང་འཁོད་ལུ་འདི་རྒྱལ་ཁབ་ནང་འཁོད་ལུ་འདི་ག་འདྲ་མེད་རུང་ཉིན་གྲངས་10དེ་ཅིག་ཡོད་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལྷོད་ར་ལྷོད་ཚུགས་ཟེར། དེ་འབདཝ་ད་རྫོང་ཁག་20ནང་ལུ་ཉིན་གྲངས་20དགོ་པ་ཅིན་ཉིནམ་དང་པ་ཨིན་ན་ལས་བཏང་བཞག། རང་གིས་འདི་ཉིནམ་20རྒྱབ་ལས་འབད་བ་ཅིན་ཏེ་བཏང་མི་ཚུགས་པས་པ་ལགས། ཏེ་ཨ་ནི་ཅིག་ང་བཅས་ར་ད་རིས་ནཱ་ལས་མར་ང་གིས་གསལ་ཏེ་ཞུ་མ་ཤེས་རུང་ནཱ་བུ་གིས་ཐུགས་ཁར་བསྣམས་སྦེ་ཏེ་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་གསལ་རི་རི་སྦེ་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདི་དང་གཅིག་ཁར་མ་པ་ཧ་ལམ་ད་རིས་ང་བཅས་ཀྱི་དོན་ཚན་འདི་གཙོ་བོ་ར་ད་ང་བཅས་ར་འགྲེམས་སྟོན་ཚོགས་རྒྱན་འདི་ག་དེ་སྦེ་བཀང་ནི་ཨིན་ན་ནམ་བཀང་ནི་ཨིན་ན་ག་ལས་མཇུག་བསྡུ་གི་བཀང་ནི་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ཨིན་ཟེར་ཞུ་ནི། ད་འདི་ཚུ་མདོ་ཆེན་གྱི་ཁ་ཐུག་ལས་གསལ་རི་རི་སྦེ་གསུང་གནང་སྟེ་ད་ངེའི་དྲི་བ་ནང་མ་ཚུདཔ་གཞན་མི་རེ་གསུང་ནི་ཡོད་པ་ཅིན་སྐར་མ་གཅིག་གཉིས་དེ་ཅིག་འདུག་ལགས། ལགས་སོ་ལགས། ད་ཅི་ང་བཅས་ར་རྒྱལ་ཁམས་ནང་ལུ་ཏེ་མ་གཞི་འདི་ང་བཅས་རྒྱལ་ཁམས་འདི་ཏེ་ཆུང་ཀུ་ཅིག་ར་ཨིན། ཏེ་ང་བཅས་ར་གཅིག་ལས་བལྟ་བ་ཅིན་ཆུངམ་ཅིག་གནམ་མེད་ས་མེད་མཛེས་ཏོག་ཏོ་སྦེ་ཡོད་ཟེར་མི་འདི་རུང་འཛམ་གླིང་ཀུན་གྱིས་དཔེ་བཞག་ས་ཨིན་པས་ལགས། ཏེ་ང་བཅས་ར་ཨ་ནི་འབདཝ་ལས་མི་རློབས་ཉུང་བའི་སྒང་ལས་ང་བཅས་ཀྱིས་ནཱ་ལས་མར་ག་ཅི་ཞུ་རུང་ནཱ་བུ་གིས་གསན་ཚུགས་ཏེ་སྦེ་འབད་ནི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རིས་ནངས་པ་ང་བཅས་ར་རུང་མཁས་མཆོག་ཡོན་ཏན་ཡོད་མི་རིམ་གཉིས་ཀྱིས་ཏེ་དམངས་གཙོ་གི་རིང་ལུགས་ཕར་ལོ་400 500འགྱོ་འགྱོཝ་ད་ང་བཅས་འབྲུག་རྒྱལ་ཁབ་ད་ལྟོ་ལོ་ཏེ་14 15དེ་ཅིག་འགྱོ་མི་ཁྱད་འཕགས་འདི་སྦེ་རྒྱལ་ཁབ་གཞན་ཁར་ཨ་ནི་སྦེ་ཡོད། ང་བཅས་ནང་ལུ་ཨ་ནི་སྦེ་མིན་འདུག་ཟེར། ཏེ་ཨ་ནི་སྦེ་ཨ་ཙི་རེ་བརྗོད་མི་འདུག་ལགས། རོགས་ཡོན་ཏན་ཡོད་མི་ཚུ་གིས། ཏེ་ཨ་ནི་ཡོདཔ་ད་ལུ་ང་བཅས་ར་ཨ་ནི་ག་ཅི་ར་འབད་ཞུ་རུང་ལྟ་ཡི་ལྟ་ཡི་སྦེ་སྡོད་ཀྱི་སྡོད་ཀྱི་སྡོད་ཀྱི་ད་འགྱོ་བ་ཅིན་ལོག་ཤུལ་མ་བློ་འགྱོད་སྐྱེ་དགོཔ་མེད་ཟེར། ཏེ་རོགས་ཕར་ལོ་300 400འགྱོ་མི་འདི་ལམ་ལུགས་ནང་ཡོད་མི་འདི་ང་བཅས་ནཱ་བཙུགས་ད་པ་ཅིན་ཨ་ཙི་ཙི་སྟབས་མ་བདེ་ཁག་ཁ་འབྱུང་འོང་ཟེར། ཅིག་ཨ་ནི་ཅིག་འབད་ཞིནམ་ལས་ཏེ་མཁས་མཆོག་འདི་ཚུ་གིས་དུམ་གྲ་རེ་བསམ་འཆར་བཀོད་དེ་འབད་ཞུ་རུང་ད་ང་བཅས་རའི་གནས་སྟངས་ཅིག་གཟིགས་ཞིནམ་ལས་ཕྱི་ཕར་ལོགམ་གིས་འདི་བལྟ་སྦེ་རོགས་ཨ་ནི་སྦེ་འདུག་ཟེར་ག་མ་འགྱོ་བར་ང་བཅས་རའི་གནས་སྟངས་ཅིག་བལྟ་སྦེ་མཛད་བཀའ་བསྐྱང་གནང་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་དུས་དང་ཕུ་ལས་ར་དེ་སྦེ་ཨིན། ད་ལྟོ་འབད་རུང་དེ་སྦེ་ར་ཨིན། ང་བཅས་མི་སྡེ་དང་མི་བརྒྱུད་ལས་ནམ་རྒྱུན་ལས་དེ་སྦེ་ར་ཨིན། ཏེ་འབྲུག་རྒྱལ་ཁབ་འདི་ག་ར་ཁྱོད་ཤར་ཕྱོགསཔ་ཨིན་ལོ་ཁྱོད་ལྷོ་མཚམས་ཨིན་ལོ་ང་ལོག་མི་ཟེར་མེད་པར་ང་བཅས་ག་ར་འབྲུགཔ་ཨིན་ཟེར་མི་འདི་ཏེ་བསམ་འཆར་བཀོད་རུང་ཨ་ནི་ཅིག་བཀོད་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ཏེ་རིམ་གཉིས་ཅིག་གི་བསམ་འཆར་བཀོད་མི་ཐོནམ་མས་ལགས། ཏེ་ང་བཅས་ཀྱི་ད་འདེམས་ངོ་ཨིན་རུང་འདྲ་སྲིད་ཚོགས་ཨིན་རུང་འདྲ་ཨ་ནི་ཚུ་ནང་ཕར་ལུ་ཏེ་ཁོང་གི་ཁས་བླངས་གསལ་བསྒྲགས་འདི་ཏེ་དེ་ལྟ་རྟོག་མི་གིས་འབད་འོང་ཟེར། བཙག་འཐུ་ལྷན་ཚོགས་འདི་གིས་ཏེ་དེ་འབད་དགོཔ་མེད་ཟེར། ཏེ་ང་བཅས་ཀྱིས་འབད་བ་ཅིན་བཙག་འཐུ་ལྷན་ཚོགས་ད་ཅི་ང་ཞུ་མི་འདི་བཙག་འཐུ་ལྷན་ཚོགས་འདི་ད་ལྟོ་སྣུམ་འཁོར་བཏང་པ་ཅིན་སྣུམ་འཁོར་གྱི་ཡར་དེད་གཡོགཔ་གི་ཨ་ནཱ་ཡོད་ནི་འདི་གིས་ལེགས་ཤོམ་ཅིག་ནང་འགྱོ་རུང་བཙག་འཐུ་ལྷན་ཚོགས་ཨིན། བཙོགཔ་ཅིག་ནང་འགྱོ་རུང་བཙག་འཐུ་ལྷན་ཚོགས་ཨིན་ཟེར། ལྟ་ཡི་ལྟ་ཡི་སྦེ་ང་བཅས་ར་བུ་ཚུ་གིས་ཕ་མ་གིས་བུ་ཚུ་ལུ་འདྲིས་བཅའ་མི་འདི་དམིགས་གཏད་འདི་བུ་ཚུ་འདི་མེདཔ་བཏང་གེ་ཟེར་རྩ་ལས་ར་མེད་ལགས། ཕ་མ་གིས་ཝའི་ཨ་ནི་སྦེ་མ་འབད་ཤིག་ཨ་ནི་སྦེ་འབད་ཤིག་ཟེར་སླབ་ཅི་སླབ་ཅི་སྦེ་ཏེ་ང་བཅས་ར་བསླབ་བྱ་དང་འབྲེལ་སྦེ་ག་ཤེས་ཤེསཔ་མཐོང་མཐོངམ་ཅིག་སྦེ་ཏེ་གནས་སྟངས་དང་འཁྲིལ་ཏེ་སྦེ་ཝའི་ཡར་མ་འགྱོ་སྨ་རེ་མར་ལྟ་ཅིག་འགྱོ་ཤིག་ཟེར། མར་མ་འགྱོ་སྨ་རེ་ཡར་ལྟ་འགྱོ་ཤིག་ཟེར། ནམ་རྒྱུན་ལུ་ལྷོད་ས་ཅིག་ཁར་ལེགས་ཤོམ་སྦེ་ལྷོད་འོང་ཟེར། ཨ་ནི་འབད་ཞིནམ་ལས་ཨ་ལུ་འདི་ད་རིས་ཀྱི་ནངས་པ་མཇུག་འགྱོ་ནི་མནོ་བསམ་བཏང་། རོགས་ཀྱི་ཨ་ལུ་མཇུག་དེ་ངེའི་ཨ་ལུ་དང་ཕྱི་རུ་སྐྱེ་མི་དེ་ད་རིས་འདྲང་འདྲ་མཇུག་བཅུག་དགོ་ཟེར་མཛད་མ་ད་པར་མཇུག་ནི་འདི་མཇུག་དགོ། དེ་འབདཝ་ད་ལྟ་ཡི་ལྟ་ཡི་མཇུག་ཤིག་ཨ་ལོ་ཟེར་ཤེས་པའི་འདི་ཚུ་གིས་ཨ་ནི་སྦེ་ཅིག་གིས་མཛད་དེ་སྦེ་བསམ་འཆར་ཨ་ནི་སྦེ་བཀོད་གནང་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་གསོལ་བཏབ་ཨིན། ཏེ་མ་གཞི་འདི་རོགས་རྒྱལ་ཁབ་གནམ་མེད་ས་མེད་གོང་འཕེལ་འགྱོ་མི་དང་གཅིག་ཁར་ཆ་འབབ་ད་ལུ་ང་བཅས་ནཱ་ལས་རྩ་འགྲིལ་ནི་གོ་སྐབས་འདུག། དེ་འབདཝ་ད་རྩ་འདི་ང་བཅས་ར་གི་ཁྱི་ཀོ་དང་བསྟུན་ཞིནམ་སྦེ་སྡོད་ཀྱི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 ་བཏང་འབད་བ་ཅིན་ཏེ་རང་གིས་སྡོད་ཀྱི་སྡོད་ཀྱི་བཏང་མ་བཞགཔ་ཅིག་སྦེ་སྡོད་ཀྱི་སྡོད་ཀྱི་བཏང་འགྱོ་བ་ཅིན་ཏེ་རོགས་བོང་ཀུ་གིས་ཡར་ལྷ་ས་བཀོ་སྟེ་ལོག་ཚུགས་པའི་གི་དཔེ་འདུག། ཏེ་ཨ་ནི་བཟུམ་སྦེ་མཛད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་མཁས་མཆོག་དང་རིག་པ་གནམ་མེད་ས་མེད་སྐུ་ཡོན་ཡོད་མི་ཚུ་གིས་ཏེ་ང་བཅས་མི་སེར་ལུ་བརྡ་སྤྲོདཔ་ད་ལུ་ཏེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་དཔེ་འདི་རུང་ཏེ་ལོ་བརྒྱ་བརྒྱ་སྦེ་ལང་མི་དང་འདི་ཚུ་དང་གཅིག་ཁར་བཞག་ད་པ་ཁྱད་མིན་འདུག། དེ་དང་མ་ལས་འགྱོ་ཐངས་འདི་ང་བཅས་ར་སྡོད་ཀྱི་སྡོད་ཀྱི་སྡོད་ཀྱི་ད་ངལ་མ་འཚོཝ་ཅིག་སྦེ་ཏེ་གནམ་མེད་ས་མེད་ཤུགས་དྲག་མ་རབས་ཅིག་སྦེ་ འགྱོ་ནི་གི་གནས་སྐབས་དང་ཐབས་ལམ་རེ་ཏེ་བསླབ་བྱ་རེ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ལགས། ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། ད་འདི་དང་གཅིག་ཁར་ལུ་ད་ང་བཅས་ར་ནཱ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་དང་ཏེ་ག་ར་གི་ཁ་ཐུག་ལས་ཏེ་ནངས་པ་དུས་ཆེན་ཁྱད་པར་ཅན་གཉིས་དེ་ཅིག་འདུག་ཞུ་ནི། གཅིག་ང་བཅས་ར་ཟླཝ་དང་པའི་ལོ་གསར་མས། འདི་ནང་དོ་ཉིནམ་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་ཏེ་ང་བཅས་རྒྱང་བསྒྲགས་ནང་ལཱ་འབད་མི་ཚུ་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་དང་ཏེ་མི་ག་ར་ལུ་ཏེ་ང་བཅས་ནངས་པ་གི་ལོ་གསར་ལུ་བཀྲ་ཤིས་བདེ་ལེགས་ཞུ་གེ། ནཱ་མདོ་ཆེན་ཁ་ཐུག་ལས་ཅིག་ཞུ་ནི་ཡོདཔ་འདྲས་ལགས། ལགས་སོ་ལགས། ད་མང་ཤོས་ཅིག་ང་བཅས་ལུ་བརྒྱུད་འཕྲིན་ནང་ལུ་འོངམ་མས་ལགས། ད་ནངས་པ་ཏེ་ལོ་གསར་ཨིན། ཨ་ནི་ཁར་ལུ་ང་བཅས་མདའ་རྩེད་འདྲེ་སྒོར་བརྡུང་ནི་འདི་ཚུ་ག་དེ་སྦེ་འོང་ག་ཟེར། ཏེ་མ་གཞི་འདི་ང་བཅས་ཀྱིས་ཏེ་འདི་ཚུ་ག་ར་རོགས་རྫོང་ཁག་ནང་ལུ་དྲག་ཤོས་རྫོང་བདག་འདི་ཚུ་ཏེ་ང་བཅས་ཀྱི་བཙག་འཐུ་གི་འགོ་འདྲེན་སྤྱི་ཁྱབ་ཨིན། ཏེ་ཨ་ནི་ཚུ་ལས་གནང་བ་ཞུ་ཟེར་ང་བཅས་ཀྱིས་དེ་སྦེ་ར་སླབ་སྟེ་ཡོད། ཏེ་དྲག་ཤོས་རྫོང་བདག་ཚུ་ལས་ང་བཅས་ཀྱིས་ཞུ་ཡི་ཞུ་ནི་སྦེ་ཨིན་རུང་ད་རུང་ཡང་ནཱ་ལས་མར་སྤྱིར་བཏང་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ནངས་པ་ང་བཅས་ར་ནཱ་ད་ལྟོ་སློབ་དཔོན་ཚེ་དབང་ཆོས་གྲགས་ཀྱིས་གསུངས་དོ་བཟུམ་སྦེ་ཏེ་ལོ་གསར་ཟེར་མི་འདི་ལོ་གཅིག་ནང་ཚར་གཅིག་ལས་བརྒལ་མེད་ལགས། དེ་བཟུམ་སྦེ་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ཨིན་མས། ཏེ་མདའ་རྩེད་འདྲེ་སྒོར་ཨ་ད་ཨ་ནི་བཟུམ་འདི་ཏེ་ང་བཅས་ཀྱི་ཁ་ཐུག་ལས་ཏེ་གནང་བ་ཡོདཔ་ཨིན་ན་ལགས། བཀག་ཆ་མེདཔ་ཨིན་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ད་ལུ་ཏེ་ད་ཐད་ཀར་སྦེ་ར་ཞུ་དགོ་པས། ཏེ་ཁོང་ལུ་ཁོང་མི་ལུ་སྐྱོན་ཡོད་དེ་སྦེ་ཕར་བཏོན་བཞག་པས་མེན། ད་ནངས་པ་གནངས་ཚེ་བཅའ་མར་གཏོགས་མི་ཅིག་འབད་ནི་འདི་གིས་ཏེ་འདེམས་ངོ་ཆ་ཁྱབ་ཀྱིས་འབད་ཏེ་དེ་ནང་ལུ་བཅའ་མར་གཏོགས་ཏེ་གཏོགས་མ་གནང་མ་གནང་མི་དེ་ནཱ་བུ་གིས་འཛོལ་ཏེ་སྦེ་ཏེ་འབད་འོང་ཟེར་རྩ་ལས་ར་མེན། མི་གིས་དོགས་པ་ཟ་ནི་ཉེན་ཁ་ཡོད་ལགས། ཏེ་ང་བཅས་ར་ཟབ་རྩིང་ཉེན་ཆུང་ཟེར་སླབ་དོ་བཟུམ་སྦེ་ཏེ་ད་ཕར་རྩེདམོ་ཅིག་ཁར་རྩེ་ག་ལས་ཨའོ་ད་ཁོ་གིས་ཨ་ནི་འབད་དོ་འོང་ཁོ་གིས་ཡར་དཀྲོག་དོ་འོང་ཁོ་གིས་མར་དཀྲོག་དོ་འོང་ཟེར་རང་གིས་མ་འབད་རུང་མི་གིས་ཨ་ནི་འབད་ནི་འབད། ཏེ་ཨ་ནི་འབད་ཞིནམ་ལས་གནམ་མེད་ས་མེད་དཔུང་འཛོམས་སྦེ་འབད་མ་ད་ཏེ་ང་བཅས་ར་རྩེདམོ་རྩེ་མི་མ་ཅིག་མདའ་རྐྱབ་མི་འབད་མདའ་རྐྱབ་མི་ཆ་ཁྱབ་འདྲེ་སྒོར་རྐྱབ་མི་འབད་འདྲེ་སྒོར་རྐྱབ་མི་ཆ་ཁྱབ་འདི་ཏེ་ནངས་པ་འབད་ད་པ་ཁྱད་མིན་འདུག། ལགས། ཨིནམ་ད་ལུ་ཏེ་རོགས་རྫོང་ཁག་ལུ་གནང་བ་ཅིག་འདི་ཞུ་དགོ་ཞུ་ནི་སྦེ་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་ཚང་ར་ཚར་སོང་། ད་ད་ལྟོའི་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ལས་ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག། ཧེམ། ཨིན། ལྒང་ཕུག་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། Kuzuzangpo, I'm Chuni Zuk Selden with the news in English. In the headlines. Nation to celebrate His Majesty's 43rd birthday tomorrow. Health Ministry to prioritize health equity in the 13th five-year plan. And RCSC says civil servants attending election debates and forums do not go against being apolitical. The nation will be celebrating the 43rd birthday of His Majesty the King tomorrow. And after 3 years of COVID restrictions, the day will be celebrated in full as in the past years. All 20 Dzongkhags will begin the day with prayers and butter lamp offerings for the long life of His Majesty the King. His Majesty's birthday will be celebrated in the main centers of all 20 Dzongkhags. The traditional ceremony, under the theme of Kadin Che Miwang Cho, will offer prayers by the Dratshang, civil servants, school students, private and public institutions, and public. As in the past, school children will perform march past and cultural programs. In the capital city, Thimphu, the celebration will be hosted at the Changlimithang ground, with the Prime Minister attending as the chief guest. The Zhung Dratshang, cabinet ministers, members of the parliament, civil servants, school children in Thimphu Thromde, and the public will be attending this ceremony. Tashi Yangden, BBS News. Electric vehicle taxi drivers in Tsirang are challenged with the absence of a designated quick charging station in the district. Electric cab drivers say the completion of the ongoing construction of the charging station in Damphu would help them resolve the problem. However, they say works are not progressing as they expected. They claim their business has been affected badly in absence of a charging facility. Thupchen Dorji is probably the first one to own an electric vehicle in the district. He bought his cab towards the end of last year. Since then, he has been charging his taxi from his mini charger installed at home. But he says it is time consuming. I charge my electric cab at home, but the problem is that it takes around 17 hours just to reach 10% of the battery level. Even after charging the whole night, it doesn't get fully charged. And as a result, I cannot work whole day the next day. If this ongoing quick charging station construction works could complete soon, it would take only half an hour to charge the battery to over 80%. It is just 5:30 in the evening, normally too early to call it a day for cabbies. But Thupchen and a friend, who also owns an EV taxi, are leaving home early to charge their vehicles. We charge the battery at home, but it doesn't last much. As a result, we have to return home early to recharge the battery. It is very inconvenient for us since we have to repay a huge loan amount. I used to work till 10 PM when I was driving the fuel-operated cab. Similarly, the lack of a charging facility has challenged other electric vehicle taxi drivers visiting Tsirang. They have been relying on private electric sockets from restaurants and shops on request. If we have acquaintances where we can charge our cabs, we are spared of the charging fees, but with ones who are new to us, they ask for a fee. Driving electric vehicle taxis in districts without quick charging stations like in Tsirang has become troublesome for us. As the representative of the taxi drivers community here, I have to look for electric sockets to help my fellow drivers recharge their batteries. The works could have completed within 2 months, but it has been dragging on for almost a year now. I don't know who is responsible for the delay. Meanwhile, the contractor over the telephone told BBS that he has completed all works which are in the contract agreement except for blacktopping the area. The contractor said the blacktopping will be carried out in the coming days. The new charging station is expected to have two charging points. Similarly, an official from the Bhutan Construction and Transport Authority in a call interview said that the contractor has completed all the works. The official said the remaining electrification-related works will be completed soon to make the charging station available for users. However, BBS could not get further information from the authority on the project. Tsirang currently has four electric vehicle taxis. For Pema Tshewang in Tsirang, this is Kipchu for BBS News. Bhutanese citizens, irrespective of who you are or where you're from, can expect to get the same quality of health care from the next financial year. The Health Ministry says it will prioritize health equity in the 13th five-year plan. Health equity is defined as a fair and equal opportunity for all to attain the highest level of health care. According to Health Minister Düshen Wangmo, health equity is currently a big challenge in the country. Health equity is considered an important measure of a resilient health system. The health minister says every Bhutanese, regardless of where they live in the country, should have access to quality health care and service. Health equity is something that we have been very passionate about, because when we, for example, in 2018, the specialist services, medical, peds, gynae, surgery, was available only in the referral hospitals. You know, we said, but what about people who are living away from the referral hospitals? You know, we have to reach these people with services as well. But then we realized that we didn't have enough doctors. So what we did was we adopted a cluster model. She added there are about seven cluster care referral centers that provide specialist services to the nearby districts. The ministry is planning to further enhance health services and make them available to all. Equity, I think, going forward in the 13th Five-Year Plan will be a huge pillar for health to build around and saying, how can we provide a pregnant mother, for example, the services a pregnant mother gets in Thimphu should be same as a pregnant mother in Lunana. You know, after all, both the mothers are carrying the future of this country, so they deserve the best of the care. Considering the human resource constraints, the minister said the same level of care as in the National Referral Hospital may not be possible. Therefore, the ministry will adopt different mechanisms like flagship programs and medical camps to ensure that all people are provided with the same services. Kinley Dem for BBS News. With the Home Minister to chair the Civil Society Organization Authority henceforth, civil society organizations in the country are hoping this will bring in more improvement. This was shared by the CSOs during a recent conference in Paro. The CSO Amendment Act 2022 mandates that the Home Minister shall be the chairperson of the Civil Society Organization Authority. The heads of more than 20 civil society organizations attended the two-day conference. They shared that having a minister as the chairperson would help improve their services. The common understanding was that this is a big opportunity. This has made the authority more high-powered, and we have senior political leader in the person of Home Minister, and this will make the authority stronger, which will be to the advantage of civil society in Bhutan. འདི་ག་ལས་ང་བཅས་ཨོ་ཐོ་རི་ཊི་འདི་ཁག་ཆེ་བའི་གི་ཨ་ནི་ཅིག་བཙུགས་ཏེ་བཟུམ་ཅིག་སྦེ། So far, the chair has been elected by our members only, so the significance of the authority didn't weigh much. But now we have a Lyonpo as the spearhead. It will add value to the authority's work. Thus, the CSOs will benefit from it. བློན་པོ་ཅིག་ར་ཡོད་པའི་སྒང་ལས་ཨ་ཙི་ཅིག་ཏེ་ད་ག་གིས་ཁག་ཆེ་བའི་ཆ་བཞག་ནི་མེན་ན་ལགས། ད་ང་བཅས་ལུ་འདི་ཕན་ནི་མེན་ལགས་ནི། མི་སྡེ་ནང་ལུ་ཞབས་ཏོག་དང་འཆར་གཞི་བཟུམ་ཅིག་འབད་དོ་བ་ཕར་ཞབས་ཏོག། Our objective is to supplement the government in its efforts to benefit the people. When the Home Minister sits as the chairperson of the authority, it would be convenient for us to direct the responsibility and fix accountability. It would be easier to communicate and garner support. ཡང་བསྐྱར་དུ་དེ་བཟུམ་གྱི་གྲོས་བསྟུན་རེ་ཞལ་འཛོམས་རེ་གནང་ཞུ་བ་ཅིན། གཞུང་འབྲེལ་དུ་ལྷོད་ལྷོདཔ་ནང་ལུ་ཡང་དྲུང་ཆེ། So far, for any plans and program proposal, it had to go through many desks such as directors, secretary, and only then it would reach Lyonpo's desk. But now, we can directly communicate with the Lyonpo. It would save lots of time and energy. བཟུམ་ཅིག་མས། ཐང་ཐང་ང་བཅས་ཀྱིས་ཡང་བློན་པོ་གིས་ཞུ་བློན་པོ་གིས་མཁྱེན་ཚུགས་ནི་འབདཝ་ལགས། The membership composition of the CSOA has also been increased from five to seven. Participants also discussed the current opportunities and threats faced by the CSOs during the workshop. Currently, there are 54 CSOs in the country that focus in the diverse social development areas. For Namgyal Wangchuck in Paro, Karma Samten Wangda, BBS News. Despite the launch of the Labor Administration System last year, an online platform for employers and employees to file complaints about working conditions and the environment, not many people seem to be aware of it. This was shared by the Department of Labor under the Ministry of Industry, Commerce and Employment during a recent training in Samtse. According to the department, they received only about 450 labor-related complaints last year. Almost 80% of the complaints were from the construction sector. Labor officers from across the country attended the week-long competency-based framework training in Samtse. One of the topics was with regard to the operation of the updated version of the Labor Administration System, or LAS. Through the LAS, the Department of Labor will now be able to carry out the services such as labor inspection, labor dispute resolution, and the provision of social protection for employees online. Without such a system, labor officers had to do a lot of documentation works. People had to visit our offices personally to file their complaints and grievances. Moreover, all payments of fines had to be done in person. But this new updated system, one will no longer have to visit our offices as everything can be done online. སོ་ད་ལྟོ་ཨ་ནི་ཐུརུ་སིསི་ཊེམ་ང་བཅས་ག་ར་ཨོན་ལའིན་སྦེ་ལགས། The Department of Labor, however, feels that many cases are going unreported, with not many people aware of the new online system. ཧེ་མ་གི་ང་བཅས་ཚར་གཅིག་ལོནཆ་འབད། We have launched the online platform last year, but it has not helped solve the problems. But this is an updated version. With only 27 labor officers in the country and with a lot of enterprises, we cannot render our services to everyone, whereby increasing the chances of more employers and employees being exploited. དེ་ལས་ལ་ལུ་ནཱ་ལྷོད་མ་ཚུགས། དེ་ལས་ཨེགསི་པོ་ལོའི་ཊེ་ཤཱན་ཧ་ལམ་འདུག་སྨོ་ལགས། Besides the online labor grievance and complaint registration, the updated online system will also help employers or employees report accidents at workplaces and also submit and get approvals for the internal service rules and occupational health and safety policies. Likewise, the system will also help in storing details about enterprises and their employees. The Labor Administration System was launched in May last year as part of the Bhutan Labour Market Information System with the funding support from the ADB. For Pasang Dorji in Samtse, Tashi Yangden, BBS News. The Bhutan Civil Service Rules and Regulations calls for civil servants to remain apolitical and neutral. As such, most civil servants decide to refrain from attending election debates and forums. But according to the Civil Service Commission, government employees are allowed to attend public debates and common forums, and doing so does not make one politically affiliated. With the country gearing up for the upcoming elections, people will be looking forward to attending the public debates and common forums of the aspiring candidates. But one section of the society who have always remained absent from such events are the civil servants. According to the Bhutan Civil Service Rules and Regulations 2018, a civil servant shall be apolitical, non-partisan, and not stand for election. The rules further disallow civil servants from canvassing for a political party or a candidate. ཞི་གཡོགཔ་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོཝ་མས། Participating in election campaigns feels like we are going against the rules and regulations of the RCSC. However, as civil servants have the right to vote, it is necessary that we attend such campaigns. བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། No, my opinion is while there is no direct provision in the rule saying that civil service can't go and attend all these forums, there is a perceived fear amongst the individual civil servants as well as the latent or unseen systemic discouragement for civil service to attend, because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི Getting to vote is a privilege, a duty and an individual's right. So it is an opportunity to choose the best candidate for us and the country. འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ཨིན་ལགས། But according to the RCSC, this is a misconception of the laws. Any public forum or public debate which is organized by the ECB, in such forums, then civil servants can attend. That's the only opportunity whereby our civil servant will be able to identify the potential of respective candidates. But having said that, any campaign organized by the party themselves or the individual candidate themselves during such forums and campaign, then we don't allow civil servants to attend that. The Constitution also calls for the RCSC to promote and ensure an independent and apolitical civil service that will enable its public duties in an efficient, transparent, and accountable manner. Kinzang Lhaden, BBS News. Beginning this year, the people of Langchenphu Gewog in Samdrup Jongkhar will no longer have to face water shortages during paddy transplantation. This is thanks to the Desuung National Service Water Project. An irrigation channel worth over 48 million ngultrum was constructed and inaugurated yesterday. This is the new irrigation channel which brings water from Chukarbu water source. It is about 10 kilometers from Langchenphu Gewog. About 150 Desuups, along with the district engineering sector and armed force personnel, constructed the irrigation channel. It will benefit more than 130 families in Langchenphu Toed, Moe and Dawathang villages in Langchenphu Gewog. Until now, without a proper irrigation channel, farmers in these villages had been depending on rainwater. Until now, without enough irrigation water, we were not able to transplant paddy. So we cultivated maize and other crops. We are hopeful that we will be able to cultivate paddy this time because of the completion of the water project. We had to struggle without enough irrigation water, and even the plants were not growing. But now we are hoping we will be benefited through this water project. अहिलेको यो नयाँ प्रोजेक्टबाट चाहिँ पानी पुगेर With the completion of water project, we will get sufficient water. Until now, without irrigation water, plants like areca nut trees were drying up in winter. But from now, even during winter, we will be able to cultivate vegetables and areca nut trees, and we are hopeful that it will benefit us. हामीहरूले त्यहाँ धेरै फाइदाहरू गर्न सक्छौँ होला भनेर ठुलो आशा राखेका छौँ। Besides the laying of the 7-kilometer water pipes, the Desuups also constructed a water intake tank at the source. The construction works started towards the end of 2021. With the completion of the irrigation channel, agriculture officials hope to revive about 20 acres of fallow land. Langchenphu Gewog produces about 280 tons of rice annually. For Kinley Wangchuk in Samdrup Jongkhar, Karma Samten Wangda, BBS News. And now a reminder of the headlines. Nation to celebrate His Majesty's 43rd birthday tomorrow. Health Ministry to prioritize health equity in the 13th Five-Year Plan. And RCSC says civil servants attending election debates and forums do not go against being apolitical. And now the weather update from the National Center for Hydrology and Meteorology. Tomorrow will be partly to mostly cloudy with light rain towards the evening and night hours. The weather on Wednesday and Thursday will be cloudy with moderate rain expected over the eastern and southern parts. The rest of the country can expect light rainfall. High altitude areas can expect light snowfall during the same period. Gusty winds are likely over northern and isolated places of the country. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching, and on behalf of everybody here at BBS, I would like to wish everybody a happy Losar. Take care and goodbye. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. In order to promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the CSI Scale Fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment term, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the Open Window 6 DHI Business Acceleration Fund opens from 8th of February 2023 and closes on 8th of March 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་རུང་ཁྲོམ་ཁར་ཁྱིམ་རྐྱབ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོང་ནང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལས་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་རའི་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ན་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེངས་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་ཡང་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we, the Bhutanese, can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་འདི་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པ་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧེམ་པའི་གི་སྒྲ་ཨ་ནི་བཟུམ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་སྦེ་མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. In order to promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the CSI Scale Fund support with the following terms. Maximum financing, ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the Open Window 6 DHI Business Acceleration Fund opens from 8th of February 2023 and closes on 8th of March 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02-322-600. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzombo. I'm Chuni Zuk Selden with the news in English. In the headlines. Nation to celebrate His Majesty's 43rd birthday tomorrow. Health Ministry to prioritize health equity in the 13th five-year plan. And RCSC says civil servants attending election debates and forums do not go against being apolitical. The nation will be celebrating the 43rd birthday of His Majesty the King tomorrow. And after 3 years of COVID restrictions, the day will be celebrated in full as in the past years. All 20 Dzongkhags will begin the day with prayers and butter lamp offerings for the long life of His Majesty the King. His Majesty's birthday will be celebrated in the main centers of all 20 Dzongkhags. The traditional ceremony, under the theme of བཀའ་དྲིན་ཆེ་མི་དབང་མཆོག, will offer prayers by the Dratshang, civil servants, school students, private and public institutions, and public. As in the past, school children will perform march past and cultural programs. In the capital city, Thimphu, the celebration will be hosted at the Changlimithang ground, with the Prime Minister attending as the chief guest. The Zhung Dratshang, cabinet ministers, members of the parliament, civil servants, school children in Thimphu Thromde, and the public will be attending this ceremony. Tashi Yangden, BBS News. Electric vehicle taxi drivers in Tsirang are challenged with the absence of a designated quick charging station in the district. Electric cab drivers say the completion of the ongoing construction of the charging station in Damphu would help them resolve the problem. However, they say works are not progressing as they expected. They claim their business has been affected badly in absence of a charging facility. Thupchen Dorji is probably the first one to own an electric vehicle in the district. He bought his cab towards the end of last year. Since then, he has been charging his taxi from his mini charger installed at home. But he says it is time consuming. I charge my electric cab at home, but the problem is that it takes around 17 hours just to reach 10% of the battery level. Even after charging the whole night, it doesn't get fully charged. And as a result, I cannot work whole day the next day. If this ongoing quick charging station construction works could complete soon, it would take only half an hour to charge the battery to over 80%. It is just 5:30 in the evening, normally too early to call it a day for cabbies. But Thupchen and a friend, who also owns an EV taxi, are leaving home early to charge their vehicles. We charge the battery at home, but it doesn't last much. As a result, we have to return home early to recharge the battery. It is very inconvenient for us since we have to repay a huge loan amount. I used to work till 10 PM when I was driving the fuel-operated cab. Similarly, the lack of a charging facility has challenged other electric vehicle taxi drivers visiting Tsirang. They have been relying on private electric sockets from restaurants and shops on request. If we have acquaintances where we can charge our cabs, we are spared of the charging fees, but with ones who are new to us, they ask for a fee. Driving electric vehicle taxis in districts without quick charging stations like in Tsirang has become troublesome for us. As the representative of the taxi drivers community here, I have to look for electric sockets to help my fellow drivers recharge their batteries. The works could have completed within 2 months, but it has been dragging on for almost a year now. I don't know who is responsible for the delay. Meanwhile, the contractor over the telephone told BBS that he has completed all works which are in the contract agreement except for blacktopping the area. The contractor said the blacktopping will be carried out in the coming days. The new charging station is expected to have two charging points. Similarly, an official from the Bhutan Construction and Transport Authority in a call interview said that the contractor has completed all the works. The official said the remaining electrification-related works will be completed soon to make the charging station available for users. However, BBS could not get further information from the authority on the project. Tsirang currently has four electric vehicle taxis. For Pema Tshewang in Tsirang, This is Kipchu for BBS News. Bhutanese citizens, irrespective of who you are or where you're from, can expect to get the same quality of healthcare from the next financial year. The Health Ministry says it will prioritize health equity in the 13th five-year plan. Health equity is defined as a fair and equal opportunity for all to attain the highest level of healthcare. According to Health Minister Dechen Wangmo, health equity is currently a big challenge in the country. Health equity is considered an important measure of a resilient health system. The health minister says every Bhutanese, regardless of where they live in the country, should have access to quality health care and service. Health equity is something that we have been very passionate about, because when we, for example, in 2018, the specialist services, medical, peds, gynae, surgery, was available only in the referral hospitals. You know, we said, but what about people who are living away from the referral hospitals? You know, we have to reach these people with services as well. But then we realized that we didn't have enough doctors. So what we did was we adopted a cluster model. She added there are about seven cluster care referral centers that provide specialist services to the nearby districts. The ministry is planning to further enhance health services and make them available to all. Equity, I think, going forward in the 13th five-year plan will be a huge pillar for health to build around and saying, how can we provide a pregnant mother, for example, the services a pregnant mother gets in Thimphu should be same as a pregnant mother in Lunana. You know, after all, both the mothers are carrying the future of this country, so they deserve the best of the care. Considering the human resource constraints, the minister said the same level of care as in the National Referral Hospital may not be possible. Therefore, the ministry will adopt different mechanisms like flagship programs and medical camps to ensure that all people are provided with the same services. Kinley Dem for BBS News. With the Home Minister to chair the Civil Society Organization Authority henceforth, civil society organizations in the country are hoping this will bring in more improvement. This was shared by the CSOs during a recent conference in Paro. The CSO Amendment Act 2022 mandates that the Home Minister shall be the chairperson of the Civil Society Organization Authority. The heads of more than 20 civil society organizations attended the two-day conference. They shared that having a minister as the chairperson would help improve their services. The common understanding was that this is a big opportunity. This has made the authority more high-powered, and we have senior political leader in the person of Home Minister, and this will make the authority stronger, which will be to the advantage of civil society in Bhutan. འདི་ག་ལས་ང་བཅས་ཨོ་ཐོ་རི་ཊི་འདི་ཁག་ཆེ་བའི་གི་ཨ་ནི་ཅིག་བཙུགས་ཏེ་བཟུམ་ཅིག་སྦེ། So far, the chair has been elected by our members only, so the significance of the authority didn't weigh much. But now we have a Lyonpo as the spearhead. It will add value to the authority's worth. Thus, the CSOs will benefit from it. བློན་པོ་ཅིག་ར་ཡོད་པའི་སྒང་ལས་ཨ་ཙི་ཅིག་ཏེ་ད་ག་གིས་ཁག་ཆེ་བའི་ཆ་བཞག་ནི་མེན་ན་ལགས། ད་ང་བཅས་ལུ་འདི་ཕན་ནི་མེན་ལགས་ནི། མི་སྡེ་ནང་ལུ་ཞབས་ཏོག་དང་འཆར་གཞི་བཟུམ་ཅིག་འབད་དོ་བ་ཕར་ཞབས་ཏོག། Our objective is to supplement the government in its efforts to benefit the people. When the Home Minister sits as the chairperson of the authority, it would be convenient for us to direct the responsibility and fix accountability. It would be easier to communicate and garner support. ཡང་བསྐྱར་དུ་དེ་བཟུམ་གྱི་གྲོས་བསྟུན་རེ་ཞལ་འཛོམས་རེ་གནང་ཞུ་བ་ཅིན། གཞུང་འབྲེལ་དུ་ལྷོད་ལྷོདཔ་ནང་ལུ་ཡང་དྲུང་ཆེ། So far, for any plans and program proposal, it had to go through many desks such as directors, secretary, and only then it would reach Lyonpo's desk. But now, we can directly communicate with the Lyonpo. It would save lots of time and energy. བཟུམ་ཅིག་མས། ཐང་ཐང་ང་བཅས་ཀྱིས་ཡང་བློན་པོ་གིས་ཞུ་བློན་པོ་གིས་མཁྱེན་ཚུགས་ནི་འབདཝ་ལགས། The membership composition of the CSOA has also been increased from five to seven. Participants also discussed the current opportunities and threats faced by the CSOs during the workshop. Currently, there are 54 CSOs in the country that focus in the diverse social development areas. For Namgyal Wangchuck in Paro, Karma Samten Wangda, BBS News. Despite the launch of the labor administration system last year, an online platform for employers and employees to file complaints about working conditions and the environment, not many people seem to be aware of it. This was shared by the Department of Labor under the Ministry of Industry, Commerce and Employment during a recent training in Samtse. According to the department, they received only about 450 labor-related complaints last year. Almost 80% of the complaints were from the construction sector. Labor officers from across the country attended the week-long competency-based framework training in Samtse. One of the topics was with regard to the operation of the updated version of the Labor Administration System, or LAS. Through the LAS, the Department of Labor will now be able to carry out the services such as labor inspection, labor dispute resolution, and the provision of social protection for employees online. Without such a system, labor officers had to do a lot of documentation works. People had to visit our offices personally to file their complaints and grievances. Moreover, all payments of fines had to be done in person. But this new updated system, one will no longer have to visit our offices as everything can be done online. So ད་ལྟོ་ཨ་ནི་ཐྲུ་སིསཊམ་ང་བཅས་ག་ར་ཨོན་ལའིན་སྦེ་ལགས། The Department of Labor, however, feels that many cases are going unreported, with not many people aware of the new online system. We have launched the online platform last year, but it has not helped solve the problems. But this is an updated version. With only 27 labor officers in the country and with a lot of enterprises, we cannot render our services to everyone, whereby increasing the chances of more employers and employees being exploited. དེ་ལས་ལ་ལུ་ནང་ལྷོད་མ་ཚུགས། དེ་ལས་ཨེགསི་པོ་ལོ་ཊེ་ཤཱན་ཧ་ལམ་འདུག་སྨོ་ལགས། Besides the online labor grievance and complaint registration, the updated online system will also help employers or employees report accidents at workplaces and also submit and get approvals for the internal service rules and occupational health and safety policies. Likewise, the system will also help in storing details about enterprises and their employees. The Labor Administration System was launched in May last year as part of the Bhutan Labour Market Information System with the funding support from the ADB. For Pasang Dorji in Samtse, Tashi Yangden, BBS News. The Bhutan Civil Service Rules and Regulations calls for civil servants to remain apolitical and neutral. As such, most civil servants decide to refrain from attending election debates and forums. But according to the Civil Service Commission, government employees are allowed to attend public debates and common forums, and doing so does not make one politically affiliated. With the country gearing up for the upcoming elections, people will be looking forward to attending the public debates and common forums of the aspiring candidates. But one section of the society who have always remained absent from such events are the civil servants. According to the Bhutan Civil Service Rules and Regulations 2018, a civil servant shall be apolitical, non-partisan, and not stand for election. The rules further disallow civil servants from canvassing for a political party or a candidate. ཞི་གཡོགཔ་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགལཝ་བཟུམ་ཅིག་སྦེ་འགྱོཝ་མས། Participating in election campaigns feels like we are going against the rules and regulations of the RCSC. However, as civil servants have the right to vote, it is necessary that we attend such campaigns. བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། No, my opinion is while there is no direct provision in the rule saying that civil service can't go and attend all these forums, there is a perceived fear amongst the individual civil servants as well as the latent or unseen systemic discouragement for civil service to attend because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི Getting to vote is a privilege, a duty and an individual's right. So it is an opportunity to choose the best candidate for us and the country. འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ཨིན་ལགས། But according to the RCSC, this is a misconception of the laws. Any public forum or public debate which is organized by the ECB, in such forums, then civil servants can attend. That's the only opportunity whereby our civil servant will be able to identify the potential of respective candidates. But having said that ལགས། Any campaign organized by the party themselves or the individual candidate themselves during such forums and campaign, then we don't allow civil servants to attend that ལགས། The Constitution also calls for the RCSC to promote and ensure an independent and apolitical civil service that will enable its public duties in an efficient, transparent, and accountable manner. Kinzang Lhadon, BBS News. Beginning this year, the people of Langchenphu Gewog in Samdrup Jongkhar will no longer have to face water shortages during paddy transplantation. This is thanks to the Desuung National Service Water Project. An irrigation channel worth over 48 million ngultrum was constructed and inaugurated yesterday. This is the new irrigation channel which brings water from Chukarbu water source. It is about 10 kilometers from Langchenphu Gewog. About 150 Desuups, along with the district engineering sector and armed force personnel, constructed the irrigation channel. It will benefit more than 130 families in Langchenphu Tui, Mue and Dawathang villages in Langchenphu Gewog. Until now, without a proper irrigation channel, farmers in these villages had been depending on rainwater. Until now, without enough irrigation water, we were not able to transplant paddy. So we cultivated maize and other crops. We are hopeful that we will be able to cultivate paddy this time because of the completion of the water project. We had to struggle without enough irrigation water, and even the plants were not growing. But now we are hoping we will be benefited through this water project. अहिलेको यो नयाँ प्रोजेक्टबाट चाहिँ पानी पुगेर With the completion of water project, we will get sufficient water. Until now, without irrigation water, plants like areca nut trees were drying up in winter. But from now, even during winter, we will be able to cultivate vegetables and areca nut trees, and we are hopeful that it will benefit us. हामीहरूले त्यहाँ धेरै फाइदाहरू गर्न सक्छौँ होला भनेर ठुलो आशा राखेका छौँ। Besides the laying of the 7-kilometer water pipes, the Desuups also constructed a water intake tank at the source. The construction works started towards the end of 2021. With the completion of the irrigation channel, agriculture officials hope to revive about 20 acres of fallow land. Langchenphu Gewog produces about 280 tons of rice annually. For Kinley Wangchuk in Samdrup Jongkhar, Karma Samten Wangda, BBS News. And now a reminder of the headlines. Nation to celebrate His Majesty's 43rd birthday tomorrow. Health Ministry to prioritize health equity in the 13th Five-Year Plan. And RCSC says civil servants attending election debates and forums do not go against being apolitical. And now the weather update from the National Center for Hydrology and Meteorology. Tomorrow will be partly to mostly cloudy with light rain towards the evening and night hours. The weather on Wednesday and Thursday will be cloudy with moderate rain expected over the eastern and southern parts. The rest of the country can expect light rainfall. High altitude areas can expect light snowfall during the same period. Gusty winds are likely over northern and isolated places of the country. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching, and on behalf of everybody here at BBS, I would like to wish everybody a happy Losar. Take care and goodbye. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. In order to promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the CSI Scale Fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment term, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the Open Window 6 DHI Business Acceleration Fund opens from 8th of February 2023 and closes on 8th of March 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་རུང་ཁྲོམ་ཁར་ཁྱིམ་རྐྱབ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ནི་གི་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་ནག་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with the negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོཝ་མས་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we, the Bhutanese, can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་མི་སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་མས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་མས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པ་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུ་འགོ་འདི་ཚུ་མར་རྒྱུག་འགྱོཝ་ད་ལུ་འདི་གི་ཧན་པའི་གི་སྒྲ་ཨ་ནི་བཟུམ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་སྦེ་མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. In order to promote and encourage entrepreneurship and business development through venture capital and other required institutional support, DHI has been supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the CSI Scale Fund support with the following terms. Maximum financing, ngultrum 500,000. Collateral, no requirement. Administrative charges, 5% per annum. Repayment term, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the Open Window 6 DHI Business Acceleration Fund opens from 8th of February 2023 and closes on 8th of March 2023 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02-336-454 or 02-336-523 during office hours. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02-322-600. ནཱ་ནུ་གཅིག་དང་ནུམོ་འདི་ཚུ་གནམ་མེད་ས་མེད་སྐད་ཧིང་ཏོང་ཏོ་གཙང་ས་འདུག་ལགས། འདི་གི་ནང་འདི་ནི་ལས་ནཱ་ནུམོ་རྣམ་རྒྱལ་གྱི་སྐྱེས་འདི་ཞུ་ནི་ར་མིན་འདུག་ཟེར་ཞུ་དོ་ལགས། ལགས་ལགས། ནུམོ་གི་སྐྱེས་འདི་ཞུ་ནི་མེད། དེ་འབདཝ་ད་ནུམོ་གི་མཚན་འདི་སྦེ་རྣམ་རྒྱལ་མེན་པར་པདྨ་གསལ་སྒྲོན་ཨིན་བཏུབ་ག་ལགས་མེན་ནམ། ལགས་དགོངསམ་མ་ཁྲེལ་ལགས། ནུམོ་པདྨ་གི་སྐྱེས་འདི་ཞུ་ནི་ར་མིན་འདུག། ད་མ་ནུམོ་དང་ནཱ་ནུ་གཅུང་བཏབ་ནི་གི་ཏེ་ཞབས་ཁྲ་འཐེན་གནང་ཟེར་ཞུ་དོ་ལགས། ཧེ་མ་ལས་ནུ་གཅུང་དངོས་གྲུབ་རྡོ་རྗེ་དང་དེ་ལས་སློབ་དཔོན་ཀུན་བཟང་སྟོབས་རྒྱས་ལུ་ཨ་ནི་ཚུ་གིས་ཏེ་ཧེ་མ་ལས་ར་ངེམ་ངེ་ས་ར་ཨིན་ལགས། ད་ནཱ་ནུ་གཅུང་བཏབ་འདི་ཚུ་གི་ཁ་ཐུག་ལས་ཅིག་ཞུ་དགོ་ནི་དེ་ཟེར་མནོ་ཡི་ལགས། བཏུབ་ལགས། ད་མ་གསརཔ་འདི་ཚུ་ལུ་སླབ་སྦེ་ཏེ་ད་མེ་ཏེ་ཁྱོད་ར་ཁྱོད་ཀྱི་དོན་ལས་སྦེ་ར་ཕུལ་བཅུག་གེ། བཏུབ་ག་ལགས། ལགས་སོ་ལགས། རྒྱང་བསྒྲགས་ཉན་གསན་མི་དང་བཅའ་མར་གཏོགས་མི་ག་ར་ལུ་ཏེ་བཀའ་དྲིན་ཡོད་ཟེར་ཞུ་ནི་དང་ཀ་ལ་པང་གི་གནས་བརྟན་དབང་མོ་གླིང་ནི་ར་འབད་དོ། ཏེ་དབང་གླིང་གི་ཨ་ཞེ་མོ་དཀོན་མཆོག་སྒྲོན། ཚང་རོང་གི་རྡོ་རྗེ་དབང་ཕྱུག་དང་ཤེས་རབ་ཕུན་ཚོགས་དང་ས་སྐྱ་དང་ཆར་ཀུན་བཟང་མཆོག་ལྡན། ཏེ་ཀུན་དགའ་ལུ་སྦེ་ཨ་ཅུ་ཚང་གི་སྒྲིག་པ་དང་མ་ཚང་ང་ལུ་འདི་ཚུ་དེ་ལས་ཆ་རོགས་པདྨ་དབྱངས་གསལ་དང་ཨམ་སྲུ་ལུ་དེ་ལས་ཆ་རོགས་འཕྲིན་ལས། དེ་ལས་བསོད་ནམས་དབང་འདུས་དང་དེ་ལས་ཆ་རོགས་སངས་རྒྱས་འདི་ཚུ་ལས་བཀའ་དྲིན། ནུམོ་རྡོ་རྗེ་མཆོག་ལྡན་དེ་ལས་ཡག་པོ་ཤེས་རབ་བཟང་མོ་ཆ་ལུ་ལུ་ཆོས་ཀྱི་དབང་མོ། ཁྱེད་ག་ར་ལུ་བཀའ་དྲིན་འདི་ཕུལ་དོ་ཟེར་ཞུ་ནི་དང་ནཱ་ནུ་གཅུང་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ནུ་གཅུང་ཁ་ཐུག་ཐུག་ལགས་ཤེས་ཡ་སི་ལགས། ལགས་སོ་བཀའ་དྲིན་ཆེ་ལགས། གྲལ་ཁར་གཏོགས་གནང་མི་ལུ་ལགས། ལོ་གསར་བཀྲ་ཤིས་བདེ་ལེགས་ཡོད་ལགས། ལོ་གསར་བཀྲ་ཤིས་བདེ་ལེགས་ལགས། རྒྱང་བསྒྲགས་ཉན་གསན་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ད་རེས་ཁྱད་ཅིག་རྐྱབ་རུང་ཨའུ་དངོས་གྲུབ་རེ་མེན་སྨོ་ཤིག་ལགས། ད་ད་རེས་ཁྱད་ཅིག་རྐྱབ་རུང་ཨའུ་དངོས་གྲུབ་མས་ས། ད་ཕར་ནཱ་ལས་ཕར་གྱི་ད་ང་བཅས་ཀྱི་ནཱ་ལས་དངོས་གྲུབ་རྡོ་རྗེ་པདྨ་མགོན་པོ་དེ་ལས་ཕར་ལས་བུམོ་ཅིག་པ་སངས་བསྡོམས་ད་རུང་ཨའུ་དངོས་གྲུབ་ཀྱིས་འཇམ་ཤོས་མ་བྱུང་མས་ལགས་ད། ལགས་སོ་ལགས་སོ། ཏེ་ད་ལྟོ་ངེ་གི་ཧེ་མ་བྱོན་མི་འདི་ཏེ་བར་ཐ་མོ་ལས་སྦེ་སྲིངམོ་ཀརྨ་བཟང་མོ་ཨིན་མས་སྨོ་ཤིག་ལགས། ཨིན་མས་ལགས། ཏེ་གཞན་ད་ཅི་ང་ཨའུ་དངོས་གྲུབ་ཀྱི་རྒྱབ་ལས་ཐོན་གེ་ཟེར་སླབ་ཅི་པ་ལགས། འདི་འདི་ང་ཨའུ་དངོས་གྲུབ་འདི་འབད་མི་ཚུགས་ཟེར་ཧ་གོ་ཡི་པ་ལགས། ཨ་ནི་མེན་ན་ང་འདི་གུ་ལ་གུ་ལ་ར་ཨའུ་དངོས་གྲུབ་ཀྱི་རྒྱབ་ལས་སྦེ་བྲིས་ཤིག་པ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ། ཏེ་ཀརྨ་བཟང་མོ་གིས་ཏེ་ཁ་ཐོན་བཏང་སྟེ་ཏེ་ཨའུ་དངོས་གྲུབ་ཀྱི་མཚན་མིང་ཅིག་སྟོན་ག་མ་སྟོན་ག་འདི་མིང་ཅིག་གོ་མ་སོང་། ལགས། ཀརྨ་བཟང་མོ་གིས་ཨའུ་དངོས་གྲུབ་ཀྱི་མཚན་སྟོན་ཏེ་ལགས། ཏེ་འདི་གནམ་མེད་ས་མེད་བཀའ་དྲིན་ཆེ། ཏེ་ང་ཨ་ཙི་ཅིག་ཏེ་བར་ན་ལས་ཨ་ཙི་ཅིག་ཕར་དང་ཚུར་འགྱོ་སྦེ་སྦེ་ཉན་མ་ཚུགས་པས། ཏེ་བར་ཐ་མོ་ལུ་སྲིངམོ་ཀརྨ་བཟང་མོ་དང་དེ་ལས་ད་རུང་ཤེས་རབ་བཟང་མོ་ཟེར་མི་ཅིག་ཡོད་སྨོ་ཆ་རོགས་ལས། ཏེ་ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ཟེར་ཁ་ཐོན་ཕུལ་དོ་ཟེར། དེ་བཟུམ་སྦེ་ཏེ་མར་ས་ལ་འཛིན་ཨིན་ཏེ་ཁྱེད་ལམ་མེ་ཁ་ཐོན་ཕུལ་དོ། ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ཟེར། ཏེ་ཁ་ཐོན་ཕུལ་དོ། ཆ་རོགས་ཀརྨ་ཆོས་སྒྲོན་ཟེར་མི་ཅིག་ཡོད། ཏེ་བཀྲ་ཤིས་བདེ་ལེགས་ཡོད། ལོ་གསར་གྱི་ཁ་ཐོན་ཕུལ་དོ་ཟེར། དེ་ལས་ནཱ་ནོར་ཚ་ཚེ་ལུ་འབད་བ་ཅིན་ཆ་རོགས་བསོད་ནམས་ལྷ་འཛིན་ཟེར་མི་ཅིག་ཡོད། ཏེ་མོ་ལས་ཏེ་ཁ་ཐོན་ཕུལ་དོ་ཟེར། ཕར་སྤུ་ན་ཁ་ལུ་འབད་བ་ཅིན་སྲིངམོ་རྟ་མགྲིན་ལུ་ཁ་ཐོན་ཡོད། ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ཟེར། དེ་ལས་ཡར་ས་སྟེང་ལུ་འབད་བ་ཅིན་ནུ་གཅུང་བསོད་ནམས་བསྟན་འཛིན་དང་ཆ་རོགས་སྒྲོལ་མ། དེ་ལས་བུམོ་ཅིག་ཕུར་པ་ཨ་ནི་ཚུ་ལུ་ཏེ་ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ཟེར། ཏེ་ཀྲོང་གསར་ལུ་འབད་བ་ཅིན་ཆ་རོགས་ལེགས་མོ། ཏེ་ལོ་གསར་གྱི་བཀྲ་ཤིས་བདེ་ལེགས་ཡོད། ཁ་ཐོན་ཕུལ་དོ་ཟེར། དེ་བཟུམ་སྦེ་ད་ཏེ་ཁ་ཐོན་བཏང་དགོ་པ་ཅིན་ཡོདཔ་ཅིག་200་དེ་ཅིག་གི་མཚན་སྟོན་དགོ་པས། ཏེ་ལ་ལུ་སྐད་རེ་བཏང་མི་ཚུགས་པས། ལ་ལུ་མཚན་སྟོན་མི་ཚུགས་པས། ཨ་རྟག་ཁ་ཐོན་ཕུལ་མི་ག་ར་ལུ་ཏེ་ལོ་གསར་གྱི་བཀྲ་ཤིས་བདེ་ལེགས་ཡོད། གནམ་ལོ་གསར་ཚེས་ཀྱི་བཀྲ་ཤིས་བདེ་ལེགས། ཏེ་སྤོམ་སྦེ་ར་ཡོད་ཟེར། ཏེ་ད་ཅི་ཁ་གླིངམ་ནང་སྦེ་ཨའི་དྭངས་ས་མོ་ཐུང་ཀུ་ཅིག་ཕུལ་ནི་ཨིན་ལགས། ལགས། ཨའུ་དངོས་གྲུབ་ཀྱིས་ཁྲེ་ཁྲ་ཐུགས་ཁྲོ་སི་སི་སྦེ་ཨ་ནི་བཟུམ་ཅིག་ཕུལ་ནི་ཡོད་ས་ལགས། འགོ་བཙུགས་གནང་ཤིག་ཨའུ། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཨའུ་དངོས་གྲུབ་ཆོས་སྒྲོན་གྱིས་བཀའ་དྲིན་ཆེ་ལགས། ལགས་སོ། ནུ་གཅུང་དངོས་གྲུབ་རྡོ་རྗེ། ལགས་སོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ཆ་དེ་གིས་སྦེ་ཏེ་ད་ལས་རིམ་ཟེར་མི་འདི་ཚུ་ཏེ་ད་རེས་ལོ་གསར་འབད་ཞིནམ་ལས་ཏེ་ལོ་གསར་དང་འབྲེལ་བའི་གི་གླུ་གཞས་ཅིག་ནཱ་ལས་ཕུལ་དོ་ཟེར་ཞུ་ནི་ལགས། དངོས་གྲུབ་རྡོ་རྗེ་དང་འཇིགས་མེད་འོད་ཟེར་གྱིས་སྦེ་འཐེན་ཏེ་ཡོད་མི་གི་གླུ་གཞས་བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། གནམ་ལོ་གསར་དུ་ཚེས་དང་དགའ་བའི་དགའ་སྟོན་འདི་ལོ། བཀྲ་ལ་ཤིས་པར་ཤོག་ཅིག། ཡར་ལ་འཆར་བར་ཤོག་ཅིག། བཀྲ་ལ་ཤིས་པར་ཤོག་ཅིག། ཡར་ལ་འཆར་བར་ཤོག་ཅིག། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། གནམ་ལོ་གསར་དུ་ཚེས་དང་རྒྱལ་བློན་སྐུ་འཁོར་མི་སེར། བཀྲ་ལ་ཤིས་པར་ཤོག་ཅིག། ཡར་ལ་འཆར་བར་ཤོག་ཅིག། བཀྲ་ལ་ཤིས་པར་ཤོག་ཅིག། ཡར་ལ་འཆར་བར་ཤོག་ཅིག། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། གནམ་ལོ་གསར་དུ་ཚེས་དང་ཕམ་དང་སྤུན་ཆ་གཉེན་ཉེའུ། བཀྲ་ལ་ཤིས་པར་ཤོག་ཅིག། ཡར་ལ་འཆར་བར་ཤོག་ཅིག། ནམ་ཡང་འགྱུར་བ་མེད་པ་ས་བོན་འཛོམས་པའི་སྨོན་ལམ། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཕུན་སུམ་ཚོགས། འབྲུག་པའི་གནམ་ལོ་གསར་ཚེས་འདི་ལོ་ཡར་ལ་འཆར། ས་གནས་ཁག་ལས་ཕར་ཏེ་ཨེཕ་ཨེམ་མེ་གྷ་ཧརཊསི་ 90.92 98 ཀྱི་ཐོག་ལས་ནངས་པ་ལོ་གསར་གྱི་དོན་ལུ་ཏེ་ད་ལྟོ་འགོ་འདྲེན་འཐབ་པའི་སྒང་ར་ཡོད་པའི་གི་དམིགས་བསལ་གྱི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་འཇིགས་མེད་འོད་ཟེར་དང་དངོས་གྲུབ་རྡོ་རྗེ་གིས་འཐེན་ཏེ་ཡོད་པའི་གི་གླུ་གཞས་ནང་འབྲུག་པའི་གི་གནམ་ལོ་གསར་ཚེས་ཀྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་མི་འདི་ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་ད་ཉན་གསན་ཏོག་ཏོ་ཉན་གསན་ཟེར་མོ་སོང་ནི་རེ་བ་དང་གཅིག་ཁར་ལུ་སྦེ་བརྒྱུད་ལམ་ནང་ལུ་བརྒྱུད་འཕྲིན་གནང་སྟེ་ཡོད་མི་གི་མི་ངོམ་འདི་ཚུ་དང་གཅིག་ཁར་ལོག་སྟེ་ར་འབྲེལ་བ་འཐབ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ཡ་ད་ལྟོ་ཀརྨ་བསམ་ར་ཞུ་དོ་ལགས། ཀརྨ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ག་ཅི་གི་ལས་རིམ་ཅིག་ཕུལ་ནི་སྦེ་ཞུ་ཡི་གོ་ལགས། ད་ལྟོ་འབད་བ་ཅིན་ལགས་ང་ར་སྐྱོ་བ་ཆ་ཆ་ནང་ཨིན་དེ་གི་ཞབས་ས་ཐུང་ཀུ་ཅིག་རེ་གེ་ལགས། ལགས་སོ། དེ་གོ་སྐབས་ཕུལ་དོ་ལགས། ཐུང་ཀུ་ཅིག་ཡ་ཨའུ་ངེའི་ཏེ་ལེགས་ཤོམ་སྦེ་ར་ཉན་གནང་ཟེར་ད་ཅི་བསམ་མནོ་གནང་སྟེ་འབད་ལགས། ང་གིས་ཞབས་ས་ཅིག་འཐེན་ཕུལ་ནི་ཨིན་ལགས། ལགས་སོ། དེ་འགོ་བཙུགས་གནང་ཤིག་ལགས། ལགས། བ་དང་བོའུ་ཅུ་བཤལ་བའི་དགའ་ཚོར་འདི་ནངས་པ་ལོ་གསར་གྱི་ཉིནམ་ལུ་སྤྲོ་བ་སྟོན་གེ་སྨོ་ཤིག་ལགས། ལགས་སོ་ལགས། ཏེ་ཁྱོད་ནཱ་གིས་གསུངམ་བཞིན་དུ་ང་བཅས་ཀྱིས་ནཱ་ལས་ཕར་ཕྱག་ཞུ་ཚུགསཔ་སྦེ་ར་ཕྱག་ཞུ་གེ། བཏུབ་ག་ལགས། ལགས་སོ། བཀའ་དྲིན་ཆེ་ལགས། ལགས་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་བརྒྱུད་འཕྲིན་གནང་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་པའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་པདྨ། ལགས་སོ། ག་གསུང་དོ་ལགས་ད་འབདན། པདྨ་གསལ་སྒྲོན་ཨིན་སྨོ་ལགས། ཨིན་ལགས། ཨོ་དངོས་གྲུབ་ར་ཨིན་ལགས། ལགས་སོ། ཨོ་དངོས་གྲུབ། ད་ལྟོ་ཧེ་མ་བྱོན་མི་བུམོ་ཅིག་འདི་མཚན་འདི་ག་ཅི་ཨིན་ན་སྨོ་ལགས། ད་ལྟོ་ ནཱ་ཨའུ་ལུ་ཁ་ཐུག་གནང་མི་འདི་ཡ་ལགས། ཨོ་ཨོ་ལགས། ཕར་ཀརྨ་མས་ལགས། ཀརྨ་བཟང་མོ་ར་ཡ་ལགས། ཨོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་རེས་ད་ནཱ་བུ་ལས་ཏེ་ད་ནཱ་བུ་གི་ཐུགས་ཁར་ག་ཡོད་མི་ཅིག་རིག་རྩལ་འབད་རུང་གྲོས་འདྲ་འབད་རུང་གཞུང་འདྲ་འབད་རུང་ཏེ་ད་ནཱ་ཨིན་ད་ནུ་ཅིག་ཚུ་ལས་ད་རེས་ཅིག་ཞུ་དགོ་པས་མེན་ན་ལགས། ལགས་བཏུབ་ལགས། ཨའུ་ང་བཅས་ཀྱི་ཁ་ཐུག་ལས་ཏེ་ནཱ་ལས་མར་འབད་ཚུགས་ཚུགསཔ་ཅིག་ང་བཅས་ཀྱིས་ཕྱག་ཞུ་སྟེ་ར་ཕུལ་གེ། བཏུབ་ག་ལགས་ཨའུ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ཨའུ། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། ཏེ་འདི་དང་གཅིག་ཁར་ལུ་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་གནང་མི་འདི་ཚུ་གིས་མར་ལས་ཡར་སྦེ་ཏེ་ང་བཅས་ནཱ་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ནཱ་ལས་མར་གླུ་གཞས་ཅིག་དགོ་པས། ཏེ་ཡང་བསྐྱར་དུ་ལོག་ཅི་ལོག་ཅི་ར་གསུངས་ཏེ་ཡོདཔ་ལས་དོ་རུང་ནཱ་ལས་མར་ང་བཅས་ཀྱིས་ཕྱག་མ་ཞུ་བ་ཅིན་ད་རེས་ཀྱི་ལས་རིམ་འདི་ཕུལ་ཏེ་ཁུངས་མེདཔ་བཟུམ་ཅིག་ཡར་སོང་ཡར་འགྱོ་ནི་མས་ལགས། དེ་འབདཝ་ལས་ཏེ་འདི་གིས་སྦེ་ང་བཅས་ནཱ་ལས་རིམ་འགོ་འདྲེན་འཐབ་མི་འདི་ཚུ་འདི་མ་པ་སྐྱིད་ཡོད་མི་འདི་ག་ཡང་མེད། ཏེ་ཨིན་རུང་ཡང་སེམས་ཚུ་གིས་ཏེ་སྐྱིད་ལུ་མ་བལྟ་ཚིག་ལུ་བལྟ། ཚིག་ལུ་ཡང་མ་ཚིག་ཡང་ལེགས་ཤོམ་མེད་པ་ཅིན་ཚིག་ལུ་མ་བལྟ་གདངས་ལུ་བལྟ་ཟེར་གསུངས་དོ་བཟུམ་སྦེ་ང་བཅས་ག་ར་གི་ཁ་ཐུག་ལས་ཏེ་ནཱ་ལས་མར་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་གླུ་གཞས་འདི་འབད་བ་ཅིན་ང་བཅས་ར་སྐྱབས་རྗེ་གི་གསུང་རྩོམ་གྱི་ནང་ལས་སྦེ་ཐོན་ཏེ་ཡོད་པའི་གི་ཏེ་སློབ་དཔོན་ཡེ་ཤེས་དབང་ཕྱུག་གིས་འཐེན་མི་གི་གླུ་གཞས་ཏེ་དགུན་ཟླ་ཁྲ་མོའི་ནང་དུ་ཟེར་མི་འདི་ཕུལ་དོ་ཟེར་ཞུ་ནི་ལགས། གཟིམ་ཆུང་ཁྲ་མའི་ནང་དུ། ཡབ་ཡུམ་108། བུ་ཚ་ལོ་སྟོན་ཁྱེད་ན་འཇམ་དཔལ་ཕ་མའི་ཡང་རྩེ། བུ་ཚ་ལོ་སྟོན་ཁྱེད་ན་འཇམ་དཔལ་ཕ་མའི་ཡང་རྩེ། དྲིན་ཅན་ཨ་མའི་བར་དོ། གཅེས་ཕྲུག་108། ཕ་མ་དྲིན་ལན་འཇལ་ན། བུ་ཚ་བསོད་ནམས་ཡར་འཕེལ། ཕ་མ་དྲིན་ལན་འཇལ་ན། བུ་ཚ་བསོད་ནམས་ཡར་འཕེལ། ལགས་སོ་ལགས། ཏེ་ང་བཅས་ཀྱི་བརྒྱུད་ལམ་ནང་ལུ་བརྒྱུད་འཕྲིན་གནང་མི་འདི་ཚུ་གིས་ཏེ་མར་ལས་ཡར་བཀའ་གནངམ་བཞིན་དུ་ང་བཅས་ད་རིས་ང་བཅས་དམིགས་བསལ་གྱི་ལས་རིམ་ནང་ལུ་ཏེ་ང་བཅས་ནཱ་ལུ་སྡོད་མི་འདི་ཚུ་གིས་ཚ་ཁ་ཚུདཔ་རྐྱབ་དང་ཏེ་ཧེམ་རྐྱབ་ག་ནི་མེད་དེ་ར་འབད་རུང་ཏེ་ང་བཅས་ར་ག་ར་ནངས་པ་ལོ་གསར་གྱི་ཉིནམ་འདི་ལུ་ག་ར་ཏེ་ད་ཅི་བརྒྱུད་འཕྲིན་གནང་མི་འདི་ཚུ་གིས་གསུངས་དོ་བཟུམ་སྦེ་ལུས་ལུ་ན་ཚ་མེད་ཏེ་སེམས་ལུ་སྡུག་བསྔལ་མེད་པར་ཏེ་ལོ་ན་ཧིང་ག་ས་དུས་ཅི་གི་ཏེ་སང་ཕོད་དེ་སྦེ་ར་ལོ་གསར་འདི་ང་བཅས་ར་རྒྱང་བསྒྲགས་ནང་ལུ་ཏེ་ང་བཅས་ར་བརྒྱུད་འཕྲིན་ནང་གཅིག་གིས་གཅིག་ལུ་ཕར་ཚུར་ཏེ་ཁ་ཏོན་འདི་ཚུ་ཤེས་ཐོག་ལས་བརྩི་སྲུང་ཞུ་ནི་ཡོད་པའི་གི་ཏེ་སྨོན་འདེབས་དང་གཅིག་ཁར་ལུ་སྦེ་ང་བཅས་ནཱ་ལས་རིམ་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས་སོ་ལགས། ཏེ་བརྒྱུད་འཕྲིན་གནང་མི་འདི་ག་དེ་ག་ཨིན་དེ་ར་འབད་ཟེར་རུང་ཏེ་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་སོངམ་ལས་བརྟེན་ཏེ་གིས་སྦེ་ཏེ་དེ་ལུ་ཐུགས་ཀྱིས་བཟོད་པ་བཞེས་གནང་། ཏེ་ལོག་སྟེ་ར་ཏེ་དེ་ནང་ལུ་གྲལ་ཁར་གཏོགས་ནི་གི་ཐུགས་བཞེད་ཡོད་པ་ཅིན་ལོག་སྟེ་ར་བརྒྱུད་འཕྲིན་གནང་སྟེ་བཀའ་དྲིན་བསྐྱང་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཡང་ཤར་ཏེ་ཞུ་དོ་མེན། ཕུན་ཚོགས་གླིང་ལས་རྡོ་རྗེ་ལགས། ལགས་སོ། ཏེ་ཕུན་ཚོགས་གླིང་ལས་རྡོ་རྗེ། ཏེ་ང་བཅས་ག་ར་གི་ཁ་ཐུག་ལས་ད་ཅི་ནཱ་བུ་ཆ་ཁྱབ་ཀྱིས་གསུངམ་བཞིན་དུ་ཏེ་ནཱ་ལས་མར་ང་བཅས་ཀྱིས་ཕུལ་མི་འདི་ཚུ་གིས་ཧེམ་རྐྱབ་ག་ནི་མེད་རུང་ནཱ་བུ་ཆ་ཁྱབ་ཀྱི་ཐུགས་ཀྱི་རེ་འདུན་འདི་ཚུ་འགྲུབ་ཚུགས་སོང་ཟེར་མནོ་བའི་རེ་བ་ཡོད་ལགས། ཞུ་ནི་ར་མིན་ནུག་མེན་ན། ང་འདི་ནཱ་བུ་འདི་མཉམ་རུབ་ཀྱི་ཐོག་ལས་ཐོནམ་ང་ར་གཅིག་ཁར་འདི་ཨ་ནི་སྦེ་ཐོན་ཡི་ལགས། ཨིན་མས་སྨོ་ལགས། དེ་འབད་བ་ཅིན་ང་བཅས་ནཱ་ལས་མར་ཞབས་ཁྲ་འཐེན་འཐེན་སློབ་དཔོན་རྡོ་རྗེ་མར་ཡར་བཞེངས་སྦེ་ལེའུ་བཅད་བཀལ་སྡོདཔ་འདྲས་མེན་ན་ལགས། ལེའུ་བཀལ་ས་ས་སྦེ་འབད་ཡི་མེན་ན། ལགས་སོ་ལགས། དེ་དང་གཅིག་ཁར་ལུ་སློབ་དཔོན་རྡོ་རྗེ་ཏེ་ནཱ་ང་བཅས་ནཱ་གི་མཉམ་རོགས་ཕུན་ཚོགས་སྟོབས་རྒྱས་དང་གཅིག་ཁར་ཚར་ཅིག་འབྲེལ་བ་འཐབ་ད་ཤིག་སྨོ་ལགས། ཐུབ་ཐུབ་ལགས། སྐུ་གཟུགས་བཟང་པོ་ལགས་སློབ་དཔོན་རྡོ་རྗེ། སྐུ་གཟུགས་བཟང་པོ་ལགས། ད་དེ་སྦེ་ད་རེས་ཡར་གཙོ་བོ་གི་ལས་རིམ་ནང་ཏེ་ཨ་ནི་སྦེ་ཁྱེད་རྣམ་གནམ་མེད་ས་མེད་སེམས་དགའ་ཟེར་ཞུ་དོ་ལགས། ཏེ་ནཱ་གི་མཉམ་རོགས་ཀ་ཡི་མཉམ་རོགས་ཀྱི་ཐོག་ཁ་ལས་ད་ཅི་ལོ་རྒྱུས་མཉམ་རོགས་ཀྱི་ཐོག་ལས་ཏེ་མི་ལས་ང་མ་ཐུབ་ཐུབ་སྦེ་ང་ར་གིས་ཨ་ནི་མི་ནི་ཨིན་ལགས། ང་ར་གཅིག་ཁར་འཐོན་ནི་སྤྲོ་ཐོབ་དགོ་མནོ་སྟེ་ང་ཚུ་གཅིག་ཁར་འཐོན་ཡི་ལགས། ལགས་སོ། དེ་སྦེ་ཏེ་སྙན་གསན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས་སོ། ལགས་སོ། ནངས་པ་བཟུམ་ཅིག་འབད་བ་ཅིན་ད་ལ་དྭགས་ལས་རིམ་དེ་ལས་འཆར་གཞི་ལས་རིམ་འདི་ཚུ་ག་དེ་སྦེ་ཡོད་གོ་ལགས། ནངས་པ་ལོ་གསར་གྱི་ཉིནམ་ལུ། ད་ནངས་པ་འབད་བ་ཅིན་ལས་རིམ་འདི་ད་མ་པ་ཨ་རྟག་འབད་བ་ཅིན་ད་ང་བཅས་ར་སྤུན་ཆ་འདི་ཚུ་ཏེ་ཨ་ནི་ངོ་ཤེས་ངོ་ཤེས་འདི་ཚུ་མི་ཚུ་ཆ་རོགས་འདི་ཚུ་ད་ཅིག་ཁར་ཨ་ནི་སྦེ་ལོ་གཅིག་འབག་སྦེ་ཨ་ནི་སྦེ་འགྱོ་ནི་ཡོད་ལགས། ད་ནངས་པ་གི་འདི་འབད་བ་ཅིན་ཏེ་ང་དང་རིན་པོ་ཆེ་གི་མ་པ་འཁྲུངས་སྐར་དུས་ཆེན་ཨིན་མས། ཏེ་ག་ཉིནམ་གཅིག་ལུ་གཅིག་ཁར་ཕོག་ཕོགཔ་འབད་ནི་ཟེར་ད་ནངས་པ་འདི་ག་ཏེ་འགྱོ་ནི་གི་ཉིནམ་འདི་ནི་ཨིན་རུང་མ་ཨ་ནི་ཏེ་ང་དང་རིན་པོ་ཆེ་གི་གཟིམ་ཅིག་འབད་བ་ཅིན་ཏེ་མ་ཨ་ནི་ལས་རིམ་ཅིག་ཡོད་པའི་ལོ་རྒྱུས་ཅིག་འདུག། ཏེ་ཨ་ནཱ་ལྟ་བར་འགྱོ་ནི་ཨ་ནི་སྦེ་མནོ་བསམ་ཅིག་བཏང་སྟེ་ཡོད་ལགས། ལགས་སོ་ལགས། ཏེ་ལས་རིམ་ནང་ལུ་ཨ་ནི་སྦེ་བཅའ་མར་གཏོགས་ཏེ་ཨ་ནི་སྦེ་སྨོན་ལམ་རེ་ཕུལ་བ་ཅིན་ཏེ་དེ་ལེགས་ཤོམ་ཨིན་པས་ཟེར་ཞུ་དོ་ལགས། དེ་ཡང་། ལགས་སོ་ལགས་སོ་ལགས། ཏེ་ནཱ་བུ་འབད་རུང་ཏེ་ཡང་མ་པ་ཨིན་ནི་འདི་ཏེ་ཕྱག་ལཱ་ཡང་ན་ཕྱག་ལཱ་ནང་འགོ་འདྲེན་འཐབ་ནི་འདི་ཨ་རྟག་ནི་འདི་བཞུགས་དགོ་པས་ཏེ། ཏེ་ང་བཅས་ར་མི་སེར་གྱི་དོན་ལུ་ཏེ་ནཱ་བུ་ཡང་ཏེ་འགོ་འདྲེན་འཐབ་གནང་ཞིནམ་ལས་ཅིག་ཏེ་ཨིན་རུང་ཏེ་ལོ་གསར་གྱི་ཚུལ་མ་ཉམས་ཅིག་ཏེ་ནཱ་བུ་གིས་ཏེ་ཨ་ནི་སྦེ་རྟེན་འབྲེལ་ལེགས་ཤོམ་སྦེ་ནངས་པ་གི་ཉིནམ་འདི་ལུ་ཨ་ནི་ཚུ་འོང་ཟེར་མནོ་ཡི་རེ་བ་དང་སྨོན་ལམ་ཡོད་ཟེར་ཞུ་གེ་ང་རའི་ཁ་ཐུག་ལས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས་སོ། ཏེ་ ཏེ་ཁ་ཅིག་ད་རྒྱུས་མངའ་གོ་སྐབས་ལེན་ནི་རྒྱུ་ཨིན་ལགས། ད་འབདན་ཏེ་ད་ཅི་ལས་ཏེ་ལོ་གཅིག་ལོ་གཅིག་མེན་མེན་མ་ར་ཡོད་དེ་ཁ་ཅིག་ཁ་ཅིག་འདི་ཏེ་ཨ་རྟག་ར་མ་པ་ཆ་རོགས་ཚུ་ལུ་དམ་དྲག་ཚུ་ནི་ཨིན་འདི་འབད་རུང་རྒྱང་བསྒྲགས་ནང་ཕྱག་ལཱ་གནང་མི་ཚུ་ཨིན་འོང་ད་ཏེ་ནངས་པ་འབྲུག་མི་ཨིན་འོང་ག་ར་ལུ་ལོ་མི་ལོ་ཁོ་ཡི་ལོ་གཅིག་ཡི་ལོ་དང་དང་ལོ་གསར་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཨ་ནེམ་ཅིག་ལགས། ལགས་ལགས། སློབ་དཔོན་རྡོ་རྗེ་ཏེ་ང་བཅས་རྒྱང་བསྒྲགས་ནང་ལུ་ཏེ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་ག་ར་གི་ངོ་ཚབ་བཟུམ་ཅིག་སྦེ་ག་ར་གི་ཁ་ཐུག་ལས་སློབ་དཔོན་རྡོ་རྗེ་དང་ཁྱོད་ར་གི་བཟའ་ཚང་ལུ་ཡང་ནངས་པ་གི་ལོ་གསར་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་བཏུབ་ག་ལགས་སློབ་དཔོན། ལགས་སོ་བཀའ་དྲིན་ཆེ། ཏེ་སློབ་དཔོན་དང་སློབ་དཔོན་གྱི་བཟའ་ཚང་འདི་ཚུ་ཏེ་ལོ་ན་ཧིང་ག་ས་དུས་གཅིག་གི་སྨོ་ཤིག་ལགས། ཨོ་ལགས། ཏེ་སང་ཕོད་འདི་དང་ཅོག་ར་འཐདཔ་སྦེ་བཞེས་ཕུད་མངའ་ཐང་དགུང་ལས་ཡར་སྦེ་ང་བཅས་ར་ཏེ་ལོ་གསར་ལུ་ཨ་རྟག་ར་ལོ་གསར་འདི་ནཱ་རྒྱང་བསྒྲགས་ནང་ལུ་ཏེ་ཨ་རྟག་ར་ལོ་གསར་ནངས་པ་ཨིན་ཟེར་ད་ཕྱི་རུ་ཏེ་ཨ་ནེ་སྦེ་དུས་གཏན་འཇགས་ར་ཨ་ནེ་སྦེ་སྤྲོ་བ་བཏོན་ཏེ་བརྒྱུད་འཕྲིན་གྱི་ཐོག་ལས་འབྲེལ་བ་འཐབ་སྡོད་བཅུག་ཟེར་བའི་སྨོན་འདུན་ཕུལ་དོ་བཏུབ་ག་ལགས། ཨོ་བཏུབ་བཏུབ་ལགས། ད་ལོ་ཤུལ་ལས་ཀྱི་ལོ་གསར་ནང་ལས་ཏེ་ཨ་ནེ་སྦེ་ང་བཅས་ར་སྤྲོ་སྤྲོ་སྦེ་ཏེ་ནཱ་བུ་དང་གཅིག་ཁར་འབྲེལ་བ་འཐབ་མ་ལས་དྲིན་ཐུང་ནཱ་བུ་གིས་ཨ་ནེ་ཏེ་མི་རྗེ་བཙུན་མའི་ལོ་ཤུལ་ལས་ཨ་ནེ་སྦེ་རྗེས་སུ་གི་འགྱོ་བ་དང་སྨོན་ལམ་ཡོད་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས་སློབ་དཔོན། ལགས་སོ་བཀའ་དྲིན་ཆེ་ལགས། ལགས་ལགས། ཏེ་འདི་དང་གཅིག་ཁར་ལུ་ས་གནས་ཁག་ལས་ཕར་སྙན་གསན་མི་ཚུ་གིས་ཏེ་ཐུགས་བསམ་བཞེས་དོ་འོང་ལགས། ད་རྒྱང་བསྒྲགས་ནང་ལས་ལས་རིམ་འགོ་འདྲེན་འཐབ་མི་འདི་ཚུ་ཏེ་ཁོང་ར་ཕར་ལས་ཚུར་ང་བཅས་ནཱ་ལས་བརྒྱུད་འཕྲིན་བཏངམ་ད་ར་ང་བཅས་ལུ་ནངས་པ་ག་ཅི་སྨོ་ག་ཅི་སྨོ་ཟེར་དྲིས། ད་ཁོང་ར་ཏེ་ག་ཅི་འབད་དོ་ག་ཡང་ཅིན་འདི་ཚུ་གི་མགུ་ཏོ་སྤུ་ངལ་དོ་འོང་ཟེར་ཐུགས་བསམ་བཞེས་དོ་འོང་། དེ་འབད་ནི་འདི་གིས་ཏེ་པདྨ་མགོན་པོ་ཁྱོད་ར་བཟུམ་ཅིག་འབད་བ་ཅིན་ནངས་པ་ལོ་གསར་གྱི་འཆར་གཞི་འདི་ག་ཅི་ཡོདཔ་སྨོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཨ་ཇོ་སྤེན་པ་ལུ་ཏེ་ད་ནངས་པ་ང་བཅས་ར་ལོ་གསར་གྱི་ཉིནམ་དང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་ས་ཡི་ཚངས་པ་མཆོག་གི་ཏེ་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་ར་བཟུམ་ཅིག་འབད་བ་ཅིན་དྲོ་པ་ཆུ་ཚོད་8་དེ་ཅིག་ལས་ལོང་སྟེ་གིས་སྦེ་ལྕང་གླིང་ཐང་ནང་ལུ་ཏེ་ལས་རིམ་ཅིག་ཏེ་ཁོང་གིས་ཏེ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་ཕུལཝ་ད་དེ་ནང་ལུ་བཅའ་མར་གཏོགས་ཚུགས་པ་ཅིན་ཟེར་ཏེ་ང་ར་གནམ་མེད་ས་མེད་ས་ལངས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་ཏེ་སློབ་དཔོན་པདྨ་མགོན་པོ་ཡང་ད་ཕྱི་རུ་ཆུ་ཚོད་12་ཚུན་ཚོད་ནང་དམིགས་བསལ་གྱི་ལས་རིམ་འགོ་འདྲེན་འཐབ་བཞུགས། དྲོ་པ་ཆུ་ཚོད་8་ལས་མར་འགྱོ་དགོ་ཕྱག་ལཱ་དགའ་སུ་ཅིག་མེན་སྨོ་ཤིག་ལགས། དེ་ཅོག་ར་འཐདཔ་སྦེ་ཏེ་ཕུན་ཚོགས་ཀྱིས་ཁྱོད་ར་གི་ནངས་པ་གི་ལོ་གསར་གྱི་འཆར་གཞི་ག་ཅི་སྨོ་ལགས། ལགས་ད་རང་ལུགས་ཀྱི་ཉིནམ་བརྩི་སྲུང་ཞུཝ་དང་གཅིག་ཁར་ལུ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་འདི་ཡང་ཏེ་སྟབས་གཅིག་གུ་ཕོག་འབདཝ་ད་ལུ་ད་དེ་ག་ནི་ལས་ཡང་ཏེ་ཕུན་སུམ་ཚོགས་པ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་ར་ནངས་པ་བཟུམ་ཅིག་འབད་བ་ཅིན་ད་ལཱ་དང་ལས་རིམ་ག་དེ་སྦེ་ཡོད་གོ་ཟེར་བ་ཅིན་ད་ནངས་པ་དྲོ་པ་ལོགམ་ཅིག་ང་བཅས་ར་ཏེ་འབྲུག་པའི་གི་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བཅུ་ལས་རིང་མཛད་པ་འཕྲིན་ལས་ཟླ་བཞིན་རྒྱས་པ་འདི་གི་ཉི་མ་ཤར་བར་ཤོག་ཟེར་བའི་གི་ཏེ་སྨོན་འདུན་ཕུལ་ཏེ་གིས་སྦེ་དྲོ་པ་ལོགམ་ཅིག་ཏེ་དཀར་མེ་ཕུལ་སྨོན་ལམ་ལེགས་ཤོམ་སྦེ་བཏབ་སྟེ་གིས་སྦེ་ཏེ་ཨ་ནེ་སྦེ་འགོ་བཙུགས་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ནངས་པ་ང་ར་ཡང་ཏེ་ལྕང་གླིང་གི་ཐང་ནང་ལུ་ཏེ་ལྟདམོ་ལྟ་བར་འགྱོ་ནི་སྦེ་ཨ་ནེ་སྦེ་མནོ་སྟེ་གིས་སྦེ་སྡོད་ཡི་ཟེར་ཞུ་ནི་ལགས། ལགས་ལགས། ཏེ་ཕུན་ཚོགས་སྟོབས་རྒྱས་ཀྱིས་ད་པདྨ་མགོན་པོ་གཉིས་ཆ་ར་འཆར་གཞི་ཆ་འདྲ་སུ་ཅིག་མེན་པ་ཅིན་ལགས། ཁོང་གཉིས་བསྟུན་རྐྱབ་སྟེ་བཟོ་བཟོཝ་བཟུམ་ཅིག་འདུག་ལགས་འཆར་གཞི་འདི། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ནཱ་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱང་བསྒྲགས་ནང་ལུ་ད་རེས་ལས་རིམ་འགོ་འདྲེན་འཐབ་མི་གི་ནང་ལུ་ཏེ་ང་བཅས་ར་སྟག་ཤར་ནཱ་ཡོད་མི་ང་བཅས་བུ་ལྔ་དྲུག་དེ་ཅིག་འདུག་ལགས། ཨ་ནེམ་ཅིག་གི་སྦུག་ནང་ལུ་བུམོ་ཆུང་ཕུད་རྡོག་གཅིག་འབདཝ་ཅིག་ཡོད་པས་ལགས། ད་བུམོ་ཆུང་འདི་གི་འཆར་གཞི་འདི་ག་ཅི་ཡོདཔ་ཨིན་ན་མ་པ་ཨ་ནེ་སྦེ་བལྟ་བ་ཅིན་དྲོ་པ་ཐུབ་ཅིག་འདི་བསྐུལ་ཐོན་ནི་བཟུམ་ཅིག་འདུག་ལགས། ད་ཅི་མར་བ་ཛར་ལས་མར་ཁྲོམ་ཁ་ལས་རུ་ཏོ་ཅིག་ཡང་ཉོ་ས་ཐོན་ཡི། ཏེ་ཨ་ནི་འབདཝ་ད་ལུ་པདྨ་སེང་ནངས་པ་ཁྱོད་རའི་འཆར་གཞི་ག་ཅི་ཡོདཔ་སྨོ་ལགས། ལགས་སོ། ཏེ་ད་ད་ལྟོ་ངེའི་མཉམ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་ནངས་པ་ལོ་གསར་གྱི་ཉིནམ་དང་འབྲེལ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་འཁྲུངས་སྐར་དུས་ཆེན་ཡང་ཕོགཔ་མས། ཏེ་ཉིནམ་གཉིས་དེ་སྦེ་གཅིག་ཁར་ཕོག་མི་འདི་གནམ་མེད་ས་མེད་རྟེན་འབྲེལ་བཟང་མི་ཉིནམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ནངས་པ་ཏེ་ད་ང་ར་གི་བཟའ་ཚང་འདི་ཚུ་དང་གཅིག་ཁར་གདོང་སྐོར་རྐྱབ་སྟེ་ཏེ་བཞེས་སྒོ་འདི་ཚུ་ཡང་ཏེ་སྦུག་ལུ་བཙུགས་བཞག་སྟེ་ཏེ་ཕྱི་ཁ་ལས་མགྱོནམ་འོང་མི་འདི་ཚུ་ཡང་ཡོད་པས་ལགས། ད་ནངས་པ་ང་ར་གི་ལས་རིམ་ནང་ལུ་ཏེ་འདི་ཚུ་གཅིག་ཁར་ཡང་ཏེ་སྤྲོ་བ་བཏོན་སྦེ་ཏེ་ནངས་པ་གི་ཉིནམ་འདི་དགའ་དགའ་སྤྲོ་སྤྲོ་སྦེ་ར་བརྩི་ནི་གི་ལས་རིམ་ཡོད་ལགས་ང་ར་གི་ཁ་ཐུག་ལས་ཏེ། ལགས་སོ་ལགས། ཏེ་ངེའི་མཉམ་རོགས་ང་བཅས་མཉམ་རོགས་གསུམ་ཏེ་ང་བཅས་བཞི་གི་ཁ་ཐུག་ལས་ནངས་པ་གི་འཆར་གཞི་འདི་ཚུ་ག་ར་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ལགས། ཏེ་འབྲུག་མི་ཡོངས་ང་བཅས་འདི་ཚུ་གི་འཆར་གཞི་ནང་ལུ་བྱོན་དགོ་མནོ་མི་རེ་ཡོད་པ་ཅིན་ཏེ་འབྲེལ་བ་འཐབ་ནི་ར་ཨིན་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ཨོ་ངེའི་སྒྲོལ་མ་ཨིན་ལགས། ལགས་སོ། ང་བཅས་འདི་ཚུ་གི་ལས་རིམ་ནང་ལུ་ང་བཅས་འདི་ཚུ་གི་ནངས་པ་གི་འཆར་གཞི་ནང་ལུ་གྲལ་ཁར་གཏོགས་དགོ་མནོ་མི་འདི་ཧེ་མ་ར་ཨོ་ངེའི་སྒྲོལ་མ་མས་སྨོ་ཤིག་ལགས། ཨིན་མས་ལགས། ད་ནངས་པ་གི་རོགས་ག་ར་འཆར་གཞི་མ་བཏུབ་བཏུབ་སྦེ་ཅ་ལ་སྒྲིག་ཚར་ནུག་མས་ད་རེས་ལས་སྨོ་ལགས། ཨིན་མས་ལགས། ཏེ་ཨའུ་དངོས་གྲུབ་བཟུམ་ཅིག་འབད་བ་ཅིན་ང་ར་གི་དོན་ལས་འབད་བ་ཅིན་ད་ནངས་པ་ལོ་གསར་གྱི་ཟེར་མ་ཤེས། ཨའུ་དངོས་གྲུབ་ཁྱོད་ར་ནམ་ར་བྱོན་རུང་ང་གིས་ལོ་གསར་བཟུམ་སྦེ་ར་འཆར་གཞི་བརྩམས་བཞག་མས་ལགས། ཨའུ་དངོས་གྲུབ་ཁྱོད་ཀྱི་དོན་ལས་ཏེ། ཨ་དེ་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འདི་དང་གཅིག་ཁར་ལུ་ཨའུ་དངོས་གྲུབ་ད་ལྟོ་ཡང་ང་བཅས་རྒྱང་བསྒྲགས་འདི་སྙན་གསན་སྦེ་གཟིམ་མ་ཚུགས་པས་སྨོ་ཤིག་ལགས། ད་དེ་སྦེ་ར་ཡོད་ལགས། ད་དེ་ལས་རིམ་མཇུག་བསྡུ་བསྡུ་ཏེ་ད་ན་ཧིང་གཞེས་ཧིང་ལས་ར་ལྟ་བུ་ར་ཨ་ནི་སྦེ་ཏེ་མཇུག་བསྡུ་བསྡུ་ར་བཅའ་མར་གཏོགས་ད་ཨ་ནི་སྦེ་སྡོད་ནི་ཡོད་ལགས་ང་ར། ཨིན་མས་ལགས། ཏེ་འདི་དང་གཅིག་ཁར་ལུ་ཨ་ཞང་ཨོ་རྒྱན་ནོར་བུ་ད་ཅི་ཨའུ་དངོས་གྲུབ་ཀྱི་རྒྱབ་ལས་ར་ཨིན་ཟེར་བློ་ཟེར་ཅིག་བཏང་སྦེ་ར་ཐོན་ས། ད་ང་ད་བློ་ཟེར་འདི་བ་འདི་གཉིད་འདི་ཤུགས་ཆེ་ཤོས་བཟུམ་ཅིག་འདུག་ལགས། ད་ཨ་ཞང་ཨོ་རྒྱན་ནོར་བུ་ལགས། ད་འབདན་ཏེ་བོ་ཏོ་རི་འདི་སོ་བཟུམ་ཅིག་འདུག་སྨོ་ལགས་མལ་ཆ་ནང་། ཨིན་མས་ལགས། ཏེ་ཨའུ་དངོས་གྲུབ་ཡང་ཅིན་ཁོ་ད་ལྟོ་གཉིད་ལོག་མ་ལོག་ཅིག་སྦེ་རྒྱང་བསྒྲགས་གོ་དོ་བཟུམ་མ་གོ་དོ་བཟུམ་སྦེ་ཡོདཔ་འོང་མས་ལགས། ཨ་ནེམ་ཅིག་གི་བར་ན་ལུ་ཨའུ་དངོས་གྲུབ་ཀྱིས་ཨ་ཞང་དངོས་གྲུབ་ཨ་ཞང་ཨོ་རྒྱན་ནོར་བུ་ཚར་གཅིག་ལྷོང་བཏང་ད་ཤིག་ལགས། ལགས་སོ་ལགས། ད་ལྟོ་གི་འདི་ང་སྐད་འདི་མ་པ་ལས་མེད་ལགས། ཞབས་བྲོ་ཐུང་ཀུ་ཅིག་ཕུལ་གེ་མས་ལགས། པ་ཨའུ་དངོས་གྲུབ་ཀྱིས་དུས་རྟག་པར་ཆོ་རིག་བཀལ་ཡི་ལགས། ད་རེས་འདི་ཧེང་སྐལ་ལོ་གསར་མས། ཧེང་སྐལ་ཆོ་རིག་བཀལ་དོ་འོང་། དེ་ལགས་ཨའུ་དངོས་གྲུབ་ཁྱོད་ར་གིས་འགོ་བཙུགས་གནང་ཤིག་ལགས། ལགས་སོ་ལགས། དགའ་བ་ལ་སྐྱིད་པ་འདུག་ལགས། དགའ་བ་ལ་སྐྱིད་པ་འདུག་ལགས། ང་བཅས་སྟེང་ཕྱོགས་ལྷ་ལུ་དགའ་བ་ཡོད་ལགས་ནི་སྐྱིད་པ་ཡོད། ང་བཅས་སྟེང་ཕྱོགས་ལྷ་ལུ་དགའ་བ་ཡོད་ལགས་ནི་སྐྱིད་པ་ཡོད། དགའ་བ་ལ་སྐྱིད་པ་འདུག་ལགས། དགའ་བ་ལ་སྐྱིད་པ་འདུག་ལགས། ང་བཅས་ཕར་ཕྱོགས་ཚེ་ལུ་དགའ་བ་འདུག་ལགས་ནི་སྐྱིད་པ་འདུག། ང་བཅས་ཕར་ཕྱོགས་ཚེ་ལུ་དགའ་བ་ཡོད་ལགས་ནི་སྐྱིད་པ་འདུག། དགའ་བ་ལ་སྐྱིད་པ་འདུག་ལགས། དགའ་བ་ལ་སྐྱིད་པ་འདུག་ལགས། ང་བཅས་འོག་ཕྱོགས་ལུ་དགའ་བ་ཡོད་ལགས་ནི་སྐྱིད་པ་ཡོད། ང་བཅས་འོག་ཕྱོགས་ལུ་དགའ་བ་ཡོད་ལགས་ནི་སྐྱིད་པ་ཡོད། ཨ་ནེམ་ཅིག་སྦེ་བཞག་གེ་སྨོ་ཤིག་ལགས་ད། ཨའུ་དངོས་གྲུབ་ཀྱི་ཆོ་རིག་བཀལ་མས་ལགས། ད་ལྟོ་ཨའུ་དངོས་གྲུབ་ཀྱི་ཞབས་ཁྲ་འདི་དང་གཅིག་ཁར་ང་ཡང་ཡིད་ལོང་ཆེ་ཡི་ཏེ་ལགས། ལགས་སོ། དེ་སྦེ་གསུང་གནངམ་འདི་ལུ་བཀའ་དྲིན་ཆེ། ང་བཅས་ཆོ་ག་བཏང་ས་ལས་ཕར་སྨོ་ཤིག་ལགས། ཨའུ་དངོས་གྲུབ་ག་སྐྱིད་པ་ཡོད་ལགས་ཟེར་བརྗོད་དོ་ཅིག་མར་ཕར་ཁ་གི་ཞབས་ཁྲ་ཚིག་བརྗོད་དོ་ད་རུང་རྐངམ་འདི་ཚུ་གིས་མར་ཕར་ཨིན་ཏེ་གུ་ལས་ཕར་བྲག་བྲག་བྲག་ཟེར་བརྗོད་ནི་ཡོདཔ་ཏེ་སྨོ་ཤིག་ལགས། ཨིན་ཨིན་ལགས། ཏེ་གོམ་ཁྱེར་ཁྱེར་ཁྱེར་སྨོ་ལགས། འོང་ལགས། ཨ་ནི་མནོ་བསམ་བཏང་ང་ར་ཡར་ལོང་ནང་ཏེ་རྐང་ཁྲི་པད་ཀོ་གི་ག་ར་ཨིན་ལགས། ཚར་གཅིག་དེ་ཅིག་མ་ནཱ་ཨའུ་དངོས་གྲུབ་ཀྱིས་བཞག་ད་ཡོད་པ་ལགས། ལགས་སོ་ལགས། ཏེ་ང་བཅས་ཀྱིས་ནཱ་ལས་རྟེན་འབྲེལ་གྱི་ཚུལ་མ་ཡང་ཅོག་ལགས་ཕུལ་ནི་མེད་རུང་ཏེ་ཕར་ལས་དེ་སྦེ་རྒྱས་ཤིང་རྒྱས་སྦེ་གསུང་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་ང་ཡང་བཅའ་མར་གཏོགས་ནི་འདི་ད་ལྟོ་ཚར་གཅིག་གོ་སྐབས་ད་ཚར་གཅིག་མཇུག་ཨིན་ཟེར་ཞུ་དོ། ཏེ་ད་རིས་ནཱ་ལུ་བྱོན་མི་གི་ཏེ་ཁྱེད་དཔོན་གཡོག་ལྔ་དེ་ཅིག་ཏེ་དེ་སྦེ་བྱོན་ནུག། ཏེ་བྱོན་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་རུང་ཚར་གཅིག་སྨོན་ལམ་བཏབ་པ་ཅིན་ཏེ་ང་བཅས་ར་སང་ཕོད་ད་ཚུན་ཚོད་སེམས་ལུ་སྡུག་བསྔལ་མེད། ལུས་ལུ་ན་ཚ་མེད། རྐྱེན་དང་བར་ཆད་མེད། ཆེཝ་དགུང་ལས་ཡངས་མ་བཅུག། ཆུང་ཕང་ལས་ཤོར་མ་བཅུག། མནོ་ས་འདི་དོན་ལུ་འགྲུབ། བསམ་ཚད་འདི་ག་ར་ལག་ལུ་ཁུག། ཏེ་སང་ཕོད་ད་ཚུན་ཚོད་ང་བཅས་ར་དགའ་ཏོག་ཏོ་སྦེ་ད་རུང་སང་ཕོད་ཨ་ནི་འཛོམས་ནི་གི་སྨོན་ལམ་ཨིན་ཟེར་ཞུ་དོ་ལགས། ལགས་སོ་ལགས། ཨའུ་དངོས་གྲུབ་ང་བཅས་ཁ་ཐུག་ལས་ཏེ་སང་ཕོད་ཨ་ནེམ་ཅིག་ནང་ལུ་ཡང་ཨའུ་དངོས་གྲུབ་བརྒྱུད་འཕྲིན་གནང་སྟེ་ར་སྡོད། ང་བཅས་དང་གཅིག་ཁར་ལུ་སྤྲོ་བ་ཆེ་ཏོག་ཏོ་སྦེ་ར་སྡོད་བཅུག་ཟེར་སྨོན་ལམ་ཕུལ་དོ་ལགས། ལགས་སོ། བཀའ་དྲིན་ཆེ། ནངས་པ་ལས་ད་རུང་རིམ་པ་བཞིན་དུ་ནཱ་བྱོན་མི་འདི་ཚུ་དང་གཅིག་ཁར་ཨ་ནི་སྦེ་གསུང་གྲོས་གནང་། རིམ་པ་བཞིན་དུ་ཨ་ནི་སྦེ་མཇལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་སོ། ད་ལྟོ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ངོ་སྤྲོད་ཅིག་གསུང་ཤིག་ལགས། ཡ་རྒྱབ་ཏུ་སྤུ་ན་ཁ་ལས་པདྨ་གཡུ་སྒྲོན་ཞུ་དོ་ལགས། ལགས་སོ་ལགས། པདྨ་གཡུ་སྒྲོན། ད་ནངས་པ་གི་ཉིནམ་འདི་གུ་ཏེ་ས་ས་དི་དི་སྦེ་བཞུགས་བཞུགསཔ་འོང་སྨོ་ཤིག་ལགས། ཡོད་ལགས། ཏེ་ད་ཁྱེད་ལས་ཐུགས་རྗེ་ཆེ་གཙོ་བོ་དེ་ལས་འུ་ཚུ་ཐུགས་རྗེ་ཆེ་གཙོ་བོ་ད། ལགས་སོ་ལགས། ཐུབ་ལས་ར་འགོ་བཙུགས་ཏེ་ཆོ་རེ་བཀལ་དགོ་ཟེར་མནོ་སྟེ་མ་ཡིན་ལགས། ཏེ་ནི་ཚུལ་མ་ཡམ་ཅིག་སྦེ། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཏེ་ང་བཅས་ར་ལམ་ལུགས་སྲོལ་ལས་ར་འབད་རུང་ཏེ་འབྲུག་པ་རྟེན་འབྲེལ་ལུ་མངའ་བརྙེས་ཟེར་ལགས། ང་བཅས་ར་རྟེན་འབྲེལ་ ཨིན་མས་ལགས། ཨིན་མས་སྨོ་ཤིག་ལགས། ཏེ་ད་གཅིག་ཁར་ལུ་པདྨ་ཁྱོད་ར་སྤུ་ན་ཁ་དགའ་སྟོན་ཧོང་ཏོ་ལས་གསུངས་དོ་ལགས། ཏེ་འདི་ཅིག་ལགས། ནཱ་ཀླུ་མོ་ཁ་ལས་ཞུ་དོ་ལགས། ལགས། སྤུ་ན་ཁ་གླིང་མོ་ཁ་ལས་ཡང་གཞན་ཧིང་དེ་ཅིག་ནང་ལུ་ཟླཝ་དང་པའི་ལོ་གསར་ནང་ལས་ཡང་ང་གླིང་མོ་ཁ་ལས་ཡང་ཁུ་རུ་རྐྱབ་པར་འོང་མི་གི་དཔེ་རིས་ཅིག་ཡང་འདུག་མས་ལགས། ད་ལྟོ་པདྨ་གིས་གསུང་སྐད་འདི་གོཝ་ད། ཨིན་ན་ལགས། འོང་ལགས། ཨིན་ཏེ་འོང་ལགས། ཏེ་ག་ཏེ་གོ་ཏེ་ལས་འོང་ནི་ཡོད་ལགས། ལས་སོ་ཉིན་ལོ་སྐབས་འདི་གི་ལགས། ཉི་མ་ཁུ་རུ་རྐྱབ་ཕྱི་རུ་གནམ་སྲོ་མ་སྲོ་ཅིག་ལས་ཨ་རི་ནང་ལས་ཕར་སྦང་གོ་གི་སྦུག་ནང་ལས་ཕར་ཐལཝ་དང་གཅིག་ཁར་སྦེ་ཞབས་ཁྲ་ཆུང་ཀུ་རྐྱབ་རྐྱབ་པའི་གི་རེ་བྱེད་འདུག་པ་ཡ་ལགས། ཐུགས་བདེ་ལགས། ནཱ་ལས་ཁ་ཆ་རུ་མ་གཟིམ་པས་སྨོ་ལགས་པདྨ་ད་ལྟོ། མ་ཉལ་ལགས། ནཱ་བུ་གི་ལས་རིམ་སྤྲོ་བ་ཅིག་ཚོགས་ཏེ་ཉན་ཏེ་ར་སྡོད་མ་ཡིན་ལགས། ལགས་བཀའ་དྲིན་ཆེ་ལགས། ཏེ་ཨ་ནེམ་ཅིག་རྒྱབ་སྐྱོར་གནང་མི་འདི་ལུ་འདི་དང་གཅིག་ཁར་ང་ཨ་ནེ་སྦེ་ཅེ་རེ་བཏང་སྦེ་བལྟཝ་ད་ལུ་པདྨ་གིས་ང་དང་གཅིག་ཁར་འབྲེལ་བ་འཐབ། པདྨ་མགོན་པོ་དང་གཅིག་ཁར་འབྲེལ་བ་འཐབ། ཏེ་པདྨ་གསལ་སྒྲོན་ང་བཅས་བུམོ་ཅིག་འདི་དང་གཅིག་ཁར་འབྲེལ་བ་འཐབ་ད་ཡི། ཨ་ནེ་སྦེ་ཅེ་རེ་བཏང་ད་ལུ་ཕུན་སུམ་ཚོགས་པ་གིས་དང་གཅིག་ཁར་འབྲེལ་བ་ཅིག་མ་འཐབ་པས་སྨོ་ལགས། ཡ་ཨིན་ན་ལགས། ད་ང་འདི་ག་ར་ད་དེ་ཅིག་མནོ་བས་ཨིན་ས་ལགས། ད་པདྨ་གིས་བརྒྱུད་འཕྲིན་གནང་བའི་སྒང་ལས་ཕུན་སུམ་ཚོགས་པ་གིས་ནཱ་གདོང་ཅིག་ཤོག་ལྟ་སྐོར་ཅིག་མར་ས་ལུ་བཀུག་སྦེ་སྡོད་དེ་འབྲེལ་བ་ཅིག་མ་འཐབ་འོང་ནི་མེན་མས་ལགས་ང་བལྟ་བ་ཅིན། ལགས་ལགས་ལགས། བདེན་ཏེ་ཁྱོད་ནི་ཁྱོད་མི་ལགས་ད་ལྟོ་འབྲེལ་བ་འཐབ་ད་གེ་ལགས། ལགས་ལགས། ཕུན་སུམ་ཚོགས་པ་གིས་ཏེ་ཁྱོད་ར་གི་ཁ་ཐུག་ལས་དེ་སྦེ་སེམས་ཤིག་ཞུ་མི་དགོ་པས་ལགས། པདྨ་གི་ཁ་ཐུག་ལས་ཏེ་ག་ར་གཅིག་ཁར་འབྲེལ་བ་འཐབ་ནི་ཟེར་མས། ཁྱོད་ར་གི་ཁ་ཐུག་ལས་ཚར་གསུངས་ཤིག་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེ་སྦེ་ར་ཞུ་ཡི་ལགས། ཨེ་མ་ཡི་ལགས། ད་ལྟོ་ནཱ་བུ་གི་ལས་རིམ་སྤྲོ་བ་ཅིག་ཏོག་ཏོ་འདི་ཉན་ཏེ་ལགས། ལེགས་ཤོམ་སྦེ་ར་སྙན་གསན་ཏེ་ཞུ་ནུག་སྨོ་ལགས། ཨེ་ལགས། ཏེ་ད་ནཱ་གི་ཁ་ཐུག་ལས་ད་ལྟ་མ་ཡག་པ་ཅིག་ཐོན་ན་ཟེར་ཞུ་དགོ་པས་ལགས། ད་ལྟ་མ་བརྒྱུད་འཕྲིན་གྱི་ཐོག་ལས་ཉན་ཨ་ནི་གླུ་སྒྲོམ་གྱི་ཐོག་ལས་ཉན་གེ་ལགས། ལགས་བཏུབ་ལགས། ད་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་ར་ཕུལ་འོང་ཟེར་ཞུ་དོ་ལགས། ལགས་སོ་ལགས། ཏེ་ནཱ་གི་ཐུགས་དང་ག་དེམ་ཅིག་ལགས། ལགས་བཏུབ་ལགས་བཏུབ། ཕྱག་ཞུ། ལགས་སོ་ལགས། ཏེ་ནངས་པ་ཏེ་ལོ་གསར་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ལགས། ལགས་པདྨ་ཏེ་འདི་དང་གཅིག་ཁར་ལུ་ཏེ་ཁྱོད་ར་གི་ཁ་ཐུག་ལས་ང་བཅས་འདི་ཚུ་ལས་ཞབས་ཁྲ་ཅིག་བཀོ་སྦེ་གསོལཝ་བཏབ་སྟེ་སྨོ་ལགས། ངེའི་ཁ་ཐུག་ལས་ད་གཙང་མོ་ཆུ་བཀོ་ཅིག་འཐེན་གེ་ལགས། ཨིན་མས་ལགས། གཞན་པདྨ་གིས་ཕར་ཚུར་གསུངས་པ་ཅིན་ང་ཏེ་ཁྱོད་ར་གིས་ང་བཅས་ལུ་གསོལཝ་བཏབ། ང་གིས་ཁྱོད་ར་ལུ་གསོལཝ་བཏབ་ནི་འབད་འབདཝ་ཨིན་ཏེ་ལགས། ང་གསོལཝ་མ་བཏབ་ལས་ཁྱོད་ར་གིས་ཧ་གོ་ཆི་ནི་སྨོ་ཤིག་ལགས། ལགས་སོ་ལགས་སོ་ལགས། ད་གཙང་མོ་འཐེན་མི་ཅིག་ག་ཡང་མིན་འདུག། ཏེ་ད་གཙང་མོ་བཀོ་ཅིག་འཐེན་ད་གེ་ལགས། ལགས་བཏུབ་ལགས། ད་ཅི་པདྨ་མགོན་པོ་གིས་འཐེན་འཐེནམ་བཟུམ་ཅིག་འབད་ཡི། དེ་གི་ལན་བཟུམ་ཅིག་འོང་ནི་མས། པདྨ་ཁྱོད་རའི་ཁ་ཐུག་ལས་འགོ་བཙུགས་གནང་ཤིག་ལགས། ལགས་སོ་ལགས། ད་ནཱ་མིག་གིས་མ་མཐོང་ལགས་མི་རྒྱབ་ཀྱི་ཆ་རོགས་ལགས། ད་ལུང་གི་ཅེ་ད་གོ་ནོར་མ་འོང་ཟེར་ཞུ་དགོ་པས་ལགས། ལགས་ལགས། པདྨ་གི་ཁ་ཐུག་ལས་ད་གཙང་མོ་འདི་ག་ལུ་བཏང་བཏངམ་ན་མ་ཤེས། གཙང་མོའི་ཚིག་བལྟ་བ་ཅིན་ནཱ་ང་བཅས་ལས་རིམ་འགོ་འདྲེན་འཐབ་མི་འདི་ཚུ་ལུ་བཏངམ་བཟུམ་ཅིག་འདུག་སྨོ་ཤིག་ལགས། ད་ནཱ་མིག་གིས་མ་མཐོང་ར་ཟེར། འོ་ལགས། ད་ནཱ་བུ་གི་ཆ་ཁྱབ་ཀྱིས་ཏེ་ལན་ཅིག་བཏང་ནི་གི་རེ་བ་བསྐྱེད་དོ་མ་ཡིན་ལགས། ལགས་ལགས། ལན་འདི་ང་ནཱ་ལས་ཕར་ཏེ་ད་མ་བློ་ཟེར་སྦེ་བཏང་བཞག་གེ་བཏུབ་ག་ལགས། ལགས་སོ་ལགས། ད་གཙང་མོ་འཐེན་མི་གིས་མིན་ནུག། ཞབས་ཁྲ་འཐེན་མི་ཚུ་མི་ཤེས། བློ་ཟེར་བཏང་བཞག་གེ་མས་ལགས། ལགས་ཀྱི་བློ་གཙང་མོ་གི་ལན་འདི་ལགས། ལགས་སོ་ལགས། ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས་པདྨ། ལགས་སོ་ལགས། སྐུ་གཟུགས་བཟང་པོ་ལགས། དངོས་གྲུབ་འབྱུང་ཡི་ཟེར་པདྨ་གིས་ལན་རྐྱབ་དགོ་པས་ཏེ། ཨིན་མས་ཏེ་ལགས། པདྨ་ཨའུ་དངོས་གྲུབ་ཀྱི་རྒྱབ་ཁ་ལས་ང་ལོང་གེ་ར་ཟེར་སླབ་ས། ད་ངེའི་རྒྱབ་ཁ་ལས་ཨའུ་དངོས་གྲུབ་ལོང་དགོ་ནི་མེན་ན་ལགས། ང་གིས་འགྱོ་ཅིག་མ་བཏུབ་མས་ལགས་མོ་གི་ལན་འདི། ལགས་སོ་ལགས། ཏེ་ད་བུ་ནཱ་བུ་ང་བཅས་ར་གཅིག་གཅིག་ལུ་ཁ་ཏོན་དང་ཆ་རོགས་ཨིན་ལགས། ཏེ་ཆ་རོགས་ཀྱི་ལན་ཟེར་ཅིག་ཕུལ་གེ་ལགས། ལགས་བཏུབ་ལགས། ཨའུ་འགོ་བཙུགས་གནང་ཤིག་ལགས། ལགས་སོ་ལགས། ཐག་རིང་སྤང་གི་སྦུག་ལུ་མེ་ཏོག་སྣ་ཚོགས་ཤར། ཆུ་མེ་ཏོག་སྦྲང་རྩི་ཡོད་ན་བསིལ་འཇམ་ལས་ཀྱི་ཁོ་ལོ་ད་ཡི་ཝེ། ཨའུ་དངོས་གྲུབ་ཀྱིས་སླབ་ཅི་སླབ་ཅི་འབདཝ་ད་ལུ་གཙང་མོ་གི་ཐོག་ལས་སྦེ་སྡོམ་པའི་གི་བྲོ་ཅིག་ཚུ་ཡི་ག་རེ་མེན་ན་ལགས། ཁྲ་ཞིག་བཏངམ་དེ་རུ་སྨོ་ལགས། ཨིན་མས་མས་ལགས། གཙང་མོ་གི་ཚིག་འདི་ཚུ་ཉན་ད་པ་ཅིན་ཨའུ་དངོས་གྲུབ་ཀྱིས་མེནམ་བཟུམ་སྦེ་ཡར་ཕར་དྲག་པ་སུ་པ་སུ་པ་སུ་ཅིག་སྦེ་བཏང་དེ་ལགས་ང་བལྟཝ་ད། ལགས་སོ་ལགས་སོ་ལགས། ལགས་སོ་ནཱ་ར་ག་ཆ་རོགས་གནམ་མེད་ས་མེད་སྤྲོ་བ་བྱུང་ཡི། བཀའ་དྲིན་ཆེ་ལགས་ཨའུ་དངོས་གྲུབ། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཏེ་དེ་དང་གཅིག་ཁར་ལུ་ད་ཅི་སྤུ་ན་ཁ་ལས་པདྨ་གིས་ཏེ་ཕར་ལས་ཚུར་ང་བཅས་ལས་རིམ་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་ཏེ་ག་དེ་འབད་རུང་སྤྱི་རུབ་ཀྱི་ཐོག་ལས་སྦེ་གླུ་གཞས་ཅིག་ཕུལ་དགོ་པའི་ཞུ་བ་ཕུལ་བཞིན་དུ་ཏེ་ནཱ་ལས་ཕར་ད་ང་དང་ཏེ་ད་ཅི་བརྒྱུད་འཕྲིན་ནང་ལུ་འབད་རུང་ཏེ་ང་བཅས་ཧེ་མ་ལས་ནཱ་སྡོད་མི་འདི་ཚུ་གིས་སྐད་འདི་གོ་ཡི། ཏེ་གསརཔ་འདི་ཚུ་གི་ཁ་ཐུག་ལས་གོ་ནི་ཟེར་གསུངས་ཏེ་ཏེ་ཨ་ནི་འབདཝ་ད་ཁོང་གསརཔ་གསུམ་གྱི་ཁ་ཐུག་ལས་སྦེ་ད་གླུ་གཞས་འདི་འབད་བ་ཅིན་འབོད་སྒྲ་གི་གླུ་གཞས་རས་ཆུང་འཛམ་བུ་གླིང་ལུ་སྡོད་པའི་སྒང་ཟེར་མི་འདི་ཁོང་གསུམ་མཉམ་རུབ་ཀྱི་ཐོག་ལས་སྦེ་ཕུལ་དོ། ཏེ་བརྒྱུད་འཕྲིན་ནང་ཏེ་ཞབས་ཁྲ་ཞུ་བ་ཕུལ་མི་འདི་ཚུ་ག་ར་གིས་ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི་ཨིན་ལགས། ལགས་ལགས། ཏེ་བརྒྱུད་འཕྲིན་གནང་མི་འདི་ཚུ་གིས་ཞུ་བ་ཕུལ་བཞིན་དུ་ང་བཅས་ལས་རིམ་ཏེ་ནང་ལུ་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་ག་ར་སྤྱི་རུབ་ཀྱི་ཐོག་ལས་སྦེ་གླུ་གཞས་ཅིག་ཕུལ་གནང་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ལས་རིམ་འདི་ཡུདཔ་ཅིག་ད་ཅི་ཆུ་ཚོད་9་ལས་གིས་སྦེ་དམིགས་བསལ་གྱི་ལས་རིམ་འགོ་བཙུགས་ཏེ་གིས་སྦེ་ད་ལྟོ་གི་རིང་ལུ་འབད་བ་ཅིན་ཆུ་ཚོད་11་དང་སྐར་མ་41་འདུག་སྟེ་གིས་སྦེ་འདུག་ཟེར་ཞུ་ནི། ད་ལས་རིམ་འདི་མཇུག་བསྡུ་ནི་གི་དོན་ལུ་ཡུདཔ་ཅིག་སྐར་མ་19་དེ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ལུ་ཁོང་གསུམ་ཡོད་ཟེར་ཞུ་ནི་ལགས། ད་སྤྱི་རུབ་ཀྱི་ཐོག་ལས་མེན་པར་ད་ཅི་ལ་ལུ་ཅིག་གིས་ཏེ་རང་རང་སོ་སོ་ཏེ་མི་ངོམ་རེ་རེ་གི་ཁ་ཐུག་ལས་ཏེ་གླུ་གཞས་རེ་རེ་བཀོད་སྦེ་ཏེ་ཞུ་བ་ཕུལ་གནང་སྟེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གསུམ་གྱི་ཁ་ཐུག་ལས་ད་ལྟོ་འབདན་ད་སྤྱི་རུབ་ཀྱི་ཐོག་ལས་མེན་པར་པདྨ་གསལ་རི་འབད་བ་ཅིན་མོ་ར་རྐྱངམ་ཅིག། ཏེ་པདྨ་རྒན་པོ་འབདན་མོ་ར་རྐྱངམ་ཅིག། ཕུན་ཚོགས་སྟོབས་རྒྱས་འབདན་ཁོ་ར་རྐྱངམ་ཅིག། པདྨ་རྒན་པོ་འབདན་ཁོ་ར་རྐྱངམ་ཅིག། ཏེ་ཕུན་ཚོགས་སྟོབས་རྒྱས་འབད་རུང་ཁོ་ར་རྐྱངམ་ཅིག་སྦེ་ཁོང་ར་གསུམ་རང་རྐྱང་གི་ཐོག་ལས་སྦེ་ཞབས་ཁྲ་རེ་ཕུལ་བཅུག་གེ་ཟེར་ཞུ་ནི་ལགས། ཏེ་ ཏེ་དེ་དང་གཅིག་ཁར་ལུ་ད་རེས་ང་བཅས་ཀྱིས་ཕུལ་མི་གི་དམིགས་བསལ་གྱི་ལས་རིམ་འདི་གིས་ཏེ་ས་གནས་ཁག་ལས་ཕར་ང་བཅས་རྫོང་ཁ་སྙན་གསན་གྱི་ལས་རིམ་སྙན་གསན་མི་འདི་ཚུ་ག་ར་ཐུགས་སྤྲོ་བ་བྱུང་བྱུངམ་མནོ་བའི་རེ་བ་དང་གཅིག་ཁར་ལུ་སྦེ་ཏེ་ང་བཅས་ནཱ་ལུ་རྒྱང་བསྒྲགས་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་ད་ཏེ་ག་ར་གི་ངོ་ཚབ་བཟུམ་ཅིག་སྦེ་ང་གིས་སྦེ་ད་རེས་འབྲུག་མི་ཡོངས་ག་ར་དང་ལྷག་པར་དུ་རྒྱང་བསྒྲགས་སྙན་གསན་མི་ཚུ་ལུ་ཏེ་ནངས་པ་ཟླཝ་དང་པའི་གི་ལོ་གསར་འདི་ལུ་ག་ཅི་དེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ལུ་ཏེ་དེ་ནང་ལུ་ཁྱོད་ར་དང་ཁྱོད་ར་གི་བཟའ་ཚང་ཏེ་གཉེན་ཉེཝ་ད་ལྟོ་ཚང་ག་ར་འཆམ་མཐུན་འདི་ཚུ་ག་ར་གཅིག་ཁར་འཛོམས་ཞིནམ་ལས་སྐྱེས་ཕོ་རྒས་ཀྱིས་མདའ་རྩེད་བདུད་སྒོ་བརྡུང་། ཏེ་དེ་ནང་ལུ་ཨམ་སྲུ་འདི་ཚུ་གིས་ཏེ་མདའ་འདི་བཞེས་སྒོ་འདི་ཚུ་འབག། ཞབས་ཁྲ་རེ་རྐྱབ། ཏེ་དེ་ནང་ལུ་དགའ་བའི་གི་གླུ་ལེན་སྐྱིད་པའི་གི་བྲོ་འཁྲབ་སྦེ་ག་ར་དགའ་དགའ་སྤྲོ་སྤྲོ་གི་ངང་ལས་སྡོད་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་དུས་ཅི་གི་ཟླཝ་དང་པའི་གི་ལོ་གསར་གྱི་དམིགས་བསལ་གྱི་ལས་རིམ་འདི་ཏེ་ང་བཅས་ཀྱིས་མཇུག་བསྡུ་ནི་འབད་དེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་སྨོན་ལམ་ཟེར་རུང་ཏེ་སང་ཕོད་ཀྱི་ཟླཝ་དང་པའི་གི་ལོ་གསར་འདི་ལུ་ཡང་ཏེ་ད་ལྟོ་སྙན་གསན་མི་ག་ར་དང་གཅིག་ཁར་ལོག་སྟེ་ར་ང་བཅས་ར་བརྒྱུད་འཕྲིན་གྱི་ཁ་ཐུག་ལས་སྦེ་ད་རེས་བཟུམ་སྦེ་ར་ཏེ་གཅིག་གིས་གཅིག་ལུ་ཁ་འཕྲིན་གྱི་ལས་རིམ་འདི་ཚུ་ཕར་ཚུར་བཏང་སྟེ་སྨོན་ལམ་འདི་ཚུ་གཅིག་གིས་གཅིག་གི་དོན་ལུ་སྨོན་ལམ་འདི་ཚུ་བཏབ་འབད་ཞིནམ་ལས་དེ་ནང་ལུ་ཏེ་ག་ར་སྤྲོ་བའི་ཐོག་ལས་སྦེ་ལོག་འཛོམས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་དེ་དང་གཅིག་ཁར་ལུ་ང་ར་གི་ཁ་ཐུག་ལས་འདི་ད་བརྒྱུད་འཕྲིན་གནང་མི་འདི་ཚུ་ཡང་ལ་ལུ་ཅིག་གོ་མེ་ཁྲིད་དོ་འོང་། ཨིན་རུང་ཡང་ཏེ་ང་ར་གི་ཁ་ཐུག་ལས་འདི་ང་ཁོང་ར་གསུམ་རེ་རེ་བཞིན་དུ་གི་ཁ་ཐུག་ལས་གླུ་གཞས་རེ་རེ་སྦེ་ཕུལ་དགོ་པས་གསོལཝ་བཏབ་ཅི་ལགས། ཏེ་ཨིན་རུང་ཁོང་གསུམ་གྱི་ཁ་ཐུག་ལས་ད་ལྟོ་རེ་རེ་བཞིན་དུ་སྦེ་ཨ་ཙི་ཅིག་བཅའ་སྒྲིག་རྐྱབ་མ་ཚུགས་ནི་དེ་གིས་ཁོང་ར་གསུམ་སྤྱི་རུབ་ཀྱི་ཐོག་ལས་སྦེ་ད་ལྟོ་གློག་བརྙན་མན་ཌ་ལི་ཀ་ཟེར་མི་འདི་ནང་ལས་ཏེ་གླུ་གཞས་མན་ཌ་ལི་ཀ་ཟེར་ཡོད་མི་འདི་སྤྱི་རུབ་ཀྱི་ཐོག་ལས་སྦེ་ཕུལ་གེ་ཟེར་མས་ལགས། ང་གིས་ཁྱོད་ལུ་དགའ་མི་འདི་ཁྱོད་ལུ་བརྟེན་ཏེ་བྱིན་ས་མེད། ཚིག་གསུམ་གླུ་ལུ་བསྒྱུར་ཏེ་གིས་དགའ་བའི་གླུ་སྦེ་འཐེན་བྱིན་གེ། ང་ལུ་དགའ་མི་འདི་དངོས་སུ་བསྟན་ཏེ་མ་བྱིན་རུང་། གླུ་སྦེ་འཐེན་ཏེ་གིས་རེ་བ་འགྲུབ་པར་ཁག་ཐོག་ཆེ། ལྷ་ཡི་བུ་མོ་ཞུ་རུང་མི་གཞན་ལྷ་ཡི་ཡུལ་ལས་ཞུ་ནི། ཀླུ་ཡི་བུ་མོ་ཞུ་རུང་མི་གཞན་ཀླུ་ཡི་ཡུལ་ལས་ཞུ་ནི། ངེའི་རེ་བ་ཁྱོད་ར་ཨིན། ངེའི་མི་ཚེ་ཁྱོད་ར་ཨིན། ལགས་སོ་ལགས་སོ་ལགས། ཐུགས་སྤྲོའི་སྒོ་ལས་སྦེ་སྙན་གསན་གནང་ཟེར་ཞུ་ནི་ལགས། ཧེ་མ་མ་མཐོང་ཁྱོད་བཟུམ་ཅིག་མཐོང་ཅི་ཧིང་ཁར་ཚུད་པའི་བུམོ། མན་ཌ་ཁྱོད་ཀྱི་ཞལ་རས་ཀྱི་བུ་ཉིད་མིན་པ་གསལ་ག་ཡི། ས་ར་མེ་རོ་ཡི་ཁ་བུ་ང་དགའ་འགྱོ་མེད་པ་ལུ། ཁྱོད་ཀྱི་འགྱོ་ལམ་སྟོན་ནི་གི་ཆ་རོགས་འབད་བ་དགའ་ཚོར་ཆེ། དབང་ཆེན་མི་གི་ཇོ་རུ་མི་འགྲོ་བུ་ང་གདོང་ལེན་འབད་ནི། ཉམ་ཆུང་མི་གི་ལྷ་རུ་མི་འཇིགས་གཞན་ལུ་སྤྲོད་པ་ཕངས་མེད། ངེའི་རེ་བ་ ཁྱོད་ར་ཨིན། ངེའི་མི་ཚེ་ཁྱོད་ར་ཨིན། ངེའི་རེ་བ་ཁྱོད་ར་ཨིན། ལགས་སོ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། ཏེ་ཁོང་གསུམ་སྤྱི་རུབ་ཀྱི་ཐོག་ལས་སྦེ་ད་ལྟོ་གློག་བརྙན་མཎྜ་ལི་ཀ་ནང་ལས་ཏེ་གླུ་གཞས་མཎྜ་ལི་ཀ་ཟེར་མི་འདི་འདེམས་སྤྱོད་ཕུལ་ཚརཝ་དང་གཅིག་ཁར་ལུ་ཏེ་ག་ར་ཉན་ཚར་མི་ག་ར་ཐུགས་སྤྲོ་བ་བྱུང་བྱུངམ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་བརྒྱུད་འཕྲིན་གྱི་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་གནང་མི་འདི་ཚུ་ཡང་མིན་ནུག་ཟེར་ཞུ་ནི་ལགས། ཏེ་ཨིན་རུང་ལས་རིམ་འདི་མཇུག་བསྡུ་ནི་གི་དོན་ལུ་དུས་ཡུན་སྐར་མ་13་དེ་ཅིག་ཙམ་ཅིག་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ནངས་པ་གི་ཉིནམ་འདི་ད་འགོ་དང་པའི་གི་ལོ་གསར་རྐྱངམ་ཅིག་མེན་པར་ཞིན་ན་ང་བཅས་ར་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་ཏེ་སྐྱིད་སྡུག་གི་ཕམ་སྐྱབས་བརྟེན་ས་གི་དཀོན་མཆོག་གསུམ་ཟེར་རུང་འདྲ། ཏེ་ང་བཅས་ར་གི་སྐྱིད་སྡུག་ཞུ་ས་གི་ཕམ་ཟེར་རུང་འདྲ། ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་ཟེར་རུང་འདྲ། ང་བཅས་ར་སྤྱི་གཙུག་སྦུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་མཆོག་གི་འཁྲུངས་སྐར་དུས་སྟོན་གྱི་ཉིནམ་ཨིནམ་ལས་ཏེ་ནངས་པ་གི་ཉིནམ་འདི་ལུ་ང་བཅས་ར་འབྲུག་མི་ཡོངས་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ཆབ་སྲིད་གོང་ནས་གོང་དུ་འཕེལ་ཞིནམ་ལས་རྒྱལ་ཁབ་ནང་ལུ་འབངས་མི་སེར་གྱི་དོན་ལུ་ཏེ་བདེ་སྐྱིད་ཀྱི་ཉིནམ་འདི་དུས་རྟག་པར་རྒྱུན་དུ་ཤར་བར་ཤོག་ཟེར་བའི་སྨོན་ལམ་བཏབ་དགོཔ་འདི་ག་ཅི་ཏེ་ཁག་ཆེཝ་ཨིན་ཟེར་ཞུ་ནི་ལགས། ཏེ་དེ་ཡང་ག་ཆ་བཞག་པ་ཅིན་ང་བཅས་ར་མི་དབང་འབྲུག་རྒྱལ་ལྔ་པ་འདི་མཚན་ལས་འབད་ཟེར་ཅི་རུང་ཏེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ཏེ་མི་སེར་གྱི་རྒྱལ་པོ་ཟེར་གསུངས། མི་སེར་གྱི་རྒྱལ་པོ་ཟེར་ང་བཅས་ར་མཚན་དེ་སྦེ་བརྗོད་དོ་ཡོད་བཞིན་དུ་ང་བཅས་ར་མི་སེར་གྱི་མཐའ་དོན་ལུ་མི་དབང་མངའ་བདག་རིན་པོ་ཆེ་རྫོང་ཁག་21་དང་རྒེད་འོག་205་ནང་ལུ་ཏེ་ཞབས་ཀྱིས་བཀོད་དེ་འདི་ནང་ལུ་བྱིན་གྱིས་འདི་ཚུ་བརླབས་སྦེ་གནང་ཞིནམ་ལས་ང་བཅས་ར་འདི་ནང་ལུ་མི་སེར་གྱི་དོན་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་འོ་བརྒྱལ་དོ་ཨིནམ་འདི་ང་བཅས་ར་ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ག་དེམ་ཅིག་སྐུ་འོ་བརྒྱལ་དོ་ག་དེ་གི་དྲིན་ལན་འདི་ང་བཅས་ར་མི་སེར་ཆ་ཁྱབ་ཀྱིས་འདི་ནང་ལུ་མི་སེར་གཉིས་འཐུས་གསུམ་འཐུས་རྐྱབ་རུང་ཏེ་འདི་ནང་ལུ་དྲིན་ལན་འཇལ་མི་ཚུགས་ལགས། ཨིན་ཏེ་ར་འབད་ཟེར་ཅི་རུང་ནངས་པ་མི་དབང་མངའ་བདག་རིན་པོ་ཆེ་འཁྲུངས་པའི་གི་ཉིནམ་འདི་ལུ་ང་བཅས་ར་གི་ཁ་ཐུག་ལས་ཏེ་མཆོད་པ་དང་དཀར་མེ་རེ་ཕུལ་ལྷ་ཁང་ནང་ལས་ཕར་ཏེ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་ཚེ་འདི་ཆུ་ལས་རིང་སྐུ་སྲོག་བྲག་ལས་བརྟན་ཏེ་འགལ་རྐྱེན་བར་ཆད་ག་ཡང་མེད་པར་རྡོ་རྗེ་ལྟ་བུའི་གི་སྐུ་བཟུམ་སྦེ་དུས་རྟག་བུ་ར་འགྱུར་བ་ག་ནི་ཡང་མེད་པར་བཞུགས་བཅུག་ཟེར་བའི་ཐུགས་སྨོན་འདི་རེ་གནང་ཚུགས་པ་ཅིན་ཏེ་འདི་ནང་ལུ་འདི་གིས་ར་ཕན་ཐོགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ནངས་པ་གི་ཉིནམ་འདི་ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་དང་འབྲེལ་ཏེ་གིས་སྦེ་ཟླཝ་དང་པའི་གི་ལོ་གསར་ཡང་ཨིནམ་ལས་ཏེ་དུས་སྟོན་ཁག་ཆེ་ཏོག་ཏོ་གཉིས་གཅིག་ཁར་འཛོམས་པའི་སྐབས་སུ་ལུ་ང་བཅས་ར་འབྲུག་མི་ཡོངས་ད་ལྟོ་གི་བསྐལ་པ་བཟང་པོའི་གི་དུས་ལུ་སྐྱེས་ཏེ་ཡོད་མི་ལུ་ག་ར་བསྐལ་པ་བཟང་པོའི་གི་མི་གོངམ་ཅིག་སྦེ་ཆ་བཞག་དགོ་པས་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ནང་ལུ་བརྒྱུད་ལམ་གྱི་ནང་ལུ་ཏེ་བརྒྱུད་འཕྲིན་གནང་མི་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ལོག་སྟེ་ར་འབྲེལ་བ་འཐབ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་གསུང་གནང་ཤིག་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལགས། སྐུ་གཟུགས་བཟང་པོ། ལེགས་ཤོམ་ཅིག་སྦེ་གོ་མ་ཚུགས་ལགས། ད་ལྟོ་རྐྱངམ་ཅིག་ལེགས་ཤོམ་སྦེ་གོ་ཡི་པ་ལགས། ནཱ་གི་ངོ་སྤྲོད་ཅིག་ལོག་གསུང་གནང་ཤིག་ལགས། ནཱ་གི་བརྒྱུད་འཕྲིན་གྱི་བརྒྱུད་ལམ་ཅིག་ལེགས་ཤོམ་སྦེ་བདའ་མི་ཚུགས་མས་ལགས། ནཱ་གིས་ག་ཅི་གསུང་དོ་ག་ང་གིས་ལེགས་ཤོམ་ཅིག་སྦེ་གོ་མ་ཚུགས་ལགས། ང་ཡང་ཉེར་ལས་སྐལ་བཟང་ཆོས་སྒྲོན་ཞུ་དོ་ལགས། ལགས་སོ། ཡང་ཉེར་ལས་ག་ལོ་ལགས། ཀུན་བཟང་ཆོས་སྒྲོན་ཨིན་ལགས། ལྷ་ཅིག་ལགས། ཀུན་བཟང་ཆོས་སྒྲོན་ཨིན་ལགས། ཀུན་བཟང་ཆོས་སྒྲོན་ཨིན་མས་སྨོ་ལགས། ཞུ་དོ་ལགས། ལགས་སོ། ཀུན་བཟང་ཆོས་སྒྲོན་ད་ལྟོ་ཚུན་ཚོད་གཉིད་ཐལ་ཏེ་བཞུགས་དོ་འདྲས་མེན་ན་སྨོ་ལགས། ཚེ་རིང་ཨིན་ལགས། ལགས། ཚེ་རིང་ཨིན་ལགས། ལགས་སོ། ཏེ་ཀུན་བཟང་ནཱ་ར་ག་ཆ་རོགས་ཏེ་གུ་རུ་སྦེ་བཞུགས་ཡང་ཅིན་རུང་ཕྱག་ལཱ་གིས་མ་ཁོམ་པར་བཞུགས་བཞུགསཔ་འོང་སྨོ་ལགས། ང་དེ་ནང་ལུ་འདི་ནང་ཨིན་ལགས། ལགས་སོ། དེ་དང་གཅིག་ཁར་ལུ་ཀུན་བཟང་ཏེ་ཁྱོད་ར་གི་ཁ་ཐུག་ལས་ང་བཅས་ཀྱི་ལས་རིམ་འདི་ཡུདཔ་ཅིག་མཇུག་བསྡུ་ནི་གི་དོན་ལུ་དུས་ཚོད་རན་ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ནངས་པ་ཟླཝ་དང་པའི་གི་ལོ་གསར་འདི་ལུ་ཁྱོད་ར་གི་ཁ་ཐུག་ལས་ཁྱོད་ར་གི་ཕམ་སྤུན་ཆ་དང་ད་ལྟོ་ཚང་གཉེན་ཉེ་འདི་ཚུ་ལུ་ཁ་འཕྲིན་རེ་གསུང་ནི་ཡོད་རུང་ཏེ་ཡང་ཅིན་ཏེ་ཁ་འཕྲིན་དང་འདྲཝ་སྦེ་ཁྱོད་ར་གི་ཁ་ཐུག་ལས་ཐུགས་སྤྲོ་གི་ལས་རིམ་རེ་ཕུལ་ནི་ཡོད་རུང་གོ་སྐབས་ཕུལ་དོ་ལགས། ལགས། ནངས་པ་གི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། དེ་འབདཝ་ད་ནཱ་ལས་ཨིན་ད་དེ་ལས་ཨ་ཞིམ་ཆ་ཁྱབ་འདི་ག་ར་ལུ་ཞབས་རིམ་ཐུང་ཀུ་ཅིག་འཐེན་གནང་ཟེར་ལགས་ཞུ་ནི་ཨིན་ལགས། ལགས་སོ། བཏུབ་ལགས། ཏེ་ཁྱོད་ར་གི་ཁ་ཐུག་ལས་གསུང་དོ་བཟུམ་སྦེ་ཏེ་ང་བཅས་ནཱ་རྒྱང་བསྒྲགས་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་ཏེ་ཁོང་ག་ར་གི་ངོ་ཚབ་བཟུམ་ཅིག་སྦེ་ང་ར་གིས་ཞུ་དོ། ཏེ་ཁྱོད་དང་ཁྱོད་ར་གི་བཟའ་ཚང་འདི་ཚུ་ལུ་ནངས་པ་ལོ་གསར་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཡོད་དོ་ག་ལགས། ལགས་སོ་ལགས། ཏེ་ཡང་ཉེར་ལས་ཀུན་བཟང་ཨིན་སྨོ་ལགས།